རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་ཏེ་དེ་ལས་གནམ་བཟང་ངན་ཏེ་མི་མང་གི་གསལ་བསྒྲགས་དང་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། སྤྱི་ལོ་2021དང་2022ལོ་གཉིས་ཀྱི་ན་གཞོན་གསེར་གྱི་རྟགས་མ་གི་ལས་རིམ་འདི་དུས་ཅི་སྟབས་གཅིག་སྦེ་འགོ་འདྲེན་འཐབ་ཡོདཔ་ཨིན། ཏེ་རྒྱལ་ས་ལུ་འགོ་འདྲེན་འཐབ་ཡོད་མི་གི་ལས་རིམ་འདི་ནང་ལུ་སྤྱི་ལོ་2021དང་2022ཀྱི་སྡེ་ཚན་རེ་གི་ནང་ལས་ཏེ་ཨ་ལུ་20གི་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཡོདཔ་ཨིན། ཏེ་ཁོང་གྲལ་ཁར་གཏོགས་མི་ཚུ་ཡང་རྫོང་ཁག་21གི་ནང་ལས་སློབ་རིམ་10པའི་གི་སློབ་ཕྲུག་ཚུ་ཨིན་པས། ཏེ་སྤྱི་ལོ་2022ཀྱི་ན་གཞོན་གསེར་གྱི་རྟགས་མ་འདི་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་གི་ནང་ལས་ངག་དབང་དཔལ་སྒྲོན་རྒྱ་མཚོ་གིས་ཐོབ་ཡོདཔ་ཨིན། དེ་ལས་སྤྱི་ལོ་2021གི་ན་གཞོན་གསེར་གྱི་རྟགས་མ་འདི་གོང་གཟིམ་ཨོ་རྒྱན་རྡོ་རྗེ་འབྲིང་རིམ་སློབ་གྲྭ་གོང་མའི་ནང་ལས་སངས་རྒྱས་ཡེ་ཤེས་ཀྱིས་ཐོབ་ཡོདཔ་ད་ཏེ་དེ་སློབ་གྲྭ་དེ་ནང་ལས་རྟགས་མ་འདི་ཐོབ་མི་སློབ་ཕྲུག་དང་པ་ཨིན་པས། ཏེ་རྟགས་མ་ཐོབ་མི་ན་གཞོན་ཚུ་གིས་ཏེ་ཕྱི་རྒྱལ་ལུ་དཔེ་ཆ་ལྟ་ནི་གི་ཏེ་སློབ་གཉེར་གྲོགས་རམ་ཚུ་ཐོབ་ཚུགས་ནི་ཨིན་པས། ཏེ་ན་གཞོན་གསེར་གྱི་རྟགས་མ་གི་ལས་རིམ་འདི་ན་གཞོན་གོང་འཕེལ་མ་དངུལ་གྱི་ལས་རིམ་ཚུ་གི་གྲས་ལས་གཙོ་བོ་ཅིག་ཨིན་པས། ཏེ་སྤྱི་ལོ་2008ལུ་འགོ་བཙུགས་ཡོད་མི་གི་ན་གཞོན་གསེར་གྱི་རྟགས་མ་གི་ལས་རིམ་འདི་ན་གཞོན་ཆ་ཁྱབ་ལུ་ཏེ་ལཱ་ག་ཅི་གི་ཐད་ལས་འབད་རུང་ལེགས་ཤོམ་སྦེ་འབད་ནི་ལུ་སེམས་ཤུགས་བྱིན་པའི་གི་ཏེ་ལས་རིམ་ཅིག་ཨིན་པས། ལྷུན་རྩེ་རྫོང་ཁག་སྨིན་རྒྱས་རྒེད་འོག་གི་མི་སེར་ཚུ་ཆེན་གླིང་གཡུས་ཚན་ལས་ཏེ་རྒེད་འོག་ལྟེ་བ་ཚུན་ཚོད་ཀི་ལོ་མི་ཊར་16འབད་མི་གི་ཏེ་ཁོང་ར་གི་ཏེ་སོ་ནམ་ཞིང་ལམ་ཉམས་བཅོས་ཀྱི་ཏེ་ལཱ་ཚུ་འགྲོ་གི་སྦེ་འབད་མི་ལུ་བལྟ་སྟེ་སེམས་དང་མ་ལྡནམ་འདུག། ཏེ་ད་རེས་ཞིང་ལམ་འདི་བདའ་སྟེ་རྡོ་རུག་གཞིབ་ནི་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་པས། ཏེ་མི་ཚུ་གིས་སླབ་མི་ནང་ས་གནས་ཀྱི་དབང་འཛིན་ཚུ་གིས་ལཱ་ཚུ་ག་དེ་སྦེ་འབད་དོ་ཡོདཔ་ཨིན་ན་ལྟ་རྟོག་མི་འབད་བས་ཟེར་བཤད་ཅི། ཏེ་ལཱ་གོ་རིམ་དང་པའི་གི་ནང་ལུ་ལམ་ཀི་ལོ་མི་ཊར་11དེ་ཅིག་རྡོ་རུག་གཞིབ་ནི་དང་ཏེ་ཆུ་ཡུར་སེལ་ནི་གི་ལཱ་ཚུ་གཞེས་ཧིང་སྤྱི་ཟླ་12པའི་གི་ནང་ལུ་ཏེ་ཁག་འབགཔ་ལུ་རྩིས་སྤྲོད་ནུག། ཏེ་མ་གཞི་ལཱ་ཚུ་ན་ཧིང་སྤྱི་ཟླ་10པའི་གི་ནང་ལུ་མཇུག་བསྡུ་དགོཔ་ཨིན་རུང་ཏེ་ད་ལྟོ་ཚུན་ཚོད་ལཱ་བརྒྱ་ཆ་85ལས་བརྒལ་མཇུག་མ་བསྡུ་བར་ཡོདཔ་ད་དེ་ཁར་ཏེ་ཁག་འབགཔ་གིས་སླབ་མི་ནང་ནད་གཞི་ཀོ་བིཌ་19དང་འབྲེལ་བའི་ཚད་འཛིན་གྱི་ཏེ་ལམ་ལུགས་ཚུ་ལས་བརྟེན་ལཱ་གི་གྲུབ་འབྲས་ལུ་ཐོ་ཕོག་ཅི་ཟེར་ཨིན་པས། ཏེ་རྒེད་འོག་བདག་སྐྱོང་གི་ཞག་སྡོད་འདི་ཤུལ་མའི་ཟླཝ་ཚུན་ཚོད་ལུ་ཕར་འཕུལ་རྐྱབ་སྟེ་སྦེ་བྱིན་ནུག། ཏེ་ཞིང་ལམ་འདི་བདའ་སྟེ་རྡོ་རུག་གཞིབ་ནི་གི་ལཱ་ཚུ་ཡང་འགྲོ་སོང་དངུལ་ཀྲམ་ས་ཡ་29བཏང་སྟེ་སྦེ་འབད་དོ་ཡོདཔ་ཨིན་པས། ཏེ་ལམ་འདི་ཡང་སྨིན་རྒྱས་རྒེད་འོག་གི་མི་སེར་སྟོང་ཕྲག་གསུམ་ལྷགཔ་ཅིག་གི་གསོ་བའི་གཞི་རྟེན་ལྟེ་བ་དང་ཏེ་སྨིན་རྒྱས་འབྲིང་རིམ་སློབ་གྲྭ་བར་མ་ཏེ་དེ་ལས་རྒེད་འོག་ཡིག་ཚང་ནང་ལུ་འགྱོ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་པས། གཟའ་ཕུརཔ་གི་ཚེ་འཛམ་གླིང་ས་ཆའི་ལས་རིམ་གྱིས་བཀོད་མི་ནང་ཏེ་ནད་ཡམས་ཀོ་བིཌ་དང་དམག་འཁྲུག་ཏེ་དེ་ལས་གནམ་གཤིས་འགྱུར་བ་ཚུ་གིས་ཏེ་སྤྱི་ལོ་2019ལས་ཚུར་འཛམ་གླིང་ནང་ལུ་ཏེ་བཟའ་འཐུང་གི་ཉེན་སྲུང་མེད་པར་སྟབས་མ་བདེཝ་ཐོན་མི་གི་གྱངས་ཁ་འདི་ཏེ་ལོག་ལྟབ་ཀྱིས་ཡར་སེང་འགྱོ་སྟེ་མི་ས་ཡ་345ལུ་ཏེ་ལྷོད་དེ་ཡོདཔ་ཨིན་པས། ཏེ་ད་རུང་གནམ་གཤིས་འགྱུར་བ་དང་དམག་འཁྲུག་ཚུ་གིས་ཏེ་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་པས། མི་ཌལ་ཨིསཊ་དང་ནོརཐ་ཨེཕ་རི་ཀ་དེ་ལས་ཤར་ཕྱོགས་ཡུ་རོབ་ལུ་འཛམ་གླིང་བཟའ་སྤྱོད་ལས་རིམ་གྱི་ལུང་ཕྱོགས་མདོ་ཆེན་ཀོ་རིན་ཕི་ལེ་ཆར་དང་འཁྲིལ་བ་ཅིན་ནད་ཡམས་འདི་མ་ཐོན་པའི་ཧེ་མ་འཛམ་གླིང་ནང་ལུ་བཟའ་འཐུང་མ་ལང་པའི་དཀའ་ངལ་ཡོད་མི་མི་ས་ཡ་135ཡོད་ཟེར་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་མཐའ་འཁོར་དང་རང་བཞིན་གནས་སྟངས་ཀྱི་སྟབས་མ་བདེཝ་ཚུ་གིས་སྦེ་ཡང་བཟའ་འཐུང་མ་ལང་པའི་དཀའ་ངལ་ཐོན་དོ་ཡོདཔ་སྦེ་ཨིནམ་མ་ཚད་དེ་ལས་བརྟེན་ཏེ་དམག་འཁྲུག་དང་མི་ལེ་ཤ་སྦེ་གནས་སྤོ་འགྱོ་མི་ཚུ་ཐོན་འོང་ཟེར་ཨིན་མས། འགོ་དཔོན་དེ་གིས་སླབ་མིའི་ནང་ཡུཀ་རེན་ལུ་དམག་འཁྲུག་ལང་མི་དེ་གིས་མི་ཌལ་ཨིསཊ་དང་ནོརཐ་ཨེཕ་རི་ཀ་ལུ་བྱེམ་སྦོམ་སྦེ་ར་ཕོག་འོང་ཟེར་བཤད་ཅི། ཏེ་འཛམ་གླིང་བཟའ་སྤྱོད་ལས་རིམ་གྱིས་བཟའ་འཐུང་གི་རྒྱབ་སྐྱོར་དགོཔ་སྦེ་ཡོད་མི་ས་ཡ་16ལས་ས་ཡ་13ལུ་རྒྱབ་སྐྱོར་འབད་དོ་ཡོདཔ་ཨིན་རུང་མ་དངུལ་ལངམ་སྦེ་མེད་ནི་དེ་གིས་མི་རེ་ལུ་ཉིན་ལྟར་གྱི་དགོས་མཁོ་ལས་ཕྱེད་ཀ་ལས་བརྒལ་ཏེ་རྒྱབ་སྐྱོར་འབད་མི་ཚུགས་དོ་ཡོདཔ་སྦེ་ཨིན་མས། ཏེ་ནད་ཡམས་འདི་ཐོན་ཞིནམ་ལས་གོང་ཚད་ཚུ་སྤྱི་སྙོམས་ལུ་45%གིས་ཡར་སེང་འགྱོ་སྟེ་ཡོདཔ་མ་ཚད་ཡུཀ་རེན་ལུ་དམག་འཁྲུག་ལང་མི་དེ་གིས་ནུབ་ཕྱོགས་ཀྱི་གྲོགས་རམ་འབད་མི་ཚུ་ལུ་དཔལ་འབྱོར་གྱི་དཀའ་ངལ་བྱུང་ཡོདཔ་ཨིན་མས། ཏེ་མར་ཁུ་ཕྱིར་ཚོང་འཐབ་མི་དཔེར་ན་ཨི་རག་རྒྱལ་ཁབ་བཟུམ་ཚུ་ལུ་ཡུཀ་རེན་གྱི་དམག་འཁྲུག་ལས་བརྟེན་ཏེ་མར་ཁུའི་གོང་འཛེགས་མི་དེ་གིས་ཁེ་ཕན་བྱུང་སྟེ་ཡོད་རུང་བཟའ་འཐུང་ཉེན་སྲུང་གི་ཐད་ལུ་ཉེན་ཁ་ཡོདཔ་ཨིན་མས། ཏེ་དེ་ཡང་ཨི་རག་ལུ་ཀར་ཊོན་ས་ཡ་ལྔ་དང་འབུམ་གཉིས་དེ་ཅིག་དགོཔ་ཨིན་རུང་ནང་འཁོད་ལས་ཀར་ཊོན་ས་ཡ་གཉིས་དང་འབུམ་གསུམ་ལས་བརྒལ་ཏེ་བཏོན་མི་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་ཀར་ཁ་སྐོང་དེ་ནང་འདྲེན་འཐབ་དགོཔ་ལས་དེ་ལུ་འགྲོ་སོང་ཐེབས་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ཏེ་གཞི་རྩ་འབད་བ་ཅིན་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་6པའི་29ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་སྐོར་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་6པའི་གི་གནམ་གང་ཏེ་གཟའ་ཉིམ་ལུ་དྲོ་པ་ཆུ་ཚོད་8དང་སྐར་མ་1ལས་གཟའ་སྐར་འཕྲོད་སྦྱོར་བཟངམ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་སྲུང་གསོལ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་ཆུ་ཚོད་10དང་ཏེ་སྐར་མ་05ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ལས་རིམ་གྱི་ནང་ལུ་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་དངུལ་རྩིས་འགོ་དཔོན་གཅིག་དང་སྒྲ་ལྡན་འཕྲུལ་རིག་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཕུན་ཚོགས་གླིང་འབྲུག་རྒན་ཤོས་ཚད་འཛིན་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་འབྲུག་མི་ཚུ་རྐྱངམ་གཅིག་གདམ་འཐུ་དྲི་ལན་གྱི་དོན་ལུ་དྲན་སྐུལ་འབད་ནི་དང་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་གལ་སྲིད་དགོས་མཁོའི་ཡིག་ཆ་ཚུ་མ་ཚང་པ་ཅིན་ངོས་ལེན་མེད་པས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་52530887དང་2530889ནང་ལུ་འབྲེལ་བ་འཐབ་ནི་དང་ཁ་ཚིག་འགན་ལེན་དང་གཡོག་གི་ཁྱད་ཚད་ཚུ་གི་དོན་ལུ་https://corp.bll.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྟོབས་ལྡན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིག་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མེད། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཆུམ་ཆ་ལས་ཉིམ་སྒང་ཅེག་པོསཊ་ཚུན་ཚོད་ཀྱི་གཞུང་ལམ་དང་དེ་བཟུམ་སྦེ་ར་བསམ་རྩེ་ཡུལ་ཟ་སྒང་གི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་7ཕྱི་རུ་ཆུ་ཚོད་3དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btགི་ཐོག་ལས་གཟིགས་གནང་ཟེར་ཨིན་མས། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་སའི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་ དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་17472425 ཡང་ན་reservations@hotelnordinma.com གི་ཐོག་ལས་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23260000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གཡུས་དམ་ཆོས་ལས་ངོ་སྤྲོད་ལག་ཁྱེར་ཨང་102400083ཅན་མ་ཆགས་མི་གཙོས་བདག་ཕུརབ་སྒྲོལམ་འདི་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཁྲི་དང་པའི་གི་ཁྲིམས་ཀྱི་འདུན་སར་རྩོད་བཤེར་འཕྲོ་མཐུད་འབད་ནི་གི་དོན་ལུ་བཅར་མ་བཏུབ་ལས་གཙོས་བདག་ཕུརབ་སྒྲོལམ་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་གི་ཉིནམ་ལས་འགོ་བཟུང་སྟེ་ཞག་གྲངས་10གི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོཔ་ད་ག་དེམ་ཅིག་སྦེ་མི་ངོམ་མོ་ར་བཅར་མ་ཚུགས་པ་ཅིན་རྩོད་རྩ་གིས་ཞུ་བ་ཕུལ་མི་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ཏེ་རེས་གཟའ་སྤེནམ་ཨ་རྟག་ར་ཕུལ་སྲོལ་ཡོད་དོ་བཟུམ་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ཏེ་སོ་ནམ་རིག་འཕེལ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་སོ་ནམ་དང་ནགས་ཚལ་ལྷན་ཁག་གི་ནང་ལས་ཏེ་ང་བཅས་ད་འདི་ནང་ལུ་ལས་ཁུངས་མ་ཧེང་སུབ་ཅིག་ཡོད་པའི་གྲས་ལས་ད་རེས་ཏེ་ནགས་ཚལ་དང་གླིང་ག་ཞབས་ཏོག་འདི་ནང་དོན་ཉིད་ལས་ཏེ་གླིང་ག་ཞབས་ཏོག་འདི་ཚུ་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་ག་དེ་སྦེ་ཕུལ་དོ་ག། ད་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་གླིང་ག་གི་ཞབས་ཏོག་འདི་ཚུ་ལེན་དགོཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་ལེན་ནི་ཨིན་ན། འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་ཀྱིས་ཏེ་ད་རེས་ང་དང་གཅིག་ཁར་ལུ་སྐུ་མགྲོན་གཉིས་ཡོད་ཟེར་ཞུ་ནི་ལགས། ད་འདི་ཡང་ང་བཅས་ར་ཏེ་སོ་ནམ་དང་ནགས་ཚལ་ལྷན་ཁག་ནང་ལས་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ནང་ལས་ཏེ་ཁོང་འགོ་དཔོན་གཉིས་ནཱ་བྱོན་ཏེ་ད་འགོ་དཔོན་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ་ལགས། ད་ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་ཚེ་རིང་རྡོ་རྗེ་ཟེར་ཞུ་ཡི། ཏེ་ཁོ་ར་ནགས་ཚལ་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་ར་གི་མཚན་འདི་འབད་བ་ཅིན་ལེགས་གྲུབ་ཟེར་ཞུ་ཡི་ལགས། ད་ཁོ་བཟུམ་ཅིག་འབད་བ་ཅིན་ཏེ་ནགས་ཚལ་འགོ་དཔོན་གོངམ་སྦེ་ཏེ་ང་བཅས་ར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལུ་ཏེ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། ཏེ་ད་རེས་ནཱ་གཉིས་ཀྱིས་ང་བཅས་རྒྱང་བསྒྲགས་ཞུ་དགོཔ་འབད་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་ད་ནགས་ཚལ་དང་གླིང་ག་གི་ཞབས་ཏོག་འདི་ང་བཅས་ར་མི་སེར་ཚུ་ལུ་འབྲུག་རྒྱལ་ཁབ་མི་སེར་ཚུ་ལུ་མེད་ཐབས་མེདཔ་ཅིག་མས། ཏེ་ད་རེས་ང་བཅས་ར་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ད་ག་ར་ག་ཅི་ར་འབད་དེ་འབད་རུང་ཏེ་ཡོངས་འབྲེལ་གྱི་ཐོག་ལས་ཏེ་འབད་བའི་གི་དུས་ཚོད་ཁར་ལུ་ཨིན་མས། ཨ་ནི་འབདཝ་ད་ལུ་ཏེ་ང་བཅས་ར་མི་སེར་འདི་ཚུ་ལུ་ཏེ་འདི་ནང་ཉིད་ལས་ང་བཅས་ ནགས་ཚལ་གྱི་ཞབས་ཏོག་སྤྱོད་མི་འདི་མང་ཤོས་ཅིག་ཏེ་ང་བཅས་ར་གཡུས་ཁ་ལས་ཕར་བཞུགས་མི་གི་མི་སེར་འདི་ཚུ་འབདཝ་ད་ད་འདི་ཚུ་གི་དོན་ལུ་ཡང་ད་འདི་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ཏེ་ག་དེ་སྦེ་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཨིན་ཞུ་ནི་ལགས། དེ་འབདཝ་ད་དང་པ་ར་ནཱ་ང་བཅས་ར་ནགས་ཚལ་འགོ་དཔོན་གོངམ་ལས་སྦེ་འགོ་བཙུགས་གེ་ཞུ་ནི་ལགས། ད་འདི་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཏེ་ནགས་ཚལ་དང་གླིང་ག་གི་ཞབས་ཏོག་འདི་ཚུ་ད་ཡོངས་འབྲེལ་གྱི་ཐོག་ལས་དེ་སྦེ་བཟོ་དགོ་པའི་གི་ཏེ་དམིགས་ཡུལ་ཅིག་དང་དེ་གི་དམིགས་གཏད་ཅིག་ཏེ་ད་འདི་ཚུ་ད་ཞབས་ཏོག་འདི་ཚུ་ཏེ་ཡོངས་འབྲེལ་གྱི་ཐོག་ལས་ག་དེ་སྦེ་ར་ཡོད་ག་ག་དེ་སྦེ་སྟབས་བདེ་ཏོག་ཏོ་ཅིག་བཟོ་སྟེ་ག་དང་པ་ར་ཨ་ནི་ངོ་སྤྲོད་བཟུམ་ཅིག་སྦེ་ཏེ་མདོར་བསྡུས་ཅིག་སྦེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། སློབ་དཔོན་ཚེ་དབང་དང་ཏེ་རྒྱང་བསྒྲགས་ཀྱི་ཏེ་ཕྱག་ལཱ་གནང་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ད་རིས་སོ་ནམ་རིག་འཕེལ་གྱི་ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་བཅས་ཁ་ཐུག་ལས་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་ལྟོ་སློབ་དཔོན་ཚེ་དབང་གིས་གསུངས་དོ་བཟུམ་སྦེ་ཨིན། ད་རིས་ཀྱི་དོན་ཚན་འདི་ང་བཅས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཏེ་ད་རིས་ཁམས་ཅིག་ཁར་ལུ་ཏེ་སྒོ་འབྱེད་འབད་ཡོད་པའི་གི་ལགས། ཡོངས་འབྲེལ་ཐོག་ལས་ནགས་ཚལ་གྱི་ཞབས་ཏོག་གི་ཏེ་སྤྱོད་ཚུལ་འདི་ཚུ་གི་ཏེ་ང་བཅས་ཀྱིས་འགོ་བཙུགས་ཏེ་ཡོད་པའི་ཏེ་འདི་ལུ་གོ་བ་བརྡ་སྤྲོད་འབད་ནི་གི་ལས་རིམ་ཅིག་ཨིན་པས་ཟེར་ལགས། ལགས། ཏེ་སྤྱིར་བཏང་འདི་ང་བཅས་ར་ནགས་ཚལ་ལས་ཁུངས་ཟེར་སླབ་ད་ལུ་མི་སེར་དང་འབྲེལ་བ་ཡོད་པའི་གི་ནགས་ཚལ་ཅིག་སྦེ་འབདཝ་ད་ལུ་ཏེ་ང་བཅས་ཀྱིས་མི་སེར་འདི་ཚུ་ལུ་ཏེ་ཞབས་ཏོག་ཅིག་བྱིན་དགོཔ་ཁག་ལེ་ཤ་ཡོད་པས་ལགས། ལགས། ཏེ་འདི་ཚུ་མ་གཞི་སྔོན་མ་ལས་ཡང་ཏེ་ཡོངས་འབྲེལ་གྱི་ཐོག་ལུ་མ་བྱིན་ཟེར་མེད་ལགས། དེ་འབདཝ་ད་མང་ཆེ་ཤོས་ཅིག་ཏེ་ག་ར་ང་བཅས་ར་གི་མི་སེར་འདི་ཚུ་ཏེ་ཡོངས་འབྲེལ་ཞབས་ཏོག་འདི་ཚུ་སྤྱོད་ནི་གི་དོན་ལུ་ང་བཅས་ཀྱི་ཡིག་ཚང་འདི་ཚུ་ནང་ལུ་རྐང་བཙུགས་སྦེ་ཏེ་ཞུ་ཡིག་ཚུ་འབག་འོང་དགོཔ་སྦེ་ཡོད་པས་ཟེར་ཞུ་ནི་ལགས། ལགས། ཏེ་ད་རིས་ནངས་པ་ཏེ་དུས་ཀྱི་འཕོ་འགྱུར་དང་བསྟུན་ཏེ་གིས་ཏེ་ག་ར་ཏེ་ཡོངས་འབྲེལ་གྱི་ཐོག་ལུ་ཕྱག་ལཱ་འདི་ཚུ་གནང་སྦེ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་ནང་ལུ་ཡང་ཏེ་གཞུང་གི་ཏེ་ཞབས་ཏོག་མང་ཧེང་བཟུམ་ཅིག་ཡོངས་འབྲེལ་གྱི་ཐོག་ལུ་ཕུལ་སྲོལ་ཡོད་ལགས། ཏེ་དུས་ཅི་ལས་འབད་བ་ཅིན་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཏེ་ཧེ་མ་རེ་རེ་གཉིས་གཉིས་ཡོད་མི་འདི་གུ་ཁ་སྐོང་སྦེ་ཏེ་ཞབས་ཏོག་ཐེབས་ཧ་ལམ་ཅིག་ཏེ་དུས་ཅི་ལས་འབདཝ་ད་ང་བཅས་ཡོངས་འབྲེལ་གྱི་ཐོག་ལས་ཐོབ་ཚུགསཔ་བཟོ་སྟེ་ཡོད་པས་ཟེར་ཞུ་ནི་ལགས། ཏེ་འདི་ཡང་དང་ཞག་ང་བཅས་འཛམ་གླིང་གླིང་འཛིན་གྱི་ཉིནམ་དང་འབྲེལ་སྦེ་སྒོ་འབྱེད་འབད་འབད་ཞིནམ་ད་ཡུདཔ་ཅིག་ཉིནམ་20དེ་ཅིག་ཡར་སོ་ཡི། ལགས། དེའི་ནང་ལུ་ཏེ་ཡུདཔ་ཅིག་ཏེ་ང་བཅས་ཀྱི་ཞུ་ཡིག་3000ཧ་ཙམ་ཅིག་ཏེ་འདི་ནང་ལུ་ཏེ་ལཱ་འབད་ཚུགས་ཅི་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱི་ཨོན་ལའིན་སར་བིསི་ཟེར་སླབ་ཨིན་པས་ལགས། ཏེ་ཡོངས་འབྲེལ་གྱི་ཐོག་ལས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་དམིགས་ཡུལ་གསུམ་ལུ་གཞི་བཞག་སྟེ་ཡོད་པས་ཟེར་ཞུ་ནི་ལགས། དེ་དང་པ་འདི་ང་བཅས་ར་མི་སེར་འདི་ཚུ་ཏེ་ག་ར་གཡུས་སྒོ་ནང་ལས་ཕར་བཞུགས་མི་སྦེ་འབདཝ་ད་ལུ་ཁོང་ལུ་དུས་ཚོད་འདི་གནམ་མེད་ས་མེད་དཀོན་དྲགས་ཨིན་པས། ཏེ་ཁོང་ལུ་ཏེ་དུས་ཡུན་ཐུང་ཀུ་གི་ནང་ལུ་ང་བཅས་ཀྱི་ཞབས་ཏོག་ཚུ་སྤྱོད་ཚུགསཔ་བཟོ་ནི་གི་དམིགས་ཡུལ་ཅིག་ཨིན་ཟེར་ཞུ་གེ་ལགས། ལགས། ཏེ་དམིགས་ཡུལ་གཉིས་པ་འདི་ད་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཐོན་སྐྱེད་འདི་ཚུ་ཏེ་ས་གོ་གཅིག་ནང་ལས་གཅིག་ནང་ལུ་ཚོང་སྒྱུར་གྱི་དོན་ལུ་ཨིན་རུང་འདྲ་ཏེ་ག་ལག་ལེན་འཐབ་ནི་གི་དོན་ལུ་སྤོ་དགོཔ་ལེ་ཤ་ཐོན་མི་མས་ལགས། ཏེ་འདི་ཚུ་སྔོན་མ་ལྟ་རྟོག་འབད་བའི་སྐབས་ལུ་སྟབས་བདེཝ་མ་བདེཝ་ལེ་ཤ་ཐོན་ཏེ་ཡོད་ཟེར་ཞུ་ནི། ལགས། ཏེ་ནགས་ཚལ་གྱི་འབྲེལ་བའི་གི་ཅ་ལ་འབད་བའི་སྒང་ལས་ཁྲིམས་འགལ་གྱི་ལཱ་འབད་མི་ཐོན་མས། འདི་ཚུ་ག་ར་ཏེ་ལེགས་ཤོམ་སྦེ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཀྱིས་ཨོན་ལའིན་གྱི་ཐོག་ལས་སྦེ་བཙུགས་ཏེ་ཏེ་འདི་ནང་དོན་ཉིད་ལས་ཏེ་ད་རེས་ནངས་པ་ནགས་ཚལ་གྱི་ཞབས་ཏོག་འདི་ཚུ་ལེན་པའི་གི་སྐབས་ལུ་འདི་ནང་ལུ་ཆོག་ཐམ་གྱི་འཐུས་དང་འདི་ཚུ་ཡང་སྤྲོད་དགོཔ་ལེ་ཤ་ཡོད་ལགས། འདི་ཚུ་ཡང་ཏེ་ཚུལ་མཐུན་སྦེ་འགྱོ་ནི་གི་དོན་ལུ་ཨོན་ལའིན་གྱི་ཐོག་ལས་འབད་བ་ཅིན་ཏེ་ལགས། སྟབས་བདེཝ་མ་བདེཝ་ཚུ་ག་ནི་ཡང་མེད་པར་ཏེ་གསལ་ཏོག་ཏོ་སྦེ་བྱིན་ཚུགས་ནི་གི་དོན་ལུ་དང་ལྷག་པར་དུ་ཡང་ཏེ་ང་བཅས་ར་ནགས་ཚལ་ལས་ཁུངས་ཀྱིས་ལོ་ཨ་རྟག་ར་ཏེ་ཡུདཔ་ཅིག་ཏི་རུ་ས་ཡ་2དེ་ཅིག་གི་རྩིས་ནགས་ཚལ་གྱི་ཆོག་ཐམ་དང་ཏེ་འབྱོར་རྟགས་འདི་ཚུ་པར་སྐྲུན་འབད་ནི་ནང་ལུ་ཏེ་ཟི་རོ་འགྱོཝ་ཨིན་པས་ལགས། ཏེ་འདི་ཚུ་ཏེ་ད་རེས་ནངས་པ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་དང་འཁྲིལ་སྦེ་འབདཝ་ད་ལུ་འདི་ཚུ་ཡང་ཏེ་མར་ཕབ་འབད་ཐབས་ཀྱི་དོན་ལུ་ཏེ་དམིགས་ཡུལ་ཁག་གསུམ་དེ་ཅིག་གི་ལགས། ལུ་གཞི་བཞག་སྦེ་ཏེ་ང་བཅས་འདི་དེ་སྦེ་འགོ་བཙུགས་ཡི་ཟེར་ཞུ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ནཱ་ང་བཅས་ར་གཙོ་འཛིན་འོགམ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་ཞབས་ཏོག་ཟེརཝ་ད་ཞབས་ཏོག་ག་ཅི་བཟུམ་ར་ཕུལ་དོ་ག། ད་ང་བཅས་ར་ཏེ་ཞབས་ཏོག་དབྱེ་བ་འདི་ཚུ་ག་ཅི་ར་ཡོད་ག་ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། སློབ་དཔོན་ཚེ་དབང་ལགས། ད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཡོངས་འབྲེལ་གྱི་ཁ་ཐུག་ལས་ད་མི་སེར་ལུ་ཞབས་ཞུ་ཕུལ་ནི་གི་དོན་ལས་ཏེ་ང་བཅས་དབྱེ་བ་ཁག་དྲུག་དེ་ཅིག་ཡོད་ཟེར་ཞུ་ནི་ལགས། ལགས། ད་དང་པ་ཟེར་སླབ་ད་ང་བཅས་ར་གི་ད་ཕོ་རེསི་ཊི་ཀི་ལི་ཡ་རེནསི་ཟེར་ཞུ་སླབ་ཨིན་པས་ལགས། ད་ང་བཅས་ལས་ནགས་ཚལ་གྱི་གནང་བ་ཞུ་ནི་གི་རྙོག་མེད་གནང་བ་ལེན་ནི་གི་ཅིག་དང་ལགས། དེ་ལས་འདི་དེ་ལས་ང་བཅས་ར་གི་ཞིབ་འཚོལ་འབད་ནི་གི་ནགས་ཚལ་ནང་འཁོད་ནང་ཞིབ་འཚོལ་འབད་ནི་གི་གནང་བ་ཨ་ནི་ལེན་ནི་གི་ཅིག་འབདཝ་ད་གཉིས། དེ་ལས་འདི་ཉ་བཟུང་ནི་གི་ཏེ་ཆོག་ཐམ་ཞུ་ནི་གི་འབདཝ་ད་གསུམ། ཏེ་དེ་གི་ཤུལ་ལས་དེ་ལས་འདི་ནགས་ཚལ་གྱི་ཐོན་ཁུངས་ཤིང་མེད་མི་གི་རི་ཐབ་NWFP ཟེར་མས་ལགས། ད་ཨ་ནི་གི་ཏེ་ཆོག་ཐམ་ཞུ་ནི་གི་འབདཝ་ད་བཞི། དེ་ལས་ནགས་ཚལ་གྱི་རི་ཐབ་ཐོན་ཁུངས་རི་ཐབ་འདི་ཚུ་ཏེ་ཕྱི་འབྲེལ་འབད་ནི་གི་ཨེགསི་པོརཊ་པར་མིཊ་ཟེར་མས་ལགས། ཨ་ནི་ཆོག་ཐམ་ཞུ་ནི་གི་དོན་ལས་འབདཝ་ད་ལྔ་དང་དེ་ལས་ ནང་འདྲེན་འབད་ནི་གི་ལགས། ནགས་ཚལ་གྱི་ཐོན་ཁུངས་ཀྱི་རིགས་སྟབས་འདི་ཚུ་ནང་འདྲེན་འབད་ནི་གི་ཏེ་ཆོག་ཐམ་ཞུ་ནི་གི་འབདཝ་ད་བསྡོམས་ཏེ་ཁག་དྲུག་ཡོད་ཟེར་ཞུ་ནི་ལགས། ལགས། ད་ལྟ་མ་ག་དེམ་ཅིག་དུས་ཚོད་ཐོབ་པ་ཅིན་དེ་གི་སྐོར་ལས་ཏེ་ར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 ེ་ག་དེ་སྦེ་འབད་ཨིན་ན་དེའི་སྐོར་ལས་ཞུ་ནི་ཟེར་ཞུ་ནི། ལགས། ལགས་སོ་མས་ལགས། མ་པ་ག་དེམ་ཅིག་སྦེ་ད་མ་དུས་ཚོད་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་དེའི་སྐོར་ལས་ཨིན་རུང་ཅིག་ད་ལྟོ་ང་བཅས་ཨ་ནི་ཕོ་རེསི་ཊི་རི་ཀི་ལི་ཡ་རེནསི་ཟེརཝ་ད་ང་བཅས་ནགས་ཚལ་གྱི་ད་ཨ་ནི་ད་འདི་ཉོག་མེད་ཀྱི་ཡི་གུ་འདྲཝ་ཅིག་འདི་ག་ཅི་ཨིན་ན། ད་གཞན་མི་ཚུ་ར་ད་ཧ་ལམ་ཅིག་མི་ཚུ་གིས་ཧ་ཡང་གོ་ནི་མས། ཨ་ནི་འདི་ག་བཟུམ་ཅིག་ལུ་གོ་ནི་ཨིན་ན་ག་གིས་ལེན་དགོཔ་ཨིན་ན། ཨ་ནི་ཅིག་ལགས། ཨ་ནི་ང་ར་གི་དོགས་པ་བཟུམ་ཅིག་ཨིན་ལགས། ཏེ་ད་ནཱ་གིས་གསུང་མི་འདི་གིས་དེ་ལས་ཨ་ནི་དང་པ་ནང་ལུ་གསུངས་དེ་བ་ལགས། ཨ་ནི་འདི་ལགས། ད་ཨ་ནི་ང་བཅས་གཙོ་བོ་ར་ད་ང་བཅས་ནགས་ཚལ་ཕོ་རེསི་ཊི་རི་ཀི་ལི་ཡ་རེནསི་ཟེར་མི་འདི་ནགས་ཚལ་ཉོག་མེད་ལག་ཁྱེར་འདི་ཞུ་དགོ་མི་འདི་གཙོ་བོ་ར་ད་ང་བཅས་མི་སེར་གྱིས་རང་ས་གི་ལོ་དེབ་དང་འཁྲིལ་ཏེ་གིས་སྦེ་ཏེ་ནགས་ཚལ་གྱི་བདག་དབང་ཡོད་མི་ས་ཆ་འདི་ཡང་ཁོ་ར་གི་ལར་སྤྱི་གི་དོན་ལས་ཏེ་གནང་བ་ཞུ་ནི་གི་འདི་ཨིན་ན། ཡང་ཁོ་ར་གི་ས་ཆ་འདི་གཞུང་གི་ས་དང་གཅིག་ཁར་བརྗེ་སོར་འབད་ནི་གི་ལེནཌ་ཨེགསི་ཅེནཇ་སླབ་མས་ལགས། ཨ་ནི་འབད་ནི་གི་དོན་ལས་ཨིན་ན། སྦེ་ཡང་ཏེ་ཁོ་ར་གི་སྣུམ་འཁོར་གྱི་ལམ་འདི་ཚུ་བཏོན་ནི་གི་ཨིན་ན། དེ་ལས་གློག་ཐག་འདི་ཚུ་བསྐྲུན་ནི་གི་ད་ཨ་ནི་འདི་ཚུ་ང་བཅས་དབྱེ་བ་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་གི་དོན་ལས་གནང་བ་ལེན་ནི་གི་དོན་ལས་ཏེ་ཕོ་རེསི་ཊི་རི་ཀི་ལི་ཡ་རེནསི་ནགས་ཚལ་གྱི་ཉོག་མེད་ལག་ཁྱེར་ཟེར་མི་འདི་ཨ་ནི་གི་ནང་ཐེ་བའི་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ། ལགས་ལགས། ནཱ་ནགས་ཚལ་འགོ་དཔོན་གོངམ་ལུ་ཅིག་ཞུ་ད་གེ་ལགས། ད་འདི་ང་བཅས་ར་ད་ཡོངས་འབྲེལ་གྱི་ཐོག་ལས་ལེན་ནི་ཟེརཝ་ད་ལུ་ད་འདི་ཡོངས་འབྲེལ་གྱི་ཐོག་ལས་མི་ག་གིས་ལེན་དགོཔ་ཨིན་ན། ལེན་དགོཔ་འདྲཝ་ཅིག་འབད་བ་ཅིན་ད་འདི་ལེན་ནི་གི་དོན་ལས་ཁྱད་ཆོས་འདི་ཚུ་ཚང་དགོཔ་ག་ཅི་ར་ཡོད་ག། ད་ང་བཅས་མི་ཡོད་མི་ག་ར་གིས་འདི་ལེན་ད་ཆོག་པས་དང་མ་ཆོག་པས་ན། ག་དེམ་ཅིག་སྦེ་ད་ད་ལྟོ་ཡར་ལས་ཀྱི་ཞབས་ཏོག་ཁག་དྲུག་དེ་ཅིག་གསུངས་དོ་སྨོ་ལགས། ད་དཔྱེ་འབདཝ་འདྲཝ་འབད་བ་ཅིན་ད་ང་བཅས་ཉ་བཟུང་ནི་དང་འདི་ཚུ་ཨིན་པ་ཅིན་འདི་གི་ལག་ཁྱེར་འདི་ཚུ་ལེན་དགོ་པས། འདི་ལེན་པ་ཅིན་མི་ག་གིས་ག་ཏེ་ལས་ག་དེ་སྦེ་ལེནམ་ཨིན་ན། ད་ནཱ་ཐིམ་ཕུག་སྡོད་མི་ཅིག་གིས་སྤ་རོ་དང་འདི་ཚུ་གིས་ལེན་ད་ཆོག་པས་ན་མ་ཆོག་པས་ན་ག་དེ་སྦེ་ཨིན་ན། ཨ་ནི་བཟུམ་གྱི་ག་དེ་སྦེ་ཡོད་ལགས། འདི་གི་ལམ་ལུགས་ཅིག་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་ཨ་ནི་དོན་ཚན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་གེ་ལགས། ད་དང་པ་ར་ང་བཅས་ར་གི་ནགས་ཚལ་ལས་ཏེ་ཐོན་པའི་གི་ཐོན་ཁུངས་ཨིན་རུང་འདྲ་ནགས་ཚལ་གྱི་ཞབས་ཏོག་འདི་ང་བཅས་ར་འབྲུག་མི་ག་ར་དང་ལྷག་པར་དུ་ཡང་ཏེ་རྒྱལ་ཁབ་ནང་ཡོད་པའི་གི་གཙུག་སྡེ་དེ་ལས་ལས་སྡེ་ག་ར་གིས་ཏེ་ཁོང་གིས་ཕྱག་ལཱ་མཛད་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ནགས་ཚལ་གྱི་ཞབས་ཏོག་འདི་ལེན་ནི་གི་དོན་ལུ་ཏེ་ཆོག་ཐམ་འདི་ག་ཅི་ལོ་ཞུ་ཡིག་འདི་བཙུགས་ཆོགཔ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱི་ཨོན་ལའིན་གྱི་ཐད་དུ་འབད་བ་ཅིན་མ་པ་ད་ཡུདཔ་ཅིག་ཞག་ཁལ་ལྷགཔ་ཅིག་ཡར་སོང་ནི་འདི་གིས་ཏེ་ཧ་ལམ་གྱི་མཁྱེན་མཐོང་ཏེ་ང་བཅས་ཀྱི་ཡོངས་འབྲེལ་ཁ་བྱང་འདི་འབད་བ་ཅིན་ofs.dofps.gov.bt ཟེར་མི་འདི་ནང་ལུ་ཨིན་ཟེར་ཞུ་གེ་ལགས། ཏེ་འདི་ནང་ལུ་ད་ཡི་གུ་བཙུགས་པའི་གི་སྐབས་ལུ་ཏེ་ཁྱད་རིག་ཚང་དགོཔ་འདི་མ་གཞི་ང་བཅས་ར་གི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཁྲིམས་དང་འཁྲིལ་ཏེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཁོང་ལུ་མཁོ་ཆེ་བའི་གི་ལཱ་འབད་དགོཔ་རེ་ཐོན་ཏེ་གོང་འཕེལ་གྱི་ལཱ་འབད་དགོཔ་རེ་ཡོད་པའི་འབད་བའི་གི་སྐབས་ལུ་གཙོ་བོ་ར་གནད་དོན་ཨ་ནི་ཚུ་གི་སྐབས་ལུ་བཙུགས་དགོ་ནི་ཨིན་པས་ལགས། ད་ཉ་བཟུང་ནི་གི་གནས་སྟངས་ཞིབ་འཚོལ་གྱི་གནས་སྟངས་ཅིག་བཟུམ་ཅིག་ཨིན་པ་ཅིན་མི་རང་རང་སོ་སོ་གི་སྤྲོ་བ་དང་དེ་ལས་ཐབས་ལམ་ལུ་བརྟེན་ཏེ་བཙུགས་དགོ་ནི་ཨིན་པས། དེ་སྦེ་ཏེ་ཉ་བཟུང་ནི་གི་ཐད་དུ་འབད་དེ་འབད་ས་ཅིག་རུང་ཏེ་མ་པ་ང་བཅས་དབྱེ་ཁག་འདི་གཉིས་སྦེ་ཡོད་ཟེར་ཞུ་ནི་ལགས། གཅིག་འདི་རང་རང་སོ་སོ་གི་ཏེ་རྫོང་ཁག་ནང་ལུ་རྫོང་ཁག་གི་ནང་ཡོད་པའི་གི་མངའ་སྡེ་ནགས་ཚལ་དང་གླིང་ག་ཚུ་གིས་ཆོག་ཐམ་བྱིནམ་ཨིན་པ་ཅིན་ས་གོ་དེ་ནང་ལུ་རྐྱངམ་ཅིག་ཉ་བཟུང་ཆོག་ནི་དང་སྤྱིར་བཏང་ང་བཅས་ར་ནགས་ཚལ་ལས་ཁུངས་ཀྱི་ཡིག་ཚང་ལྟེ་བ་ལས་ཆོག་ཐམ་འདི་གནངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ག་ཏེ་ལུ་ཡང་ཏེ་བཟུང་ཆོག་པའི་གི་དབྱེ་བ་སྦེ་ཡོད་ཟེར་ཞུ་ནི་ལགས། ད་མི་སེར་འདི་ཚུ་གི་ཞབས་ཏོག་འདི་ཚུ་ལེན་པའི་གི་སྐབས་ལུ་ཁོང་ལུ་ཏེ་མཁོ་ཆེཝ་ཅིག་འདི་ང་བཅས་ར་ད་རེས་ནངས་པ་ཨོན་ལའིན་འབད་བའི་སྒང་ལས་ཡོངས་འབྲེལ་ཨིན་ཊར་ནེཊ་གི་བརྒྱུད་ལམ་འདི་ཨིན་པས་ཟེར་ཞུ་ནི་ལགས། ཏེ་འདི་ཡོདཔ་ཙམ་ཅིག་གིས་མི་བཏུབ་པས། འདི་སྤྱོད་ནི་གི་དོན་ལུ་ཡང་ཅིན་གློག་རིག་ཀམ་པིའུ་ཊར་ཡང་ཏེ་ཕོན་ཏེ་སི་མཱརཊ་འགྲུལ་འཕྲིན་ཏེ་ཨིན་ཊར་ནེཊ་སྤྲོད་ཚུགས་མི་ཅིག་དགོ་པས་ཟེར། ཏེ་ཨ་ནི་ཚུ་ཡོད་པ་ཅིན་དེ་ལས་ཏེ་ཁོང་ལུ་ཁྱད་ཆོས་ཚང་དགོཔ་ཅིག་འདི་ད་འབྲི་ཧ་གི་ཡོན་ཏན་ཨ་ཙི་ཤེས་དགོ་ནི་ཨིན་མས་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ག་ར་ཏེ་ཡི་གུ་གི་ཨོན་ལའིན་ནང་འབད་བའི་ཡི་གུ་འདི་ཚུ་ག་ར་ལྷབ་ཤེསཔ་འབད་དགོ་ནི་ཨིན་པས་ལགས། ཏེ་མ་པ་མི་རང་རྐྱང་ལུ་འབད་བ་ཅིན་ཁོང་ལུ་ཁྱད་ཆོས་ཅིག་འདི་ག་ཨིན་ཏེ་འབད་དེ་འབད་ས་ཅིག་རུང་ཁོང་ར་གི་ངོ་སྤྲོད་ལག་ཁྱེར་ཨང་དེ་ལས་བརྒྱུད་འཕྲིན་གྱི་ཨང་དེ་ལས་ཨི་མེལ་གྱི་ཏེ་ཁ་བྱང་འདི་ཨིན་ཟེར་ཞུ་གེ་ལགས། ཏེ་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཁོང་ལུ་མཁོ་འདོད་སྐྱེ་བའི་གི་ཞབས་ཏོག་འདི་ག་ཅི་ཨིན་ན་ཨ་ནི་རང་གིས་ཐད་རི་བ་རི་སྦེ་ཧ་གོ་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ང་ནགས་ཚལ་གྱི་ཉོག་མེད་ཀྱི་ལག་ཁྱེར་ཅིག་ལེན་ནི་ཨིན་ཟེར་བ་ཅིན་ངེ་གི་ས་གོ་འདི་ག་ཏེ་ལུ་ཨིན་ན་རྫོང་ཁག་ག་ཏེ་ཨིན་ན་རྒེད་འོག་ག་ཏེ་ཨིན་ན་ཨ་ནི་ཚུ་རང་གི་སེམས་ཁ་ལུ་ཁྲ་ལམ་ལམ་སྦེ་ཤར་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཏེ་ཨ་ནི་ཡོངས་འབྲེལ་གྱི་ཁ་བྱང་ནང་འགྱོ་བའི་སྒང་ལས་འདི་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་ག་ར་ཏེ་ཨ་ནི་ཡི་གུ་སྦེ་འབྲི་མ་དགོ་པར་འབད་ཞིནམ་ད་ག་ར་ཨ་ནི་ང་བཅས་ཀྱིས་བཙག་འཐུ་འབད་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི། ཨ་ནི་སྦེ་འབདཝ་ད་ང་བཅས་ཀྱི་རྩིས་ལས་འབད་བ་ཅིན་འདི་ཏེ་ཡོངས་འབྲེལ་གྱི་ གདོང་ཤོག་འདི་གནམ་མེད་ས་མེད་ཏེ་ལག་ལེན་འཐབ་བདེ་ཏོག་ཏོ་སྦེ་ཡོདཔ་སྦེ་ཏེ་ད་ལྟོ་དེ་སྦེ་བརྩི་དོ་ཟེར་ཞུ་གེ་ལགས། ལགས། འདི་དང་རིགས་བསྒྲེས་ཏེ་ར་ཅིག་ནཱ་ལས་འཕྲོ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ཀྱིས་ཨ་ནི་བཟུམ་ཉོག་མེད་ཀྱི་ལག་ཁྱེར་འདི་ཚུ་ལེན་འབདཝ་ད་ཧེ་མ་གི་འདི་ཚུ་བལྟ་འབདཝ་ད་ལུ་ད་ང་བཅས་ཡི་གུ་འདི་ཚུ་ང་བཅས་ཀྱིས་ཡིག་ཚང་ནང་ཕུལ་འབདཝ་ད་འདི་བདུན་ཕྲག་གཅིག་དང་གཅིག་ལྟ་རྟོག་གི་དོན་ལུ་བཞག་དགོཔ་སྦེ་འདི་བཟུམ་གྱི་ལམ་ལུགས་ཡང་འདུག་པ་ལགས། ཨ་ནི་འབདཝ་ད་ད་རེས་ཡོངས་འབྲེལ་གྱི་ཐོག་ལས་ཏེ་ཞུ་ཚིག་འདི་ཚུ་དེ་སྦེ་ཕུལ་འབདཝ་ད་འདི་ཚུ་ཡང་དེ་སྦེ་ལྟ་རྟོག་གི་དོན་ལུ་དུས་ཚོད་དེ་སྦེ་ར་འགོར་འོང་ག་ལགས། ག་དེ་སྦེ་ལགས། འདི་ཚུ་ཡང་དུས་ཚོད་ལས་ཐོབ་ཚུགས་པའི་གི་འོས་འབབ་དང་འདི་ཚུ་ཡོད་ག་ལགས། ད་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཞབས་ཏོག་འདི་ཚུ་ལེན་པའི་གི་སྐབས་ལུ་ཁག་ཆེ་ཤོས་ང་བཅས་ར་མི་སེར་ག་ར་གིས་མཁྱེན་དགོཔ་འདི་གཅིག་འདི་ད་རྙོག་མེད་ཀྱི་ལག་ཁྱེར་ལེན་ནི་ཨིནམ་འདྲཝ་ཅིག་འབད་བ་ཅིན་ནགས་ཚལ་འདི་ནང་ལུ་ཏེ་ཁོང་གིས་ཞུ་ཡིག་འདི་བཙུགས་སྦེ་འབད་ཚར་བའི་གི་ཤུལ་ལུ་ང་བཅས་ནགས་ཚལ་ལས་ཁུངས་ཀྱི་ལས་བྱེད་པ་འདི་ཚུ་གིས་སྦེ་ཏེ་ནགས་ཚལ་འདི་ནང་ལུ་ཏེ་ཁོང་ཞུ་ཡིག་ཕུལ་མི་དང་གཅིག་ཁར་སྦེ་ས་གོ་འདི་ཚུ་ལྟ་རྟོག་འབད་ཏེ་གནོད་ངན་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་བརྟག་དཔྱད་ཅིག་འབད་དགོ་པས་ལགས། ཏེ་ཨ་ནི་བརྟག་དཔྱད་འབད་ནི་གི་དོན་ལུ་དུས་ཡུན་མང་མང་ཉུང་ཉུང་ཅིག་འགོར་ནི་ཨིན་པས་ལགས། ད་འཕྲལ་འཕྲལ་སྐབས་ཁོང་ར་ཞུ་ཡིག་ཕུལ་མི་གི་སྟབས་བདེཝ་མ་བདེཝ་འཕྲལ་འཕྲལ་སྐབས་ང་བཅས་ར་ཡིག་ཚང་ནང་ལུ་མི་ཉུང་སུ་སྦེ་ཡོད་པའི་གི་སྐབས་ལུ་ཏེ་མི་གིས་མ་ཁྱབ་པར་སྦེ་དུས་ཡུན་མང་མང་ཉུང་ཉུང་ཅིག་འགོར་ནི་ཨིན་པས་ལགས། དེ་མེན་པ་ཅིན་ཏེ་ཞག་བདུན་ལོ་ཞག་གསུམ་ལོ་ཟེར་བཞག་དགོ་པའི་གི་གནད་དོན་འདི་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་མར་ཏེ་ང་བཅས་ཀྱི་ཁྲིམས་ལུགས་དང་འཁྲིལ་སྦེ་འབདཝ་ད་ལུ་ཏེ་ཆོག་ཐམ་འདི་ཚུ་ཡང་ཏེ་ལ་ལུ་རུང་མར་གླིང་འཛིན་གྱི་འགོ་དཔོན་ཅིག་གིས་ར་སྤྲོད་ཆོག་པས། ལ་ལུ་གཙོ་འཛིན་འགོ་དཔོན་གྱིས་སྤྲོད་ཆོག་པས། ཏེ་ལ་ལུ་འབད་བ་ཅིན་ནཱ་ཡིག་ཚང་ལྟེ་བ་ལུ་འོང་དགོ་པས་སྦེ་འབདཝ་ད་ལུ་འདི་ཚུ་རུང་ཐོབ་རིམ་གྱི་གནས་སྟངས་དང་འཁྲིལ་སྦེ་ཏེ་གཙོ་བོ་ར་རང་བཞིན་གནས་སྟངས་འདི་ལུ་ཏེ་གནོད་ངན་ཉུང་སུ་སྦེ་བཞག་ནི་གི་དོན་ལུ་ཐོབ་ལམ་དེ་སྦེ་སྒྲིག་སྒྲིགཔ་མ་གཏོགས་ཏེ་མ་གཞི་དུས་ཡུན་ཧབ་ཏ་གཅིག་དེ་ཅིག་ལྟ་རྟོག་གི་དོན་ལུ་བཞག་དགོ་ཟེར་བའི་གི་ཨ་ནི་ཚུ་འདི་མེད་ཟེར་ཞུ་གེ་ལགས། ལགས། ལགས། ནཱ་གཙོ་འཛིན་འོགམ་ལུ་ཅིག་ཨ་ནི་ཞུ་ད་གེ། ད་ང་བཅས་ར་ད་རེས་ད་འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ད་ལཱ་འདི་ཚུ་ཡོངས་འབྲེལ་གྱི་ཐོག་ལས་འབད་དེ་སྦེ་ར་འགྱོཝ་མས་ལགས། ཏེ་ད་རེས་ཨ་ནི་སྦེ་བལྟ་སྟེ་འབད་རུང་ལཱ་མང་ཤོས་ཅིག་ཏེ་ང་བཅས་ར་ཡོངས་འབྲེལ་ཐོག་ལས་ཏེ་ད་རེས་ཏེ་ང་བཅས་ར་གླིང་ད་ནགས་ཚལ་དང་ཏེ་གླིང་ག་གི་ཞབས་ཏོག་འདི་ཚུ་ཡོངས་འབྲེལ་ཐོག་ལས་འབད་དེ་གི་སྦེ་ད་རེས་འགོ་བཙུགསཔ་ཅིག་ར་མས། ཨ་ནི་འབདཝ་ད་ལུ་འདི་ཚུ་འགོ་བཙུགས་འབདཝ་ད་ག་དེ་སྦེ་འདུག་ལགས། འདི་ནང་ལུ་དཀའ་ངལ་དང་སྟབས་མ་བདེཝ་གདོང་ལེན་འདི་ཚུ་ཅིག་ད་ང་བཅས་ད་རེས་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ཡོངས་འབྲེལ་གྱི་ཞབས་ཏོག་འདི་ཚུ་མང་ཤོས་ཅིག་ནང་ར་ད་རེས་སར་བར་ཌའུན་ཟེར་བའི་སྒང་ལས་ཞབས་ཏོག་ཐོབ་མ་ཚུགས་པའི་གི་སྟབས་མ་བདེ་བའི་གི་གནས་སྟངས་ཨ་ནི་བཟུམ་འདི་ཚུ་ད་ང་བཅས་མི་འདི་ཚུ་འབུངས་དགའ་མི་གི་ལོ་རྒྱུས་ལེ་ཤ་ཡོད་པ་ལགས། ད་རེས་ད་རུང་ཞབས་ཏོག་ཐེབས་ཅིག་ད་ང་བཅས་གླིང་ག་གི་ཞབས་ཏོག་འདི་ཚུ་ཡང་འདི་ཡོངས་འབྲེལ་ཐོག་ལས་འབད་འབདཝ་ད་འདི་ཚུ་ད་རུང་ད་ལོག་ཤུལ་ལས་ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་འདུག། ག་དེ་སྦེ་འདུག་ལགས། ད་རེས་གནས་སྟངས་ཅིག་ག་དེ་སྦེ་འགྱོ་དོ་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས་སློབ་དཔོན་ཚུ། ད་ང་བཅས་ད་ཡོངས་འབྲེལ་གྱི་ཐོག་ལས་ཏེ་ཞབས་ཏོག་ཕུལ་སྦེ་ད་ཉིནམ་20་དེ་ཅིག་འགྱོ་ཡི། ད་རེས་ལས་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་གནམ་མེད་ས་མེད་སྟབས་མ་བདེཝ་འདི་ལེ་ཤ་ཅིག་ར་མ་ཐོན་ཟེར་ཞུ་ནི། ཏེ་དུམ་གྲ་རེ་ཅིག་ཏེ་ཐོན་ཡི་ལགས། མ་གཞི་ང་བཅས་ཀྱི་མནོ་བསམ་ལུ་འབད་བ་ཅིན་ཏེ་ང་བཅས་འགོ་དང་པ་འབད་བའི་སྐབས་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ལེ་ཤ་ཅིག་ར་འབྱུང་འོང་ཟེར་ཨ་ནི་མནོ་བསམ་ཅིག་བཏང་ཡི། དེ་འབདཝ་ད་ཨིན་རུང་ཏེ་ང་བཅས་འགོ་དང་པ་འབད་དེ་འབད་རུང་གནམ་མེད་ས་མེད་ཅིག་ཏེ་སྟབས་མ་བདེཝ་འདི་ལེ་ཤ་མ་ཐོན་ཟེར་ཞུ་ནི། ལགས། ཏེ་དུམ་གྲ་རེ་ཏེ་ཐོན། ག་ཅི་དུམ་གྲ་རེ་ཐོན་དགོ་མི་འདི་ཏེ་གཙོ་བོ་ར་ལ་ལུ་ཅིག་ནང་ད་ལྟོ་ང་བཅས་ཨིན་ཊར་ནེཊ་ནེཊ་ཝརཀ་ཨིན་པས། རྒྱུན་འབྲེལ་གྱི་ལམ་ལེགས་ཤོམ་མེད་ས་ས་གོ་ནང་ལས་ཕར་འབད་བ་ཅིན་ཏེ་ང་བཅས་ཞབས་ཏོག་ཕུལཝ་ད་ལུ་དེ་གིས་སྟབས་མ་བདེཝ་ཐོནམ་མས་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཏེ་རྒྱུན་འབྲེལ་གྱི་ལམ་ཡོད་དེ་འབད་དེ་འབད་རུང་ནེཊ་ཝརཀ་འདི་ཡོད་དེ་འབད་རུང་ཏེ་ནེཊ་ཝརཀ་འདི་གནམ་མེད་ས་མེད་ཤུགས་ཆེ་གནམ་མེད་ས་མེད་མེད་པ་ཅིན་དེ་ཡང་ཏེ་ཞབས་ཏོག་ཕུལཝ་ད་ལུ་ཏེ་ལཱ་ཁག་བཏངམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ད་ང་བཅས་ད་མང་ཤོས་ར་ཏེ་ད་ཁོ་ར་ཞབས་ཏོག་ཞུ་མི་མི་གསུམ་བཞི་དེ་ཅིག་གིས་ང་བཅས་ནཱ་ལུ་དྲི་བ་དྲིས་ལན་འབད་དེ་ད་ང་བཅས་ཀྱིས་ནཱ་ལུ་ད་ཞབས་ཏོག་ཞུ་ནི་གི་དོན་ལས་ཆོག་ཐམ་ལེན་ནི་གི་དོན་ལས་ཏེ་ང་བཅས་ནཱ་ལས་ཏི་རུ་འདི་ཚུ་ཏེ་ལམ་ལུགས་དང་འཁྲིལ་ཏེ་ཕར་སིསི་ཊམ་ནང་ལས་ཕར་ང་བཅས་ཀྱིས་ཕུལ་ད་ཡི་ཟེར། ཨིན་རུང་ང་བཅས་ཀྱིས་ཏེ་ཏི་རུ་ཏོག་འབག་སྦེ་དེ་ལས་ཏེ་ང་བཅས་གནང་བ་འདི་ང་བཅས་ཀྱིས་ལེན་མ་ཚུགས་ཟེར་མི་དེ་ཨ་ནི་བཟུམ་ཅིག་ཐོན། ཏེ་ཨ་ནི་བཟུམ་འབདཝ་ད་ཏེ་གཙོ་བོ་ར་ང་བཅས་ཀྱི་ཨ་ནི་ང་བཅས་ཡོངས་འབྲེལ་གྱི་ཨ་ནཱ་ཐོག་ཁར་ལུ་འབདཝ་ད་ལུ་ང་བཅས་སིསི་ཊམ་དང་སིསི་ཊམ་གྱི་བར་ན་གནམ་མེད་ས་མེད་ལཱ་འབད་དགོཔ་ཅིག་འདུག་ཟེར་ཞུ་ནི། འབད་བ་ཅིན་ཏེ་ང་བཅས་ཀྱི་ཌེ་ཊ་སེན་ཊར་གོ་ཝར་མེནཊ་ཌེ་ཊ་སེན་ཊར་ཟེར་འདུག་ལགས། ད་ཨ་ནཱ་དང་དེ་ལས་ཏེ་ང་བཅས་ཀྱི་མི་ཁུངས་མི་ངོམ་རང་རྐྱང་གི་ཞབས་ཏོག་ག་ཅི་ཞུ་སྟེ་འབད་རུང་རང་གི་སྐོར་ལས་ཏེ་བཙུགས་དགོཔ་ཅིག་འདུག་པ་ལགས། རང་གི་ངོ་སྤྲོད་ཀྱི་ཨང་གྲངས་ཅིག་བཙུགས་འབད་བ་ཅིན་ཏེ་རང་གི་རྫོང་ཁག་དང་དེ་ལས་རྒེད་འོག་དེ་ལས་ཨི་ཚན་ཨི་ག་ཏེ་ལས་ནཱ་ཨ་ནི་སྐོར་ལས་ཐོན་ནི་ཅིག་འདུག་ལགས། སོ་ཨ་ནི་བཟུམ་སྦེ་འབདཝ་ད་ཏེ་ཨ་ནི་སིསི་ཊམ་ཅིག་མ་བཏུབ་པ་ཅིན་དེ་ལས་ང་བཅས་ཀྱི་ཨ་ནི་ནགས་ཚལ་གྱི་ཨོན་ལའིན་སིསི་ཊམ་གྱི་ཏེ་ནང་ཨ་ནི་བཟུམ་སྦེ་སྟབས་མ་བདེཝ་དུམ་གྲ་རེ་ཐོན་ནི་འདུག་ཟེར་ཞུ་ནི་ལགས། ད་ཅི་འདི་ཨ་ནི་ང་བཅས་G2C ཟེར་མས་ལགས། RMA གེ་ཊི་ཝེ་ཟེར། ང་བཅས་ཏི་རུ་འདི་མང་ཤོས་ར་ད་རེས་ནངས་པ་འདི་ཧེ་མ་འབད་བ་ཅིན་ང་བཅས་ཆོག་ཐམ་ཞུ་ནེམ་འབདཝ་ད་ང་བཅས་ཏི་རུ་ཨ་ཙི་ནེམ་ལེན་ནི་ཡོད་པ་ལགས། ལགས། ཏེ་ད་རེས་ནངས་པ་ལག་པར་སྦེ་ཨ་ནི་སྦེ་ལེན་ནི་ལགས། ང་བཅས་ཡིག་ཚང་ནང་གི་སྦེ་ཏེ་ཡིག་ཚང་གིས་སྦེ་དེ་ལས་འདི་འདི་འབད་སྦེ་དེ་ལས་འདི་ཕར་དངུལ་ཁང་ནང་ལུ་ཕར་བཙུགས་ནི་གི། ད་ད་རེས་ནངས་པ་འབད་བ་ཅིན་འདི་བཟུམ་གྱི་མེད་ལགས། ཨོན་ལའིན་སིསི་ཊམ་ནང་འབད་བ་གང་འདི་ཨིན་ཅི་མིན་ཅི་ད་ཨོན་ལའིན་གྱི་ཐོག་ལུ་ར་RMA གེཊ་ཝེ་ཟེར་མི་ཨ་ནཱ་ཐོག་ཁ་ལུ་ང་བཅས་ནེམ་འབད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་གཙོ་བོ་ར་ཏེ་ང་བཅས་ཞབས་ཏོག་ཞུ་མི་གི་ནང་ལས་འདི་ཏི་རུ་འདི་ཏེ་ཕར་འགྱོཝ་མས། ཨིན་དེ་འབད་རུང་ཕར་ཁ་ཐུག་ལུ་དེ་ལས་འདི་ང་བཅས་RMA གེཊ་ཝེ་ནང་ཁོ་ནང་ལས་མ་འཛིན་འདི་གིས་དེ་ལས་འདི་ཨ་ནཱ་ལས་ཁོ་ར་གི་ཆོག་ཐམ་དང་གནང་བ་འདི་ཚུ་ལེན་འདི་གིས་མ་ཐོབ་ནེམ་སྦེ་དག་པ་ཅིག་གིས་ཨ་ནི་བཟུམ་དཀའ་ངལ་ཅིག་ཐོན་ཡི་ཟེར་ཞུ་ནི་ལགས། ད་གཞན་འདི་ཨ་ནི་ག་གནམ་མེད་ས་མེད་ཅིག་འདི་ནང་མ་ཐོན་ཟེར་ཞུ་ནི། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ཧིང་སངས་ས་སྦེ་ར་གསུངས་གནང་མི་འདི་ལུ་ཅིག་ད་ནཱ་གཉིས་ག་གིས་དོན་འབད་རུང་བཏུབ་པས་ལགས། ད་ང་བཅས་ཡོངས་འབྲེལ་གྱི་ཞབས་ཏོག་འདི་ཚུ་དེ་སྦེ་ཕུལ་འབདཝ་ད་ད་ཅི་ང་བཅས་ནཱ་ལས་འཕྲོའི་ཁ་ཐུག་ལས་གསུང་ཡང་གསུངས་གནང་དེས་ལགས། ད་ང་བཅས་དེ་ནང་ལུ་ཡོངས་འབྲེལ་འབད་རུང་འདྲ་ད་ག་ཅི་ཞབས་ཏོག་སྤྱོད་མི་འདི་མང་ཤོས་ཅིག་ག་ཅི་གཡུས་ཁ་ལས་ཕར་སྡོད་མི་གི་མི་ནགཔ་འདི་ཚུ་གིས་ད་ནགས་ཚལ་དང་འབྲེལ་ཡོད་ཀྱི་ལཱ་འབདཝ་ད་ང་བཅས་ནཱ་ཁྲོམ་ཁ་ལས་ཕར་ཡོད་མི་ཚུ་ཏེ་མང་ཤོས་འབད་རུང་ཡང་ཏེ་ང་བཅས་ད་ནགས་ཚལ་གྱི་ཏེ་ཉོག་མེད་ཀྱི་ཡི་གུ་རེ་ལེན་ལམ་སེལ་དང་འདི་ཚུ་གི་ལེན་མ་ཤེས། གཞན་མི་ང་བཅས་ཤིང་ཆ་དང་འབྲེལ་ཡོད་ཀྱི་སྟབས་བདེཝ་མ་བདེཝ་དང་གཞན་ག་ཅི་འབད་རུང་ཡང་མང་ཤོས་ཅིག་གཡུས་ཁ་གི་མི་འདི་ཚུ་མས། ཨ་ནི་འབདཝ་ད་ལུ་ད་འདི་ཁོང་ད་དྲིལ་བསྒྲགས་ཀྱི་ཡོན་ཏན་རྣམ་གསུམ་འགྱོ་མ་བཏུབ། ཡོངས་འབྲེལ་ལག་ལེན་འཐབ་མ་ཤེས་མི་ཚུ་ད་འདི་ལུ་ད་གཞན་མི་ད་ཧེ་མ་བཟུམ་སྦེ་ར་འདི་འབད་རུང་ཡང་འབད་ཐག་ཆོད་པས། ད་མ་པ་ལས་ར་ཡོངས་འབྲེལ་གྱི་ཐོག་ལས་སྦེ་ར་འབད་དགོཔ་སྦེ་ཡོད་པས་ན། འདི་གི་ཅིག་ག་དེ་སྦེ་ཡོད་ག་ནཱ་ག་གིས་ར་གསུང་རུང་ཡང་ལགས། ད་ནཱ་མ་པ་གཙོ་འཛིན་འོགམ་གིས་གསུང་གནང་རུང་ཡང་བཏུབ་ནི་མས་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་གཡུས་ཁ་ལས་ཕར་ཕམ་སྤུན་ཆ་དེ་ལས་དྲིལ་བསྒྲགས་ཀྱི་ཤེས་ཡོན་གནམ་མེད་ས་མེད་ཅིག་མེད་པ་ཅིན་ཏེ་ང་བཅས་ཞབས་ཏོག་ཞུཝ་ད་ལུ་ཏེ་ཨ་ཙི་ཅིག་དུམ་གྲ་རེ་དཀའ་ངལ་ཐོན་མས་ཟེར་ཞུ་ནི་ལགས། ད་ཨིན་དེ་འབད་ས་ཅིག་རུང་ད་དཔེ་འབད་བ་ཅིན་ཏེ་ང་བཅས་ས་གོ་ལ་ལུ་ཅིག་ནང་ལས་ཕར་ཏེ་ཡོངས་འབྲེལ་གྱི་ད་མ་འཛིན་ས་ས་གོ་ནང་ཨིན་པས་ནེཊ་ཝརཀ་གི། ཨ་ནཱ་ལས་མེད་ས་འབད་བ་ཅིན་ཏེ་ད་ང་ར་ག་དེ་སྦེ་འབདཝ་ཨིན་ན་ང་བཅས་ཀྱིས་ཆོག་ཐམ་འདི་ཚུ་ག་དེ་སྦེ་སྤྲོད་དོ་ག། ད་ཁོ་ར་གི་ཞབས་ཏོག་ཕུལ་ནི་གི་དོན་ལས་ཡང་ཁོ་ར་ནགས་ཚལ་གྱི་ཡིག་ཚང་ཉེ་འདབས་ཀྱི་ནགས་ཚལ་ཡིག་ཚང་ནང་ལུ་བྱོན་དགོ་པས། དེ་མེན་པ་ཅིན་ང་བཅས་ནགས་ཚལ་གྱི་ལས་བྱེདཔ་འདི་ཚུ་འདི་དེ་ལས་མི་སེར་གྱི་གཡུས་ཁ་ལས་ཕར་འགྱོ་སྦེ་ཏེ་ཨ་ནི་སྦེ་ཏེ་ཡོངས་འབྲེལ་གྱི་རྒྱུན་ལམ་མེད་ས་ས་གོ་ནང་ལས་ཕར་ཏེ་ཨ་ནི་སྦེ་ཧེ་མ་ག་ཨིན་མི་འདི་ར་ཨ་ནི་སྦེ་ཕུལ་ནི་གི་ང་བཅས་ཨ་ནི་སྦེ་འབད་དེ་ཡོད་ཟེར་ཞུ་ནི་ལགས། ད་གཞན་འདི་ཚུ་གི་འདི་ཏེ་ད་རྒྱུན་ལམ་འདི་ཚུ་ཐོབ་སའི་ས་གོ་ནང་ལུ་འདི་ཏེ་ག་དེ་དྲག་དྲག་ང་བཅས་ར་གི་ཨོན་ལའིན་སིསི་ཊམ་གྱི་ཐོག་ཁ་ལས་ར་ཏེ་ཞབས་ཏོག་ཞུ་གནང་ཟེར་ཞབས་ཏོག་བཞེས་གནང་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཅིག་ཨ་ནི་དྲིལ་བསྒྲགས་མེད་མི་འདི་ཚུ་གིས་ཏེ་ད་ལ་ལུ་ཅིག་ནང་ཡོད། ད་རང་གི་ཕམ་སྤུན་ཆ་འདི་ཚུ་ད་དྲིལ་བསྒྲགས་ཨ་ནི་གི་ཤེས་མེད་མི་འདི་ཚུ་ད་རང་གི་སྤུན་ཆ་ལ་ལུ་ཅིག་འདྲིས་ཤེས་མི་ཡོན་ཏན་ཤེས་མི་འདི་ཚུ་འོང་ལགས། ད་ཨ་ནི་འདི་ཚུ་ལུ་རྒྱབ་སྐྱོར་ཞུ་སྦེ་དེ་ལས་ཕར་གཙོ་བོ་ར་ང་བཅས་དགོ་མི་འདི་ཨི་མེལ་ཨིན་པས། དེ་ལས་བརྒྱུད་འཕྲིན་གྱི་ནམ་བར་འདི་ཚུ་ཨིན་པས། ཨ་ནི་འདི་ཚུ་མེད་པ་ཅིན་ཏེ་ད་རོགས་ཤེས་མི་འདི་ཚུ་ག་ལུ་ཆ་རོགས་ལེན་སྦེ་ཨ་ནི་སྦེ་འབད་དགོ་ཟེར་ཞུ་ནི་ལགས། ལགས། དེ་སྦེ་འབད་གནང་ཟེར། དེ་ལས་འདི་དེ་མ་ཚད་དེ་ལས་འདི་ང་བཅས་ད་རེས་ནངས་པ་རྒེད་འོག་ནང་ལས་ཕར་ཏེ་ང་བཅས་མི་སྡེ་ལྟེ་བ་ཟེར་ཡོད་ལགས། ཏེ་མི་སྡེ་ལྟེ་བ་ནང་ལུ་དེ་ལས་ང་བཅས་ཀྱི་ཕྱག་ཞུ་མི་རེ་རེ་འདུག་ལགས། རེ་རེ་ཨ་ནི་ནང་ལུ་ད་ལྟོ་ང་བཅས་ཀྱི་ས་གནས་ཁ་ལས་ཕར་བཞུགས་མི་གི་ནགས་ཚལ་གཙོ་འཛིན་འགོ་དཔོན་གྱིས་དབུ་ཁྲིད་དེ་དེ་བཞིན་ནགས་ཚལ་ལས་བྱེདཔ་འདི་ཚུ་གིས་ཏེ་ང་བཅས་ད་ལྟོ་སྦྱོང་བརྡར་སྤྲོད་པའི་སྒང་ཨིན་ལགས། སྦྱོང་བརྡར་ཕུལ་བའི་སྒང་ཨིན། ཏེ་ཨ་ནི་འདི་ཚུ་སྦྱོང་བརྡར་ཕུལ་ཚར་ཞིནམ་ལས་ཁོ་ར་ལེགས་ཤོམ་སྦེ་ཧ་གོ་ཚར་ཨ་ནེམ་འབད་ཚར་ཞིནམ་ལས་ཏེ་ང་བཅས་མི་སེར་ཏེ་དྲིལ་བསྒྲགས་མ་ཤེས་མི་འདི་ཚུ་གིས་ཁོང་ཚུ་རྒྱབ་སྐྱོར་འདི་ཏེ་ང་བཅས་མི་སྡེ་ལྟེ་བ་ནང་ལས་ཞུ་སྦེ་དེ་ལས་རྒྱབ་སྐྱོར་ཨ་ནཱ་ལས་ཕུལ་ཚུགས་ཟེར་ཞུ་ནི་ཨིན་ལགས། ལགས། ད་མ་པ་ང་བཅས་ར་ད་གཉིས་ཆ་ར་ད་ང་བཅས་ཡོངས་འབྲེལ་གྱི་ཐོག་ལས་འབད་རུང་འདྲ་དེ་མེན་པར་ཡིག་ཐོག་ལུ་སྦེ་འབད་དེ་འབད་རུང་ཞབས་ཏོག་འདི་ཐོབ་ཆོག་ཆོག་སྦེ་ར། ད་ང་བཅས་ད་རུང་ལ་ལུ་ཅིག་ནང་ལུ་མ་པ་ལས་ར་ཏེ་ང་བཅས་ཡོངས་འབྲེལ་གྱི་ཐོག་ལས་ཨིན་ཟེར་ཞིནམ་ལས་ཡོངས་འབྲེལ་ཐོག་ལས་ཕུལ་དགོ་པས། ཏེ་ཡི་གུ་ང་བཅས་ར་ཏེ་ཡི་གུ་སྦེ་འབག་སྟེ་འབད་བ་ཅིན་འདི་ངོས་ལེན་མ་གནང་མི་རེ་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དེ་བ་འདི་ཞུ་དགོ་མི་འདི་ལས་བརྟེན་ཏེ་ཨིན་ཞུ་ནི། ལགས་ཨིན་རུང་ཅིག་ད་ནཱ་ནགས་ཚལ་འགོ་དཔོན་གོངམ་ལུ་ཅིག་ཞུ་ད་གེ་ལགས། ད་འདི་ཚུ་ང་བཅས་ཡོངས་འབྲེལ་གྱི་ཐོག་ལས་ཡི་གུ་དང་འདི་ཚུ་ཕུལ་ཏེ་གིས་སྦེ་འབད་རུང་འདི་ཚུ་ད་ཚུལ་དང་མཐུནམ་སྦེ་ཏེ་ཁོ་ར་གི་ད་འདི་ག་ཨིནམ་སྦེ་ཏེ་ཞབས་ཏོག་འདི་ཚུ་འགྱོཝ་ཨིན་ན་མེན་ན་འདི་ཚུ་ཏན་ཏན་སྦེ་ར་མཁྱེན་ཚུགསཔ་ག་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ལྟ་རྟོག་ཅིག་ག་དེ་སྦེ་གནང་དོ། ད་འདི་དབྱེ་ཞིབ་ཅིག་དང་འདི་ཚུ་ཅིག་ཏེ་ག་དེ་སྦེ་མཛད་གནང་དོ་ག། ལ་ལུ་ཅིག་ད་ང་བཅས་ཕུལ་ད་ཡི་མནོ་སྦེ་སྡོད་དེ་ད་མ་ད་སྟབས་བདེཝ་མ་བདེཝ་གི་གནས་སྟངས་འདི་ཚུ་ཡང་ཐོན་ནི་གི་ཉེན་ཁ་ཡང་འདུག་པ་ལགས། འདི་ཚུ་ཅིག་ག་དེ་སྦེ་གནང་དོ་ལགས། དབྱེ་ཞིབ་ཅིག་ལགས། ལགས་སོ་ལགས། ཨ་ནི་གཅིག་ལས་ལྟ་བ་ཅིན་འདི་དཀའ་ངལ་སྦོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ད་ཅི་ནཱ་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་ར་གི་རྒྱུན་ལམ་འདི་ཚུ་སྟབས་བདེཝ་མ་བདེཝ་ཡོད་པའི་གི་སྐབས་ལུ་འཕྲལ་འཕྲལ་སྐབས་ཏེ་མི་འདི་གིས་ཏེ་ཞུ་ཡིག་འདི་ཕུལ་ད་ཡི་ཟེར་མནོ་སྟེ་ཡར་མ་ལྷོད་པའི་གི་ཨ་ནི་བཟུམ་རེ་སྲིད་པས་པ་ལགས། དེ་འབདཝ་ད་ང་བཅས་ར་གི་ཞུ་ཡིག་ཕུལ་བའི་གི་སྐབས་ལུ་ང་བཅས་ལུ་མཁོ་ཆེཝ་གཉིས་སྦེ་ཡོད་པས་ལགས། གཅིག་འདི་བརྒྱུད་འཕྲིན་གྱི་ཨང་གྲངས་འདི་ཨིན་པས། གཅིག་འདི་ཨི་མེལ་གྱི་ཁ་བྱང་འདི་ཨིན་པས་ཟེར། ད་ང་བཅས་ཨ་ནི་གཙོ་བོ་སྦེ་འབད་ཞིནམ་ད་ལུ་ང་བཅས་ཀྱིས་ཞུ་ཡིག་འདི་ཚུ་ཕུལ་བའི་གི་སྐབས་ལུ་ཏེ་ཞུ་ཡིག་འདི་ཡར་ལུ་ག་དེ་སྦེ་ལྷོད་ཅི་ག་མ་ལྷོད་ག་ཏེ་བརྡ་འཕྲིན་ཅིག་ལྷོད་ནི་ཡོད་ཟེར་ཞུ་གེ་ལགས། ཏེ་བརྡ་འཕྲིན་འདི་ལྷོད་སོངམ་འདྲཝ་ཅིག་འབད་བ་ཅིན་ཞུ་ཡིག་འདི་ཐད་རི་བ་རི་སྦེ་ཡར་ལྷོད་སོ་ནུག་ཟེར་བའི་གི་ཏེ་ཨ་ནི་ངོས་ལེན་ཨིན་པས་ཟེར་ཞུ་གེ་ལགས། ཏེ་ཨ་ནི་བརྡ་འཕྲིན་འདི་ཏེ་ཞུ་ཡིག་རེ་རེ་ལུ་ངོ་རྟགས་ཨང་གྲངས་རེ་རེ་ཡོད་པས་ལགས། ཏེ་ཨ་ནི་ ཞུ་ཡིག་གཉིས་ལུ་ངོ་རྟགས་ཨང་གྲངས་གཅིག་སྦེ་ངོ་མ་པ་ལས་མི་སྲིད་ཟེར་ཞུ་ནི་ལགས། ཏེ་ཨ་ནི་ངོ་རྟགས་ཨང་གྲངས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ངོ་རྟགས་ཨང་གྲངས་འདི་ལག་ལེན་འཐབ་ཐངས་ཀྱི་ཐོག་ལས་འབད་ཞིནམ་ད་ང་བཅས་ཀྱིས་ཏེ་ཞབས་ཏོག་སྤྱོད་མི་འདི་ཚུ་གིས་ཏེ་ཞུ་ཡིག་འདི་ཚུ་ཕུལ་སྦེ་འབད་ཞིནམ་ད་ལུ་ཏེ་ད་རིས་ང་གིས་ཕུལ་མི་གི་ཡི་གུ་འདི་གནས་སྟངས་ག་ཏེ་བཟུམ་ཅིག་ཁར་ལྷོད་ཅི་ག་འདི་ཚུ་ག་ར་ཏེ་ཨ་ནི་ཡོངས་འབྲེལ་གྱི་ཐོག་ལས་ང་བཅས་ཀྱིས་གཟིགས་ཚུགས་ཟེར་ལྟ་རྟོག་འབད་ཚུགས་ཟེར་ཞུ་ནི། ཨ་ནི་འདི་ཁོང་ར་གི་ཁ་ཐུག་ལས་ཨིན་པས་ལགས། ད་ཅི་སྔོན་མ་ང་བཅས་ར་གིས་རྐང་བཙུགས་སྦེ་ཡི་གུ་བཙུགས་སྦེ་འབད་བའི་སྐབས་ལུ་འཕྲལ་འཕྲལ་སྐབས་ད་མར་གླིང་འཛིན་ཡིག་ཚང་ཚུ་ནང་ལས་མར་ཏེ་འཕྲལ་འཕྲལ་སྐབས་མི་འདི་ཚུ་གིས་ཡི་གུ་བཙུགས་སྦེ་འབད་དེ་འབད་ས་ཅིག་རུང་ཏེ་བདུན་ཕྲག་སྦེ་ཏེ་ལན་གསལ་མ་ཐོབ་པར་ལུས་སྲིད་པས་ལགས། ཏེ་ཨ་ནི་ཚུ་སྔོན་མ་འབད་བ་ཅིན་ང་བཅས་ནགས་ཚལ་ཡིག་ཚང་ལྟེ་བ་ལས་འདི་ཚུ་ལྟ་རྟོག་འབད་མི་ཚུགས་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འཕྲལ་འཕྲལ་སྐབས་དཀའ་ངལ་འབྱུང་མི་འདི་ཨ་ནི་ཨིན་པས། ད་ལྟོ་ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་སྦེ་འབདཝ་ད་ལུ་མི་སེར་གཅིག་གིས་ཏེ་མར་ལས་ཡི་གུ་བཙུགསཔ་ཅིག་འདི་ང་བཅས་ནགས་ཚལ་གྱི་ཡིག་ཚང་ལྟེ་བ་གི་ཕྱག་ཞུ་མི་སྦེ་འབད་བ་ཅིན་ང་བཅས་ནགས་ཚལ་གྱི་མདོ་ཆེན་ཨིན་པས། ཁོ་གིས་གཟིགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཡི་གུ་འདི་ག་ཏེ་ཐོགས་ལུས་པས་ན་གནད་དོན་ག་ཅི་ལས་ཐོགས་ལུས་པས་ན་ལྟ་རྟོག་འབད་ནི་གི་ཏེ་ལམ་ལུགས་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱི་དམིགས་ཡུལ་ར་ཏེ་ཨ་ནི་དུས་ཡུན་ཉུང་སུ་བཟོ་ནི་ཟེར་མི་འདི་ཏེ་ང་ར་གི་ལྟ་རྩིས་ལས་འབད་བ་ཅིན་འདི་ཏེ་གྲུབ་ཚུགས་ནི་བཟུམ་ཅིག་སྦེ་ར་མཇལཝ་མས་ཟེར་ཞུ་གེ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་པ་ང་བཅས་ར་ག་ཏེ་ར་འབད་དེ་འབད་རུང་ཅིག་ཐ་ན་ཏེ་ཚོང་ཆུང་ཀུ་ཅིག་ལས་བརྒལ་མ་ཉོ་སྟེ་འབད་རུང་ཏེ་རང་གི་ཚོང་མཁོ་མངགས་འབད་མི་འདི་ག་ཏེ་ལས་ག་ཏེ་ལྷོད་ཅི་ག་ག་དེ་སྦེ་འབད་དོ་ག་འདི་ཚུ་ག་ར་ཏེ་ལམ་ལུགས་ལྟ་རྟོག་གི་ད་འདི་ང་བཅས་ར་ནགས་ཚལ་གྱི་ཞབས་ཏོག་ཚུ་ནང་ལུ་འབད་དེ་སྦེ་ཡོདཔ་མས། ད་ཅི་ནཱ་གཙོ་འཛིན་འོགམ་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ད་ཅི་ནཱ་གི་ད་ང་བཅས་ར་ཞབས་ཏོག་ཏེ་ཁག་མ་འདྲཝ་ཁག་དྲུག་དེ་ཅིག་དེ་སྦེ་གསུངས་གནང་སྟེ་ཨིན་རུང་ད་འདི་ཚུ་གི་ཏེ་ང་བཅས་ར་ཞུ་ཡིག་ཕུལ་ཐངས་དང་འདི་གི་རིམ་པ་འདི་ཚུ་འབད་རུང་ཏེ་ཞབས་ཏོག་ལེན་ཐངས་འདི་ཚུ་དབྱེ་བ་ཨ་ཙི་སོ་སོ་སྦེ་ཡོདཔ་ཨིན་ན་ལགས། ད་ག་དེ་སྦེ་ཡོད་ལགས། འདི་ཚུ་ག་ར་ཅོག་ར་འཐདཔ་སྦེ་ར་ཕུལ་དགོཔ་ཨིན་ན་ཡོངས་འབྲེལ་འདི་ཚུ་གཅིག་གི་ནང་ལས་ར་ཐོབ་ཚུགསཔ་ཨིན་ན་འདི་གི་དོན་ལུ་ཡོངས་འབྲེལ་ལས་སོ་སོ་སྦེ་ཡོདཔ་ཨིན་ན་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ལགས་སོ་ལགས། ད་ནི་ང་བཅས་ཞབས་ཏོག་ཕུལ་ནི་གི་ཁག་དྲུག་ཡོད་མི་ནང་ལས་ཏེ་ཡོངས་འབྲེལ་སོ་སོ་སྦེ་ནི་ཞབས་ཏོག་ཕུལ་དགོཔ་མེད་ཟེར་ཞུ་ནི་ལགས། སོ་སོ་སྦེ་ཕུལ་ནི་འདི་མེད། དེ་འབདཝ་ད་ཏེ་ང་བཅས་གཙོ་བོ་ར་མི་སེར་གྱི་ཞབས་ཏོག་ཞུ་དགོ་མི་འདི་གཙོ་བོ་ར་ནགས་ཚལ་གྱི་གཉོར་མི་ལག་ཁྱེར་འདི་ཨིན་པས། ད་ཨ་ནི་ཞུ་ཐངས་འདི་འབད་བ་ཅིན་ཏེ་གཙོ་བོ་ཧེ་མ་འབད་བ་ཅིན་ཏེ་ང་བཅས་ནཱ་བ་འདི་ཞུ་ས་ས་གོ་འདི་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། འབད་བ་ཅིན་ཏེ་ལ་ལུ་ཅིག་གིས་མི་སེར་ལ་ལུ་ཅིག་གིས་ཉེ་འདབས་ཀྱི་ནགས་ཚལ་ཡིག་ཚང་ནང་ལུ་ནགས་ཚལ་གླིང་འཛིན་གྱི་ཡིག་ཚང་ནང་ལུ་བྱོན་སྦེ་དེ་ནང་ལས་རང་གི་ཡིག་ཆ་འདི་ཚུ་ཨ་ནཱ་ལུ་ཕུལ་སྦེ་དེ་ནང་ལས་ཞབས་ཏོག་ལེན་ནི་གི་ཨ་ནི་འགོ་བཙུགས་མས་ཟེར་ཞུ་ནི། ཏེ་གཉིས་པ་སླབ་ད་ཏེ་རང་ས་མངའ་སྡེ་ནགས་ཚལ་དང་གླིང་ག་གི་ནང་ཁར་ནགས་ཚལ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་ཕར་བྱོན་སྦེ་དེ་ནང་ལས་ཨ་ནི་སྦེ་རང་ས་གི་ཞུ་ཚིག་འདི་ཚུ་ཕུལ་ས་ཞུ་ཡིག་ཕུལ་ས་ཨ་ནི་སྦེ་འདུག་ཟེར་ཞུ་ནི། ཏེ་གསུམ་པ་སླབ་ད་ལ་ལུ་ཅིག་གིས་ཏེ་ནགས་ཚལ་ཡིག་ཚང་ལྟེ་བ་ནང་ལུ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་ཡོངས་འབྲེལ་གྱི་ཐད་ཁར་ལུ་ལྷོདཔ་ད་འདི་ད་ང་བཅས་ནཱ་བ་ལེན་ནི་གི་དོན་ལས་འདི་ཕྲང་ཕྲང་ར་ད་ནགས་ཚལ་གླིང་འཛིན་གྱི་ཡིག་ཚང་ནང་ལུ་ཨ་ནི་སྦེ་བསྐྱལ་ནི་གི་ཨིན་ཟེར་ཞུ་ནི་ལགས། ད་ཞབས་ཏོག་ཞུ་མི་ག་འབད་དེ་འབད་རུང་ལགས། ཏེ་ཁོ་ར་ག་ཏེ་ལས་ཨིན་རུང་འདྲ། ཏེ་ཁོ་ར་ཞབས་ཏོག་ཞུ་སའི་ས་གོ་འདི་འབད་བ་ཅིན་ནགས་ཚལ་གྱི་བདག་དབང་ཡོད་པའི་ས་ཆ་འདི་ཁོ་ལར་སྤྱི་བཟུམ་འབད་ནི་ཅིག་དང་དེ་ལས་ག་ཅི་གི་དེ་ལས་ཁོ་ར་གི་མིང་ལས་ག་ཅི་ཨིན་ན་ཨ་ནི་འདི་ཚུ་གི་ས་གནས་འདི་ག་ཏེ་ཕོགཔ་ཨིན་ཧེ་མ་ར་ཁོ་གིས་ཨ་ནི་མཁྱེན་དགོ་ཟེར་ཞུ་ནི། འབད་བ་ཅིན་ཏེ་ད་རྫོང་ཁག་འབད་བ་ཅིན་ཏེ་ནཱ་ཐིམ་ཕུག་བཟུམ་འབད་བ་ཅིན་ཏེ་རྫོང་ཁག་ཁོ་ར་གི་ས་ཆ་ཁོ་ར་གི་ནཱ་བ་ཞུ་ནི་འབད་བ་ཅིན་ཐིམ་ཕུག་བཟུམ་འབད་བ་ཅིན་ཏེ་ཧེ་མ་ར་ཐིམ་ཕུག་གི་རྫོང་ཁག་འདི་ཁོ་གིས་ཤེས་དགོ་ཟེར་ཞུ་ནི་ལགས། ཏེ་ཐིམ་ཕུག་གི་རྫོང་ཁག་གི་འོག་ལུ་ཏེ་རྒེད་འོག་གི་ཏེ་ཨ་ནི་རྒེད་འོག་ག་ཏེ་ཁ་ཐུག་ལུ་ཚུདཔ་ཨིན་ན་ཁོ་གི་ས་ཆ་ཁོ་ནཱ་བ་ལེན་ནི་གི་ས་ཆ་འདི་རྒེད་འོག་ག་ཏེ་ནང་ཚུདཔ་ཨིན་ན་ཨ་ནི་ཁོ་ར་གིས་མཁྱེན་དགོ་ཟེར་ཞུ་ནི། ད་ཨ་ནི་རྒེད་འོག་གི་ནང་ལུ་དེ་ལས་ང་བཅས་ཀྱི་ནགས་ཚལ་གྱི་ཡན་ལག་ཡིག་ཚང་གླིང་འཛིན་གྱི་ཡིག་ཚང་འདི་གླིང་འཛིན་འགོ་དཔོན་གྱི་ཡིག་ཚང་ལ་ལུ་ཅིག་ནང་གཅིག་ལ་ལུ་ཅིག་ནང་གཉིས་གཉིས་གསུམ་གསུམ་སྦེ་ཡོད། ད་ལྟ་ང་བཅས་མི་སེར་གྱིས་ཏེ་ཨ་ནཱ་ལུ་ཞབས་ཏོག་ཞུ་མི་འདི་ཚུ་གིས་ཨ་ཙི་ཅིག་ཏེ་མགུ་འཐོམ་ནི་གི་ནེམ་ཡང་ཡོད་ཟེར་ཞུ་ནི། དེ་འབད་རུང་ཏེ་ཁོ་ར་གི་ཉེ་འདབས་ཀྱི་ཡིག་ཚང་ལུ་དྲིས་སྦེ་ཏེ་ང་འདི་ས་ཆ་ཨ་ནཱ་ནང་ལས་ཨ་ནེམ་ཅིག་ལེན་ནི། དེ་འབདཝ་ད་ནགས་ཚལ་གྱི་ཨ་ནི་ཡིག་ཚང་འདི་ག་ཏེ་ལུ་ཕོག་ག་ཟེར་མི་ཨ་ནི་ཅིག་དྲི་བ་ཅིག་བཀོད་གནང་སྦེ་དེ་ལས་ཨ་ནི་བཙུགས་པ་ཅིན་དེ་ལས་ཁོ་ར་གི་ཡིག་ཆ་འདི་ཚུ་ཨ་ནཱ་ལུ་བཙུགས་ད་པ་ཅིན་ཏེ་ཁོ་ར་གི་ནང་མི་གི་ཡིག་ཚང་ནང་ར་དེ་ལས་ཡིག་ཆ་འདི་ཚུ་ཕར་ལྷོད་ཚུགས་ཟེར་ཞུ་ནི། ད་ཨ་ནི་ལྷོད་པའི་སྐབས་ལུ་དེ་ལས་འདི་ནགས་ཚལ་གླིང་འཛིན་འགོ་དཔོན་གྱིས་སྦེ་དེ་ལས་ཏེ་ཨ་ནི་ཡིག་ཆ་འདི་ཚུ་ལེགས་ཤོམ་ཞིབ་ཞིབ་སྦེ་དེ་ལས་འདི་ཨ་ནཱ་ལས་ཕར་ས་གནས་ཁར་འགྱོ་སྦེ་དེ་ལས་འདི་ཞིབ་དཔྱད་རྐྱབ་དགོ་པ་ཅིན་དེ་ལས་ཁོ་ར་གིས་དེ་ལས་ཕར་ཞིབ་དཔྱད་བཙུགས་མི་དང་གཅིག་ཁར་བརྒྱུད་འཕྲིན་གྱི་ཐོག་ལས་ཁ་སླབ་དེ་ལས་དུས་ཚོད་ཏན་ཏན་ཅིག་བཟོ་དེ་ལས་ཨ་ནཱ་ལས་ཁོ་ར་ཕར་འགྱོ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་རི་སརཆ་ཀི་ལི་རེནསི་ཨིན་མས། ད་ང་བཅས་ཞིབ་འཚོལ་འབད་ནི་གི་གནང་བ་ལེན་ནི་གི་ཨིན་མས། འདི་ཏེ་མང་ཤོས་ར་ཏེ་ང་བཅས་ར་གི་ དྲི་ལན་དང་བཤད་ཉན་མི་འདི་ཚུ་གི་ནང་ལས་ཨིན་པས། ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་གནམ་མེད་ས་མེད་མགུ་འཐོམ་དགོཔ་མེད། ཏེ་ཨ་ནཱ་ལས་ང་བཅས་ཡིག་ཚང་གཅིག་གིས་སླབ་མེད་ཟེར་ཞུ་ནི། ཏེ་ཕྲང་ཕྲང་ར་ང་བཅས་ལྷ་མི་དགོན་པ་ད་ལྟོ་འབད་བ་ཅིན་ལྷ་མི་དགོན་པ་གི་ང་བཅས་ནགས་ཚལ་གྱི་ཡིག་ཚང་ཅིག་ཡང་ཡོད་ཟེར་ཞུ་ནི། ཞིབ་འཚོལ་འབད་ས་ལྟ་དགོ་ཅི། ཨ་ནཱ་ལུ་ཕྲང་ཕྲང་ཨ་ནེ་སྦེ་འབད་ནི་ཡོད་ཟེར་ཞུ་ནི་ཨིན་ལགས། ལགས་ལགས། རྣམ་གསུམ་བཀའ་དྲིན་ཆེ་ལགས། ད་ཧ་ལམ་ཚར་ཡི་ར་འགྱོ་དོ་ལགས། ཨ་ནི་འབདཝ་ད་ཅིག་ནཱ་ང་བཅས་ནགས་ཚལ་སྒོམ་སྒོམ་ལུ་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་ར་ཧ་ལམ་ནགས་ཚལ་གྱི་ཞབས་ཏོག་ཁག་དྲུག་དེ་ཅིག་ཏེ་ཡོངས་འབྲེལ་གྱི་ཐོག་ལས་སྦེ་འདུག། ད་འདི་ནང་ལུ་ད་རུང་མ་ཚུདཔ་གཞན་མི་ཁ་སྐོང་དང་འདི་ཚུ་ལོག་ཤུལ་ལས་ཏེ་རྒྱ་སྐྱེད་འབད་ནི་གི་དེ་བཟུམ་གྱི་ལས་རིམ་དང་འཆར་གཞི་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ཀྱི་ནགས་ཚལ་གྱི་ཏེ་ཞབས་ཏོག་གི་ཏེ་ཧེ་མ་ལས་ཡོངས་འབྲེལ་གྱི་ཐོག་ལུ་ཡོད་མི་འདི་ང་བཅས་གཞུང་ལས་མི་སེར་ལུ་ཞབས་ཏོག་ཟེར་བའི་གི་ཡོངས་འབྲེལ་གྱི་ཐོག་ལུ་ཡོད་མི་འདི་ཏེ་ང་བཅས་གྲོང་གསེབ་ཁྱིམ་རྐྱབ་ནི་གི་ཤིང་ཆས་དང་ཨ་ནི་ཚུ་ཨིན་པས་ལགས། འདི་ཚུ་ཏེ་ཡོདཔ་ཅིག་གནམ་ལོ་2011དེ་ཅིག་ལས་ར་འགོ་བཙུགས་སྦེ་ཏེ་ཡོངས་འབྲེལ་གྱི་ཐོག་ལུ་སྤྱོད་དེ་ཡོད་ཟེར་ཞུ་ནི། ལགས། ཏེ་ཨ་ནི་གི་ཉམས་མྱོང་ཡོད་ནི་འདི་གིས་ད་ལྟོ་གི་ང་བཅས་ཀྱི་ལམ་ལུགས་གསརཔ་ཅིག་འགོ་བཙུགས་སྦེ་འབདཝ་ད་ལུ་ང་མི་སེར་འདི་ཚུ་གིས་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་སྦེ་འགྱོ་ཚུགས་མི་འདི་ཅིག་ཡང་ཅིན་ཧེ་མ་ལས་ར་ཏེ་ལམ་ལུགས་འདི་བཟུམ་ཅིག་ཡོད་ནི་འདི་གིས་མེན་ན་ཟེར་མནོཝ་མས་ལགས། ད་འདི་ནང་ལུ་དོ་རུང་རེ་རེ་གཉིས་གཉིས་མ་ཚུད་མི་ཡོད་ཟེར་ཞུ་གེ་ལགས། ད་དཔེ་འབད་བ་ཅིན་ད་རེས་ནངས་པ་ང་བཅས་ར་གི་རྒྱལ་ཡོངས་གླིང་ག་དང་སྲུང་སྐྱོབ་ས་ཁོངས་འདི་ཚུ་ནང་ལས་ཕར་ཏེ་པར་རེ་བཏབ་གློག་བརྙན་རེ་བཟོ་སྦེ་འགྱོ་བ་ཅིན་འདི་དང་བསྟུན་ཏེ་སྦེ་གི་ག་ཅི་ལོ་ཉོག་མེད་ལག་ཁྱེར་འབད་རུང་འདྲ་ཏེ་ཆོག་ཐམ་འབད་རུང་འདྲ་འདི་ལེན་དགོ་ཟེར་ཞུ་ནི། དེ་བཟུམ་སྦེ་ཏེ་ཕྱི་ཁ་གི་མགྱོནམ་འདི་ཚུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་བྱོན་སྦེ་ཏེ་གླིང་ག་དང་ཨ་ནི་ཚུ་ནང་ལུ་བྱོན་པ་ཅིན་ཁོང་ལུ་ཡང་ཏེ་གླིང་ག་ནང་འཛུལ་ཆོག་པའི་གི་ཏེ་ཆོག་ཐམ་ཅིག་ལེན་དགོ་ཟེར་ཞུ་ནི། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ཨ་ནི་ཆོག་ཐམ་འདི་ཏེ་ཨ་ནི་ད་ལྟོ་གི་འདི་ནང་ལུ་ཚུད་མ་ཚུགས་པས་ཟེར་ཞུ་ནི་ལགས། ཏེ་དང་ཞག་ང་བཅས་ཨ་ནི་ཧེ་མ་བཟོ་སྦེ་འབད་བའི་གི་སྐབས་ལུ་ཏེ་པར་བཏབ་མི་དང་ཏེ་ཨ་ནི་ཚུ་གི་གྱངས་ཁ་འདི་ཨ་ཙི་ཉུང་སུ་ཅིག་སྦེ་ཡོད་པའི་འབད་ནི་འདི་གིས་ཏེ་འདི་ནང་ལུ་སྟབས་བདེ་ཏོག་ཏོ་ཅིག་སྦེ་འགྱོ་མ་བཏུབ་པས། ཨིན་དེ་འབད་དེ་འབད་ས་ཅིག་རུང་ང་བཅས་ད་ལས་ཕར་ཏེ་ང་བཅས་ཡོངས་འབྲེལ་གྱི་ཁ་བྱང་འདི་དང་ཉམས་མྱོང་ལས་བརྟེན་ཏེ་གིས་སྦེ་རྒྱ་སྐྱེད་བཏང་བའི་གི་སྐབས་ལུ་འདི་ཚུ་ཡང་བཙུགས་སྦེ་ཤུལ་ལས་འབད་བ་ཅིན་འདི་ཏེ་ད་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཞབས་ཏོག་མེད་ནི་མ་ཚད་ཡོད་ཚད་ཅིག་ཏེ་ག་ཅི་ལོ་ཡོངས་འབྲེལ་གྱི་ཐོག་ལས་ར་ཐོབ་ཚུགསཔ་སྦེ་བཟོ་ནི་ཨིན་ཟེར། ཏེ་ཅིག་ད་ལྟོ་ང་བཅས་ཀྱི་ཏེ་ཡོངས་འབྲེལ་འདི་ཏེ་ག་ར་ཨིང་སྐད་ཀྱི་ཐོག་ལུ་ཡོད་པས་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་གཡུས་སྒོ་ནང་ལས་ཕར་བལྟ་བ་ཅིན་ཏེ་རྫོང་ཁ་ལྷག་ཤེས་མི་འདི་ཚུ་མངམ་སྦེ་འདུག་ལགས། ཏེ་ཤུལ་ལས་ཀྱི་ནང་འབད་བ་ཅིན་ཏེ་ང་བཅས་འདི་ཚུ་ཡང་ཏེ་རྫོང་ཁ་དང་ཨིང་སྐད་ཟུང་འབྲེལ་གྱི་ཐོག་ལས་སྦེ་ཏེ་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་བཟོ་ནི་གི་ཏེ་དམིགས་ཡུལ་འདི་དེ་སྦེ་ཡོད་ཟེར་ཞུ་གེ་ལགས། ལགས། ལགས། ད་ཧ་ལམ་ང་བཅས་དུས་ཚོད་ར་འགྱོ་དོ། ད་སྐར་མ་གཉིས་གསུམ་འདུག་ལགས། ད་ནཱ་ལུ་ད་ང་ར་གི་དྲི་བ་དང་མ་ཚུདཔ་ད་གཞན་མི་ད་ནཱ་ང་བཅས་ར་གཙོ་འཛིན་འོགམ་གི་ཁ་ཐུག་ལས་གསུང་ནི་རེ་ཡོད་པ་ཅིན་སྐར་མ་གཉིས་དེ་ཅིག་ཕུལ་གེ་ལགས། ལགས་སོ་ལགས། ད་ང་བཅས་ད་ཡོངས་འབྲེལ་གྱི་ཁ་ཐུག་འདི་དང་ཞག་ཟླཝ་གཅིག་དང་གཉིས་ཀྱི་ཧེ་མ་ལུ་ང་བཅས་ནགས་ཚལ་མདོ་ཆེན་གྱིས་ཏེ་ང་བཅས་ནཱ་ལུ་འབྲུག་རྒྱང་བསྒྲགས་ཀྱི་ནང་ལུ་ཏེ་ངེས་མཐོང་སྦེ་ར་ཨ་ནེ་སྦེ་གསུངས་གནང་ཡི། ཏེ་ང་མགྱོགས་པ་ར་ང་བཅས་ནགས་ཚལ་གྱི་ཞབས་ཏོག་འདི་ཡོངས་འབྲེལ་གྱི་ཐོག་ལས་སྦེ་མགྱོགས་པ་ར་ཕུལ་ནི་ཨིན་ཟེར། ད་ང་བཅས་མདོ་ཆེན་གྱིས་གསུངས་དོ་བཟུམ་སྦེ་ར་ཏེ་ཨ་ནི་འདི་ཚེ་གི་ཟླཝ་གི་ནང་ར་དབྱིན་ཟླ་དང་པ་ལས་ད་ལྟོ་ཚུན་དབྱིན་ཚེས་དང་པ་ལས་ད་ལྟོ་ཚུན་ཚོད་ཡོད་ཀྱི་བར་ན་ང་བཅས་ལེགས་ཤོམ་སྦེ་ར་ཆ་ཨ་ནི་ཡོངས་འབྲེལ་གྱི་ཐོག་ལས་ཞབས་ཏོག་ཕུལ་ཚུགས་དོ་ཟེར་ཞུ་ནི། ལགས། ད་ང་བཅས་མི་སེར་ག་ར་འབད་དེ་འབད་རུང་ཏེ་ད་ཨ་ནི་ཞབས་ཏོག་འདི་ཏེ་ག་དེམ་ཅིག་སྦེ་ནེཊ་ཝརཀ་དང་འདི་ཚུ་གི་བྱིན་རླབས་ཀྱིས་ད་མ་ཟིན་མ་ཤེས། ཏེ་ད་ཟིན་རིས་ཟེར་ཚད་འདི་ཏེ་ང་བཅས་ག་དེ་དྲག་དྲག་ང་བཅས་ཟད་འགྲོ་དང་འདི་ཚུ་གི་མར་ཕབ་འབད་ནི་དང་དེ་ལས་མི་སེར་འདི་ཚུ་ཞབས་ཏོག་ཞུ་མི་འདི་ཚུ་ཏེ་ནགས་ཚལ་གཅིག་ཡིག་ཚང་གཅིག་ནང་ལས་དོ་རུང་སོ་སོ་ཡིག་ཚང་ནང་ལས་བྱོན་མ་དགོ་པར་རང་ག་ཏེ་བཞུགས་ས་ས་གོ་ནང་ལས་འཇམ་ཏོང་ཏོ་སྦེ་ཁོ་ར་གི་ཞབས་ཏོག་བཞེས་ནི་གི་དོན་ལས་ཏེ་ཡོངས་འབྲེལ་གྱི་ཐོག་ལས་ར་ཏེ་ཞབས་ཏོག་བཞེས་གནང་ཟེར་ཞུ་ནི་ཨིན་ལགས། ལགས་ལགས་ལགས། མཇུག་ར་ལགས། ད་ང་བཅས་ནགས་ཚལ་འགོ་དཔོན་འོགམ་ལུ་ཅིག་ད་ང་ར་གི་དྲི་བ་ནང་མ་ཚུདཔ་ང་བཅས་ར་མི་སེར་གྱིས་མཁྱེན་དགོཔ་ཨ་ནི་ངེས་གཏན་དུ་ཡོདཔ་ཏེ་ནཱ་གིས་གསུང་ནི་ར་ལུས་སོཔ་འདྲཝ་ཅིག་འབད་བ་ཅིན་ལགས། སྐར་མ་གཅིག་གཉིས་དེ་ཅིག་འདུག་ལགས། ལགས་ལགས། ད་ད་རིས་མ་པ་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་རྒྱལ་ཡོངས་ཀྱི་གནས་ཚད་ཁར་ལུ་དེ་བཟུམ་གྱི་གོ་བ་བརྡ་སྤྲོད་ཅིག་འབད་ཚུགས་མི་འདི་གིས་ཏེ་ཁྱབ་ཚད་ཆེཝ་སྦེ་ར་འགྱོ་འགྱོ་འོང་ཟེར་མནོ་བའི་གི་རེ་བ་སྦོམ་ཡོད་ཟེར་ཞུ་ནི། ཏེ་ང་བཅས་ར་གི་གཡུས་སྒོ་ནང་ལས་ཕར་ཡང་ད་རིས་ནངས་པ་ང་བཅས་ར་གི་ནགས་ཚལ་གྱི་མངའ་སྡེ་ནགས་ཚལ་གྱི་ཡིག་ཚང་དང་རྒྱལ་ཡོངས་གླིང་ག་དེ་ལས་སྲུང་སྐྱོབ་ས་ཁོངས་ཀྱི་ཡིག་ཚང་འདི་ཚུ་གིས་ཏེ་མི་སེར་རེ་རེ་བཞིན་དུ་དང་གཅིག་ཁར་དེ་བཟུམ་གྱི་ཏེ་གོ་བ་བརྡ་སྤྲོད་འདི་ཚུ་འབད་དང་འབད་བཞིན་དུ་ཡོད་ཟེར་ཞུ་གེ་ལགས། ཏེ་འདི་ནང་ལུ་ང་བཅས་མི་སེར་ག་ར་གིས་ཏེ་ང་བཅས་ནགས་ཚལ་གྱི་ཡིག་ཚང་འདི་ཚུ་གི་བཞུགས་བཞིན་དུ་ཏེ་འདི་ནང་ལུ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གོ་བ་བརྡ་སྤྲོད་འདི་ཧེང་སྐལ་ཧིང་སངས་ས་སྦེ་འགྱོ་སྦེ་འབད་ཞིནམ་ད་ལུ་ཏེ་ང་བཅས་ཀྱི་ཞབས་ཏོག་འདི་ཚུ་ལེགས་ཤོམ་སྦེ་ཏེ་སྤྱོད་ཚུགས་པའི་གི་རེ་བ་ཡོད་ཟེར་ཞུ་གེ་ལགས། དེ་མ་ཚད་ད་ད་རིས་ནངས་པ་ཨ་ཙི་རེ་སྟབས་བདེཝ་མ་བདེཝ་ཏེ་ཨ་ནི་དོན་ཚན་འདི་གསརཔ་ཅིག་སྦེ་ལམ་ལུགས་འདི་གསརཔ་ཅིག་སྦེ་འབདཝ་ད་ལུ་ཨ་ཙི་རེ་སྟབས་བདེཝ་མ་བདེཝ་བྱུངམ་མས། འདི་ཚུ་ཡང་ཏེ་གཅིག་འདི་ང་བཅས་ར་གི་ནགས་ཚལ་གྱི་ཡིག་ཚང་འདི་ཚུ་ནང་ལས་ཕར་མི་རྒྱ་ཆེཝ་སྦེ་མེད་པས། འབདཝ་ད་ལུ་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་མ་གཞི་ཏེ་ སྤྱིར་བཏང་མི་གིས་བལྟཝ་ད་ལུ་མི་སེར་ལུ་ཏེ་ཞབས་ཏོག་ཞུ་ནི་རྐྱངམ་ཅིག་སྦེ་མཇལཝ་མས། ཏེ་ང་བཅས་ཀྱི་ཏེ་ཁག་ཆེ་ཤོས་འདི་རང་བཞིན་གནས་སྟངས་ཁོ་ར་ལུ་ཏེ་ཞབས་ཏོག་ཞུ་ནི་འདི་ཨིན་པས་ཟེར་ཞུ་ནི། ཏེ་ང་བཅས་ཀྱིས་གླིང་འཛིན་པ་འདི་ཚུ་ཚལ་མ་ནང་ལས་ཕར་ཏེ་ལྟ་རྟོག་འབད་བར་སེམས་ཅན་འདི་ཚུ་སྲུང་སྐྱོབ་འབད་བར་ཏེ་ཨ་ནི་སྦེ་འགྱོ་སྦེ་འབད་བའི་སྐབས་འཆར་གཞི་བརྩམ་སྦེ་འགྱོ་དགོ་པས། འབདཝ་ད་ལུ་ཁྲལ་ཁྲལ་ཡིག་ཚང་ནང་ལུ་མི་མེད་པར་སྦེ་ལུསཔ་མས་ལགས། ཏེ་ཨ་ནི་སྦེ་འབད་བའི་སྐབས་ཏེ་རུང་ཞུ་ཡིག་ཕུལ་མི་གིས་ཕུལ་ཏེ་འབད་དོ་འབད་ས་ཅིག་རུང་ཁྲལ་ཉིནམ་རེ་རེ་གཉིས་གཉིས་ཀྱི་ཏེ་ཧབ་ཤི་ཅིག་ལུས་སྲིད་ནི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་བའི་སྐབས་ཏེ་མི་སེར་ཚུ་གིས་ཐུགས་ཀྱི་བཟོད་པ་ཅིག་བཞེས་སྦེ་བཀའ་དྲིན་བསྐྱང་དགོ་ཟེར་ཞུ་ནི་དང་གཅིག་ཁར་ཏེ་ད་ཏེ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་སྤྱིར་བཏང་གི་ཏེ་ང་བཅས་མི་སེར་ག་ར་གིས་ཏེ་ཡོངས་འབྲེལ་གྱི་ཁ་བྱང་གི་ཐོག་ལས་ཏེ་ཞབས་ཏོག་འདི་ཚུ་ག་དེ་དྲག་དྲག་ལེགས་ཤོམ་སྦེ་ལེན་གནང་འོང་མནོ་བའི་གི་རེ་བ་དང་ང་བཅས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་མི་སེར་གྱི་ཞབས་ཏོག་འདི་ཏེ་གནམ་མེད་ས་མེད་མི་སེར་མགུ་འཐོམ་མ་དགོ་པར་འབད་ཞིནམ་ད་ལུ་ཏེ་ཕུལ་ནི་གི་རེ་བ་དང་ཏེ་ལས་རིམ་འདི་དེ་སྦེ་ར་ཨིན་ཟེར་ཞུ་གེ་ལགས། ཏེ་ད་རེས་རྒྱང་བསྒྲགས་ལས་འཛིན་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གཉིས་ཁ་ཐུག་ལས་ཧིང་སངས་ས་གསལ་རི་རི་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ད་ལས་ཕར་ང་བཅས་ར་རྒྱལ་ཁབ་གནམ་གནང་མི་གི་དུས་ཚོད་དང་འཁྲིལ་ཏེ་གིས་སྦེ་ག་ཅི་ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ལས་རིམ་འདི་ཚུ་འཇམ་ཏོང་ཏོ་སྦེ་རང་གིས་དཀའཝ་སྤྱད་དེ་གིས་སྦེ་འགྱོ་མ་དགོ་པར་རང་གི་སྡོད་ས་ལས་ར་འབད་ཚུགསཔ་རང་གི་ལགཔ་ཐོག་ལུ་ར་ཏེ་ག་ཅི་ར་འབད་དགོ་རུང་འབད་ཚུགས་པའི་གི་ཏེ་དུས་ཚོད་ཁར་ལུ་ཞབས་ཏོག་འདི་ལེགས་ཤོམ་སྦེ་ར་སྤྱོད་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ཤོག་ར་དགོ་པས་དངུལ་རྩིས་འགོ་དཔོན་གཅིག་དང་སྒྲ་ལྡན་འཕྲུལ་རིག་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཕུན་ཚོགས་གླིང་འབྲུག་རྒྱུན་ཤོག་ཚད་འཛིན་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་འབྲུག་མི་ཚུ་རྐྱངམ་གཅིག་གདམ་འཐུ་དྲི་ལན་གྱི་དོན་ལུ་དྲན་སྐུལ་འབད་ནི་དང་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་གལ་སྲིད་དགོས་མཁོའི་ཡིག་ཆ་ཚུ་མ་ཚང་པ་ཅིན་ངོས་ལེན་མེད་པས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་525387དང་25389ནང་ལུ་འབྲེལ་བ་འཐབ་ནི་དང་ཁ་གསལ་འགན་ལེན་དང་གཡོག་གི་ཁྱད་ཚད་ཚུ་གི་དོན་ལུ་https://corp.bll.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། བཏུབ་དེན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཆུམ་ཆ་ལས་ཉིམ་གང་ཅེག་པོསཊ་ཚུན་ཚོད་ཀྱི་གཞུང་ལམ་དང་དེ་བཟུམ་སྦེ་ར་བསམ་རྩེ་ཡུལ་ཟ་སྒང་གི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་7ཕྱི་རུ་ཆུ་ཚོད་3དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btགི་ཐོག་ལས་གཟིགས་གནང་ཟེར་ཨིན་མས། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་ས་ཡི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རིན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱིད་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་ གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273 དང་1740-245 ཡང་ན་reservations@hotelnorddenmark.com གི་ཐོག་ལས་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འགྱོ་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གཡུས་དམ་ཆོས་ལས་ངོ་སྤྲོད་ལག་ཁྱེར་ཨང་102400083 ཅན་མ་ཆགས་མི་གཙོས་བདག་ཕུརཔ་སྒྲོལམ་འདི་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཁྲི་དང་པའི་གི་ཁྲིམས་ཀྱི་འདུན་སར་རྩོད་བཤེར་འཕྲོ་མཐུད་འབད་ནི་གི་དོན་ལུ་བཅར་མ་བཏུབ་ལས་གཙོས་བདག་ཕུརཔ་སྒྲོལམ་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་གི་ཉིནམ་ལས་འགོ་བཟུང་སྟེ་ཞག་གྲངས་10གི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོཔ་ད་ག་དེམ་ཅིག་སྦེ་མི་ངོམ་མོ་ར་བཅར་མ་ཚུགས་པ་ཅིན་རྩོད་རྩ་གིས་ཞུ་བ་ཕུལ་མི་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མིའོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15་ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་སྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་འདི་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་དང་དུས་ཅི་ལོ་གཉིས་ཀྱི་ན་གཞོན་གསེར་གྱི་རྟགས་མ་གི་ལས་རིམ་འདི་སྟབས་གཅིག་སྦེ་དུས་ཅི་འགོ་འདྲེན་འཐབ་ཡོདཔ་ཨིན། འཛམ་གླིང་བཟའ་སྤྱོད་ལས་རིམ་གྱིས་བཀོད་མི་ནང་སྤྱི་ལོ་2019་ལས་ཚུར་འཛམ་གླིང་ནང་ལུ་བཟའ་འཐུང་གི་སྟབས་མ་བདེཝ་ཐོན་མི་གི་གྱངས་ཁ་འདི་ལོག་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ནད་ཡམས་ཀྱི་གནས་སྟངས་ནང་ལོ་གཉིས་ཀྱི་རིང་ལུ་ཏེ་ན་གཞོན་གསེར་གྱི་རྟགས་མའི་ལས་རིམ་འདི་ན་གཞོན་ཚུ་ངོ་བོ་སྦེ་འཛོམས་ཏེ་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་ལུ་ཏེ་དུས་ཅི་རྒྱལ་ཁབ་ནང་འཁོད་ལས་སློབ་ཕྲུག་40་གཅིག་ཁར་འཛོམས་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན། ཏེ་དུས་ཅི་གི་ན་གཞོན་གསེར་གྱི་རྟགས་མའི་ལས་རིམ་འདི་སྤྱི་ལོ་2021་དང་2022་ལོ་གཉིས་ཀྱི་ཏེ་གཅིག་ཁར་སྦེ་འགོ་འདྲེན་འཐབ་ཡོདཔ་ཨིན། ཏེ་སྤྱི་ལོ་2008་ལུ་འགོ་བཙུགས་ཡོད་མི་གི་ན་གཞོན་གསེར་གྱི་རྟགས་མའི་ལས་རིམ་འདི་ཡང་ཏེ་ན་གཞོན་ཆ་ཁྱབ་ལུ་ལཱ་ག་ཅི་གི་ཐད་ལས་འབད་རུང་ཏེ་ལེགས་ཤོམ་སྦེ་འབད་ནི་ལུ་སེམས་ཤུགས་བྱིན་པའི་གི་ཏེ་ལས་རིམ་ཅིག་ཨིན་པས། རྒྱལ་ས་ལུ་སྦེ་འགོ་འདྲེན་འཐབ་ཡོད་མི་ལས་རིམ་དེ་ནང་སྤྱི་ལོ་2021་དང་2022་ཀྱི་སྡེ་ཚན་རེ་ནང་ལས་ཨ་ལུ་ཁལ་རེ་གིས་གྲལ་ཁར་གཏོགས་ནིའི་གོ་སྐབས་ཐོབ་ཡོདཔ་ཨིན། སྤྱི་ལོ་2022་ཀྱི་ན་གཞོན་གསེར་གྱི་རྟགས་མ་འདི་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་ལས་ངག་དབང་དཔལ་ལྡན་རྒྱ་མཚོ་གིས་ཐོབ་ཡོདཔ་ཨིན། དེ་ལས་སྤྱི་ལོ་2021་ཀྱི་ན་གཞོན་གསེར་གྱི་རྟགས་མ་འདི་གོང་གཟིམ་ཨོ་རྒྱན་རྡོ་རྗེ་འབྲིང་རིམ་སློབ་གྲྭ་གོང་མའི་ནང་ལས་སངས་རྒྱས་ཡེ་ཤེས་ཀྱིས་ཐོབ་ཡོདཔ་ད་དེ་ཡང་སློབ་གྲྭ་འདི་ནང་ལས་རྟགས་མ་འདི་ཐོབ་མི་སློབ་ཕྲུག་དང་པ་ཨིན་མས། I had a wonderful journey and ལས་རིམ་འདི་ནང་དགའ་སྤྲོ་སྦོམ་བྱུང་ཡི། རྒྱལ་ཁབ་ནང་འཁོད་ལས་ཆ་རོགས་གསརཔ་ཡང་ཕྱད་ཚུགས་ཅི། ཁོང་གི་ལམ་སྲོལ་དང་རིག་རྩལ་མ་འདྲཝ་ཚུ་བལྟ་ནི་ཐོབ་མ་ཚད་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གནས་སྐབས་ཚུ་ཕར་ཚུར་ཤེས་ཚུགས་ཅི། ལས་རིམ་གྱི་སྐབས་སྤྲོ་བ་ཆེ་ཏོག་ཏོ་གི་ལས་རིམ་ལེ་ཤ་ཅིག་ར་འབད་ཡི། Activities, cultural, social engagement. ན་གཞོན་གསེར་གྱི་རྟགས་མ་རྒྱལ་ཁ་ཐོབ་ཅི་ཟེརཝ་ད་ལུ་འདི་ང་ལུ་ང་སེམས་ཁ་ལུ་དགའ་བ་སྐྱེས་ཏེ་སྡོད་ནི་རྐྱངམ་ཅིག་མེན་མས་ལགས། ད་འདི་ང་ལུ་ལཱ་འགན་ཅིག་སྦེ་མཐོང་ཡི་ཟེར་ཞུ་ནི་ལགས། ད་ང་ནཱ་ལས་ད་ན་གཞོན་གསེར་གྱི་རྟགས་མ་ནང་ལས་ཨང་དང་པ་ཨིན་ཟེར་ཞིནམ་ལས་ད་ནཱ་ལས་ཕར་འགྱོ་ཞིནམ་ལས་ང་གིས་ན་གཞོན་གསེར་གྱི་རྟགས་མ་ཐོབ་དགོ་པའི་དོན་དག་ག་ཅི་ཨིན་ན་ཨ་ནི་སྟོན་དགོ་པས་ཟེར་ཞུ་ནི་ལགས། ནཱ་ལས་ཕར་ད་ང་གིས་ནཱ་ལས་ཕར་ཆོས་དར་ཚར་ཞིནམ་ལས་ང་གིས་རྒྱལཔོ་དང་རྒྱལ་ཁབ་མི་སེར་ལུ་ཕྱག་རང་གིས་ག་ལྕོགས་ཅིག་ཞུ་ནི་ཨིན་ཟེར་ཞུ་ནི་ལགས། ལས་རིམ་ནང་གྲལ་ཁར་གཏོགས་མི་ཚུ་ཡང་ཤེས་ཡོན་གྱི་ལྕོགས་གྲུབ་དང་གཞན་ལས་རིམ་ཚུ་གི་གྲུབ་འབྲས་དེ་ལས་གསར་གཏོད་དང་རིག་སྟོབས་དེ་བཟུམ་སྦེ་ཕར་ཚུར་འབྲེལ་བ་འཐབ་ཐངས་ཀྱི་རིག་རྩལ་ཚུ་གུ་གཞི་བཞག་སྟེ་དབྱེ་ཞིབ་འབད་ཡོདཔ་ཨིན་མས། Usually we have the Golden Youth Award camp for a week ལགས། ཨ་རྟག་འབད་བ་ཅིན་ན་གཞོན་གསེར་གྱི་རྟགས་མའི་ལས་རིམ་འདི་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ཨིན། ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་འགྲན་བསྡུར་ལ་ལུ་ཅིག་ཡོངས་འབྲེལ་ནང་སྦེ་འབད་ཚར་ནི་འདི་གིས་ང་བཅས་ཀྱི་ཉིནམ་གི་གྱངས་ཁ་མར་ཕབ་འབད་ཡི། ཕྱི་རུ་ཁམས་ན་གཞོན་ཚུ་ལུ་འགོ་ཁྲིད་པའི་རིག་རྩལ་གྱི་སྐོར་ལས་བརྡ་དོན་ཚུ་བྱིནམ་ཨིན། And also, they would talk on leadership ལགས། རྟགས་མ་ཐོབ་མི་ན་གཞོན་ཚུ་གིས་ཕྱི་རྒྱལ་ལུ་དཔེ་ཆ་ལྟ་ནི་གི་སློབ་གཉེར་གྲོགས་རམ་ཚུ་ཐོབ་ནི་ཨིན་མས། ན་གཞོན་གསེར་གྱི་རྟགས་མའི་ལས་རིམ་འདི་ན་གཞོན་གོང་འཕེལ་མ་དངུལ་གྱི་ལས་རིམ་ཚུ་གི་གྲས་ལས་གཙོ་བོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ལྷུན་རྩེ་རྫོང་ཁག་སྨིན་རྒྱས་རྒེད་འོག་གི་མི་སེར་ཚུ་ཁོང་རའི་སོ་ནམ་ཞིང་ལམ་ཉམས་བཅོས་ཀྱི་ལཱ་ཚུ་གྲོལ་གྱི་སྦེ་འབད་མི་ལུ་བལྟ་སྟེ་སེམས་དང་མ་ལྡན་པར་འདུག། ཏེ་ད་རེས་ཞིང་ལམ་འདི་དང་རྡོ་རུག་བཞིབ་ནི་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་པས། ཏེ་མི་ཚུ་གིས་སླབ་མི་ནང་ས་གནས་ཀྱི་དབང་འཛིན་ཚུ་གིས་ལཱ་ཚུ་ག་དེ་སྦེ་འབད་དོ་ཡོདཔ་ཨིན་ན་ཡང་ལྟ་རྟོག་མི་འབད་བས་ཟེར་བཤད་ཅི། ཀི་ལོ་མི་ཊར་16འབད་མི་ཨ་ནི་སོ་ནམ་ཞིང་ལམ་འདི་ཡང་ཆེན་གླིང་གཡུས་ཚན་ལས་རྒེད་འོག་ལྟེ་བ་ཚུན་ཚོད་ཨིན་མས། ཏེ་ལཱ་གོ་རིམ་དང་པའི་ནང་ལུ་ལམ་ཀི་ལོ་མི་ཊར་11དེ་ཅིག་ནང་རྡོ་རུག་བཞིབ་ནི་དང་ཆུ་གཡོག་སེལ་ནི་གི་ལཱ་ཚུ་གཞེས་ཧིང་སྤྱི་ཟླ་12པའི་ནང་ལས་ཁག་འབག་ལུ་རྩིས་སྤྲོད་ནུག། མ་གཞི་ལཱ་ཚུ་ན་ཧིང་སྤྱི་ཟླ་10པའི་ནང་ལས་མཇུག་བསྡུ་དགོཔ་ཅིག་ཨིན་རུང་ད་ལྟོ་ཚུན་ཚོད་ལཱ་བརྒྱ་ཆ་85ལས་བརྒལ་མཇུག་མ་བསྡུ་བར་ཡོདཔ་ད་དེ་ཁར་ཁག་འབག་གིས་སླབ་མི་ནང་ནད་གཞི་ཀོ་ཝིཌ་19དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ལས་བརྟེན་ལཱ་གི་གྲུབ་འབྲས་ལུ་ཐོ་ཕོག་ཅི་ཟེར་བཤད་ཅི། ཏེ་རྒེད་འོག་བདག་སྐྱོང་གིས་ཞག་དུས་འདི་ཤུལ་མའི་ཟླཝ་ཚུན་ཚོད་ཕར་འགྱངས་འབད་དེ་བྱིན་ནུག། མི་ཚུ་གིས་སླབ་མི་ནང་ལཱ་ཚུ་དེ་སྦེ་ཕྱིས་མི་འདི་གིས་ཁོང་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིན་མས། བ་བེས་ཁོ་བཏང་སྟེ་ད་ལོ་ཕྱེད་དང་གཉིས་དེ་ཅིག་ལྷགཔ་ཅིག་འགྱོཝ་མས་ཏེ་ལགས། ད་ང་བཅས་ནཱ་ད་དཀའ་ངལ་སྦོམ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་གཞན་ལས་ད་བེས་ཁོ་རྐྱབ་ནི་གི་ད་གོ་སྐབས་ཡང་མི་ཐོབ་ནི་མས་ཏེ་ལགས། ད་ཁོང་གི་ཀོན་ཊེཀ་ཊར་འདི་ཚུ་གིས་ད་ག་དེ་སྦེ་ལཱ་ཅིག་འབད་ཡོད་ན་ལཱ་གྲུབ་འབྲས་ཅིག་ག་དེ་ཅིག་སྟོན་མི་ན་ད་ང་བཅས་འདི་མི་སེར་འདི་ཚུ་ལུ་དཀའ་ངལ་ཕོག་སྟེ་ཡོད་ཟེར་ཞུ་ནི་ལགས། ན་ཧིང་ར་མཇུག་བསྡུ་དགོཔ་ཨིན་པས་ལགས། དེ་འབད་རུང་ད་ཨ་ནི་ཀོན་ཊེཀ་ཊར་འདི་ཚུ་ག་ཅི་སྦེ་བརྟེན་མཇུག་མ་བསྡུཝ་ཨིན་ན། ད་ང་བཅས་མི་སེར་ཚུ་ལུ་འདི་གནམ་མེད་ས་མེད་ཐོ་ཕོག་སྟེ་ལགས། ཏེ་ཁོང་ཨ་ནི་ཀོན་ཊེཀ་ཊར་འདི་ཚུ་གིས་མགྱོགས་པ་ར་མཇུག་བསྡུ་ཚུགས་པ་ཅིན་ང་བཅས་ལུ་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་ཞུ་ནི་ལགས། ཏེ་ང་བཅས་སོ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 ་ནམ་ཞིང་ལམ་ནང་ཨ་ནི་བེས་ཁོ་རྐྱབ་ཚུགས་ནི་མས་པ་ལགས། ཨོམ་སྐྱེལ་མི་འདི་ཚུ་ལུ་དཀའ་ངལ་ཐོན་མས་ལགས། ད་ཨ་ནི་ལམ་ག་རི་ཆརཔ་རྐྱབ་ད་ལུ་ལམ་མ་ཐལ་ཨ་ནི་འབད་ནི་འདི་གིས་དེ་ལས་མི་གིས་འབགཔ་ད་འབག་མ་ཐལ་ཨ་ནི་བཟུམ་དཀའ་ངལ་ཐོན་ལགས། སྨིན་རྒྱས་རྒཔོ་འཇིགས་མེད་བསྟན་འཛིན་བཟང་པོ་གིས་བཀོད་མི་ནང་ཁག་འབག་འདི་གི་ལཱ་ཚུ་གཞུང་འབྲེལ་གྱི་ཚེས་གྲངས་ལས་ཟླཝ་གསུམ་གྱི་རྒྱབ་ལས་རྐྱངམ་ཅིག་འགོ་བཙུགས་ཏེ་ཡོད་པའི་ཁར་ལཱ་ཤུལ་འདི་ཡང་རེ་བ་བསྐྱེད་དོ་བཟུམ་ཅིག་སྟོན་མ་ཚུགས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་རྫོང་ཁག་བདག་སྐྱོང་གིས་ཡང་ཁག་འབག་འདི་ལུ་ལཱ་ཚུ་ཞག་དུས་ཁར་མཇུག་བསྡུ་དགོ་པའི་སྐོར་ལས་དྲན་གསོ་གི་ཡི་གུ་ཚར་ལེ་ཤ་ཅིག་ར་བཏང་ཡི་ཟེར་བཤད་ཅི། ཏེ་གནད་དོན་འདི་གི་ཐད་ཁར་ང་བཅས་ཀྱིས་ཁག་འབག་འདི་དང་གཅིག་ཁར་འབྲེལ་བ་འཐབ་ནི་གི་རྩིས་རྐྱབ་ཡོདཔ་ཨིན་རུང་འབྲེལ་བ་འཐབ་མ་ཚུགསཔ་ཨིན། ཞིང་ལམ་བདའ་སྟེ་རྡོ་རུག་བཞུབ་ནི་གི་ལཱ་ཚུ་ཡང་འགྲོ་སོང་དངུལ་ཀྲམ་ས་ཡ་29བཏང་སྟེ་འབད་དོ་ཡོདཔ་ཨིན་མས། ཏེ་ལམ་འདི་ཡང་སྨིན་རྒྱས་རྒེད་འོག་གི་མི་སེར་སྟོང་ཕྲག་གསུམ་ལྷགཔ་ཅིག་གི་གསོ་བའི་གཞི་རྟེན་ལྟེ་བ་དང་སྨིན་རྒྱས་འབྲིང་རིམ་སློབ་གྲྭ་བར་མ་དེ་ལས་རྒེད་འོག་གི་ས་ནང་འགྱོ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་ལས་ཕར་རང་གི་ཁྱིམ་གྱི་གྱལ་གྱི་ཏེ་ས་ཆ་མཛེས་ཏོག་ཏོ་དང་བཟོ་བཀོད་མ་འདྲཝ་ཚུ་བཟོ་ནི་འདི་འཇམ་སུ་ཅིག་འོང་ནི་ཨིནམ་ད་དེ་ཡང་ཏེ་ལཱ་གཡོག་ལྷན་ཁག་གི་རིག་རྩལ་གོང་འཕེལ་གྱི་ལས་རིམ་བརྒྱུད་དེ་ན་གཞོན་བརྒྱད་ཀྱིས་ཏེ་ས་ཆ་བཟོ་བཀོད་འབད་ནི་གི་ཏེ་སྦྱོང་བརྡར་ཅིག་འབད་ཡོདཔ་ཨིན་པས། ཏེ་ད་རེས་སྡེ་ཚན་ཤོ་ཐེངས་དང་པའི་གི་ནང་ལུ་ཁོང་དྲུག་གིས་ཐའི་ལེནཌ་ལུ་ཟླཝ་གཉིས་ཀྱི་རིང་ཏེ་ལཱ་འབད་མི་དང་གྲོས་བཞག་སྦེ་སྦྱོང་བརྡར་འབད་བར་འགྱོ་ནི་ཨིན་པས། ལོ་20ལང་མི་ཀུན་བཟང་འཕྲིན་ལས་ཀྱིས་ན་ཧིང་སློབ་རིམ་12པ་མཐར་འཁྱོལ་ཡོདཔ་ད་དེ་གི་ཤུལ་ལས་གཡོག་ཅིག་ཐོབ་པའི་རེ་བ་བསྐྱེད་དེ་ལཱ་གཡོག་ལྷན་ཁག་ནང་ལཱ་གཡོག་འཚོལ་མི་སྦེ་ཐོ་བཀོད་རྐྱབ་ནུག། དེ་ལས་ལྷན་ཁག་གིས་ཁོང་ཟླཝ་གསུམ་གྱི་རིང་ས་ཆ་བཟོ་བཀོད་ཀྱི་སྦྱོང་བརྡར་འབད་བར་བཏང་ནི་སྦེ་གདམ་ཁ་རྐྱབ་ནུག། ཝན་མནཐ་དེ་ཅིག་འདི་ཧ་ལམ་ཅིག་ཉམས་ཚད་སུ་ཅིག་སྦེ་འོང་སྟེ་ལགས། ཏེ་ཤུལ་ལས་ཤུལ་ལས་འབདཝ་ད་ར་ཨ་ཙི་ཅིག་སྦྱང་བ་ཚིག་འབད་ནི་གི་ཏེ་འདི་ནང་ལུ་སྤྲོ་བ་མངམ་སྐྱེ་ཨ་ནི་འབད་ནི་གི་ང་བཅས་ཀྱིས་འདི་ནང་ལུ་གོ་སྐབས་འདི་ལེ་ཤ་ར་མཇལ་ཟེར་ཞུ་ནི་ལགས། མར་ལས་འབད་བ་ཅིན་འདི་ང་ར་མཱསི་ཊར་པི་ལེན་ཟེར་མི་འབད་ནི་ཌི་ཛའིན་ཏེ་ནི་ཊའུན་ནང་ལས་འབད་ཌི་ཛའིན་འབད་ནི་གི་ལྷབ་དོ་བཟུམ་ཨ་ནི་བཟུམ་དེ་བཟུམ་གྱི་སི་ཀིལ་འདི་ཚུ་ཐོབ་སྦེ་ནཱ་འོངམ་ད་ལུ་དེ་བཟུམ་གྱི་གོ་སྐབས་འདི་ཚུ་ཐོབ་ཡི་ཟེར་ཞུ་ནི་ལགས། ཀུན་བཟང་བཟུམ་སྦེ་ཁོང་གཞན་མི་བདུན་གྱིས་ཡང་སྦྱོང་བརྡར་འདི་འབད་ནུག། ང་བཅས་ཀི་ལཱསི་12པ་སི་ཨའུཊ་འགྱོ་ཅི་ར་ང་བཅས་ལ་ལུ་ཅིག་འདི་ག་ཅི་འབད་ན་མི་ཤེས་པས་ལགས། ཨ་ནི་འབད་ནི་གིས་ཨ་ནི་བཟུམ་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི་ལགས། དེ་ཐོག་ཁར་ང་བཅས་ཨ་ནི་ཐའི་ནང་འགྱོ་ནི་གི་གོ་སྐབས་འོ་ཅིག་ཅིག་ཐོབ་ཅི་པ་ལགས། ཨ་ནི་འབད་ནི་གིས་སེམས་དགའ་ཡི་ལགས། དེ་ཐོག་ཁར་ང་བཅས་ཐའི་ནང་འགྱོ་ཞིནམ་ལས་ལོག་འོངམ་ད་དོ་རུང་ང་བཅས་ཀྱིས་ཨ་ནི་ཨེམ་པོལོའི་མེནཊ་ཨོ་པོར་ཅུ་ནི་ཊི་ཀི་རི་ཨེཊ་འབད་ཚུགས་པས་ལགས། ལའིཀ་ང་བཅས་ཀྱི་ཨོན་བིཛ་ནེསི་ལའིཀ་སེཊ་ཨཔ་འབད་ཚུགས་པས། ཁོང་ག་གིས་བུམ་ཐང་ཆུ་སྨད་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་གི་ས་ཆའི་བཟོ་བཀོད་3Dནང་བཟོ་ནུག། ཁོང་ཆ་ཁྱབ་ཐའི་ལེནཌ་ལས་སྦྱོང་བརྡར་མཇུག་བསྡུ་སྟེ་ལྷོད་ཞིནམ་ལས་ལས་གཡོག་ལྷན་ཁག་གི་སྦྱོང་བརྡར་གྱི་སློབ་སྟོན་པ་སྦེ་བཙུགས་ནིའི་འཆར་གཞི་འདུག། ང་བཅས་ཀྱི་ལེནཌ་སི་ཀེ་པིང་གི་ཨེགསི་པར་ཊིསི་འདི་ཡོད་ར་མིན་འདུག་ལགས་ནཱ་ལུ། སོ་ཨ་ནི་འབདཝ་ད་དེ་ལས་ཁོང་ལུ་ནཱ་ལོག་འོང་ཐོན་འོང་ལགས། ཁོང་ལོག་ཐོནམ་ད་ལུ་ཏེ་དེ་ལས་ང་བཅས་ཀྱི་DTIs འདི་ཚུ་ནང་ལུ་ཏེ་ང་བཅས་ཀྱིས་ཁོང་གི་ཀོན་ཊེཀཊ་སྦེ་ཀོན་ཊེཀཊ་ཊེ་ནར་སྦེ་ང་བཅས་ཀྱིས་ཁོང་ཧ་ཡར་འབད་ནི་གི་ཨ་ནི་གོ་སྐབས་ཕུལ་དོ། ཁོང་སྦྱོང་བརྡར་འབད་མི་ཚུ་ལུ་སྡོད་ས་དང་འཚོ་བའི་འཐུས་ཚུ་ཐའི་ལེནཌ་ལུ་ཡོད་པའི་ལས་སྡེ་ཚུ་གིས་བྱིན་ནི་ཨིན་མས། Some company, they have another ལས་སྡེ་ལ་ལུ་ཅིག་གི་ལས་འགུལ་ཚུ་རྒྱ་གར་དང་བང་ལ་དེཤ་དེ་ལས་འཛམ་གླིང་ནང་འཁོད་ལུ་འདུག། ཏེ་ཐའི་ལེནཌ་ལུ་ཁོང་མང་ཤོས་ཅིག་ར་རྒྱལ་སྤྱིའི་ལས་སྡེ་ཚུ་ཨིན། Bangladesh and I think worldwide. ས་ཆ་བཟོ་བཀོདཔ་འདི་གིས་སླབ་མི་ནང་འབྲུག་རྒྱལ་ཁབ་ཀྱི་ལྟ་བཤལཔ་ཚུ་ལུ་ཉམས་མྱོང་ལེགས་ཤོམ་བྱིན་ནིའི་དོན་ལས་ས་ཆ་བཟོ་བཀོད་ཚུ་གཙོ་བོ་བཏོན་ཚུགས་ནི་མས་ཟེར་བཤད་ཅི། སྡེ་ཚན་ཤོག་ཐེངས་དང་པ་འདི་ཐའི་ལེནཌ་ལུ་ཤུལ་མའི་ཟླཝ་ནང་འགྱོ་ནིའི་ལས་རིམ་འདུག། ཏེ་ཁོང་ཆ་ཁྱབ་ཀྱིས་རིག་པ་དང་ཡོན་ཏན་ཚུ་སྤུས་དག་སྦེ་སྦྱང་ཞིནམ་ལས་ཁོང་རའི་འཚོ་བ་སྐྱོང་ཚུགས་པའི་ཁར་རྒྱལ་ཁབ་འདི་ཡང་མཛེས་ཏོག་ཏོ་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཟའ་ཕུརཔ་གི་ཚེ་འཛམ་གླིང་བཟའ་སྤྱོད་ལས་རིམ་གྱིས་བཀོད་མི་ནང་ནད་ཡམས་ཀོ་བིཌ་19་དང་དམག་འཁྲུག་དེ་ལས་གནམ་གཤིས་འགྱུར་བ་ཚུ་གིས་ཏེ་སྤྱི་ལོ་2019་ལས་ཚུར་འཛམ་གླིང་ནང་བཟའ་འཐུང་གི་ཉེན་སྲུང་མེད་པར་སྟབས་མ་བདེཝ་ཐོན་མི་གི་གྱངས་ཁ་དེ་ལོ་ལྟབ་ཀྱིས་ཡར་སེང་འགྱོ་སྟེ་མི་ས་ཡ་345་ལུ་ལྷོད་དེ་ཡོདཔ་ཨིན་པས། ད་རུང་གནམ་གཤིས་འགྱུར་བ་དང་ཏེ་དམག་འཁྲུག་ཚུ་གིས་གྱངས་ཁ་དེ་ཧེང་སྐལ་ར་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་པས། མི་ཌལ་ཨིསཊ་དང་ནོརཐ་ཨེཕ་རི་ཀ་དེ་ལས་ཤར་ཕྱོགས་ཡུ་རོབ་ལུ་འཛམ་གླིང་བཟའ་སྤྱོད་ལས་རིམ་གྱི་ལུང་ཕྱོགས་མདོ་ཆེན་ཀོ་རིན་ཕི་ལེ་ཆར་དང་འཁྲིལ་བ་ཅིན་ནད་ཡམས་འདི་མ་ཐོན་པའི་ཧེ་མ་འཛམ་གླིང་ནང་ལུ་བཟའ་འཐུང་མ་ལང་པའི་དཀའ་ངལ་ཡོད་མི་མི་ས་ཡ་135་ཡོད་ཟེར་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་མཐའ་འཁོར་དང་རང་བཞིན་གནས་སྟངས་ཀྱི་སྟབས་མ་བདེཝ་ཚུ་གིས་སྦེ་ཡང་བཟའ་འཐུང་མ་ལང་པའི་དཀའ་ངལ་ཐོན་དོ་ཡོདཔ་སྦེ་ཨིནམ་མ་ཚད་དེ་ལས་བརྟེན་ཏེ་དམག་འཁྲུག་དང་མི་ལེ་ཤ་སྦེ་གནས་སྤོ་འགྱོ་མི་ཚུ་ཐོན་འོང་ཟེར་ཨིན་མས། འགོ་དཔོན་དེ་གིས་སླབ་མིའི་ནང་ཡུཀ་རེན་ལུ་དམག་འཁྲུག་ལང་མི་དེ་གིས་མི་ཌལ་ཨིསཊ་དང་ནོརཐ་ཨེཕ་རི་ཀ་ལུ་བྱེམ་སྦོམ་སྦེ་ར་ཕོག་འོང་ཟེར་བཤད་ཅི། ཏེ་འཛམ་གླིང་བཟའ་སྤྱོད་ལས་རིམ་གྱིས་བཟའ་འཐུང་གི་རྒྱབ་སྐྱོར་དགོཔ་སྦེ་ཡོད་མི་ས་ཡ་16་ལས་ས་ཡ་13་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་རུང་མ་དངུལ་ལངམ་སྦེ་མེད་ནི་དེ་གིས་མི་རེ་ལུ་ཉིན་ལྟར་གྱི་དགོས་མཁོ་ལས་ཕྱེད་ཀ་ལས་བརྒལ་ཏེ་རྒྱབ་སྐྱོར་འབད་མི་ཚུགས་དོ་ཡོདཔ་སྦེ་ཨིན་མས། ཏེ་ནད་ཡམས་འདི་ཐོན་ཞིནམ་ལས་གོང་ཚད་ཚུ་སྤྱི་སྙོམས་ལུ་བརྒྱ་ཆ་45་གིས་ཡར་སེང་འགྱོ་སྟེ་ཡོདཔ་མ་ཚད་ཡུཀ་རེན་ལུ་དམག་འཁྲུག་ལང་མི་དེ་གིས་ནུབ་ཕྱོགས་ཀྱི་གྲོགས་རམ་འབད་མི་ཚུ་ལུ་དཔལ་འབྱོར་གྱི་དཀའ་ངལ་བྱུང་ཡོདཔ་ཨིན་མས། ཏེ་མར་ཁུ་ཕྱིར་ཚོང་འཐབ་མི་དཔེར་ན་ཨི་རག་རྒྱལ་ཁབ་བཟུམ་ཚུ་ལུ་ཡུཀ་རེན་གྱི་དམག་འཁྲུག་ལས་བརྟེན་ཏེ་མར་ཁུའི་གོང་འཛེགས་མི་དེ་གིས་ཁེ་ཕན་བྱུང་སྟེ་ཡོད་རུང་བཟའ་འཐུང་ཉེན་སྲུང་གི་ཐད་ལུ་ཉེན་ཁ་ཡོདཔ་ཨིན་མས། ཏེ་དེ་ཡང་ཨི་རག་ལུ་ཀར་ཊོན་ས་ཡ་ལྔ་དང་འབུམ་གཉིས་དེ་ཅིག་དགོཔ་ཨིན་རུང་ནང་འཁོད་ལས་ཀར་ཊོན་ས་ཡ་གཉིས་དང་འབུམ་གསུམ་ལས་བརྒལ་ཏེ་བཏོན་མི་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་ཀར་ཁ་སྐོང་དེ་ནང་འདྲེན་འཐབ་དགོཔ་ལས་དེ་ལུ་འགྲོ་སོང་ཐེབས་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ན་ཧིང་དང་དུས་ཅི་ལོ་གཉིས་ཀྱི་ན་གཞོན་གསེར་གྱི་རྟགས་མའི་ལས་རིམ་འདི་སྟབས་གཅིག་སྦེ་ཏེ་དུས་ཅི་འགོ་འདྲེན་འཐབ་ཡོདཔ་ཨིན། འཛམ་གླིང་བཟའ་སྤྱོད་ལས་རིམ་གྱིས་བཀོད་མི་ནང་སྤྱི་ལོ་2019་ལས་ཚུར་འཛམ་གླིང་ནང་ལུ་བཟའ་འཐུང་གི་སྟབས་མ་བདེཝ་ཐོན་མི་གི་གྱངས་ཁ་དེ་ལོ་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་པས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ཏེ་གཞི་རྩིས་འབད་བ་ཅིན་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6་པའི་29་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་སྐོར་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དེ་ལས་དབྱངས་འཆར་ལས་ཤར་ལྷོ་སྟེ་དེ་ལས་དྲོ་པ་ཆུ་ཚོད་9་དང་ཏེ་སྐར་མ་13་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6་པའི་གནམ་གང་ཏེ་གཟའ་ཉིམ་ལུ་དྲོ་པ་ཆུ་ཚོད་8་དང་སྐར་མ་1་ལས་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལྷ་སྲུང་གསོལ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིནམ་ད་ཏེ་དྲོ་པ་ཆུ་ཚོད་10་དང་སྐར་མ་25་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཏེ་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་གྱི་ནང་ལུ་ཨ་ལུ་ཚུ་ཏེ་ཁྲིམས་དང་རྒྱབ་འགལ་འགྱོ་བའི་གི་གནད་དོན་གྱི་ཐོག་ལུ་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཝའེ་ཚེ་རིང་། ང་ཨིན་ཝའེ་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའེ་ང་ལུ་ཆ་རོགས་ཅིག་འབད་གནང་ཝའེ། ཨོ་རྡོ་རྗེ་ཝའེ། ད་ཡུན་རིངམོ་ལས་ཡར་སོང་སྨོ། ལོ་རྒྱུས་ར་མེད་པར། ཡོད་ཝའེ་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའེ་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་དེ་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ཏེ་ཁྱོད་ངོ་ཤེས་འདྲ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་དོགས་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའེ། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་དེ་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའེ། ཙ་ཡི་དེ་མ་འབད་ཨའི། ཝའེ་འདི་དེ་ཞབས་དྲུང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་ བྱ་རྫིས་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧོད་ཀྱི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ད་ད་རིས་ང་བཅས་ཀྱི་ལས་རིམ་འདི་ནང་ལུ་ད་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཚུ་གི་ཁ་ཐུག་ལས་ལགས། ད་ང་བཅས་རའི་རྒྱལ་ཁབ་ནང་ཟེར་ནི་མེད། འཛམ་གླིང་རྒྱལ་ཁབ་ནང་ར་ཏེ་ད་འདི་གི་དཀའ་ངལ་འདི་ཡོདཔ་ག་ར་གིས་མཁྱེན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རིས་ང་བཅས་རའི་རྒྱལ་ཁབ་ནང་ལུ་ད་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་གི་ཏེ་ད་ཁ་བསྒྱུར་ལས་རིམ་གྱི་ལག་དེབ་ཟེར་མི་ཅིག་ཏེ་ཁོང་གིས་དེ་སྦེ་ད་པར་སྐྲུན་འབད་དེ་གིས་སྦེ་འདུག། གནད་དོན་འདི་ལུ་གཞི་བཞག་སྟེ་གིས་སྦེ་འབད་ཞིནམ་ད་ཏེ་ད་རིས་ང་བཅས་ཀྱིས་ནཱ་ལས་མར་ལས་རིམ་འདི་དེ་སྦེ་ཕུལ་ནི་ཨིན། ད་ལས་རིམ་འདི་ཕུལ་ནི་གི་དོན་ལས་ཏེ་ང་བཅས་ར་གི་ན་གཞོན་ལམ་སྟོན་ཡིག་ཚང་གི་ཁ་ཐུག་ལས་ཨིན་པས། ཏེ་འདི་ནང་ལས་ཀྱི་ཏེ་བཀོད་ཁྱབ་མདོ་ཆེན་འཕྲིན་ལས་སྟོབས་རྒྱས་ཁོ་ར་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། དེ་ལས་འདི་དང་གཅིག་ཁར་ལུ་ཏེ་ད་ཅིག་འདི་ང་བཅས་ར་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་འདི་ཏེ་མེད་ཐབས་མེདཔ་ཅིག་ཨིན། ག་ར་གིས་མཁྱེན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་འདི་ནང་གི་ཏེ་བསླབ་སྟོན་པ་བཀྲ་ཤིས་རྡོ་རྗེ་ཁོ་ར་ནཱ་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་ཡི། ཏེ་ད་ད་རིས་ནཱ་ཁོང་འགོ་དཔོན་གཉིས་ཀྱིས་སྦེ་འབད་ཞིནམ་ད་ཏེ་ལག་དེབ་འདི་གི་ཁ་ཐུག་ལས་ནཱ་ལས་མར་ཏེ་དོན་གྲོས་འདི་ཚུ་ལེགས་ཤོམ་སྦེ་ཏེ་ང་ར་ཁ་ཐུག་ལས་ཏེ་དོགས་སེལ་འདི་ཚུ་ཕུལ་ཏེ་གིས་སྦེ་ལས་རིམ་འདི་དེ་སྦེ་ཕུལ་ནི། ད་ཨ་ནི་འབདཝ་ད་ལུ་ད་དང་པ་ར་ཏེ་ད་ང་ར་ཁ་ཐུག་ལས་ཞུ་དགོཔ་ཅིག་འདི་མི་སེར་གྱིས་མཁྱེན་དགོ་པའི་ཁག་ཆེ་ལགས། ད་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཟེར་མི་འདི་ཏེ་ག་དེམ་ཅིག་ལུ་ཧ་གོ་དགོཔ་ཨིན་ན་འདི་ང་བཅས་ཧ་གོ་དགོཔ་འདི་ཁག་ཆེ་བས་ལགས། ནཱ་ལས་མར་ང་བཅས་ཀྱིས་དོན་གྲོས་འདི་མ་རྐྱབ་པའི་གི་ཧེ་མ་ཏེ་ལས་རིམ་གྱི་དོན་ཚན་འདི་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཟེར་མི་འདི་ག་དེམ་ཅིག་ལུ་ངོས་བཟུང་དགོཔ་ཨིན་ན་དང་པ་ཨ་ནི་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ད་ནཱ་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་དང་པ་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ད་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་བྱུང་མི་ཨ་ལུ་ཟེར་བ་ལས་ད་ཨ་ལུ་སྐྱེས་ལོ་19ལས་ཡར་ད་ཏེ་18ལས་མར་ད་ལུ་ཏེ་ཨ་ནི་གཉེན་རིམ་ནང་ཚུད་མི་ཨ་ལུ་འདི་ཚུ་ཏེ་ཁྲིམས་དང་གཅིག་ཁར་ཏེ་རྒྱབ་འགལ་འགྱོ་བ་ཅིན་ཏེ་ཁོང་ཨ་ལུ་ཁྲིམས་དང་གཅིག་ཁར་གདོང་ལེན་བྱུང་མི་ཨ་ལུ་སྦེ་བརྩི་ཟེར་ཞུ་ནི་ལགས། ད་འདི་ནང་དེ་ཉིད་ལས་ད་རུང་ཨ་ལུ་འདི་ཚུ་ཁྲིམས་དང་གཅིག་ཁར་རྒྱབ་འགལ་འགྱོཝ་ད་ལུ་ཏེ་ཨ་ལུ་འདི་ཚུ་གི་ཐོ་འདི་ཚུ་བལྟ་འབདཝ་ད་ལུ་ཨ་ལུ་99%འདི་ག་ར་ཏེ་གནས་སྟངས་གནམ་མེད་ས་མེད་འཚུབ་དྲགས་ལས་འོང་མི་ཨ་ལུ་ཙང་ཙ་ར་ཏེ་ཁྲིམས་དང་གཅིག་ཁར་ལུ་རྒྱབ་འགལ་འགྱོཝ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཚུ་གི་དོན་ལས་ཏེ་ཨ་ལུ་གཅེས་སྐྱོང་དང་ཏེ་ཨ་ནི་གི་རུང་རྩ་ཁྲིམས་ཅིག་ར་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཏེ་ཨ་ལུ་ཚུ་ཁྲིམས་དང་གཅིག་ཁར་གདོང་ལེན་བྱུང་མི་ཨ་ལུ་ཚུ་ལུ་ཐོབ་ཐང་དང་དེ་ལས་ཁོང་དང་ཁོང་ལུ་འབྲེལ་བ་གི་དོན་ལས་འབྲེལ་བ་འཐབ་ནིའི་དོན་ལས་ཏེ་སྒྲིག་གཞི་དང་དེ་ཚུ་གཞི་རྩ་ལམ་སྟོན་དེ་ཚུ་ཏེ་གཞི་བཙུགས་འབད་དེ་འདུག་ཟེར་ཞུ་ནི་ལགས། ལགས་སོ། ད་མ་པ་གཙོ་བོ་ར་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཟེར་མི་འདི་ལོ་ཚད་ལས་ཨིནམ་འདྲཝ་ཅིག་འབད་བ་ཅིན་སྐྱེས་ལོ་12ལས་ཡར་བཅད་ད་ཏེ་18ཀྱི་འོག་འཇུག་འབད་མི་ཏེ་ཨ་ནེམ་ཅིག་གི་ནང་ལུ་ཚུད་མི་གི་ཏེ་ད་ཨ་ལུ་ཆ་ཁྱབ་ཨིན་པས། ད་ཨིནམ་ད་ལུ་ད་དང་པ་ར་དོ་རུང་ཨ་ནི་ཅིག་གསལ་དགོཔ་ཁག་ཆེ་ལགས། ད་ད་ལྟོ་ནཱ་ལས་གསུངས་གནང་སྟེ་ཞིབ་འཚོལ་ཅིག་འབད་མི་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་བྱ་སྤྱོད་འདི་མང་ཤོས་ཅིག་གིས་ར་ང་བཅས་ར་ན་གཞོན་འདི་ཚུ་དང་ཕྱདཔ་ད་ལུ་ད་གཞོན་སྐྱེས་ཨ་ནེམ་ཅིག་སྐྱེས་ལོ་12ལས་18ཀྱི་འོག་འཇུག་ཨ་ནི་གི་བར་ན་འབད་མི་འདི་ཚུ་ཏེ་དེ་སྦེ་ཐོནམ་ཨིན་པས་ཟེར། ཏེ་འདི་ག་ཅི་ག་ཅི་ལས་བརྟེན་ཏེ་ཨིན་ན། དེ་སྦེ་ཐོན་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་ང་བཅས་ཧ་གོ་དགོ་པས་ལགས། ཨ་ནི་ཅིག་གསུང་ལགས། ད་ནཱ་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་རྐྱངམ་ཅིག་མེན། མ་གཞི་ནཱ་སྦེ་ཏེ་འཛམ་གླིང་གི་གནས་ཚད་ནང་ལུ་ཡང་ཏེ་ཨ་ལུ་ལོ་12དང་18ཀྱི་བར་ན་གི་ཨ་ལུ་ཚུ་གི་ ཏེ་དེ་སྦེ་བྱུང་དགོ་མི་གི་རྒྱུ་མཚན་ངོ་མ་འདི་ར་གཅིག་འདི་རང་གི་ཕམ་གུ་ར་ལས་སྦེ་ཟེར་ཞུ་ནི་ལགས། ཏེ་ཨ་ལུ་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཕམ་ཉམ་ཆུང་གི་ཨ་ལུ་ཕམ་ཁ་བྲལ་ཡ་བྲལ་འགྱོ་འགྱོ་གི་ཨ་ལུ་ཏེ་ཕམ་ཁོང་ར་ཡང་མགུ་འཐོམ་མ་ཚུགས་པའི་གི་ཨ་ལུ་འདི་ཚུ་མང་ཤོས་ཅིག་ར་ཕམ་གྱི་གོ་བ་མེད་ཕམ་གྱི་བསླབ་བྱ་མེད་ཕམ་གྱི་བདག་འཛིན་མེད་མི་ཨ་ལུ་འདི་ཚུ་ཏེ་སེམས་པ་ཉམས་དེ་ལས་ཆ་རོགས་འཐབ་འཐབ་ཚུ་དང་ཁ་སྡོམ་ཏེ་སྨྱོ་རྫས་རེ་ལག་ལེན་འཐབ་ཏེ་འཐབ་འཛིང་རེ་འབད་དེའི་ཞོར་ཁ་ལུ་སྦེ་ཏེ་མང་ཤོས་ཅིག་ར་ཁྲིམས་དང་གཅིག་ཁར་གདོང་ལེན་དེ་སྦེ་བྱུངམ་ཨིན་མི་ཁར་ལུ་ཏེ་དེ་ནང་དེ་ཉིད་ལས་ཁོང་ར་ཆུང་ཀུ་སྒང་ལས་ཏེ་ཕམ་གྱིས་ཏེ་སྐྱོང་བཞག་འབདཝ་ད་ལས་ར་ཏེ་ཨོ་ཏོག་ཏོ་ཅིག་སྦེ་ཁོང་གི་གདོང་ཁ་ལུ་དཔེ་བཟང་པོ་ཅིག་ཁོང་གིས་མ་མཐོངམ་ལས་བརྟེན་ཏེ་ཨ་ལུ་འདི་ཚུ་མང་ཤོས་ཅིག་ར་སེམས་ཁམས་ཀྱི་ནད་གཞི་དང་འབྲེལ་བ་ཡོད་པ་ལས་བརྟེན་ཏེ་ཁོང་གི་མནོ་བསམ་དང་འདི་ཚུ་ལེགས་ཤོམ་སྦེ་བཏང་མ་ཚུགས་པར་སྦེ་ཏེ་ཁྲིམས་དང་འགལ་བའི་གི་ལཱ་འདི་ཚུ་འབདཝ་ཨིན་མས་ཟེར་ཞིབ་འཚོལ་ནང་ལུ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་རའི་གི་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ནང་ལས་བསླབ་སྟོན་པ་བཀྲ་ཤིས་རྡོ་རྗེ་གིས་ད་ཅི་འདི་ད་རེས་ཀྱི་ང་བཅས་ར་དོན་ཚན་འདི་ར་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་འདི་གུ་ལུ་ཁ་བསྒྱུར་ཟེར་མི་འདི་ད་ཨ་ནི་ཁ་བསྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། ད་དཔེར་ན་ལུ་ང་བཅས་རའི་གི་ད་གསར་ཤོག་དང་དེ་ལས་བརྡ་བརྒྱུད་འདི་ཚུ་ནང་ལས་ཕར་ད་ཆུ་འདི་ཁ་བསྒྱུར་ཏེ་གི་སྦེ་བཏང་དགོ་པས་ཟེར་ག་ལས་ཆུའི་རྐ་སོ་སོ་ཅིག་ཁ་ལས་ཕར་བསྒྱུར་བའི་གི་ལོ་རྒྱུས་སྦེ་ཏེ་དོན་དག་འདི་དེ་སྦེ་ཧ་གོ་དགོ་པས། ད་ཨ་ནི་ཁྲིམས་དང་རྒྱབ་འགལ་བྱུང་བའི་གི་ཏེ་ཨ་ལུ་ཆ་ཁྱབ་ཁ་བསྒྱུར་གྱི་ལམ་སྟོན་ཟེར། ད་ཨ་ནི་འབདཝ་ད་ལུ་ཁ་བསྒྱུར་ཟེར་མི་འདི་ད་ང་བཅས་ཀྱི་ད་རེས་ཀྱི་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། ཨ་ནི་ཅིག་འགྲེལ་བཤད་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་མ་གཞི་ཁ་བསྒྱུར་ཟེར་བའི་གི་སྐབས་སུ་ལུ་ཏེ་ད་ཅི་སློབ་དཔོན་ཀརྨ་གིས་གཤེགས་ཏེ་གསུངས་དོ་བཟུམ་སྦེ་ང་བཅས་ར་ཆུ་འདི་ཁ་བསྒྱུར་ཏེ་བཏང་དོ་བཟུམ་སྦེ་ཨིན་པས་ལགས། ད་ང་བཅས་ར་སྤྱིར་བཏང་མི་སྦོམ་ཏེ་ལོ་ན་སྐྱེས་ལོ་18ལས་ཡན་ཆད་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་བྱ་ངན་རེ་འཐབ་ཏེ་ཨ་ནི་བཟུམ་གྱི་ལཱ་མ་བཏུབ་རེ་འབདཝ་འདྲཝ་ཅིག་འབད་བ་ཅིན་ཏེ་རོགས་ཁྲིམས་ཀྱི་ལམ་ལུགས་དང་འཁྲིལ་ཏེ་གི་སྦེ་སྦེ་ཏེ་ཁོང་ལུ་ཁྲིམས་ག་དེམ་ཅིག་ཕོགཔ་ཨིན་ན་དེ་ཚུ་བཀལ་ནི་ཨིན་པས་ལགས། ཨིན་རུང་ད་ང་བཅས་ར་གི་ཨ་ལུ་ལོ་ན་མ་སྨིན་པ་སྐྱེས་ལོ་18མན་ཆད་12ཡན་ཆད་འབད་མི་དེ་ཚུ་ལུ་ཏེ་ཕྲང་ཕྲང་ས་ར་ཨ་ནི་བཟུམ་གྱི་ཉེས་འགེལ་ཅིག་འཐབ་ད་ནུག་ཟེར་སླབ་སྟེ་གི་སྦེ་ཡང་ཅིན་དོ་དམ་འོག་ལུ་ཏེ་བཙོན་ཁང་ནང་ལས་ཕར་ཚུར་བསྡམས་བཞགཔ་འདྲཝ་ཅིག་འབད་བ་ཅིན་ཏེ་ཁོང་གི་མི་ཚེ་འདི་འགོ་བཙུགས་པའི་སྒང་ལས་ར་འཕྲོ་བརླག་འགྱོ་བའི་གི་གཞི་ཅིག་ར་ཨིན་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་ང་བཅས་ར་གི་རྒྱལ་ཁབ་ནང་མ་ཤེས་སྤྱིར་བཏང་འཛམ་གླིང་ག་ཏེ་ཡང་ཏེ་ཨ་ལུ་གི་བཅའ་ཁྲིམས་དང་ཁྲིམས་ལུགས་འདི་ཚུ་གི་གཞི་རྩ་ནང་ལུ་ཏེ་ཅིག་ཁག་ཆེ་ཏོག་ཏོ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཨ་ལུ་འདི་ཚུ་ལུ་ལམ་བཟང་པོ་ཅིག་སྟོན་གོ་སྐབས་ཅིག་བྱིན་ལེགས་ཤོམ་ཅིག་སྦེ་བཅོ་ཁ་རྐྱབ་སྟེ་གི་སྦེ་ཏེ་རྒྱལ་ཁབ་ལུ་ཕན་ཐོགས་པའི་གི་མི་སེར་ཅིག་ལུ་འགྱུར་ཚུགས་པ་ཅིན་ཟེར་མནོ་སྟེ་གི་སྦེ་སྦེ་ཏེ་ཨ་ནི་བཟུམ་གྱི་ལས་རིམ་ཐབས་མ་འདྲཝ་ལེ་ཤ་བརྩམས་ཏེ་འདུག་ལགས། དེ་བཟུམ་སྦེ་ར་ཏེ་ང་བཅས་ར་གི་ཁ་བསྒྱུར་འདི་ཨ་ནི་དང་ཅོག་ར་འཁྲིལ་ཡོད་ཟེར་ཞུ་ནི་ཨིན་ལགས། ད་ཨ་ལུ་འདི་ཕྲང་ཕྲང་ས་ར་ཁྲིམས་བཀལ་བཙོན་ཁང་ནང་བསྡམས་ཡང་ཅིན་དོ་དམ་འོག་ལུ་བཙུགས་བསྡམས་བཞག་ནི་མེན་པར་ཞིནམ་ལས་ཨ་ལུ་འདི་གིས་བྱ་ངན་འདི་འཐབ་ད་ནུག། བྱ་ངན་འདི་འཐབ་ཚར་བའི་ཤུལ་ལུ་ཏེ་ཁོང་ར་ལུ་བྱ་སྤྱོད་ཁོང་ར་གི་འབད་བཞག་བཅའ་བཞག་འདི་བསྒྱུར་བཅོས་འབད་དེ་གི་སྦེ་ལེགས་ཤོམ་ཅིག་སྟོན་ཏེ་གི་སྦེ་ཏེ་འབད་བཞག་ལེགས་ཤོམ་ཅིག་བཟོ་ཚུགསཔ་ལུ་དམིགས་ཏེ་གི་སྦེ་སྦེ་གོ་སྐབས་ཅིག་ཏེ་ཐད་ཀར་དུ་བྱིན་མི་འདི་ལུ་ཏེ་ཁ་བསྒྱུར་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ཁོང་ལུ་ཁྲིམས་ཡང་བསྐྱར་དུ་སྦེ་མི་ཕོག། འདི་ནང་ལུ་ཁྲིམས་ཀྱིས་ཚང་མ་འབད་སྦེ་ཏེ་ཁོང་ར་གི་འབད་བཞག་བཅའ་བཞག་འདི་ཚུ་བསྒྱུར་བཅོས་འབད་དེ་གི་སྦེ་ལེགས་ཤོམ་ཅིག་འགྱོ་ཚུགས་མི་ལུ་དམིགས་ཏེ་གི་སྦེ་ཏེ་ཁ་བསྒྱུར་ཟེར་མི་འདི་རྩ་བ་ར་ཨ་ནི་ཅིག་ལུ་གོ་ཨིན་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་འདི་ཐད་ཀར་ང་བཅས་ར་གི་འབྲེལ་བ་ཡོད་མི་གི་གཙུག་སྡེ་འདི་ད་ཁྲིམས་སྲུང་ཨིན་པས། ད་ཁྲིམས་སྲུང་གི་ཁ་ཐུག་ལུ་ཉོགས་བཤད་ཀྱི་ཁྲིམས་སྲུང་གིས་ཏེ་ཁོང་ཁྲིམས་དང་རྒྱབ་འགལ་བྱུངམ་ཨིནམ་ཤེས་ཏེ་གི་སྦེ་འབད་ཞིནམ་ད་འཛིན་བཟུང་འབད་དེ་འགོ་དང་པ་འདི་ང་བཅས་ར་གི་དོ་དམ་གྱི་ས་གོ་ནང་ལྷོད་དགོ་པས་པ་ལགས། ད་ཨ་ནི་ལྷོད་པའི་གི་སྐབས་འདི་ལུ་ད་ཨ་ནི་ནང་ལུ་ད་འགན་འཁྲི་ངོ་མ་འདི་ག་ལུ་ཕོགཔ་ཨིན་ན་ཟེར་ང་བཅས་ར་གིས་ཧ་གོ་དགོཔ་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ཨ་ལུ་འདི་དོ་དམ་གྱི་ས་གོ་ནང་ལྷོད་ཅི། ད་ལྷོད་ཚར་ཞིནམ་ལས་ན་གཞོན་ཆ་ཁྱབ་ཁ་བསྒྱུར་གྱི་ལས་རིམ་འདི་ནང་ལུ་བཙུགས་ནི་གི་ཆེད་དུ་ལུ་ག་ཟེར་མི་འདི་གིས་འགོ་འདྲེན་འཐབ་སྟེ་གི་སྦེ་ཁྲིམས་སྲུང་དོ་དམ་གྱི་ས་གོ་ནང་ལས་ཏེ་ག་འབད་སར་བསྐྱལ་ནི་ཨིན་ན་ག་ཏེ་ལུ་གྲོས་བསྟུན་འབད་ནི་ཨིན་ན་ཏེ་འདི་འགན་འཁྲི་འབག་མི་ཅིག་དགོ་པས། ཏེ་ད་ཁོ་གིས་ལཱ་ངན་པ་འདི་འབད་ད་ནུག། ཏེ་ཨ་ནི་འབད་ཚར་ཞིནམ་ལས་དོ་དམ་གྱི་ས་གོ་ནང་ཞག་གཅིག་ར་མ་བཞག་པར་འབད་དེ་གི་སྦེ་དེ་འཕྲོ་ལས་ར་ཏེ་འདི་གི་འགན་འཁྲི་འདི་ཁྲིམས་སྲུང་གིས་འབག་ནི་ཨིན་ན་ཡང་ན་གཞོན་ལམ་སྟོན་གྱིས་འབད་ནི་ཨིན་ན་ཡང་ན་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་འབད་ནི་ཨིན་ན་ཨ་ནི་ཅིག་ཏེ་འགན་འཁྲི་ག་གིས་འབག་དགོཔ་ཨིན་ན་ཟེར། ད་རུང་ཨ་ལུ་འདི་བྱ་སྤྱོད་ངན་པ་འདི་འབད་བའི་སྐབས་ལུ་ད་རུང་དང་པ་ར་རུང་ཁྲིམས་སྲུང་འགག་པ་གིས་རུང་ང་བཅས་ར་འགག་སྡེ་གིས་སྦེ་ཏེ་འདི་ནང་ལུ་འགོ་འདྲེན་འཐབ་མས་ཟེར་ཞུ་ནི་ལགས། ད་རུང་འགག་སྡེ་གིས་འདི་ནང་ལུ་བཅའ་མར་གཏོགས་ཞིནམ་ལས་ད་རུང་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱིས་ཏེ་ཚོད་ལྟ་འགོ་དཔོན་ལུ་སྙན་ཞུ་འབད་དགོ་ལགས་ཁོང་གིས། ད་རུང་ཚོད་ལྟ་འགོ་དཔོན་དང་དེ་ལས་ད་རུང་འགག་སྡེ་གིས་སྦེ་ཏེ་འདི་ནང་ལུ་ཏེ་དབྱེ་ཞིབ་ཅིག་རྐྱབ། ད་ཨ་ལུ་འདི་ཁོ་གི་བྱ་བ་ངན་པ་འདི་གནམ་མེད་ས་མེད་ཏེ་ད་ངན་པ་ཡང་དྲགས་ཅིག་ཨིན་མས། ད་ཁོ་ལུ་ཏེ་ཨརཝ་ཆམ་ཆམ་རེ་བརྐུ་བརྐུཝ་མས། ཏེ་ཁོ་ར་གནས་སྟངས་གནམ་མེད་ས་མེད་འཚུབ་དྲགས་ནང་ལས་འབད་མི་ཨ་ལུ་ཅིག་མས། ཏེ་འགོ་དང་པ་ཨིན་མས། ཏེ་ཁོ་ལུ་ཏེ་ཁ་བསྒྱུར་གྱི་ལས་རིམ་ཅིག་ཏེ་ཐོབ་དོན་དེ་ར་འདུག་ཟེར་མནོ་བ་ཅིན་ ཏེ་ཨ་ནི་ཚོད་ལྟ་འགོ་དཔོན་འདི་དང་ཏི་རུ་མར་འགག་སྡེ་གི་ད་ཁོ་ཁ་བསྒྱུར་གྱི་ལས་རིམ་ཅིག་ཐོབ་ཚུགས་པ་ཅིན་ཟེར་ཏེ་མར་ལས་སྦེ་ཁོང་གིས་སྦེ་ཏེ་འབྲི་ཤོག་ཕོརམ་འདི་བཀང་ཞིནམ་སྦེ་ཏེ་ཨ་རུ་དེ་འཕྲལ་ལས་ར་ཏེ་གཙོ་དཔོན་ཡོངས་ཁྱབ་ལུ་ཏེ་རྒྱལ་ཡོངས་ཡར་ལུ་OAG ནང་ལུ་ཨ་ནི་སྦེ་བཏང་དགོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་བཏངམ་ད་ལུ་ཏི་རུ་ཨ་ལུ་འདི་དེ་འཕྲལ་ལས་ར་མར་ཡར་བཏངམ་ད་ལུ་ཏེ་དེ་ཚེ་ཕྱི་རུ་མར་མ་བཞག་ནི་གི་ཐབས་ལུ་ཏི་རུ་ཨ་ལུ་འདི་རུང་ཕམ་འབད་རུང་ཁོ་རའི་སྤུན་ཆ་འབད་རུང་ཅིག་ལུ་རྩིས་སྤྲོད་དེ་གིས་སྦེ་ཨ་ནི་སྦེ་བཏང་མི་ཨིན་ཟེར་ཞུ་ནི་ལགས། ཏེ་ཕམ་མེད་མི་ཏེ་སྤུན་ཆ་མེད་ཏེ་རྩིས་ལེན་མི་མེད་འབད་བ་ཅིན་ཏི་རུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཏེ་ཁོང་གིས་སྦེ་རྩིས་ལེན་ཞིནམ་སྦེ་ཏེ་ང་བཅས་ན་གཞོན་ལམ་སྟོན་ནང་ལུ་ཏེ་ད་ད་ལྟོ་ཁ་བསྒྱུར་གྱི་ལས་རིམ་འདི་མཇུག་མ་བསྡུ་གི་ཕར་ཐུག་ཁ་བསྒྱུར་གྱི་ལས་རིམ་གྱི་གསུང་གྲོས་འདི་གནང་མི་སྐབས་ལུ་ཏེ་ཨ་ལུ་འདི་ཞག་དག་པ་ཅིག་ཏེ་ཆ་མཉམ་བཞག་དགོ་པས་ཟེར་ཏེ་ཨ་ནི་སྦེ་བཏང་ནི་གི་སྲོལ་ཡོད་ཟེར་ཞུ་ནི་ལགས། ད་ཨ་ནི་ཨ་ལུ་འདི་གིས་བྱ་སྤྱོད་ངན་པ་ཅིག་འབད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཞག་གཅིག་ར་མར་དོ་དམ་གྱི་ས་ཁོངས་ནང་མ་བཞག་པར་ད་ལྟོ་ང་བཅས་ར་གི་ཨ་ལུ་ཚུ་ལུ་དེ་བཟུམ་མའི་གི་ཁ་བསྒྱུར་གྱི་ལས་རིམ་ནང་བཙུགས་ནི་དང་ཨ་ལུ་ཚུ་གིས་ཏེ་ད་ཁོང་ལུ་བསླབ་སྟོན་འདི་ཚུ་བྱིན་ནི་གི་དོན་ལས་ཞག་གཅིག་ར་མ་བཞག་པར་སྦེ་ཏེ་དེ་བཟུམ་མའི་གི་ཕྱག་ལཱ་མཛད་ཚུགས་ཏེ་གིས་སྦེ་ཡོད་ག། ཡང་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་བལྟཝ་ད་འདི་ད་དོ་དམ་གྱི་ས་ཁོངས་ནང་ལུ་ཏེ་ཟླཝ་ལས་བཅད་དེ་ཟེར་ང་ཞུ་ནི་མེད། ཏེ་ད་ཡུདཔ་ཅིག་བདུན་ཕྲག་ཁ་སྐོང་ཅིག་འདི་ཏེ་ཨ་ལུ་ཚུ་ཏེ་ད་དོ་དམ་ས་ཁོངས་ནང་ར་ལུས་པའི་གི་ལོ་རྒྱུས་དེ་སྦེ་གོཝ་ཨིན་པས། ཏེ་འདི་ག་དེ་སྦེ་འབད་དོ་ག་ཨ་ནི་ཅིག་ནཱ་ལས་གསུང་གནང་། བཀའ་དྲིན་ཆེ་ལགས། ད་ཨ་ནི་འདི་ཏེ་ད་ལྟོ་ནཱ་ལས་གསུང་གནང་མི་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ། ཏེ་སྤྱིར་བཏང་ང་བཅས་ར་ཨ་ལུ་འབད་དེ་འབད་ས་ཅི་རུང་ད་ཕམ་འབད་དེ་འབད་ས་ཅི་རུང་ག་ར་གིས་ཏེ་ཐུགས་ལུ་བསྣམས་ཏེ་གིས་སྦེ་མཁྱེན་དགོ་པའི་གི་ཏེ་དོན་ཚན་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ད་ལྟོ་ང་བཅས་ནཱ་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་གསུང་གནང་དོ་བཟུམ་སྦེ་ད་ཨ་ལུ་འདི་གིས་ཉེས་འགེལ་གྱི་ལཱ་ངན་ཅིག་འཐབ། དེ་བཞིན་དུ་ཏེ་ཡང་ཅིན་རོགས་སྙན་ཞུ་འབད་མི་ཅིག་གིས་སྙན་ཞུ་འབད་ཡང་ཅིན་འགག་སྡེ་ཁོང་ར་གི་ཧོངས་ལས་འབད་སྦེ་ཏེ་ཨ་ནི་བཟུམ་གྱི་བྱ་ངན་འཐབ་ས་མཐོང་སྟེ་གིས་སྦེ་འཛིན་བཟུང་འབདཝ་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་གི་རྒྱལ་ཁབ་ནང་གི་བཅའ་ཁྲིམས་ཏེ་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་འདུག། དེ་བཟུམ་སྦེ་ཏེ་བཅའ་ཡིག་དང་སྒྲིག་གཞི་འདུག། དེ་བཟུམ་སྦེ་ང་བཅས་ར་བྱ་སྒོ་ཡི་རིམ་པ་ཏེ་མ་འདྲཝ་ལེ་ཤ་ར་བཟོ་སྟེ་ཡོད་ལགས། ཏེ་ཨ་ནི་འདི་ཚུ་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་ཏོག་ཏོ་ཅིག་དང་པ་ར་ག་ཅི་འབད་དགོཔ་སྨོ་ཟེར་བ་ཅིན་ཨ་ལུ་འདི་འགག་སྡེ་གིས་བྱ་ངན་འཐབ་ས་མཐོང་སྟེ་འཛིན་བཟུང་འབད་བ་ཅིན་དོ་དམ་འོག་ལུ་བཙུགས་བསྡམས་བཞག་ནི་མེན་པར་ཞིནམ་ལས་ཏེ་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་ཚོད་ལྟ་འགོ་དཔོན་ད་པྲོ་བེ་ཤཱན་ཨོ་ཕི་སར་ཟེར་སླབ་མི་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཁ་ཐུག་ལས་ཡོད་པའི་གི་མི་ངོམ་འདི་ལུ་སྙན་ཞུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་སྙན་ཞུ་འདི་འབད་ཚར་བའི་གི་ཤུལ་ལུ་ཏེ་འདི་ག་ཅི་གི་དོན་ལུ་འབདཝ་སྨོ་ཟེར་བ་ཅིན་དང་པ་ར་ཨ་ལུ་འདི་ཡང་ཅིན་ཕར་བསྡམས་བཞག་དགོཔ་འདུག་ག། ཡང་ཅིན་ད་བསྡམས་བཞག་ནི་མེན་པར་ནཱ་ལས་འབད་སྦེ་ཏེ་རང་གི་ཕམ་ཡང་ཅིན་བདག་འཛིན་པ་འདི་ཚུ་ལུ་རྩིས་སྤྲོད་འདི་བཏང་ནི་ཨིན་ན། ཡང་ཅིན་ཨ་ལུ་འདི་ལུ་ཁ་བསྒྱུར་ཐོབ་ལམ་འདུག་ག་མིན་འདུག་ག། ཨ་ལུ་འདི་གིས་བྱ་ངན་འདི་འཐབ་པའི་གི་སྐབས་སུ་ལུ་མ་པ་ལས་ར་ཏེ་འཐབ་དགོ་མནོ་སྟེ་གིས་སྦེ་འཐབ་འཐབ་ཨིན་ན་ད། ཡང་ཅིན་ཨ་ལུ་འདི་ཏེ་ད་ཅི་ནཱ་ལས་བཀོད་ཁྱབ་མདོ་ཆེན་གྱིས་གསུང་གནང་དོ་བཟུམ་སྦེ་སྟབས་མ་བདེ་བའི་གི་གནས་སྟངས་ཅིག་ལུ་ཐུག་སྟེ་གིས་སྦེ་ད་ཅི་འབད་བ་ཅིན་ཕམ་གྱིས་བདག་འཛིན་མེད་པར་སྣང་མེད་སྦེ་བཅུག་བཞག། བཟའ་ནི་འཐུང་ནི་མེད། ཡང་ཅིན་སེམས་ཁམས་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཡོད་དེ་གིས་སྦེ་སྦེ་ཏེ་བྱ་ངན་འདི་འཐབ་འཐབ་ཨིན་ན་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་བལྟ་ཚར་བའི་གི་ཤུལ་ལུ་ག་དེམ་ཅིག་སྦེ་ཁ་བསྒྱུར་འདི་ཐོབ་ལམ་འདུག་ཟེརཝ་འདྲཝ་ཅིག་འབད་བ་ཅིན་ད་ཁ་བསྒྱུར་ཟེར་བའི་སྐབས་སུ་ལུ་ཁ་བསྒྱུར་འདི་ནད་འཕྲོ་ལས་མི་བཏང་། ཨིན་རུང་འདི་ནང་ལུ་ད་ཁ་བསྒྱུར་འདི་མ་བཏང་མི་སྔོན་མ་ཨ་ལུ་འདི་དོ་དམ་འོག་ལུ་མ་བཞག་པར་ཞིནམ་ལས་སྦེ་ཕམ་འབད་རུང་བདག་འཛིན་པ་འབད་རུང་རྩིས་སྤྲོད་བཏང་དགོ་ཟེར་ཞུ་ནི། ད་ད་ལྟོ་གི་གནས་སྟངས་ནང་ལྷོདཔ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ག་ར་ད་དོ་དམ་འོག་ལུ་མ་བཞག་པར་སྦེ་སྦེ་ཕྲང་ཕྲང་ས་ར་ཕམ་ལུ་བཏང་ཡང་ཅིན་བདག་འཛིན་པ་འདི་ཚུ་དང་གཅིག་ཁར་བཏང་སྟེ་ཡོད་ག་ཟེར་བ་ཅིན་ཏེ་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་30་དེ་ཅིག་ཏེ་མ་བཏང་མ་ལུས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལོ་12དང་18ཀྱི་བར་ན་འབད་མི་གི་ཨ་ལུ་ཚུ་ཁ་བསྒྱུར་གྱི་ལས་རིམ་ནང་ལུ་ཏེ་ད་ཚོད་ལྟ་འགོ་དཔོན་ཅིག་གིས་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཚོད་ལྟ་འགོ་དཔོན་ཅིག་གིས་སྦེ་དབྱེ་ཞིབ་འབད་དགོ་ཟེར། ཁོ་གིས་ཁ་བསྒྱུར་གྱི་ལས་རིམ་འདི་ཐོབ་ཐབས་འདུག་ག་མིན་འདུག་ག་ཏེ་བལྟ་དགོ་ཟེར། ད་ཨ་ནི་ཐོབ་ཐབས་འདུག་ག་མིན་འདུག་ག་འདི་གཞི་ག་ཅི་ལུ་བཞག་སྟེ་གིས་སྦེ་ད་ཨ་ལུ་འདི་ལོ་12དང་18ཀྱི་འོག་འཇུག་ར་ཨིན་པས། དེ་འབདཝ་ད་ཁོ་ཁ་བསྒྱུར་གྱི་ལས་རིམ་ནང་ཐོབ་ཐབས་འདི་གཞི་ག་ཅི་ལུ་བཞག་ནི་ཨིན་ན་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཅིག་ཁག་ཆེ་སེལ་དགོཔ་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་མ་གཞི་ཏེ་ཐོབ་ལམ་ཡོད་ག་མེད་ག་ཏེ་འདི་གཙོ་བོ་ར་ང་བཅས་ར་གི་ཚོད་ལྟ་འགོ་དཔོན་གྱིས་འབད་བའི་གི་སྙན་ཞུ་འདི་ལུ་རག་ལས་ནི་ཨིན་མས་ཟེར་ཞུ་ནི་ཨིན་ལགས། ད་སྙན་ཞུ་འདི་ནང་ལུ་དབྱེ་ཞིབ་འབད་བའི་གི་སྐབས་སུ་ལུ་ད་ཚོད་ལྟ་འགོ་དཔོན་གྱི་ཁ་ཐུག་ལས་ག་ཅི་དང་ག་ཅི་ར་བལྟ་དགོཔ་སྨོ་ཟེར་བ་ཅིན་དང་པ་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་ཨ་ལུ་གི་ལོ་ཚད་འདི་ཨིན་ཟེར་ཞུ་ནི་ཨིན་ལགས། ད་ལོ་ཚད་འདི་ང་བཅས་ར་སྐྱེས་ལོ་12ཡན་ཆད་18མན་ཆད་ཨིན་པས་ག་མེན་པས་ག་ཏེ་ཨ་ནི་བལྟ་དགོཔ་འདི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་ད་ད་ཅི་མ་གཞི་ཡར་གོང་ལས་མར་གསལ་ཏེ་ཞུ་དོ་བཟུམ་སྦེ་ཨ་ལུ་འདི་གིས་བྱ་ངན་འཐབ་པའི་གི་སྐབས་སུ་ལུ་འདི་ག་ཅི་ལས་བརྟེན་ཏེ་འཐབ་འཐབ་ཨིན་ན། འཐབ་དགོ་པའི་གི་འབྱུང་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན། ཏེ་ཨ་ནི་གསལ་རི་རི་སྦེ་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་འབྱུང་ཁུངས་ཟེར་བའི་གི་སྐབས་སུ་ལུ་ ད་དེ་བཟུམ་གྱི་བྱ་ངན་འཐབ་མི་འདི་ཡང་ཅིན་ཕམ་གྱིས་བདག་འཛིན་མ་འབད་བར་སྣང་མེད་སྦེ་བཀོ་བཞགཔ་ལས་བརྟེན་ཏེ་གིས་འབད་སྦེ་ཨ་ལུ་འདི་སེམས་ཤི་དབུགས་འགམ་པའི་ཤུགས་ཀྱིས་འབད་ཡར་སོཔ་ཨིན་ན། ཡང་ཅིན་ཆ་རོགས་ཀྱིས་འབད་སྦེ་བང་བཙོང་སྟེ་གིས་སྦེ་འབད་བཅུགཔ་ཨིན་ན། ཡང་ཅིན་ཨ་ལུ་འདི་ལུ་སེམས་ཁམས་ཀྱི་སྟབས་མ་བདེཝ་རེ་ཡོད། སེམས་གནས་པ་རེ་མེདཔ་ལས་བརྟེན་ཏེ་གིས་འབད་སྦེ་བྱ་ངན་འདི་འཐབ་ཡར་སོ་དོ་ཨིན་ན། ཡང་ཅིན་ཨ་ལུ་འདི་བཟའ་ནི་འཐུང་ནི་མེད་པར་སྦེ་ལྟོཝ་བཀྱེས་ཁ་སྐོམ་པའི་ཤུགས་ཀྱིས་འབད་སྦེ་ད་ཨརཝ་རེ་རྐུ་ཡར་སོ་དོ་ཨིན་ན། ཏེ་ཨ་ནི་འདི་ཚུ་ཏེ་ཧིང་སངས་ས་སྦེ་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི། ལྷག་པར་དུ་ཡང་ད་ཨ་ལུ་འདི་གིས་བྱ་ངན་འཐབ་ཚར་བའི་གི་ཤུལ་ལུ་བྱ་ངན་འཐབ་ད་དེ་འབད་དེ་འབད་ས་ཅི་རུང་ང་གིས་མ་པ་ལས་ར་མ་འཐབ། འདི་མ་པ་ལས་མི་བཏུབ་ཟེར་སླབ་སྡོདཔ་ཙམ་ཅིག་གིས་མི་བཏུབ་ཟེར་ཞུ་ནི་མེན་ལགས། ད་འདི་ཐད་རི་བ་རི་ང་ར་བདེན་མ་འབད་འབད་ད་རུང་ཡང་མ་འབད་ཟེར་ཁ་མ་བབ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་འདི་གིས་ཁ་སྦྱོར་ཐོབ་ནི་ནང་ལས་ལཱ་ཁག་རྐྱབ་འོང་ཟེར་ཞུ་ནི་ཨིན་ལགས། ད་ལམ་སྟོན་གྱི་གཞི་རྩ་ཟེར་ད་ཁ་སྦྱོར་གྱི་འོག་ལས་ར་ལམ་སྟོན་གྱི་གཞི་རྩ་ཨིན་པས། ད་ཨ་ནི་ལམ་སྟོན་གྱི་གཞི་རྩ་འདི་ཏེ་ག་དེ་སྦེ་བཞག་སྟེ་གིས་སྦེ་ཡོདཔ་ཨིན་ན་ཨ་ནི་ཅིག་ཏེ་གསལ་དགོཔ་ཁག་ཆེ་ལགས། ད་ལག་དེབ་འདི་གི་ཏེ་ལམ་སྟོན་གཞི་རྩ་འདི་ཏེ་ངོ་མ་ར་ད་རུང་ཨ་ལུ་ཁོ་ར་གི་མཐའ་དོན་ལུ་དམིགས་ཏེ་གིས་དེ་ལས་གཉིས་པ་ཟེརཝ་ད་ལུ་ཏེ་ཨ་ལུ་འདི་ཁ་སྦྱོར་གྱི་ལས་རིམ་ཐོབ་ཐང་འདུག་ག་མིན་འདུག་ག་ཅིག། དེ་ལས་གསུམ་པ་ཟེརཝ་ད་ལུ་ཨ་ལུ་འདི་ད་རུང་ཕར་ཁྲིམས་ཀྱི་ང་བཅས་ར་སྤྱོད་གཞི་གི་ལམ་ལུགས་ནང་ལས་འགྱོ་མ་དགོཔ་སྦེ་ཏེ་དེ་ལུ་གཞི་བཞག་སྟེ་གིས་སྦེ་ཏེ་ལམ་སྟོན་གཞི་རྩ་འདི་དེ་གུ་གཞི་བཞག་པས་ཟེར་ཞུ་ནི་ལགས། ཏེ་ད་ཅི་རུང་ནཱ་བསླབ་སྟོན་པ་གིས་གསུངས་དོ་བཟུམ་སྦེ་ཨིན་མས་ལགས། ད་ཉེས་པ་འདི་ཡང་དྲག་ཡང་དྲག་ཨིན་པ་ཅིན་ཙམ་ཅིག་མ་གཏོགས་ཅིག་པོ་ཏེ་ཡང་དྲག་ལས་བརྒལ་སོང་པ་ཅིན་ད་ཁོ་གི་ཨ་ལུ་འདི་ད་ཉམ་ཆུང་མི་ཨིན་མས། སྟབས་མ་བདེཝ་ཨིན་མས། སེམས་ཁམས་ཀྱི་ནད་གཞི་འདུག། དེ་འབདཝ་ད་ལུ་ཨ་ལུ་འདི་གིས་ཕར་བྱ་སྤྱོད་ངན་པ་འདི་སྐྱེལ་ས་སྦོམ་སྐྱེལ་དགོ་པའི་ལཱ་ཨིན་པ་ཅིན་ཏེ་དེ་ཚུ་ཡང་ཏེ་ཁ་སྦྱོར་གྱི་ལས་རིམ་མ་ཐོབ་ནི་གི་ཏེ་ཨ་ནི་ཉེན་ཁ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཉེས་ལས་འཐབ་པའི་གི་སྐབས་འདི་ལུ་འདི་ནང་ལུ་འདུག་པ་ལགས། དབྱེ་རིམ་ཡང་ག་ཅི་ལོ་ད་སྦོམ་ཆུང་གི་ཁྱད་པར་ཅིག། ད་དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལོ་12དང་18ཀྱི་འོག་ཅིག་ར་ཨིན། ཨ་ནི་གི་བར་ན་འབད་མི་གི་ཨ་ལུ་ཅིག་ར་ཨིན་པས། ཁོ་གིས་ཉེས་ལས་འདི་འཐབ་པའི་གི་སྐབས་ལུ་ད་ཉེས་ལས་ད་ཚབས་ཆེ་ཤོས་འདི་ར་ང་བཅས་ར་གི་ད་དཔེར་ན་ལུ་ད་མི་ག་ཅི་ལོ་སྲོག་འཕྲོག་གི་བཟུམ་ཅིག་འབད་བ་ཅིན་མི་བསད་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཉེས་ལས་གནམ་མེད་ས་མེད་སྦོམ་ཨིན་པས་ལགས། ཏེ་མི་བསདཔ་ད་ལུ་ཁོ་བསད་དགོ་པའི་གི་དོན་དག་འདི་ཁ་ཏེ་ད་གནམ་མེད་ས་མེད་ཁུངས་དང་ལྡན་ཏོག་ཏོ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོ་ཁ་སྦྱོར་ཐོབ་ནི་སྨོ་མི་ཐོབ་ནི་སྨོ་ལགས། ཨ་ནི་ཅིག་གསལ་གནང་ཤིག་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་ད་ཅི་ནཱ་ལས་ཕར་ང་ར་གི་མཉམ་རོགས་ཏེ་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་ཏེ་གསལ་ཏེ་ཞུ་དོ་བཟུམ་སྦེ་ཏེ་འདི་ནང་ལུ་ཁ་སྦྱོར་ཟེར་བའི་གི་སྐབས་སུ་ལུ་སྤྱིར་བཏང་ཨ་ལུ་ག་ར་གིས་ལས་བྱ་ངན་འཐབ་ཅི་ཏེ་ཁ་སྦྱོར་ཐོབ་ག་ཟེར་བ་ཅིན་ག་ར་ལུ་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ད་ཁ་སྦྱོར་འདི་གཙོ་བོ་ར་ཨ་ལུ་འདི་གིས་འཐབ་མི་གི་བྱ་ངན་འདི་ཡང་ཅིན་ཉེས་པ་ཡང་དྲག་ཨིན་ན། ཡང་ཅིན་ཏེ་འདི་ནང་ལུ་བྱ་ངན་གྱི་དབྱེ་རིམ་འདི་ཚུ་ནང་ཚུདཔ་ཨིན་ན་ཏེ་ཨ་ནི་གུ་རག་ལས་འོང་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ནཱ་ལས་སློབ་དཔོན་ཀརྨ་གིས་གསུངས་གནང་མི་གི་དཔྱད་འདི་གུ་གཞི་བཞག་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་སྲོག་འཕྲོག་དང་འབྲེལ་བའི་གི་སྟབས་མ་བདེཝ་འདི་ཏེ་ང་བཅས་ར་དབྱེ་རིམ་འབད་བ་ཅིན་ཏེ་དང་པ་དེ་ཅིག་ནང་ཚུད་ནི་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ད་གནད་དོན་འདི་གི་གུ་ལུ་གཞི་བཞག་སྦེ་ཞུ་འདྲཝ་ཅིག་འབད་བ་ཅིན་དང་པ་ཨ་ལུ་འདི་གིས་བྱ་ངན་འཐབ་མི་འདི་གི་གུ་སྦེ་འབདཝ་ད་ལུ་ཏེ་མ་གཞི་བྱ་ངན་འདི་ཡང་ཅིན་འདི་ནང་ལུ་ཆ་རོགས་ཀྱིས་དཀྲོག་སྟེ་འཐབ་དོ་འོང་ག་མི་ཤེས། ཡང་ཅིན་བར་ན་ཁོ་ལས་འཐབ་འཛིང་འདྲཝ་མ་འདྲཝ་ཨ་ཙི་རེ་ཐོན་སྦེ་ཏེ་ཨ་ནི་བཟུམ་གྱི་བྱ་ངན་འདི་ཐོན་དོ་འོང་ག་མི་ཤེས་ལགས། ཨིན་རུང་ད་ཨ་ལུ་འདི་གིས་བྱ་ངན་འདི་འཐབ་མི་འདི་དབྱེ་རིམ་དང་པ་ནང་ཨིནམ་མ་ཚད་ག་དེམ་ཅིག་སྦེ་ཨ་ལུ་འདི་ལུ་ད་ཁ་སྦྱོར་གྱི་ལས་རིམ་རེ་བྱིན་དཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཨ་ལུ་འདི་གིས་ང་བཅས་ར་མི་སྡེ་གི་ནང་ལུ་མི་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་འདུག། ཡང་ཅིན་རང་རང་སོ་སོ་གི་ཚེ་སྲོག་ལུ་གནོད་པ་འབྱུང་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ནི་འབདཝ་ད་ལུ་ཉེས་ཅན་འདི་གནམ་མེད་ས་མེད་ཚབས་ཆེན་ཏེ་ཤུགས་ཆེ་དྲགས་ང་བཅས་ར་ཁྲིམས་ཀྱི་ནང་ལས་འབད་བ་ཅིན་དབྱེ་རིམ་མཐོ་ཤོས་ཅིག་ནང་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ལུ་ཁ་སྦྱོར་གྱི་ལས་རིམ་འདི་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སྦྱོར་གྱི་ལས་རིམ་འདི་འབདཝ་འདྲཝ་ཅིག་འབད་བ་ཅིན་ད་ཁ་སྦྱོར་ཟེར་བའི་སྐབས་སུ་ལས་མ་གཞི་འབད་ནི་གི་ཐབས་ལམ་ལེ་ཤ་ཡོད་ལགས། དང་པ་ར་ང་བཅས་ར་འགག་སྡེ་གི་ཧོངས་ལས་འབད་ནི་གི་ཅིག་ཡོད། གཉིས་པ་གི་ཐད་ཁར་ལྷོདཔ་ད་ལུ་རྩོད་པའི་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་འབད་ནི་ཅིག་ཡོད། གསུམ་པ་གི་ཐད་ཁར་ལུ་འབདཝ་ད་ལུ་ང་བཅས་ར་ཁྲིམས་ཀྱི་འདུན་ས་ལས་འབད་ནི་གི་ཅིག་ཡོད་ལགས། ཏེ་ཨ་ནི་འབདཝ་ད་ལུ་གོ་སྐབས་ཚར་གསུམ་འདི་ནང་ལུ་ཆ་ཚང་སྦེ་འདུག། ཏེ་ཨ་ནི་ལས་བརྒལ་ད་ཅིག་འབད་བ་ཅིན་དབྱེ་རིམ་གསུམ་པ་ལས་ཡར་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཨ་ལུ་འདི་གིས་ཁ་སྦྱོར་འདི་ཏེ་མ་པ་ལས་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཁོང་གི་ཁྲིམས་འདི་གནམ་མེད་ས་མེད་ཚབས་ཆེན་ད་དབྱེ་རིམ་འབད་བ་ཅིན་ཏེ་དབྱེ་རིམ་གསུམ་པ་ལས་འབད་སྒང་ལས་ཚབས་ཆེན་ཤུགས་ཡོད་མི་ཏེ་གནམ་མེད་ས་མེད་གནོད་པ་སྦོམ་ཤོས་ཅིག་སྦེ་ཨིན་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཁ་སྦྱོར་གྱི་ལས་རིམ་འདི་མི་ཐོབ་ཟེར་ཞུ་ནི་སྦེ་ཨིན། ཨ་ལུ་འདི་ད་རུང་འགག་སྡེ་གིས་འཛིན་བཟུང་འབད་བའི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་ད་ཨ་ལུ་འདི་གི་ཏེ་བྱ་བ་ངན་པ་འདི་ངན་པ་ཡང་དྲགས་ཨིན་པ་ཅིན་ད་རུང་ཡར་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ནང་ལུ་བཏང་འོང་ལགས་ཁོང་གིས། ཏེ་ཡར་བཏངམ་ད་ལུ་ཏེ་ཡར་རྩོད་དཔོན་གྱིས་སྦེ་ད་རུང་ཁོ་ར་གི་ཨ་ལུ་འདི་ དེ་ལས་ད་རུང་མ་སྨན་པ་འདི་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱི་ཏེ་ཚོད་ལྟ་འགོ་དཔོན་དེ་ལས་ཏེ་ཨ་ལུ་གི་ཕམ་ཁོང་ག་ར་འཛོམས་ཏེ་གི་སྦེ་ཏེ་ཁ་སྦྱོར་གྱི་ཟེར་འཛོམས་ཅིག་ཚོགས་ནི་ཡོད་ཟེར་ཞུ་ནི་ལགས། ད་ཁ་སྦྱོར་གྱི་ཟེར་འཛོམས་འདི་ཚོགསཔ་ད་ལུ་ཏེ་ཨ་ལུ་ཁོ་ར་གི་སྣང་བ་དང་འཁྲིལ་ཏེ་གི་སྦེ་ད་ཁ་སྦྱོར་གྱི་ལས་རིམ་ཟེར་མི་ཅིག་ཡོད། ད་ཁྱོད་ཁ་སྦྱོར་གྱི་ལས་རིམ་ནང་བཏང་དོ། ཁྱོད་སྤྲོ་བ་ཡོད། ཁྱོད་དང་འདོད་ཡོད་པ་ཅིན་ང་བཅས་ཁྱོད་ཁ་སྦྱོར་ནང་བཏང་དོ་ཟེར་ད་རུང་ཁོང་གིས་ཡང་གན་རྒྱ་གི་ཡིག་ཐོག་ལུ་ཏེ་ཕྱག་རྟགས་གནང་སྦེ་ར་ཏེ་ཨ་ལུ་འདི་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ལུ་ཏེ་ཨ་ནི་སྦེ་ཁོང་གིས་རྩིས་སྤྲོད་འོང་ལགས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་སྦེ་ད་རུང་འབྲེལ་བ་འབྲེལ་འཛིན་འགོ་དཔོན་གྱིས་སྦེ་ཏེ་ཨ་ལུ་འདི་འཁྱིད་ཞིནམ་སྦེ་ཏེ་ཁ་སྦྱོར་གྱི་ལས་རིམ་འདི་ད་ང་བཅས་ཀྱིས་སྦེ་སྤྲོད་དགོ་པས་ལགས། ད་ང་བཅས་ན་གཞོན་ལམ་སྟོན་གྱི་ཁ་ཐུག་ལས་འགོ་འདྲེན་འཐབ་སྟེ་སྤྲོད་དགོ་ནི་འདི་གིས་ཏེ་ཡར་ལས་སྦེ་ཏེ་ཁོང་གིས་ང་བཅས་ཡིག་ཚང་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཏེ་ཨ་ལུ་འདི་འཁྱིད་དེ་གི་སྦེ་ཏེ་ང་བཅས་ཀྱིས་མར་ཡིག་ཚང་ནང་བསྐྱལ་ཏེ་གི་སྦེ་ཁ་སྦྱོར་གྱི་ལས་རིམ་ཚུ་ཨ་ནཱ་ལས་སྦེ་འཆར་གཞི་བརྩམ་གནང་མི་ཟེར་ཞུ་ནི་ཨིན་ལགས། ཏེ་ལམ་ལུགས་འདི་ད་སྒྲིག་གཞི་འདི་ཨ་ནི་སྦེ་ཡོད་ཟེར་ཞུ་ནི་ལགས་ང་བཅས་ཀྱིས། ཁོ་གི་ཁྲིམས་སྲུང་གི་ས་གོ་ནང་ལས་ད་ཁོ་ལུ་ཁ་སྦྱོར་གྱི་ལས་རིམ་གྱི་གོ་སྐབས་འདི་ཐོབ་མི་ཚུགས་པས་ལགས། ཁོ་གི་ཉེས་ལས་འདི་ཉེས་ཕྲ་དང་ཉེས་པ་ཡང་ཕྲ་གི་དེ་ལས་ཡར་བརྒལ་བའི་གི་ཉེས་ལས་འཐབ་སྟེ་ཡར་སོང་ནུག། ཏེ་ད་མར་ལས་ཐོབ་མ་ཚུགས་ཏེ་འབད་དེ་འབད་ཟེར་ཅི་རུང་དེ་ལས་ལྷག་མི་གི་འདི་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་དགོ་ཟེར་འབདཝ་ད་མར་ལས་ཐོབ་མ་ཚུགས་རུང་ཡར་ལས་ཐོབ་ཨིན་ན་ཟེར། ལགས་སོ། བཀའ་དྲིན་ཆེ་ལགས། དྲི་བ་དོགས་སེལ་མཛད་གནང་མི་འདི་ལུ་ལགས། གསུངས་དོན་ཟེར་ཞུ་ནི་སྦེ་ཨིན་ལགས། ད་ཉེས་པ་ཡང་ཕྲ་ཨིནམ་འདྲཝ་ཅིག་འབད་བ་ཅིན་འགག་སྡེ་ལས་ཨིན་པས། ཨ་ནཱ་ལས་ཡར་འབད་སྒང་ལས་མར་ལས་འབད་ནི་གི་ཐབས་ལམ་མིན་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ཉེས་ཕྲ་འདི་རྩོད་དཔོན་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་ཐོབ་ནི་གི་གོ་སྐབས་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་རུང་འདི་ནང་ལུ་ཡང་ད་ཅི་གོང་ལུ་གསལ་ཞུ་དོ་བཟུམ་སྦེ་དང་པ་ཅིག་ཚོད་ལྟ་འགོ་དཔོན་གྱི་དབྱེ་ཞིབ་ཀྱི་སྙན་ཞུ་འདི་ལུ་རག་ལས་འོང་ཟེར་ཞུ་ནི་སྦེ་ཨིན་ལགས། གཉིས་པ་གི་ཐད་ཁར་ལུ་འབདཝ་ད་ལུ་ད་ཡར་ལུ་ལྷོདཔ་ད་ལུ་ཨ་ལུ་གིས་བྱ་ངན་འདི་འཐབ་མི་འདི་ཚབས་ཆེན་ཨིན་ན་མེན་ན། ཏེ་ག་དེམ་ཅིག་ཚབས་ཆེན་མེན་པ་ཅིན་འདི་ཏེ་ཉེས་ཕྲ་གི་ནང་ལུ་ཚུདཔ་འདྲཝ་ཅིག་འབད་བ་ཅིན་རྩོད་དཔོན་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་ཏེ་ཁ་སྦྱོར་གྱི་ལས་རིམ་ནང་བཏང་ནི་གི་གོ་སྐབས་སྦོམ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནཱ་ལས་བརྒལ་སྒང་ལས་འདི་ཏེ་ཁོང་གི་ཁ་ཐུག་ལས་བཏང་ཐབས་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་བཀོད་ཁྱབ་མདོ་ཆེན་ཁ་ཐུག་ལས་ད་འདི་ནང་ལུ་ང་བཅས་ར་གི་ན་གཞོན་ལམ་སྟོན་གྱི་ཏེ་ད་ལམ་སྟོན་གྱི་ལག་དེབ་འདི་ནང་ལུ་ཅིག་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ད་ཁག་ཆེ་ཤོས་ར་ང་བཅས་ར་འགན་འཛིན་འདི་མེད་པ་ལགས། ད་ནཱ་ལུ་འབད་བ་ཅིན་གན་རྒྱ་ཅིག་ཟིན་བྲིས་འཐབ་དགོ་ཟེར། ད་ཨ་ནི་ད་འགན་འཛིན་འདི་གནམ་མེད་ས་མེད་འདི་ད་ང་བཅས་ར་ཁྲིམས་ཀྱི་འདུན་ས་ལས་འབད་བ་ཅིན་འཁྲུན་ཆོད་བཟུམ་ཅིག་ལུ་ཆ་བཞག་དགོ་པས། ད་ཨ་ནི་འབདཝ་ད་ད་ཁ་སྦྱོར་གྱི་ལས་རིམ་འདི་ནང་ལུ་གན་རྒྱ་ཅིག་བཟོ་མི་འདི་ཨ་ལུ་འདི་ན་ཚོད་མ་སྨིན་པའི་གི་སྐྱེས་ལོ་18ཀྱི་འོག་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་ཁོ་གན་རྒྱ་བཟོ་ནི་ཕར་བཞག་ཁོ་འདི་ནང་ལུ་ལག་འབྲེལ་བཀོད་མ་ཆོག་པའི་གི་ང་བཅས་ར་གི་བྱ་བའི་སྙན་ཞུ་ཁྲིམས་ཀྱི་དགོངས་དོན་ནང་དེ་སྦེ་ཚུད་དེ་འདུག། ད་ཨ་ནི་གན་རྒྱ་འདི་ཨ་ལུ་འདི་དང་གཅིག་ཁར་ཨིན་ན་ཡང་ཨ་ལུ་འདི་འཚོ་འཛིན་འབད་མི་གི་མི་ངོམ་འདི་དང་ཨིན་ན་ཡང་འབྲེལ་བ་ཡོད་པའི་གི་དབང་འཛིན་འདི་ཚུ་གིས་འགན་འཁྲི་འབག་མི་གི་ད་ཅི་ནཱ་ལས་གསུངས་གནང་དོ་བཟུམ་སྦེ་ཚོད་ལྟ་འགོ་དཔོན་གྱིས་སྦེ་འདི་ནང་ལུ་འགན་འཁྲི་འབག་སྟེ་འགན་འཛིན་འདི་དེ་སྦེ་བཀོད་དགོཔ་ཨིན་ན་ཨ་ནི་ཨ་ཙི་ཧ་མ་གོ་ལགས། ལགས། ད་ཁ་སྦྱོར་གྱི་ཟེར་འཛོམས་ཚོགསཔ་ད་ར་ཏེ་རུང་ཡང་རྩོད་དཔོན་ཡོངས་ཁྱབ་ཀྱིས་ཡར་ལས་ཏེ་རུང་ཨ་ལུ་འདི་དེ་ལས་མྱ་ངན་པ་འདི་དེ་ལས་དེ་བཟུམ་སྦེ་ར་རུང་ཁོང་ར་གི་ཕམ་འབད་རུང་སྤུན་ཆ་ཅིག་འབད་རུང་ར་ཏེ་ཡང་ཁ་སྦྱོར་གྱི་ཟེར་འཛོམས་ནང་འཛོམས་དགོ་མི་འདི་ར་ནི་ཨིན་མས་ཟེར་ཞུ་ནི་ལགས། ད་རུང་རྩ་ཁྲིམས་དང་འཁྲིལ་འབད་རུང་ཨ་ལུ་གིས་དེ་ནང་ལུ་གན་རྒྱ་ནང་ལུ་རྟགས་བཀོད་ཆོགཔ་ད་ཨ་ལུ་གིས་ཏེ་དེ་ནང་ལུ་ཁོ་གིས་བྱིན་ཆོག་ཆོག་མིན་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་གི་ངོ་ཚབ་བཟུམ་ཅིག་སྦེ་ཏེ་ཁོ་ར་གི་ཕམ་ཁོ་ར་གི་ཏེ་ཁྲིམས་འཛིན་འཚོ་འཛིན་གྱི་ཁ་ཐུག་ལས་སྦེ་ཏེ་ཨ་ལུ་གི་ཚབ་མ་སྦེ་ཁོ་གིས་སྦེ་རྟགས་བཀོདཔ་མས་ཟེར་ཞུ་ནི་ལགས། ཏེ་ཨ་ལུ་འདི་ཁ་སྦྱོར་གྱི་ལས་རིམ་ནང་བཏང་དོ་ཟེརཝ་ད་ལུ་ཏེ་ཨ་ལུ་གིས་ཏེ་ཁོ་ར་གི་ཁ་ཐུག་ལས་ཏེ་ཁས་བླངས་ཅིག་དགོ་པས་པ་ལགས། ཁོ་ར་གིས་འདི་ནང་ལུ་ཨིན་མས། ད་ང་ཡང་ཨ་ནི་ཁ་སྦྱོར་གྱི་ལས་རིམ་ནང་ལུ་ཏེ་ང་འགྱོ་ནི་སྦེ་ཁ་བཟེད་ཡི། ད་ང་ངེའི་ཁ་ཐུག་ལས་སྟབས་མ་བདེཝ་མེད་ཟེར་ཁོ་ར་ཁ་ཐུག་ལས་ཏེ་དེ་སྦེ་དེ་ལས་ཁོ་ར་ཕམ་གྱི་ཁ་ཐུག་ལས་ཏེ་རྟགས་འདི་ཨ་ལུ་གི་ཁ་ཐུག་ལས་སྦེ་ཕམ་འདི་གིས་རྐྱབ་གནང་མི་ཨིན་ཟེར་ཞུ་ནི་ཨིན་ལགས། ད་ད་ཅི་ནཱ་ལས་གསུངས་གནངམ་ད་ལུ་ད་ཉེས་པ་ཡང་ཕྲ་དང་ཉེས་ཕྲ་གི་འདི་ཡ་ཅིག་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཁ་སྦྱོར་གྱི་ལས་རིམ་ནང་གི་འདི་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་འདི་ནང་ལུ་གཟིགས་ཏེ་གིས་སྦེ་བཏང་ནི་གི་གོ་སྐབས་འོས་འབབ་ཅིག་ཡོད་ཟེར་འབདཝ་ད་ལུ་ཏེ་ད་ང་བཅས་ར་ཉེས་ལས་ག་ཅི་འཐབ་སྟེ་ར་འབད་དེ་འབད་ས་ཅིག་རུང་དགོངས་ཡངས་བཏང་ནི་དང་འདི་ཚུ་གི་དབང་ཚད་འདི་ཧྲིལ་བུ་ང་བཅས་ར་དྲང་ཁྲིམས་ལྷན་སྡེ་ལུ་ཨིན་པས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་དེ་བཟུམ་ཏེ་ད་ཉེས་ལས་འདི་ལས་ལྷག་པའི་གི་ཉེས་ཕྲ་དང་ཉེས་པ་ཡང་ཕྲ་ལས་ལྷག་པའི་གི་ཉེས་ལས་འཐབ་ཡར་སོང་མི་འདི་ཁོང་གིས་འདི་ནང་ལུ་དབང་ཚད་ཅིག་ག་དེ་སྦེ་སྤྱོད་དོ་ཡོདཔ་ཨིན་ན་ཟེར་ཨ་ནི་དོགས་པ་ཅིག་ཆགས་ཅི་ལགས། ལགས་སོ། བཀའ་དྲིན་ཆེ་ལགས། ད་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་པས་ལགས། སྤྱིར་བཏང་ང་བཅས་ར་མི་ངོམ་ག་ར་གི་ཁ་ཐུག་ལས་ཏེ་ད་ལྟོ་གོ་བ་འདི་ག་དེ་སྦེ་ལེན་ནི་འདུག་ཟེར་བ་ཅིན་ཁ་སྦྱོར་གྱི་ལས་རིམ་ཟེར་སྒང་ལས་ཨ་ལུ་འདི་ལུ་ཉེས་ཁྲིམས་མ་ཕོག་པར་དགོངས་ཡངས་བཏང་དོ་བཟུམ་ཅིག་སྦེ་ཏེ་ཨ་ནི་བཟུམ་སྦེ་ག་ར་གིས་གོ་བ་འདི་དེ་སྦེ་ལེན་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ལྟོ་གི་ད་ཨ་ལུ་གི་ཁ་སྦྱོར་གྱི་ལས་རིམ་འདི་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཡངས་ཆག་བཏང་ཐབས་དང་འདི་ཚུ་འདི་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ད་འདི་ནང་ལུ་ཉེས་ཕྲ་ཨིན་པས། ཏེ་ཉེས་ཁྲ་གི་ཐད་ཁར་ལུ་ཁ་བསྒྱུར་བཏང་ནི་གི་གོ་སྐབས་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ཡོད་ལགས། དེ་ཁ་བསྒྱུར་འདི་བཏང་ཚར་བའི་གི་ཤུལ་ལུ་ཨ་ལུ་འདི་ཁྲིམས་མ་ཕོག་པར་དགོངས་ཡངས་བཏངམ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། མ་གཞི་ང་བཅས་ར་གི་ཁྲིམས་ཀྱི་བཅའ་ཁྲིམས་འདི་ཚུ་གི་དོན་ཚན་དང་འཁྲིལཝ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལུ་ཁྲིམས་ཕོག་དགོཔ་སྦེ་ཨིན་མས་ལགས། ཨིན་རུང་ང་བཅས་ར་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་འདི་གི་ཏེ་གཞི་རྩ་དང་འདི་ཚུ་གཞི་རྩ་གུ་གཞི་བཞག་སྦེ་ཨ་ལུ་འདི་ལུ་ད་ལྟོ་ལོ་ན་མ་སྨིན་པ་ཨིནམ་མ་ཚད་ཏེ་ཁོང་གི་གོང་འཕེལ་ང་བཅས་ར་སེམས་ཁམས་དང་འབྲེལ་བའི་གི་གོང་འཕེལ་གཟུགས་ཁམས་དང་འབྲེལ་བའི་གི་གོང་འཕེལ་འདི་ཚུ་འགྱོ་བའི་སྒང་ར་ཨིནམ་འབདཝ་ལས་བརྟེན་ཏེ་གིས་འབད་སྦེ་ཏེ་འདི་ནང་ལུ་ཕྲང་ཕྲང་ས་ར་ཁྲིམས་བཀལ་བཞག་ནི་མེན་པར་ཞིནམ་ལས་ཁྲིམས་ཀྱི་ཚབ་མ་འབད་སྦེ་ད་ཁོང་ལུ་ལཱ་སོ་སོ་ཅིག་འབད་བཅུགཔ་འདྲཝ་ཅིག་འབད་བ་ཅིན་ཁོང་གི་བྱ་སྤྱོད་འདི་ལེགས་ཤོམ་ཅིག་འགྱོ་ཚུགས་ནི་མས་ཟེར་ཏེ་འདི་ལུ་དམིགས་ཏེ་གིས་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཅི་འབད་བ་ཅིན་ཨ་ལུ་འདི་ཟླཝ་དྲུག་བཙོན་ཁང་ནང་བཙུགས་བསྡམས་བཞག་པ་ལས་འདི་བསླབ་སྟོན་གྱི་ལས་རིམ་རེ་ནང་ལུ་བཅའ་མར་གཏོགས་བཅུག། ཡང་ཅིན་ང་བཅས་ར་མི་སྡེ་དང་འབྲེལ་བའི་གི་ད་ཨ་ནི་བཟུམ་ཁྲིམས་དང་རྒྱབ་འགལ་དང་བྱུང་བའི་གི་ལས་ངན་རེ་འཐབ་འདྲཝ་ཅིག་འབད་བ་ཅིན་འདི་གིས་གནོད་པ་ག་དེ་སྦེ་འདུག་ག་ཕན་པ་ག་དེ་སྦེ་འདུག་ག་འདི་ཚུ་གི་སྐོར་ལས་ལེགས་ཤོམ་སྦེ་བཤད་དེ་བྱིན་བཅུགཔ་འདྲཝ་ཅིག་འབད་བ་ཅིན་འདི་གིས་ཨ་ལུ་འདི་གིས་ཧ་གོ་ལེགས་ཤོམ་འགྱོ་ནི་མ་གཏོགས་ཅིག་པོ་གནོད་པ་མི་འོང་ནི་མས། ཏེ་འདི་མེན་པར་བསྡམས་བཞག་པ་ཅིན་དེ་ལས་ལོག་ཐོན་མི་སྒང་ལས་ཧིང་གིས་ད་ང་བསྡམ་དགོཔ་འདི་བསྡམས་ཚར་ཅི། ད་དེ་ལས་ལྷགཔ་འདི་འབད་ནི་ཨིན་ཟེར་བའི་གི་སེམས་ཁ་ལུ་དེ་བཟུམ་གྱི་མནོ་བྱ་འབྱུང་ནི་ཨིན་མས་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་དགོངས་ཡངས་རྩ་དང་སྤུ་ལས་ར་མེན། ཨིན་རུང་ཁྲིམས་ཀྱི་ཚབ་མ་འབད་སྦེ་ཏེ་ཁོང་ལུ་ལཱ་གཞན་མི་ཅིག་གོང་འཕེལ་ལུ་ཕན་ཐབས་ཅིག་སྦེ་དམིགས་ཏེ་འབད་བཅུག་དོ་ཨིན་ཟེར་ཞུ་ནི་སྦེ། ལགས་སོ། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་དངུལ་རྩིས་འགོ་དཔོན་གཅིག་དང་བརྡ་དོན་འཕྲུལ་རིག་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཕུན་ཚོགས་གླིང་འབྲུག་རྒན་ཤོས་ཚད་འཛིན་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་འབྲུག་མི་ཚུ་རྐྱངམ་གཅིག་བདམས་ཐོན་དྲི་ལན་གྱི་དོན་ལུ་དྲན་སྐུལ་འབད་ནི་དང་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་གལ་སྲིད་དགོས་མཁོའི་ཡིག་ཆ་ཚུ་མ་ཚང་པ་ཅིན་ངོས་ལེན་མེད་པས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་523087དང་25389ནང་ལུ་འབྲེལ་བ་འཐབ་ནི་དང་ཁ་གསལ་འགན་ལེན་དང་གཡོག་གི་ཁྱད་ཚད་ཚུ་གི་དོན་ལུ་https://corp.bll.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཉེན་ཁ་མེདཔ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། བཏུབ་དེན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིག་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཆུམ་ཆ་ལས་ཉིམ་སྒང་ཅེག་པོསཊ་ཚུན་ཚོད་ཀྱི་གཞུང་ལམ་དང་དེ་བཟུམ་སྦེ་ར་བསམ་རྩེ་ཡུལ་ཟ་སྒང་གི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་7ཕྱི་རུ་ཆུ་ཚོད་3དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btགི་ཐོག་ལས་གཟིགས་གནང་ཟེར་ཨིན་མས། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་སའི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རིན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500་ལས་3000་ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་སྒོ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273་དང་1747-0245་ཡང་ན་reservations@hotelnordenmark.com གི་ཐོག་ལས་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9་པའི་སྤྱི་ཚེས་2་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་10་ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འགྱོ་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945་གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གཡུས་དམ་ཆོས་ལས་ངོ་སྤྲོད་ལག་ཁྱེར་ཨང་102000030083ཅན་མ་ཆགས་མི་གཙོས་བདག་ཕུརཔ་སྒྲོལམ་འདི་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཁྲི་དང་པའི་གི་ཁྲིམས་ཀྱི་འདུན་སར་རྩོད་བཤེར་འཕྲོ་མཐུད་འབད་ནི་གི་དོན་ལུ་བཅར་མ་བཏུབ་ལས་གཙོས་བདག་ཕུརཔ་སྒྲོལམ་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་གི་ཉིནམ་ལས་འགོ་བཟུང་སྟེ་ཞག་གྲངས་10་གི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོཔ་ད་ག་དེམ་ཅིག་སྦེ་མི་ངོམ་མོ་ར་བཅར་མ་ཚུགས་པ་ཅིན་རྩོད་རྩ་གིས་ཞུ་བ་ཕུལ་མི་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་སྟེ་ཡོདཔ་ད་འགྱོ་དོ་ཡོད་པའི་གི་རྫོང་ཁག་ཅིག་སྦེ་བརྩི་མཐོང་བསྐྱེདཔ་ཨིན་མས། དེ་ཡང་གཙོ་བོ་ར་སྤ་རོ་རྫོང་ཁག་གི་ཆགས་ཚུལ་འདི་རྒྱལ་ས་ལྟེ་བ་ཐིམ་ཕུག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤ་རོ་ལུ་ཆགས་ཏེ་ཡོདཔ་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ར་རྫོང་ཁག་འདི་ནང་ལུ་བྱིན་རླབས་ཅན་གྱི་གནས་དང་ཁག་ཆེ་བའི་གི་གཙུག་སྡེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་རྫོང་ཁག་འདི་གི་ས་ཡི་ཆགས་ཚུལ་ལས་འབད་རུང་ག་ནི་བ་མཛེས་ཤ་དང་ལྡནམ་སྦེ་ཡོད་ནི་འདི་གིས་ཡོངས་གྲགས་ཐོན་མི་འདི་ཅིག་འདི་ཨིན་ཟེར་ཞུ་ནི། ཏེ་ནད་ཡམས་ཀོ་བིཌ་19་གིས་ཏེ་རྫོང་ཁག་འདི་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ད་དེ་གི་ནང་ལས་ཡང་ཏེ་ལྟ་བཤལ་དང་འཛིན་སྐྱོང་གི་ལས་སྡེ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཁོང་གིས་འབད་བ་ཅིན་གནས་སྟངས་འདི་འགྱུར་བཅོས་འགྱོ་སྟེ་གིས་སྦེ་ཨ་རྟག་ཧ་ལུགས་སྦེ་ར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས་ཟེར་ཞུ་ནི། ཏེ་འཕྲལ་དང་གནས་ཚུལ་གྱི་དོན་ལས་སྤ་རོ་ལས་རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་གིས་སྦེ་གནས་ཚུལ་བསྡུ་སྒྲིག་འབད་དེ་ཕུལ་གཟིགས་གནང་ཟེར་ཞུ་ནི། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720་འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ང་བཅས་ག་ར་གིས་བློ་གཏད་ཚུགས་མི་འབྲུག་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འོག་མི་རེ་འདོད་སྙན་གསན་གཞུང་ལུ་ཕུལ། གཞུང་དང་མི་སེར་མཐུན་པའི་ཟམ་བཟུམ་ཅིག། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན་འབྲུག་གི་རྒྱང་བསྒྲགས། ཚེ་སྲིང་དགའ་སྐྱིད་དཔལ་འཛོམས་སྒྲུབ་ཐབས་དང་། དོན་བཟང་རྒྱལ་ཁབ་རང་དབང་བརྟན་ཐབས་ལུ། ཅིག་ཞུ་དོ་ལགས། ང་བཅས་ག་ར་གིས་བློ་གཏད་ཚུགས་མི་འབྲུག་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལེ་ཚན་འབྲུག་གི་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལེ་ཚན་འབྲུག་གི་རྒྱང་བསྒྲགས། འབྲུག་རྒྱང་མཐོང་གི་ཏེ་ལས་རིམ་གཟིགས་ཏེ་སྦེ་བཞུགས་མི་ཏེ་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཏེ་དང་པ་ར་གནས་ཚུལ་གཙོ་དོན། འབྲུག་མི་སྡེ་ཚན་ཅིག་ཏེ་ལམ་ཡིག་ཧེམ་འདི་མེན་པར་ལམ་འགྲུལ་ཡིག་ཆ་འབག་སྟེ་སྦེ་ཏེ་བལ་པོ་གི་གནམ་གྲུ་ཐང་ནང་ལྷོདཔ་ད་ལུ་ཏེ་བཅོས་ཐམ་ཅིག་མ་བཏུབ་ལས་ལོག་འོང་དགོཔ་ཐོན་ནུག། བདེ་སྲུངཔ་ཅིག་སྒྲིབ་གཡོགས་བརྒྱུད་སྡོད་པའི་གི་སྐབས་ལུ་ཏེ་སྣུམ་འཁོར་གྱི་ཐོག་བཀོ་བའི་གི་རྩོད་གཞི་ནང་ལུ་ཉེས་འཛུགས་ཕོག་མི་ལྷན་ཁག་གཉིས་དང་ཏེ་སྒེར་གྱི་མི་ངོམ་གཉིས་ཀྱིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། འཛམ་གླིང་བཟའ་སྤྱོད་ལས་རིམ་གྱིས་བཀོད་མི་ནང་སྤྱི་ལོ་2019ལས་ཚུར་འཛམ་གླིང་ནང་ལུ་བཟའ་འཐུང་གི་སྟབས་མ་བདེཝ་ཐོན་མི་གི་གྱངས་ཁ་འདི་ཏེ་ལོག་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། འབྲུག་མི་སྡེ་ཚན་ཅིག་ཏེ་བལ་པོ་འགྱོ་ནི་འདི་ཏེ་འགོ་བཙུགས་ལོང་མེད་པར་ཏེ་མཇུག་བསྡུ་དགོཔ་ཐོན་སོངམ་ལས་རྣམ་རྟོག་ལངས་ཡོདཔ་ཨིན་པས། ཏེ་ཁོང་མི་བདུན་འབད་མི་གི་སྡེ་ཚན་ཅིག་བལ་པོ་གི་ཏྲི་བྷུ་ཝན་གནམ་གྲུ་ཐང་ནང་ལྷོདཔ་ད་ལུ་ཏེ་རྒྱལ་ཁབ་འདི་ནང་འཛུལ་མ་བཅུག་ནི་འདི་གིས་ཏེ་ལོག་འོང་དགོཔ་ཐོན་ནུག། ཏེ་ཁོང་གིས་སླབ་མི་ནང་ཁོང་ཆ་ཁྱབ་སྤྱིར་བཏང་གི་ལམ་ཡིག་འདི་མེན་པར་ལམ་འགྲུལ་གྱི་ཡིག་ཆ་འབག་སྟེ་ཡོདཔ་ལས་ཏེ་བཅོས་ཐམ་ཅིག་མ་བཏུབ་ཟེར་ཨིན་པས། ཁོང་ཆ་ཁྱབ་བལ་པོ་ལུ་ལྷོད་ལོང་མེད་པར་ལོག་སྤ་རོ་ལུ་འོང་དགོཔ་ཐོན་ནུག། ཁོང་ལ་ལུ་ཅིག་གཞུང་འབྲེལ་གྱི་དོན་ལུ་དང་ལ་ལུ་ཚོང་རྐྱབ་པར་དེ་ལས་ལ་ལུ་ངལ་འཚོ་ལུ་སོང་ཡོདཔ་ཨིན་མས། ཧེ་མ་བཟུམ་སྦེ་འགྲུལ་པ་ཚུ་ལུ་བཅོས་ཐམ་གྱི་ཞབས་ཏོག་འདི་གནམ་གྲུ་ཐང་ནང་ལྷོདཔ་ད་ཐོབ་ཚུགསཔ་ཨིན་རུང་ཁོང་གིས་སླབ་མི་ནང་ཁོང་ཆ་ཁྱབ་ལམ་འགྲུལ་གྱི་ཡིག་ཆ་འབག་སྟེ་འབདཝ་ལས་ཞབས་ཏོག་འདི་བྱིན་མ་བཏུབ་ཟེར་བཤད་ཅི། དེ་གུ་ལོག་རྒྱལ་ཁབ་ནང་འོང་ནི་གི་གནམ་གྲུའི་ཤོག་འཛིན་མེད་མི་ཚུ་ལོག་འོང་ནི་གི་དོན་ལས་གནམ་གྲུའི་གླ་སྤྲོད་དགོཔ་ཐོན་ཡི་ཟེར་ཨིན་མས། འགྲུལ་པ་ཅིག་གིས་སླབ་མི་ནང་བལ་པོ་ལུ་འགྱོ་ནི་དང་ལོག་འོང་ནི་གི་དོན་ལས་ཁོ་གིས་དངུལ་ཀྲམ་24000དེ་ཅིག་ཟད་འགྲོ་བཏང་ཡི་ཟེར་ཨིན་མས། And I have the blue passport. My mother, she ང་ར་ལུ་ལམ་ཡིག་ཧེམ་འདི་ཡོད་རུང་ངེ་གི་ཨའི་ལུ་ལམ་འགྲུལ་གྱི་ཡིག་ཆ་གྱངས་ཁ་འདི་ཨིན། ང་རའི་ཨའི་འདི་ངལ་གསོ་གི་དོན་ལུ་འཁྱིད་འཁྱིདཔ་ཨིན། ཧེ་མ་བཟུམ་སྦེ་གནམ་གྲུ་ཐང་ནང་ལྷོདཔ་ད་བཅོས་ཐམ་གྱི་ཞབས་ཏོག་འདི་བྱིན་མ་བཏུབ་པར་ལོག་ནཱ་ལུ་བཏང་ད་ཡི། ད་དེ་གི་སྐོར་ལས་ག་ལུ་ཁ་ཉེས་བཀལ་ནི། གཞུང་ལུ་བཀལ་ནི་སྨོ། འབྲུག་མཁའ་འགྲུལ་ལས་འཛིན་ལུ་བཀལ་ནི་སྨོ། ག་གིས་ཡང་ང་བཅས་ལུ་ག་ནི་ཡང་སླབ་མི་བཏུབ་པས། You know, the government, okay? Nobody told us, like, you know. उसका लोग का ट्रैवल डॉक्यूमेंट गिला ओमागा ट्रैवल डॉक्यूमेंट है डॉक्टर के। གནམ་གྲུ་ཐང་ནང་གི་འགོ་དཔོན་ཚུ་གིས་ང་བཅས་ལུ་ལམ་འགྲུལ་ཡིག་ཆ་འདི་ངོས་ལེན་མི་འབད་ཟེར་ཨིནམ་ད་ང་བཅས་ཆ་ཁྱབ་ཁོང་གིས་རྒྱལ་ཁབ་ནང་འཛུལ་མི་བཅུག་ཟེར་སླབ་སྟེ་དེ་ཡང་ཁོང་རའི་ཁྲིམས་ལུགས་དང་འཁྲིལ་ཏེ་ཨིན་མས། འགོ་དཔོན་ཚུ་གིས་ཡིག་ཆ་འདི་ར་བལྟ་མི་བཏུབ་པས། དེ་འབདཝ་ལས་ལོག་འོང་དགོཔ་ཐོན་ཡི། ང་བཅས་འདི་སྦོ་ལོགས་ཁར་ཨིན་པས། ཐག་རིང་སར་འགྱོ་མི་ཚུ་ག་དེ་སྦེ་འགྱོ་ཚུགས་ག་ཟེར་བའི་ཚ་གྱང་ཡོད། ཕྱི་འབྲེལ་ལྷན་ཁག་ནང་ལུ་སྤྱིར་བཏང་གི་ལམ་ཡིག་ཧེམ་འདི་རྫོགས་སོངམ་ལས་བདུན་ཕྲག་ལྷགཔ་ཅིག་གི་ཧེ་མ་ལས་ལམ་ཡིག་གི་ཚབ་ལུ་ལམ་འགྲུལ་གྱི་ཡིག་ཆ་ཚུ་བྱིན་ནི་འགོ་བཙུགས་ནུག། ཏེ་སྤྱིར་བཏང་གི་ལམ་ཡིག་ཧེམ་འདི་གནས་ཡུན་ལོ་10ཡོདཔ་ཨིན་རུང་ལམ་འགྲུལ་ཡིག་ཆ་གྱངས་ཁ་འདི་གནས་ཡུན་ལོ་5ལས་བརྒལ་མེདཔ་ཨིན་མས། ཕྱི་འབྲེལ་བློན་པོ་གིས་གསུངས་མི་ནང་བལ་པོ་བཟུམ་སྦེ་རྒྱལ་ཁབ་ལ་ལུ་ཅིག་ནང་ལམ་འགྲུལ་ཡིག་ཆ་གུ་འགྱོཝ་ད་བཅོས་ཐམ་འདི་ཧེ་མ་ལས་ར་བཟོ་དགོཔ་སྦེ་ཡོད་ཟེར་ཨིན་མས། བློན་པོ་གིས་གསུངས་མི་ནང་འགྲུལ་པ་ཚུ་གིས་རྒྱལ་ཁབ་ནང་ལས་མ་འགྱོ་ཧེ་མ་ལས་ཁོང་ར་འགྱོ་སའི་རྒྱལ་ཁབ་ནང་གི་བཅོས་ཐམ་གྱི་ལམ་ལུགས་ཚུ་གི་སྐོར་ལས་དྲི་དཔྱད་འབད་དགོ་ཟེར་ཨིན་མས། ཏེ་ལྷན་ཁག་གི་ཁ་ཐུག་ལས་མི་མང་ལུ་གནད་དོན་དེ་གི་སྐོར་ལས་བརྡ་སྤྲོད་ཚུ་ག་དེ་སྦེ་འབད་ཡི་ག་གསལ་ཏོག་ཏོ་ཅིག་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་དང་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ནད་ཡམས་ཀྱི་གནས་སྟངས་ནང་ལོ་གཉིས་ཀྱི་རིང་ལུ་ཏེ་ན་གཞོན་གསེར་གྱི་རྟགས་མའི་ལས་རིམ་འདི་ན་གཞོན་ཚུ་ངོ་བོ་སྦེ་འཛོམས་ཏེ་འགོ་འདྲེན་འཐབ་མ་ཚུགས་པར་ལུས་པའི་ཤུལ་ལུ་དུས་ཅི་ཏེ་རྒྱལ་ཁབ་ནང་འཁོད་ལས་སློབ་ཕྲུག་40གཅིག་ཁར་འཛོམས་ཏེ་འགོ་འདྲེན་འཐབ་ཡོདཔ་ཨིན། ཏེ་དུས་ཅི་གི་ན་གཞོན་གསེར་གྱི་རྟགས་མ་གི་ལས་རིམ་འདི་སྤྱི་ལོ་2021དང་2022ཏེ་ལོ་གཉིས་ཀྱི་གཅིག་ཁར་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་སྤྱི་ལོ་2008ལུ་འགོ་བཙུགས་ཡོད་མི་ན་གཞོན་གསེར་གྱི་རྟགས་མ་གི་ལས་རིམ་འདི་ན་གཞོན་ཆ་ཁྱབ་ལུ་ལཱ་ག་ཅི་གི་ཐད་ལས་འབད་རུང་ཏེ་ལེགས་ཤོམ་སྦེ་འབད་ནི་ནང་ལུ་སེམས་ཤུགས་བྱིན་པའི་གི་ཏེ་ལས་རིམ་ཅིག་ཨིན་པས། རྒྱལ་ས་ལུ་སྦེ་འགོ་འདྲེན་འཐབ་ཡོད་མི་ལས་རིམ་དེ་ནང་སྤྱི་ལོ་2021དང་2022ཀྱི་སྡེ་ཚན་རེ་ནང་ལས་ཨ་ལུ་ཁལ་རེ་གིས་གྲལ་ཁར་གཏོགས་ནིའི་གོ་སྐབས་ཐོབ་ཡོདཔ་ཨིན། སྤྱི་ལོ་2022ཀྱི་ན་གཞོན་གསེར་གྱི་རྟགས་མ་འདི་མུ་སྟེགས་ཐང་འབྲིང་རིམ་སློབ་གྲྭ་གོང་མའི་ནང་ལས་ངག་དབང་དཔལ་ལྡན་རྒྱ་མཚོ་གིས་ཐོབ་ཡོདཔ་ཨིན། དེ་ལས་སྤྱི་ལོ་2021གི་ན་གཞོན་གསེར་གྱི་རྟགས་མ་འདི་དགོངས་གཟིམ་ཨོ་རྒྱན་རྡོ་རྗེ་འབྲིང་རིམ་སློབ་གྲྭ་གོང་མའི་ནང་ལས་སངས་རྒྱས་ཡེ་ཤེས་ཀྱིས་ཐོབ་ཡོདཔ་ད་དེ་ཡང་སློབ་གྲྭ་འདི་ནང་ལས་རྟགས་མ་འདི་ཐོབ་མི་སློབ་ཕྲུག་དང་པ་ཨིན་མས། I had a wonderful journey and ལས་རིམ་འདི་ནང་དགའ་སྤྲོ་སྦོམ་བྱུང་ཡི། རྒྱལ་ཁབ་ནང་འཁོད་ལས་ཆ་རོགས་གསརཔ་ཡང་ཕྱད་ཚུགས་ཅི། ཁོང་གིས་ལམ་སྲོལ་དང་རིག་རྩལ་མ་འདྲཝ་ཚུ་བལྟ་ནི་ཐོབ་མ་ཚད་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གནས་སྐབས་ཚུ་ཕར་ཚུར་ཤེས་ཚུགས་ཅི། ལས་རིམ་གྱི་སྐབས་སྤྲོ་བ་ཆེ་ཏོག་ཏོ་གི་ལས་རིམ་ལེ་ཤ་ཅིག་ར་འབད་ཡི། Activities, cultural, social engagement. ན་གཞོན་གསེར་གྱི་རྟགས་མ་རྒྱལ་ཁ་ཐོབ་ཅི་ཟེརཝ་ད་ལུ་འདི་ང་ལུ་ང་སེམས་ཁ་ལུ་དགའ་བ་སྐྱེས་ཏེ་སྡོད་ནི་རྐྱངམ་ཅིག་མེན་མས་ལགས། ད་འདི་ང་ལུ་ལཱ་འགན་ཅིག་སྦེ་མཐོང་ཡི་ཟེར་ཞུ་ནི་ལགས། ད་ང་ནཱ་ལས་ད་ན་གཞོན་གསེར་གྱི་རྟགས་མ་ནཱ་ལས་ཨང་དང་པ་ཨིན་ཟེར་ཞིནམ་ལས་ད་ནཱ་ལས་ཕར་འགྱོ་ཞིནམ་ལས་ང་གིས་ན་གཞོན་གསེར་གྱི་རྟགས་མ་ཐོབ་དགོ་པའི་དོན་དག་ག་ཅི་ཨིན་ན་ཨ་ནི་སྟོན་དགོ་པས་ཟེར་ཞུ་ནི་ལགས། ནཱ་ལས་ཕར་ད་ང་གིས་ནཱ་ལས་ཕར་ཆོས་དར་ཚར་ཞིནམ་ལས་ང་གིས་རྒྱལཔོ་དང་རྒྱལ་ཁབ་མི་སེར་ལུ་ཕྱག་རང་གིས་ག་ལྕོགས་ཅིག་ཞུ་ནི་ཨིན་ཟེར་ཞུ་ནི་ལགས། ལས་རིམ་ནང་གྲལ་ཁར་གཏོགས་མི་ཚུ་ཡང་ཤེས་ཡོན་གྱི་ལྕོགས་གྲུབ་དང་གཞན་ལས་རིམ་ཚུ་གི་གྲུབ་འབྲས་དེ་ལས་གསར་གཏོད་དང་རིག་སྟོབས་དེ་བཟུམ་སྦེ་ཕར་ཚུར་འབྲེལ་བ་འཐབ་ཐངས་ཀྱི་རིག་རྩལ་ཚུ་གུ་གཞི་བཞག་སྟེ་དབྱེ་ཞིབ་འབད་ཡོདཔ་ཨིན་མས། Usually we have the Golden Youth Award camp for a week la. ཨ་རྟག་འབད་བ་ཅིན་ན་གཞོན་གསེར་གྱི་རྟགས་མའི་ལས་རིམ་འདི་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ཨིན། ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་འགྲན་བསྡུར་ལ་ལུ་ཅིག་ཡོངས་འབྲེལ་ནང་སྦེ་འབད་ཚར་ནི་དེ་གིས་ང་བཅས་ཀྱིས་ཉིནམ་གི་གྱངས་ཁ་མར་ཕབ་འབད་ཡི། ཕྱི་རུ་ཁམས་ན་གཞོན་ཚུ་ལུ་འགོ་ཁྲིད་པའི་རིག་རྩལ་གྱི་སྐོར་ལས་བརྡ་དོན་ཚུ་བྱིནམ་ཨིན། And also, they would talk on leadership la. རྟགས་མ་ཐོབ་མི་ན་གཞོན་ཚུ་གིས་ཕྱི་རྒྱལ་ལུ་དཔེ་ཆ་ལྟ་ནི་གི་སློབ་གཉེར་གྲོགས་རམ་ཚུ་ཐོབ་ནི་ཨིན་མས། ན་གཞོན་གསེར་གྱི་རྟགས་མའི་ལས་རིམ་འདི་ན་གཞོན་གོང་འཕེལ་མ་དངུལ་གྱི་ལས་རིམ་ཚུ་གི་གྲས་ལས་གཙོ་བོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། རྟགས་མ་ཐོབ་མི་ན་གཞོན་གཉིས་དང་ཏེ་ཁོང་གི་སློབ་གྲྭ་ལུ་བཀྲ་ཤིས་བདེ་ལེགས་ཞུ་ནི་དང་གཅིག་ཁར་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་ཞུ་གེ། བདེ་སྲུངཔ་ཅིག་འབྲུག་ཡུལ་འགྱོ་སྡོད་པའི་གི་སྐབས་ལུ་ཏེ་སྣུམ་འཁོར་གྱི་ཐུ་བཀོ་སྟེ་གཟུགས་ཀྱི་ལྕོགས་གྲུབ་མེདཔ་བཟོ་སྟེ་ལོ་གཉིས་དེ་ཅིག་ལང་དོ་ཡོད་རུང་ཏེ་ད་ལྟོ་ཡང་དྲང་ཁྲིམས་ཐོབ་ནི་ལུ་སྒུག་པའི་བསྒང་ཡོདཔ་ཨིན་པས། ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་ཐུགས་འགན་འདི་རྒྱུ་འབྲས་ལྷན་ཁག་དང་བསྟན་རྒྱས་ལྷན་ཁག་དེ་ལས་སྒེར་གྱི་མི་ངོམ་གཉིས་ཀྱིས་འབདཝ་ད་ལུ་བྱུང་ཡོད་པའི་གི་འཁྲུན་ཆོད་གནང་བའི་ཤུལ་ལུ་ཁོང་ཆ་ཁྱབ་ཀྱིས་ཏེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་ཐིམ་ཕུག་རྫོང་ཁག་ཁྲིམས་འདུན་ལས་ཏེ་ད་རིས་ཀྱི་ཟླཝ་འགོ་བཙུགས་ཁམས་ལུ་ལྷན་ཁག་གཉིས་དང་ཏེ་སྒེར་གྱི་མི་ངོམ་གཉིས་ཀྱིས་ཏེ་བདེ་སྲུངཔ་ཕུརཔ་རྒྱལམོ་དང་གཞུང་ལུ་དངུལ་ཀྲམ་ས་ཡ་28ལྷགཔ་ཅིག་བཏབ་དགོ་པའི་བཀའ་རྒྱ་གནང་ནུག། རྫོང་ཁག་ཁྲིམས་ཀྱི་འདུན་ས་གིས་ལྷན་ཁག་གཉིས་ལུ་ཁོང་རའི་ལཱ་དང་འགན་ཁུར་འབག་ནི་ལས་འཐུས་ཤོར་ཡོདཔ་ལས་ལྷན་ཁག་རེ་གིས་བདེ་སྲུངཔ་ཕུརཔ་རྒྱལམོ་ལུ་རྒུད་འཐུས་དངུལ་ཀྲམ་ས་ཡ་དགུ་དང་འབུམ་བཞི་རེ་བཏབ་དགོ་པའི་བཀའ་རྒྱ་གནང་ནུག། འཁྲུན་ཆོད་དང་འཁྲིལཝ་ད་རྒྱུ་འབྲས་ལྷན་ཁག་གིས་གཞུང་ལམ་བདའ་སྟེ་ཆོག་ཐམ་མེད་པའི་དེད་གཡོགཔ་ཅིག་ཆང་དྲགས་ཏེ་སྣུམ་འཁོར་བཏང་མི་དེ་ལྟ་རྟོག་འབད་ནི་ལས་འཐུས་ཤོར་ཡོདཔ་ཨིནམ་ད་བསྟན་རྒྱས་ལྷན་ཁག་གིས་ཆང་ཁང་གི་ཆོག་ཐམ་དང་དེ་གི་ལག་ལེན་ཚུ་ལྟ་རྟོག་འབད་ནི་ལས་འཐུས་ཤོར་ནུག་ཟེར་ཨིན་མས། ད་རུང་སྨན་བཅོས་ཀྱི་ཟད་འགྲོ་བཏང་ཡོད་མི་གི་དོན་ལུ་ལྷན་ཁག་གཉིས་ཀྱིས་དངུལ་ཀྲམ་འབུམ་11རེ་གཞུང་ལུ་བཏབ་དགོ་པའི་བཀའ་རྒྱ་གནང་ནུག། དེ་དང་གཅིག་ཁར་སྣུམ་འཁོར་བཅོ་ཁང་གི་ཇོ་བདག་ཀུན་བཟང་དབང་ཕྱུག་དང་སྣུམ་འཁོར་གྱི་སྦྱིན་བདག་ཉི་མ་གཉིས་ཀྱིས་བདེ་སྲུངཔ་ཕུརཔ་རྒྱལམོ་ལུ་དངུལ་ཀྲམ་ས་ཡ་གསུམ་དང་འབུམ་གཅིག་རེ་བཏབ་དགོཔ་ཨིན་མས། དེ་ཡང་འཁྲུན་ཆོད་དང་འཁྲིལཝ་ད་ཐུགས་འགན་དེ་ཡང་སྣུམ་འཁོར་བཅོ་ཁང་གི་ཇོ་བདག་དེ་གིས་ཁོ་གི་སྣུམ་འཁོར་བཅོ་ཁང་ནང་བཅོ་ཁ་རྐྱབ་པའི་བསྒང་འབད་མི་སྣུམ་འཁོར་དེ་སྣུམ་འཁོར་བཅོ་མི་དེ་ལུ་ཆོག་ཐམ་མེད་དེ་ར་འབད་རུང་བཏང་བཅུག་སྟེ་ཡོདཔ་ལས་བྱུང་ནུག་ཟེར་ཨིན་མས། ཏེ་སྣུམ་འཁོར་གྱི་ཇོ་བདག་དེ་གིས་སྣུམ་འཁོར་བཅོ་ཁང་ནང་ལུ་སྣུམ་འཁོར་དེ་གི་བྲེ་རེཀ་ལཱ་འབད་མ་བཏུབ་པའི་སྐོར་ལས་ཡང་མ་སླབ་པས་ཟེར་ཨིན་མས། ཁོང་གཉིས་ཀྱིས་བདེ་སྲུངཔ་ཕུརཔ་རྒྱལམོ་སྨན་བཅོས་འབད་ནི་ནང་ཟད་འགྲོ་གནས་མི་དངུལ་ཀྲམ་འབུམ་གསུམ་དང་སྟོང་ཕྲག་70རེ་གཞུང་ལུ་བཏབ་དགོཔ་ཨིན་མས། ཨིན་རུང་ཁྲིམས་ཀྱི་འདུན་ས་ལས་དེད་གཡོགཔ་ཚེ་འདས་མགོན་པོ་དེ་ཐུགས་འགན་འདི་དང་འབྲེལ་བའི་ཉེས་རྩིས་ཀྱི་ཉེས་པ་ཕོག་ཡོདཔ་ལས་རྒུད་འཐུས་བཏབ་མ་དགོ་པའི་དགོངས་ཡངས་གནང་ནུག། ན་ཧིང་ཉེས་རྩིས་ཁྲིམས་ཀྱི་འདུན་ས་ལས་ཁོ་གིས་བདེ་སྲུངཔ་ཕུརཔ་རྒྱལམོ་ལུ་རྒུད་འཐུས་དངུལ་ཀྲམ་འབུམ་གསུམ་ལྷགཔ་ཅིག་བཏབ་དགོ་པའི་བཀའ་རྒྱ་གནང་ནུག། དེ་ཡང་འབྲུག་གི་གཞི་རྩའི་དང་ཉེས་རྩིས་བྱ་བའི་གནས་ཚུལ་གྱི་དགོངས་དོན་དང་འཁྲིལ་ཏེ་ཨིན་མས། བདེ་སྲུངཔ་ཕུརཔ་རྒྱལམོ་དང་མོ་གི་ཆ་རོགས་ཅིག་སྤྱི་ལོ་2021ལུ་དེད་གཡོག་མཇུག་བསྡུ་བའི་སྐབས་སྣུམ་འཁོར་གྱི་ཐུ་བཀོ་ནུག། དེ་སྒང་སྣུམ་འཁོར་དེ་ཐུག་རྐྱེན་བྱུང་ས་ལས་མི་ཊར་དག་པ་ཅིག་གི་ས་ཁར་བཞག་ཡོདཔ་ད་དེད་གཡོགཔ་དེ་ཆང་ཁང་ནང་འཛུལ་ནུག་ཟེར་ཨིན་མས། དེ་ཆང་ཁང་ནང་ལས་ལོག་སྟེ་སྣུམ་འཁོར་དེ་བྲེ་རེཀ་ལཱ་འབད་མ་བཏུབ་ནི་དེ་གིས་འཁོར་ལོ་གི་འོག་ལུ་རྡོ་བཙུགས་ཏེ་ཡོད་མི་དེ་བཏོན་ཏེ་ནང་ན་འཛུལ་མ་ཚུགསཔ་ཅིག་གི་བར་ན་སྣུམ་འཁོར་དེ་འགྱོ་ཞིནམ་ལས་བདེ་སྲུངཔ་གཉིས་ཐུ་བཀོ་དཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ལྷུན་རྩེ་རྫོང་ཁག་སྨིན་རྒྱས་རྒེད་འོག་གི་མི་སེར་ཚུ་ཁོང་རའི་སོ་ནམ་ཞིང་ལམ་ཉམས་བཅོས་ཀྱི་ལཱ་ཚུ་ལུས་ཀྱི་སྦེ་འབད་མི་ལུ་བལྟ་སྟེ་སེམས་དང་མ་ལྡནམ་འདུག། ཏེ་ད་རེས་ཞིང་ལམ་འདི་དང་རྡོ་རུག་གཞིབ་ནི་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་པས། ཏེ་མི་ཚུ་གིས་སླབ་མི་ནང་ས་གནས་ཀྱི་དབང་འཛིན་ཚུ་གིས་ཏེ་ལཱ་ཚུ་ག་དེ་སྦེ་འབད་དོ་ཡོདཔ་ཨིན་ན་ཡང་ལྟ་རྟོག་མི་འབད་བས་ཟེར་བཤད་ཅི། ཀི་ལོ་མི་ཊར་16འབད་མི་ཨ་ནི་སོ་ནམ་ཞིང་ལམ་དེ་ཡང་ཆེན་གླིང་གཡུས་ཚན་ལས་རྒེད་འོག་ལྟེ་བ་ཚུན་ཚོད་ཨིན་མས། ཏེ་ལཱ་གོ་རིམ་དང་པའི་ནང་ལུ་ལམ་ཀི་ལོ་མི་ཊར་11དེ་ཅིག་ནང་རྡོ་རུག་གཞིབ་ནི་དང་ཆུ་གཡོག་སེལ་ནི་གི་ལཱ་ཚུ་གཞེས་ཧིང་སྤྱི་ཟླ་12པའི་ནང་ལས་ཁག་འབགཔ་ལུ་རྩིས་སྤྲོད་ནུག། མ་གཞི་ལཱ་ཚུ་ན་ཧིང་སྤྱི་ཟླ་10པའི་ནང་ལས་མཇུག་བསྡུ་དགོཔ་ཅིག་ཨིན་རུང་ད་ལྟོ་ཚུན་ཚོད་ལཱ་བརྒྱ་ཆ་85ལས་བརྒལ་མཇུག་མ་བསྡུ་བར་ཡོདཔ་ད་དེ་ཁར་ཁག་འབགཔ་གིས་སླབ་མི་ནང་ནད་གཞི་ཀོ་ཝིཌ་19དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ལས་བརྟེན་ལཱ་གི་གྲུབ་འབྲས་ལུ་ཐོ་ཕོག་ཅི་ཟེར་བཤད་ཅི། ཏེ་རྒེད་འོག་བདག་སྐྱོང་གིས་ཞག་དུས་འདི་ཤུལ་མའི་ཟླཝ་ཚུན་ཚོད་ཕར་འགྱངས་འབད་དེ་བྱིན་ནུག། མི་ཚུ་གིས་སླབ་མི་ནང་ལཱ་ཚུ་དེ་སྦེ་ཕྱིས་མི་དེ་གིས་ཁོང་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིན་མས། བ་བེས་ཁོ་བཏང་སྟེ་ད་ལོ་ཕྱེད་དང་གཉིས་དེ་ཅིག་ལྷགཔ་ཅིག་འགྱོཝ་མས་འདི་ལགས། ད་ང་བཅས་ནཱ་ད་དཀའ་ངལ་སྦོམ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་གཞན་ལས་ད་བེས་ཁོ་རྐྱབ་ནི་གི་ད་གོ་སྐབས་ཡང་མི་ཐོབ་ནི་མས་འདི་ལགས། ད་ཁོང་གི་ཀོན་ཊེཀ་ཊར་འདི་ཚུ་གིས་ད་ག་དེ་སྦེ་སྦེ་ལཱ་ཅིག་འབད་ཡོད་ན་ལཱ་གྲུབ་འབྲས་ཅིག་ག་དེ་ཅིག་སྟོནམ་ཨིན་ན་ད་ང་བཅས་འདི་མི་སེར་འདི་ཚུ་ལུ་དཀའ་ངལ་ཕོག་སྟེ་ཡོད་ཟེར་ཞུ་ནི་ལགས། ན་ཧིང་ར་མཇུག་བསྡུ་དགོཔ་ཨིན་པས་ལགས། དེ་འབད་རུང་ད་ཨ་ནི་ཀོན་ཊེཀ་ཊར་འདི་ཚུ་ག་ཅི་སྦེ་ག་ཏེ་མཇུག་མ་བསྡུཝ་ཨིན་ན། ད་ང་བཅས་མི་སེར་ཚུ་ལུ་འདི་གནམ་མེད་ས་མེད་ཐོ་ཕོག་སྟེ་ཡོད་ལགས། ཏེ་ཁོང་ཨ་ནི་ཀོན་ཊེཀ་ཊར་འདི་ཚུ་གིས་མགྱོགས་པ་ར་མཇུག་བསྡུ་ཚུགས་པ་ཅིན་ང་བཅས་ལུ་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་ཞུ་ནི་ལགས། ཏེ་ང་བཅས་སོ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 ་ནམ་ཞིང་ནང་ཨ་ནི་བེས་ཁོ་རྐྱབ་ཚུགས་ནི་མས་པ་ལགས། ཨོམ་སྐྱེལ་མི་འདི་ཚུ་ལུ་དཀའ་ངལ་ཐོན་མས་ལགས། ད་ཨ་ནི་ལམ་ག་རི་ཆརཔ་རྐྱབ་ད་ལུ་ལམ་མ་ཐལ་ཨ་ནི་འབད་ནི་འདི་གིས་དེ་ལས་མི་གིས་འབགཔ་ད་ཨ་ནི་འབག་མ་ཐལ་ཨ་ནི་བཟུམ་དཀའ་ངལ་ཐོན་ལགས། སྨིན་རྒྱས་རྒཔོ་འཇིགས་མེད་བསྟན་འཛིན་བཟང་པོ་གིས་བཀོད་མི་ནང་ཁག་འབགཔ་དེ་གིས་ལཱ་ཚུ་གཞུང་འབྲེལ་གྱི་ཚེས་གྲངས་ལས་ཟླཝ་གསུམ་གྱི་རྒྱབ་ལས་རྐྱངམ་ཅིག་འགོ་བཙུགས་ཏེ་ཡོད་པའི་ཁར་ལཱ་ཤུལ་དེ་ཡང་རེ་བ་བསྐྱེད་དོ་བཟུམ་ཅིག་སྟོན་མ་ཚུགས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་རྫོང་ཁག་བདག་སྐྱོང་གིས་ཡང་ཁག་འབགཔ་དེ་ལུ་ལཱ་ཚུ་ཞག་དུས་ཁར་མཇུག་བསྡུ་དགོ་པའི་སྐོར་ལས་དྲན་གསོ་གི་ཡི་གུ་ཚར་ལེ་ཤ་ཅིག་ར་བཏང་ཡི་ཟེར་བཤད་ཅི། ཏེ་གནད་དོན་འདི་གི་ཐད་ཁར་ང་བཅས་ཀྱིས་ཁག་འབགཔ་དེ་དང་གཅིག་ཁར་འབྲེལ་བ་འཐབ་ནི་གི་རྩིས་རྐྱབ་ཡོདཔ་ཨིན་རུང་འབྲེལ་བ་འཐབ་མ་ཚུགསཔ་ཨིན། ཞིང་ལམ་བདའ་སྟེ་རྡོ་རུག་གཞིབ་ནི་གི་ལཱ་ཚུ་ཡང་འགྲོ་སོང་དངུལ་ཀྲམ་ས་ཡ་29འགོ་བཏང་སྟེ་འབད་དོ་ཡོདཔ་ཨིན་མས། ཏེ་ལམ་དེ་ཡང་སྨིན་རྒྱས་རྒེད་འོག་གི་མི་སེར་སྟོང་ཕྲག་གསུམ་ལྷགཔ་ཅིག་གི་གསོ་བའི་གཞི་རྟེན་ལྟེ་བ་དང་སྨིན་རྒྱས་འབྲིང་རིམ་སློབ་གྲྭ་བར་མ་དེ་ལས་རྒེད་འོག་གི་ས་ནང་འགྱོ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་ལས་ཕར་རང་གི་ཁྱིམ་གྱི་གྱལ་གྱི་ས་ཆ་མཛེས་ཏོག་ཏོ་དང་ཏེ་བཟོ་བཀོད་མ་འདྲཝ་ཚུ་བཟོ་ནི་འདི་འཇམ་སུ་ཅིག་འོང་ནི་ཨིནམ་ད་ཏེ་དེ་ལཱ་གཡོག་ལྷན་ཁག་གིས་རིག་རྩལ་གོང་འཕེལ་གྱི་ལས་རིམ་བརྒྱུད་དེ་ན་གཞོན་བརྒྱད་ཀྱིས་ཏེ་ས་ཆ་བཟོ་བཀོད་འབད་ནི་གི་སྦྱོང་བརྡར་ཅིག་འབད་ཡོདཔ་ཨིན་པས། ཏེ་ད་རེས་སྡེ་ཚན་ཤོ་ཐེངས་དང་པའི་གི་ནང་ལུ་ཁོང་དྲུག་གིས་ཐའི་ལེནཌ་ལུ་ཟླཝ་གཉིས་ཀྱི་རིང་ལུ་ཏེ་ལཱ་འབད་ནི་དང་གྲོས་བཞག་སྦེ་སྦྱོང་བརྡར་འབད་བར་འགྱོ་ནི་ཨིན་པས། ལོ་20ལང་མི་ཀུན་བཟང་འཕྲིན་ལས་ཀྱིས་ན་ཧིང་སློབ་རིམ་12པ་མཐར་འཁྱོལ་ཡོདཔ་ད་དེ་གི་ཤུལ་ལས་གཡོག་ཅིག་ཐོབ་པའི་རེ་བ་བསྐྱེད་དེ་ལཱ་གཡོག་ལྷན་ཁག་ནང་ལཱ་གཡོག་འཚོལ་མི་སྦེ་ཐོ་བཀོད་རྐྱབ་ནུག། དེ་ལས་ལྷན་ཁག་གིས་ཁོང་ཟླཝ་གསུམ་གྱི་རིང་ས་ཆ་བཟོ་བཀོད་ཀྱི་སྦྱོང་བརྡར་འབད་བར་བཏང་ནི་སྦེ་གདམ་ཁ་རྐྱབ་ནུག། ཝན་མནཐ་དེ་ཅིག་འདི་ཧ་ལམ་ཅིག་ཉམས་ཚིག་ཚུ་ཅིག་སྦེ་འོང་སྟེ་ལགས། ཏེ་ཤུལ་ལས་ཤུལ་ལས་འབད་དོ་རུང་ཨ་ཙི་ཅིག་སྦྱང་བ་ཚིག་འབད་ནི་གི་ཏེ་འདི་ནང་ལུ་སྤྲོ་བ་མངམ་སྐྱེ་ཨ་ནི་འབད་ནི་གི་ང་བཅས་ཀྱིས་འདི་ནང་ལུ་གོ་སྐབས་འདི་ལེ་ཤ་ར་མཇལ་ཟེར་ཞུ་ནི་ལགས། མར་ལས་འབད་བ་ཅིན་ནི་རོགས་མཱསི་ཊར་པི་ལེན་ཟེར་མི་འབད་ནི་ཌི་ཛའིན་ཏེ་ནི་ཊའུན་ནང་ལས་འབད་ཌི་ཛའིན་འབད་ནི་གི་ལྷབ་དོ་བཟུམ་ཨ་ནི་བཟུམ་དེ་བཟུམ་གྱི་སི་ཀིལ་འདི་ཚུ་ཐོབ་སྦེ་ནཱ་འོངམ་ད་ལུ་དེ་བཟུམ་གྱི་གོ་སྐབས་འདི་ཚུ་ཐོབ་ཡི་ཟེར་ཞུ་ནི་ལགས། ཀུན་བཟང་བཟུམ་སྦེ་ཁོང་གཞན་མི་བདུན་གྱིས་ཡང་སྦྱོང་བརྡར་འདི་འབད་ནུག། ང་བཅས་ཀི་ལཱསི་12པ་སི་ཨའུཊ་འགྱོ་ཅི་ར་ང་བཅས་ལ་ལུ་ཅིག་འདི་ག་ཅི་འབད་ན་མི་ཤེས་པས་ལགས། ཨ་ནི་འབད་ནི་གིས་ཨ་ནི་བཟུམ་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི་ལགས། དེ་ཐོག་ཁར་ང་བཅས་ཨ་ནི་ཐའི་ནང་འགྱོ་ནི་གོ་སྐབས་འོ་ཅིག་ཅིག་ཐོབ་ཅི་པ་ལགས། ཨ་ནི་འབད་ནི་གིས་སེམས་དགའ་ཡི་ལགས། དེ་ཐོག་ཁར་ང་བཅས་ཐའི་ནང་འགྱོ་ཞིནམ་ལས་ལོག་འོངམ་ད་དོ་རུང་ང་བཅས་ཀྱིས་ཨ་ནི་ཨེམ་པོལོའི་མེནཊ་ཨོ་པོར་ཅུ་ནི་ཊི་ཀྲི་ཨེཊ་འབད་ཚུགས་པས་ལགས། ལའིཀ་ང་བཅས་ཀྱི་ཨོན་བིཛ་ནེསི་ལའིཀ་སེཊ་ཨཔ་འབད་ཚུགས་པས། ཁོང་ག་གིས་བུམ་ཐང་ཆུ་སྨད་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་གི་ས་ཆའི་བཟོ་བཀོད་3Dནང་བཟོ་ནུག། ཁོང་ཆ་ཁྱབ་ཐའི་ལེནཌ་ལས་སྦྱོང་བརྡར་མཇུག་བསྡུ་སྟེ་ལྷོད་ཞིནམ་ལས་ལཱ་གཡོག་ལྷན་ཁག་གི་སྦྱོང་བརྡར་གྱི་སློབ་སྟོན་པ་སྦེ་བཙུགས་ནིའི་འཆར་གཞི་འདུག། ང་བཅས་ཀྱི་ལེནཌ་སི་ཀེ་པིང་གི་ཨེགསི་པར་ཊིསི་འདི་ཡོད་ར་མིན་འདུག་ལགས་ནཱ་ལུ། སོ་ཨ་ནི་འབདཝ་ད་དེ་ལས་ཁོང་ར་ནཱ་ལོག་འོང་ཐོན་འོང་ལགས། ཁོང་ལོག་ཐོནམ་ད་ལུ་ཏེ་དེ་ལས་ང་བཅས་ཀྱི་DTIs འདི་ཚུ་ནང་ལུ་ཏེ་ང་བཅས་ཀྱིས་ཁོང་གི་ཀོན་ཊེཀ་སྦེ་ཀོན་ཊེཀ་ཊེ་རེ་ནར་སྦེ་ང་བཅས་ཀྱིས་ཁོང་ཧ་ཡར་འབད་ནི་གི་ཨ་ནི་ཡང་གོ་སྐབས་ཕུལ་དོ། ཁོང་སྦྱོང་བརྡར་འབད་མི་ཚུ་ལུ་སྡོད་ས་དང་འཚོ་བའི་འཐུས་ཚུ་ཐའི་ལེནཌ་ལུ་ཡོད་པའི་ལས་སྡེ་ཚུ་གིས་བྱིན་ནི་ཨིན་མས། Some company, they have another ལས་སྡེ་ལ་ལུ་ཅིག་གི་ལས་འགུལ་ཚུ་རྒྱ་གར་དང་བང་ལ་དེཤ་དེ་ལས་འཛམ་གླིང་ནང་འཁོད་ལུ་འདུག། ཏེ་ཐའི་ལེནཌ་ལུ་ཁོང་མང་ཤོས་ཅིག་ར་རྒྱལ་སྤྱིའི་ལས་སྡེ་ཚུ་ཨིན། Bangladesh and I think worldwide. ས་ཆ་བཟོ་བཀོདཔ་འདི་གིས་སླབ་མི་ནང་འབྲུག་རྒྱལ་ཁབ་ཀྱི་ལྟ་བཤལཔ་ཚུ་ལུ་ཉམས་མྱོང་ལེགས་ཤོམ་བྱིན་ནིའི་དོན་ལས་ས་ཆ་བཟོ་བཀོད་ཚུ་གཙོ་བོ་བཏོན་ཚུགས་ནི་མས་ཟེར་བཤད་ཅི། སྡེ་ཚན་ཤོ་ཐེངས་དང་པ་འདི་ཐའི་ལེནཌ་ལུ་ཤུལ་མའི་ཟླཝ་ནང་འགྱོ་ནིའི་ལས་རིམ་འདུག། ཏེ་ཁོང་ཆ་ཁྱབ་ཀྱིས་རིག་པ་དང་ཡོན་ཏན་ཚུ་སྤུས་དག་སྦེ་སྦྱང་ཞིནམ་ལས་ཁོང་རའི་འཚོ་བ་སྐྱོང་ཚུགས་པའི་ཁར་རྒྱལ་ཁབ་འདི་ཡང་མཛེས་ཏོག་ཏོ་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཟའ་ཕུརཔ་གི་ཚེ་འཛམ་གླིང་ས་སྤྱོད་ལས་རིམ་གྱིས་བཀོད་མི་ནང་ནད་ཡམས་ཀོ་བིཌ་དང་དམག་འཁྲུག་དེ་ལས་གནམ་གཤིས་འགྱུར་བ་ཚུ་གིས་ཏེ་སྤྱི་ལོ་2019ལས་ཚུར་འཛམ་གླིང་ནང་ལུ་བཟའ་འཐུང་གི་ཉེན་སྲུང་མེད་པར་སྟབས་མ་བདེཝ་ཐོན་མི་གི་ཏེ་གྱངས་ཁ་འདི་ལོག་ལྟབ་ཀྱིས་ཡར་སེང་འགྱོ་སྟེ་མི་ས་ཡ་345ལུ་ལྷོད་དེ་ཡོདཔ་ཨིན་པས། ད་རུང་གནམ་གཤིས་འགྱུར་བ་དང་ཏེ་དམག་འཁྲུག་ཚུ་གིས་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་པས། མི་ཌལ་ཨིསཊ་དང་ནོརཐ་ཨེཕ་རི་ཀ་དེ་ལས་ཤར་ཕྱོགས་ཡུ་རོབ་ལུ་འཛམ་གླིང་བཟའ་སྤྱོད་ལས་རིམ་གྱི་ལུང་ཕྱོགས་མདོ་ཆེན་ཀོ་རིན་ཕི་ལེ་ཆར་དང་འཁྲིལ་བ་ཅིན་ནད་ཡམས་འདི་མ་ཐོན་པའི་ཧེ་མ་འཛམ་གླིང་ནང་ལུ་བཟའ་འཐུང་མ་ལང་པའི་དཀའ་ངལ་ཡོད་མི་མི་ས་ཡ་135ཡོད་ཟེར་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་མཐའ་འཁོར་དང་རང་བཞིན་གནས་སྟངས་ཀྱི་སྟབས་མ་བདེཝ་ཚུ་གིས་སྦེ་ཡང་བཟའ་འཐུང་མ་ལང་པའི་དཀའ་ངལ་ཐོན་དོ་ཡོདཔ་སྦེ་ཨིནམ་མ་ཚད་དེ་ལས་བརྟེན་ཏེ་དམག་འཁྲུག་དང་མི་ལེ་ཤ་སྦེ་གནས་སྤོ་འགྱོ་མི་ཚུ་ཐོན་འོང་ཟེར་ཨིན་མས། འགོ་དཔོན་དེ་གིས་སླབ་མིའི་ནང་ཡུཀ་རེན་ལུ་དམག་འཁྲུག་ལང་མི་དེ་གིས་མི་ཌལ་ཨིསཊ་དང་ནོརཐ་ཨེཕ་རི་ཀ་ལུ་བྱེམ་སྦོམ་སྦེ་ར་ཕོག་འོང་ཟེར་བཤད་ཅི། ཏེ་འཛམ་གླིང་བཟའ་སྤྱོད་ལས་རིམ་གྱིས་བཟའ་འཐུང་གི་རྒྱབ་སྐྱོར་དགོཔ་སྦེ་ཡོད་མི་ས་ཡ་16ལས་ས་ཡ་13ལུ་རྒྱབ་སྐྱོར་འབད་དོ་ཡོདཔ་ཨིན་རུང་མ་དངུལ་ལངམ་སྦེ་མེད་ནི་དེ་གིས་མི་རེ་ལུ་ཉིན་ལྟར་གྱི་དགོས་མཁོ་ལས་ཕྱེད་ཀ་ལས་བརྒལ་ཏེ་རྒྱབ་སྐྱོར་འབད་མི་ཚུགས་དོ་ཡོདཔ་སྦེ་ཨིན་མས། ཏེ་ནད་ཡམས་འདི་ཐོན་ཞིནམ་ལས་གོང་ཚད་ཚུ་སྤྱི་སྙོམས་ལུ་བརྒྱ་ཆ་45གིས་ཡར་སེང་འགྱོ་སྟེ་ཡོདཔ་མ་ཚད་ཡུཀ་རེན་ལུ་དམག་འཁྲུག་ལང་མི་དེ་གིས་ནུབ་ཕྱོགས་ཀྱི་གྲོགས་རམ་འབད་མི་ཚུ་ལུ་དཔལ་འབྱོར་གྱི་དཀའ་ངལ་བྱུང་ཡོདཔ་ཨིན་མས། ཏེ་མར་ཁུ་ཕྱིར་ཚོང་འཐབ་མི་དཔེར་ན་ཨི་རག་རྒྱལ་ཁབ་བཟུམ་ཚུ་ལུ་ཡུཀ་རེན་གྱི་དམག་འཁྲུག་ལས་བརྟེན་ཏེ་མར་ཁུའི་གོང་འཛེགས་མི་དེ་གིས་ཁེ་ཕན་བྱུང་སྟེ་ཡོད་རུང་བཟའ་འཐུང་ཉེན་སྲུང་གི་ཐད་ལུ་ཉེན་ཁ་ཡོདཔ་ཨིན་མས། ཏེ་དེ་ཡང་ཨི་རག་ལུ་ཀར་ཊོན་ས་ཡ་ལྔ་དང་འབུམ་གཉིས་དེ་ཅིག་དགོཔ་ཨིན་རུང་ནང་འཁོད་ལས་ཀར་ཊོན་ས་ཡ་གཉིས་དང་འབུམ་གསུམ་ལས་བརྒལ་ཏེ་བཏོན་མི་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་ཀར་ཁ་སྐོང་འདི་ནང་འདྲེན་འཐབ་དགོཔ་ལས་དེ་ལུ་འགྲོ་སོང་ཐེབས་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། བང་ལ་དེཤ་ལུ་སློབ་གྲྭ་ཚུ་གཟའ་ཉིམ་ལུ་ཡང་ཏེ་སྒོ་བསྡམས་བཞག་ནི་ཨིནམ་མ་ཚད་གཞུང་གི་ཡིག་ཚང་དང་དངུལ་ཁང་ཚུ་ནང་ལུ་ལཱ་འབད་ནི་གི་དུས་ཚོད་འདི་ཡང་ཏེ་དུས་ཡུན་ཆུ་ཚོད་1གིས་མར་ཕབ་འབད་དེ་འདུག། དེ་ཡང་ཡུཀ་རེན་གྱི་ཏེ་དམག་འཁྲུག་ལས་བརྟེན་ཏེ་སྦེ་ས་སྣུམ་གྱི་གོང་ཚད་ཡར་སེང་འགྱོ་བའི་དུས་ཚོད་ཁར་གློག་མེ་ལག་ལེན་འཐབ་ནི་འདི་མར་ཕབ་འབད་ནི་གི་དོན་ལུ་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལུ་ལཱ་གི་ཏེ་དུས་ཚོད་མར་ཕབ་འབད་མི་འདི་ཏེ་ཁ་ཙ་ལས་ལག་ལེན་འཐབ་ནི་འགོ་བཙུགས་ནུག་ཟེར་ཨིན་པས། ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་དང་འཁྲིལཝ་ད་བང་ལ་དེཤ་ལུ་སློབ་གྲྭ་མང་ཤོས་ཅིག་ར་གཟའ་སྤེནམ་ལུ་སྒོ་བསྡམས་བཞགཔ་ཨིན་རུང་ད་ལས་ཕར་གཟའ་ཉིམ་ལུ་ཡང་སྒོ་བསྡམས་བཞག་འོང་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་གཞུང་གི་ཡིག་ཚང་དང་དངུལ་ཁང་ཚུ་གིས་ཡང་ཉིནམ་གཅིག་ནང་ལུ་ལཱ་འབད་ནི་གི་དུས་ཡུན་འདི་ད་རེས་ཆུ་ཚོད་8འབད་ས་ལས་ཆུ་ཚོད་7ལུ་མར་ཕབ་འབད་དགོ་ནི་ཨིན་རུང་སྒེར་གྱི་ཡིག་ཚང་ཚུ་གི་དུས་ཚོད་འདི་ཁོང་ར་གིས་ཐག་བཅད་དགོ་ཟེར་བཤད་ཅི། ཏེ་ཨལ་ཇ་ཟི་ར་དང་འཁྲིལཝ་ད་ཡུཀ་རེན་གྱི་དམག་འཁྲུག་དེ་གིས་འཛམ་གླིང་ནང་ལུ་ནུས་ཤུགས་དང་བཟའ་འཐུང་གི་གོང་ཚད་ཚུ་ཡར་སེང་འགྱོ་བཅུག་སྟེ་ཡོདཔ་ཨིན་མས། བང་ལ་དེཤ་གིས་ཕྱི་དངུལ་གསོག་འཇོག་མར་ཕབ་འགྱོ་མི་དེ་བཀག་ནི་གི་དོན་ལུ་བར་སྐབས་ཅིག་ལས་ཐབས་ལམ་ཚུ་བཏོན་ནི་འགོ་བཙུགས་ནུག། ཏེ་ཧེ་མའི་ཟླཝ་ནང་ལུ་ས་སྣུམ་གྱི་གོང་ཚད་དེ་བརྒྱ་ཆ་50ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ལས་གཞུང་གིས་བཀོད་མིའི་ནང་ཁོང་གི་ཁ་ཐུག་ལས་ས་སྣུམ་ཚུ་ར་ཤི་ཡ་ལས་གོང་ཚད་ཁེ་ཏོག་ཏོ་སྦེ་ནང་འདྲེན་འབད་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཟེར་བཤད་ཅི། གཞུང་གིས་ས་སྣུམ་ཌི་ཟེལ་ལག་ལེན་འཐབ་སྟེ་གཡོག་བཀོལ་མི་གློག་མེ་འཕྲུལ་ཁང་ཚུ་གནས་སྐབས་ཅིག་གི་དོན་ལས་སྒོ་བསྡམས་བཞག་དགོཔ་སྦེ་སླབ་པའི་ཤུལ་ལུ་རྒྱལ་ཁབ་དེ་ནང་ལུ་འཕྲལ་འཕྲལ་ར་གློག་མེ་ཤི་ནི་འགོ་བཙུགས་ནུག། ཏེ་བང་ལ་དེཤ་གི་ཕྱི་དངུལ་གསོག་འཇོག་དེ་ཡུ་ཨེསི་ཌོ་ལར་ཐེར་འབུམ་40དེ་ཅིག་ལུ་མར་ཕབ་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་མི་སྡེ་ཚན་ཅིག་ཏེ་ལམ་ཡིག་ཧེམ་འདི་མེན་པར་ལམ་འགྲུལ་ཡིག་ཆ་འབག་སྟེ་བལ་པོ་གི་གནམ་གྲུ་ཐང་ནང་ལྷོདཔ་ད་བཅོས་ཐམ་བྱིན་མ་བཏུབ་ལས་ལོག་དགོཔ་ཐོན་ནུག། བདེ་སྲུངཔ་ཅིག་འབྲི་གཡོག་རྒྱུག་སྡོད་པའི་གི་སྐབས་ཏེ་སྣུམ་འཁོར་གྱི་ཐུག་བཀོ་བའི་གི་རྩོད་གཞི་ནང་ལུ་ཉེས་འཛུགས་ཕོག་མི་ལྷན་ཁག་གཉིས་དང་སྒེར་གྱི་མི་ངོམ་གཉིས་ཀྱིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། འཛམ་གླིང་བཟའ་སྤྱོད་ལས་རིམ་གྱིས་བཀོད་མི་ནང་སྤྱི་ལོ་2019ལས་ཚུར་འཛམ་གླིང་ནང་ལུ་བཟའ་འཐུང་གི་སྟབས་མ་བདེཝ་ཐོན་མི་གི་གྱངས་ཁ་འདི་ལོག་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞི་རྩིས་འབད་བ་ཅིན་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབ་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ཏེ་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་དང་ལས་རིམ་གྱི་ནང་ལུ་ཏེ་ཨ་ལུ་ཁྲིམས་དང་རྒྱབ་འགལ་འགྱོ་བའི་གི་གནད་དོན་གྱི་ཐོག་ལུ་ལས་རིམ་འཕྲོ་མཐུད་དེ་སྦེ་ར་གཟིགས་ཚུགས་ཞུ་ནི། བཀའ་དྲིན་ཆེ། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་དངུལ་རྩིས་འགོ་དཔོན་གཅིག་དང་སྒྲ་དོན་འཕྲུལ་རིག་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཕུན་ཚོགས་གླིང་འབྲུག་རྒྱུན་ཤོག་ཚད་འཛིན་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་འབྲུག་མི་ཚུ་རྐྱངམ་གཅིག་གདམ་འཐུ་དྲི་ལན་གྱི་དོན་ལུ་དྲན་སྐུལ་འབད་ནི་དང་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་གལ་སྲིད་དགོས་མཁོའི་ཡིག་ཆ་ཚུ་མ་ཚང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་87དང་253་ཀླད་ཀོར་89ནང་ལུ་འབྲེལ་བ་འཐབ་ནི་དང་ཁ་གསལ་འགན་ལེན་དང་གཡོག་གི་ཁྱད་ཚད་ཚུ་གི་དོན་ལུ་https://corp.bll.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། བཏུབ་དེ། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་ནི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཆུམ་ཆ་ལས་ཉིམ་སྒང་ཅེཀ་པོསཊ་ཚུན་ཚོད་ཀྱི་གཞུང་ལམ་དང་དེ་བཟུམ་སྦེ་ར་བསམ་རྩེ་ཡུལ་ཟ་སྒང་གི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་7ཕྱི་རུ་ཆུ་ཚོད་3དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btགི་ཐོག་ལས་གཟིགས་གནང་ཟེར་ཨིན་མས། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་སའི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་1747-0245ཡང་ན་reservations@hotelnordenma.comགི་ཐོག་ལས་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གཡུས་དམ་ཆོས་ལས་ངོ་སྤྲོད་ལག་ཁྱེར་ཨང་1-2-4-4-30-83ཅན་མ་ཆགས་མི་རྩོད་ཟླ་ཕུརཔ་སྒྲོལམ་འདི་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཁྲི་དང་པའི་གི་ཁྲིམས་ཀྱི་འདུན་སར་རྩོད་བཤེར་འཕྲོ་མཐུད་འབད་ནི་གི་དོན་ལུ་བཅར་མ་བཏུབ་ལས་རྩོད་ཟླ་ཕུརཔ་སྒྲོལམ་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་གི་ཉིནམ་ལས་འགོ་བཟུང་སྟེ་ཞག་གྲངས་10གྱི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོཔ་དང་ག་དེམ་ཅིག་སྦེ་མི་ངོམ་མོ་ར་བཅར་མ་ཚུགས་པ་ཅིན་རྩོད་རྩ་གིས་ཞུ་བ་ཕུལ་མི་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་ད་ལྟོ་ང་བཅས་ར་ནཱ་ལུ་ཏེ་ད་གྲོས་བསྡུར་འབད་འབད་འགྱོཝ་ད་ལུ་མཐར་ཐུག་ས་འདི་ཁ་མཆུ་ཁ་མཆུ་ཟེར་ག་ལས་ད་ཨ་ནི་ཁ་མཆུ་འགྱོ་ས་གི་ས་གོ་འདི་ཏེ་ད་ང་ར་གིས་ག་དེ་སྦེ་ཧ་གོ་ཡི་ཟེར་བ་ཅིན་འདི་ན་གཞོན་ལམ་སྟོན་ཡིག་ཚང་གི་ས་གོ་ནང་ལུ་ཨིནམ་སྦེ་ང་ར་གིས་དེ་སྦེ་ཧ་གོ་ཡི་ཟེར། ད་ཨ་ནི་ན་གཞོན་ལམ་སྟོན་གྱི་ཁ་ཐུག་ལས་ཨ་ནི་བཟུམ་མའི་གི་ཨ་ལུ་ན་ཚོད་མ་སྨིན་པ་སྐྱེས་ལོ་12ལས་18ཀྱི་བར་ན་འབད་མི་ཚུ་ཁྲིམས་སྲུང་གི་ས་གོ་ནང་ལས་ཨིན་རུང་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ནང་ལས་ཨིན་རུང་ཏེ་འདི་ནང་ལས་འབད་ཞིན་ན་ཏེ་ད་མཐར་ཐུག་ས་འདི་ང་བཅས་ར་ན་གཞོན་ལམ་སྟོན་གྱི་ས་གོ་ནང་ཨིན་པས། ཏེ་ནཱ་བུ་གི་ཡིག་ཚང་གི་ཁ་ཐུག་ལས་འདི་ནང་ལུ་ག་ཅི་དང་ག་ཅི་འབད་ནི་ཡོདཔ་ཨིན་ན། ཏེ་ས་གོ་བཟུམ་ཅིག་འབད་བ་ཅིན་ད་ད་ཅི་ནཱ་ལས་འགོ་བཙུགསཔ་ད་ལུ་གསུངས་གནང་དེས་ལགས། ད་ཨ་ལུ་འདི་སྡོད་ས་མེད་དེ་འབད་དེ་འབད་ས་ཅིག་རུང་ར་ཏེ་ད་ཅི་ན་གཞོན་ལམ་སྟོན་གྱི་ཁ་ཐུག་ལས་བདག་འཛིན་འཐབ་སྟེ་གིས་སྦེ་ཏེ་དེ་སྦེ་བཞག་དོ་ཟེར། ད་ཨ་ནི་འབད་ག་ལས་སྡོད་ས་གི་ས་གོ་ཁོང་ལུ་ལམ་སྟོན་དང་བསླབ་བྱ་བྱིན་ནི་གི་ཏེ་ད་ཨ་ནི་བཟུམ་ལེ་ཤ་དགོ་པས་པ་ལགས། དབྱེ་ཁག་ལེ་ཤ་ལས་རིམ་ལེ་ཤ་དགོ་པས། ད་ཨ་ནི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས་སོ། ད་ང་བཅས་མི་སྡེ་ལས་ཚོགས་ན་གཞོན་ལམ་སྟོན་འདི་ཏེ་ང་བཅས་ར་གི་དམིགས་པ་ངོ་མ་འདི་ར་ཏེ་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ། དེ་ལས་ཨ་ལུ་གནས་སྟངས་འཚུབ་དྲགས་ནང་ཡོད་མི་ཨ་ལུ། ཏེ་ཁོང་ཨ་ལུ་ཧམ་པ་གཉིས་ཡོད་པས་ལགས། ལགས། ཏེ་ཨ་ནི་རྩ་ཁྲིམས་ནང་བཀོད་དེ་ར་ཡོད། ཏེ་ཨ་ནི་ཨ་ལུ་གཉིས་ལུ་ཏེ་རྒྱབ་སྐྱོར་དང་ཏེ་ག་དེ་སྦེ་ང་བཅས་ཀྱིས་ཁོང་ལུ་ལམ་སྟོན་ཚུ་ག་དེ་སྦེ་བྱིན་ཏེ་གིས་སྦེ་ཏེ་མི་སྡེ་ནང་ལུ་ལོག་བསྐྱར་གསོ་འབད་དེ་གིས་སྦེ་མི་གི་གྲལ་ཁར་བཙུགས་ནི་གི་ཏེ་དམིགས་ཡུལ་ངོ་མ་འདི་ང་བཅས་ན་གཞོན་ལམ་སྟོན་གྱིས་ལེན་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་ལག་དེབ་འདི་བརྩམ་ད་ལུ་ཡང་རུང་འཇིགས་མེད་སེང་གེ་དབང་ཕྱུག་ཏེ་རུང་ཁྲིམས་ཀྱི་སློབ་གྲྭ་གི་ཁ་ཐུག་ལས་མཉམ་རུབ་ཀྱི་ཐོག་ལས་འབདཝ་ད་ང་བཅས་ཀྱིས་ཨ་ནི་ཀི་དེབ་འདི་བརྩམ་ད་ལུ་ཏེ་དེ་སྒང་ཁ་སྒྱུར་གྱི་ལས་རིམ་ནང་ལུ་ཏེ་རུང་ཡང་གཙོ་དཔོན་ཡོངས་ཁྱབ་ཀྱིས་ད་ཁ་སྒྱུར་གྱི་ལས་རིམ་འདི་ཐོབ་ཐང་འདུག། ཏེ་བཏང་སའི་ས་གོ་མེད། ག་ལུ་བཏང་ན་མ་ཤེས། ཏེ་ཨ་ནི་བཏང་སའི་ས་གོ་མེད་བཏང་ཐངས་མེདཔ་ད་ལས་ར་ཏེ་ཨ་ལུ་འདི་ཁ་སྒྱུར་ལས་རིམ་ཐོབ་ནི་ལས་གནམ་མེད་ས་མེད་ཐོ་ཕོགཔ་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འབད་རུང་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཡང་ཏེ་སྟབས་མ་བདེཝ་ཨ་ནི་སྦེ་ཐོན། ཏེ་རུང་ང་བཅས་ར་གི་ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་ཏེ་ཁ་སྒྱུར་གྱི་ལས་རིམ་བཏང་སའི་རྣམ་པ་སྣ་ཚོགས་འདུག་ལགས། ཏེ་ཨ་ལུ་བསྒྱུར་བཅོས་འཐབ་ནི་གི་དོན་ལས་མི་སྡེ་གི་ནང་ལུ་ཞབས་ཏོག་ཞུ་ནི་གི་ལེ་ཤ་ར་ཅིག་ར་འདུག་ལགས། ཏེ་ང་བཅས་ནང་ལུ་ཏེ་ད་ལྟོ་མི་སྡེ་ལས་ཚོགས་ང་བཅས་རྐྱངམ་ཅིག་ར་འབད་འབད་འབད་ཏེ་ང་བཅས་ཀྱིས་ད་ཨ་ལུ་ད་ཅི་ནཱ་གོང་ལུ་ཞུ་དོ་བཟུམ་འབད་རུང་ཨ་ལུ་འདི་མར་བསྡམས་བཞག་སྟེ་ཁྲིམས་བཀལ་བ་འདི་ཏེ་རུང་ཁོ་ཁ་སྒྱུར་གྱི་ལས་རིམ་ཐོབ་ཐང་ཡོད་པ་ཅིན་ཏེ་ཁ་སྒྱུར་གྱི་ལས་རིམ་འདི་བཏང་ཚུགས་པ་ཅིན་ཏེ་ཨ་ལུ་གི་བསྒྱུར་བཅོས་གནམ་མེད་ས་མེད་སྦོམ་སྦེ་འབྱུངམ་མས་ཟེར་ལགས། ཏེ་དཔྱེ་སྦེ་ཞུ་བ་ཅིན་ཏེ་ལོ་གསུམ་གྱི་ཧེ་མ་ཏེ་གཙོ་དཔོན་ཡོངས་ཁྱབ་ཀྱིས་ཡར་བཀྲ་ཤིས་སྒང་ལས་ཚུར་སྦེ་སྦེ་ཨ་ལུ་ཅིག་ཁ་སྒྱུར་ནང་བཏང་ཡི་ལགས། ཏེ་ཨ་ལུ་འདི་མ་པ་ཁོ་ར་གི་བྱ་སྤྱོད་ངན་པ་འདི་གཡུས་ཁ་ལུ་འཇམ་འཇམ་སྦེ་ར་བཟུང་ས་ས་ཅིག་ལས་མིན་འདུག། ཏེ་ཨ་ལུ་འདི་དོ་བུ་སུ་ཅིག་སྦེ་ཏེ་བདག་འཛིན་འཐབ་མི་ཅིག་ག་ཡང་མེད། ཏེ་ཨ་ལུ་འདི་ཨིན་ཅི་མིན་ཅི་ད་རུང་ཁ་སྒྱུར་ནང་བཏང་དགོ་པས། ཏེ་རུང་ཨ་ནི་སྦེ་ཐོན་སོངམ་ལས་བརྟེན་ཏེ་ཨ་ལུ་འདི་ང་བཅས་འབད་སར་བཏང་། ང་བཅས་ཀྱིས་ཁོ་ཚེམ་དྲུབ་ཀྱི་སྦྱོང་བརྡར་ཅིག་བྱིན། ཚེམ་དྲུབ་ཀྱི་སྦྱོང་བརྡར་འདི་ཚར་ཞིནམ་ལས་ང་བཅས་ཁོ་ར་གཡུས་ཁ་ལུ་ཏེ་རུང་ཚེམ་རྐྱབ་ནི་གི་ ཚོང་ཁང་ཅིག་འགོ་བཙུགས་འབད་བ་ལས་ཏེ་ཨ་ལུ་འདི་ཨ་ནི་གུ་བརྟེན་ཏེ་གིས་སྦེ་མི་སྡེ་ནང་ལུ་གནམ་མེད་ས་མེད་ཁོ་ར་གིས་ཁོ་ར་རང་མགོ་རང་འདྲོངས་ཐོན་ཚུགས་པས་ཟེར་ལགས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཀི་དེབ་འདི་བརྩམ་དོ་ལས་ད་ཁ་སྦྱོར་གྱི་ལས་རིམ་ཡོད་པ་ཅིན་ཏེ་ང་བཅས་འབད་ས་ག་དེ་དྲག་དྲག་བཏང་གནང་ཟེར། ཏེ་ང་བཅས་ཀྱི་ཁ་ཐུག་ལས་ད་ལས་རིམ་འདི་རྣམ་པ་སྣ་ཚོགས་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་མི་སྡེ་ནང་ལུ་ང་བཅས་ར་མི་སྡེ་ལས་ཚོགས་ད་རུང་གཞན་མི་ལེ་ཤ་ར་ཡོད་ལགས། རུང་ཆབ་གསང་གི་དེ་བཟུམ་སྦེ་རུང་ཁེ་ཏོ་གཞི་ཚོགས་ལོ་དེ་བཟུམ་སྦེ་ང་བཅས་ར་ཀེན་སར་གྱི་དེ་ལས་སེམས་ཅན་གྱི་དེ་བཟུམ་སྦེ་ཡར་གྲྭ་ཚང་ལྷན་ཚོགས་དང་གཅིག་ཁར་ལུ་དེ་ལས་ཡར་མཚམས་བཅད་མི་ཚུ་ལུ་རྒྱ་སྐྱེད་བཀལ་ནི་ལས་འགོ་བཙུགས་ཏེ་ལས་རིམ་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་ཁོང་འབྲེལ་བ་ཡོད་པའི་མི་ཚུ་དང་གཅིག་ཁར་ཕྱད། ཏེ་ཁོང་དང་ང་བཅས་བར་ན་ལུ་ཏེ་ཡི་གུ་ཅིག་བཟོ། ཏེ་དེ་ནང་ལུ་ང་བཅས་མཚན་རྟགས་ཅིག་བཀལ་ཡི་ལགས། ད་མ་འོངས་པ་ལུ་ང་བཅས་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་ཁ་སྦྱོར་ནང་ཐོབ་མི་ཨ་ལུ་ཚུ་ད་ཁྱིམ་འབད་སར་འོང་ནི་གི་སྤྲོ་བ་ཡོད་ཟེར་བ་ཅིན་ང་བཅས་ཀྱིས་ནཱ་བུ་ལུ་བཏང་འོང་ཟེར། ཨ་ལུ་འདི་ཏེ་ནཱ་བུ་ལུ་བཏངམ་ད་རུང་ནཱ་གིས་ཉིནམ་གཅིག་ནང་ལུ་ཆུ་ཚོད་ག་དེམ་ཅིག་གི་རིང་ལུ་ཁྱེད་ཀྱིས་ཨ་ལུ་འདི་གཡོག་བཀོལ་ཏེ་གིས་སྦེ་ཨ་ལུ་འདི་ལུ་ལམ་སྟོན་བྱིན་ནི་ཨིན་ན། ཏེ་ཁོང་གིས་མར་ལས་ང་བཅས་ལུ་ཏེ་དེ་གི་སྙན་ཞུ་ཅིག་ང་བཅས་ལུ་ཕུལ། ཏེ་དེ་བཟུམ་སྦེ་ང་བཅས་ཀྱིས་ཏེ་ཨ་ལུ་གི་སྤྲོ་བ་དང་བསྟུན་ཏེ་གིས་སྦེ་ཁོང་ར་ག་ཏེ་འགྱོ་དགོ་མནོ་མི་འདི་ཏེ་ཁ་སྦྱོར་གྱི་ལས་རིམ་མི་སྡེ་ནང་ལུ་ཞབས་ཏོག་ཞུ་ནི་གི་ལས་རིམ་ནང་འགྱོ་ན་ཁ་སྦྱོར་གྱི་ལས་རིམ་ནང་འགྱོ་ན། ད་ཁ་སྦྱོར་གྱི་ལས་རིམ་ཟེརཝ་ད་ལུ་ཁ་སྦྱོར་གྱི་ལས་རིམ་ནང་ལུ་ད་ཁོ་སློབ་གྲྭ་ནང་འགྱོ་ནི་ཡང་ཅིན་ཁོ་ཚེམ་ཁང་རྐྱབ་ནི་ཡང་ཅིན་ཁོ་སྦྱོང་བརྡར་འབད་ནི་ཨིན་པ་ཅིན་ཏེ་ཁ་སྦྱོར་གྱི་ལས་རིམ་ནང་འགྱོཝ་མས་པ་ལགས། ད་མི་སྡེ་གི་ཞབས་ཏོག་འབད་ནི་ཨིན་ཟེར་བ་ལས་འབདན་ཏེ་མི་སྡེ་གི་ཞབས་ཏོག་ཟེར་བ་ལས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ག་ར་ང་བཅས་ར་གི་འབྲུག་ཁེ་ཏོ་ལོ་དེ་ལས་ཀེན་སར་ལོ་རོ་ཁྱི་ལོ་དེ་ལས་ཏེ་གྲྭ་ཚང་ལྷན་ཚོགས་ནང་ཕར་བཞེས་སྒོ་འབད་ནི་རྒྱ་སྐྱེད་བཀལ་ནི་ཨ་ནི་འདི་ཚུ་འབདན་ཏེ་ཁོ་ར་མི་སྡེ་གི་ཞབས་ཏོག་ལུ་འགྱོ་ནི་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་མི་སྡེ་གི་ཞབས་ཏོག་ཞུ་ས་གི་ས་གོ་ཅིག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཁ་སྦྱོར་དེ་ནང་བཏང་བཞག། ཏེ་ཨ་ལུ་འདི་གིས་དེ་ནང་ལུ་ལཱ་ག་དེ་སྦེ་འབད་དོ་ག། གན་རྒྱ་ཅིག་ཧེ་མ་ལས་བཟོ་སྟེ་གིས་འབད་དོ། འདི་དང་འཁྲིལ་ཏེ་གིས་སྦེ་ལཱ་ག་དེ་སྦེ་འབད་དོ་ག། ཧེ་མ་བ་ལྷག་པའི་གི་བཀྲ་མ་ཤིསཔ་ཅིག་འབད་དོ་ག། དེ་ནང་ལུ་ཞབས་ཏོག་ཨ་ནི་ཕར་ལམ་སྟོན་འབད་དེ་གིས་སྦེ་བཏང་མི་གི་ཏེ་ད་སྒེར་སྡེ་ནང་ཨིན་རུང་ག་ཏེ་ཨིན་རུང་དེ་ནི་དེ་གི་ཁ་ཐུག་ལས་ཨ་ལུ་འདི་ལུ་ག་དེ་སྦེ་ཏེ་ད་སྐྱོང་བཞག་འདི་ཚུ་ལེགས་ཤོམ་སྦེ་འཐབ་དོ་ག་མི་འཐབ་ག། ད་ནི་དེ་ཁག་ཆེཝ་བཟུམ་སྦེ་མཐོངམ་མས་ལགས། དེ་སྦེ་ལམ་སྟོན་ཁ་སྦྱོར་ཨིན་ཟེར་ཅིག་དེ་ནང་བཏང་བཞག། ག་ཏེ་འགྱོ་རུང་འགྱོ་ག་དེ་སྦེ་འགྱོ་རུང་འགྱོ་དེ་ནང་བརྟག་ཞིབ་ཅིག་འབད་ནི་མེད་པ་ཅིན་ག་ཏེ་དོ་རུང་ཧེང་སྐལ་སྟབས་མ་བདེཝ་མི་ཐོན་ག་ཟེར་ཨ་ནི་ཅིག་ག་དེ་སྦེ་ཡོད་ལགས། ལགས། བཀའ་དྲིན་ཆེ་ལགས། ད་དེ་ནང་ལུ་ཏེ་ཁ་སྦྱོར་ཟེར་བའི་སྒང་ལས་ཏེ་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་ཏེ་ཁ་སྦྱོར་འབད་ཡི་ཟེར་བ་ཅིན་ཏེ་ཁ་སྦྱོར་ཏེ་དེ་སྦེ་ར་བཏང་བཞགཔ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་ཁ་སྦྱོར་འབད་བའི་གི་ཉིནམ་དེ་ལས་འགོ་བཙུགས་ཏེ་གིས་སྦེ་དེ་ནང་ལུ་ཁ་སྦྱོར་ནང་ལུ་ཏེ་ཨ་ལུ་འདི་གི་ཁ་ཐུག་ལས་འབད་དགོ་པའི་གི་ཆ་རྐྱེན་དེ་བཟུམ་སྦེ་ད་ཚོད་ལྟ་འགོ་དཔོན་གྱི་ཁ་ཐུག་ལས་འབད་དགོ་པའི་གི་ཕམ་གྱི་ཁ་ཐུག་ལས་འབད་དགོ་པའི་གི་ཏེ་ཆ་རྐྱེན་འདྲཝ་མ་འདྲཝ་ལེ་ཤ་ར་ཚུད་ནི་ཡོད་ཟེར་ཞུ་ནི་ཨིན་ལགས། འགན་འཛིན་དེ་ནང་ལུ་ད་དཔྱེ་འབད་བ་ཅིན་ད་ཨ་ལུ་འདི་གིས་མི་སྡེ་ཞབས་ཏོག་ཏེ་དུས་ཡུན་ཆུ་ཚོད་ཏེ་24་དེ་ཅིག་གི་རིང་ལུ་འབད་དགོ་ཟེར། ད་24་ཟེརཝ་ད་དྲོ་པ་ལས་འགོ་བཙུགས་ཏེ་གིས་སྦེ་དེ་ནངས་པ་དྲོ་པ་ཚུན་ཚོད་འབད་དགོ་ཟེར་དེ་མེན། ད་དུས་ཡུན་དཔྱེ་འབད་བ་ཅིན་ཟླ་ངོ་དྲུག་དེ་ཅིག་བྱིནམ་འདྲཝ་ཅིག་འབད་བ་ཅིན་ཨ་ནི་གི་ནང་འཁོད་ལུ་དུས་ཡུན་ཆུ་ཚོད་24་གི་རིང་ལུ་མི་སྡེ་གི་ཞབས་ཏོག་གི་ལཱ་ཅིག་འབད་དགོ་ཟེར། ཏེ་ཨ་ནི་བཟུམ་སྦེ་ཏེ་ཆ་རྐྱེན་འདྲཝ་མ་འདྲཝ་ལེ་ཤ་ཐོན་ལགས། དེ་བཟུམ་སྦེ་ཕམ་གྱི་ཁ་ཐུག་ལས་ལྟ་རྟོག་འབད་དགོ་ཟེར། ད་ཚོད་ལྟ་འགོ་དཔོན་གྱི་ཁ་ཐུག་ལས་དེ་ནང་ལུ་འགན་ཁུར་ཧྲིལ་བུམ་ཅིག་ག་ཅི་ཡོད་ཟེར་བ་ཅིན་ཨ་ལུ་འདི་ཁ་སྒྱུར་འབད་ཚར། ཁ་སྒྱུར་འབད་ཚར་བའི་གི་ཤུལ་ལུ་མི་སྡེ་ཞབས་ཏོག་གི་ལས་རིམ་དེ་བཟུམ་སྦེ་གཞན་མི་ཆ་རྐྱེན་དང་འབྲེལ་བའི་གི་ལས་རིམ་དེ་ཚུ་ནང་བཅའ་མར་གཏོགས་པའི་གི་སྐབས་སུ་ལུ་ལྟ་རྟོག་འབད་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་ལྟ་རྟོག་འབད་བའི་གི་སྐབས་སུ་ལུ་ང་བཅས་ཀྱིས་ཨ་ལུ་འདི་ཕར་བཏང་བཞགཔ་ཙམ་ཅིག་གིས་མི་བཏུབ་ཟེར་ཞུ་ནི་ཨིན་ལགས། དེ་ནང་ལུ་ཕར་ལྟ་རྟོག་འབད་མི་གི་འབད་བའི་སྐབས་སུ་ལུ་ཕར་ལུ་ཨ་ལུ་འདི་གིས་བཅའ་མར་གཏོགས་མི་གི་ལས་རིམ་འདི་གིས་ཨ་ལུ་འདི་ལུ་ཕན་ཐོགས་འདུག་ག་མིན་འདུག་ག། ཨ་ལུ་འདི་གི་བྱ་སྤྱོད་འདི་ལེགས་ཤོམ་འགྱོ་ནུག་ག་མ་འགྱོ་ནུག་ག། དེ་བཟུམ་སྦེ་ད་ཕར་ལས་ད་ལས་རིམ་བྱིན་མི་ད་དཔྱེ་འབད་བ་ཅིན་ད་ལྟོ་ང་བཅས་ར་གི་མཉམ་འབྲེལ་པ་ན་གཞོན་ལམ་སྟོན་ཨིན་པས། ན་གཞོན་ལམ་སྟོན་གྱི་ཁ་ཐུག་ལས་ཨ་ལུ་འདི་ལུ་ཏེ་རང་གི་རིག་རྩལ་ཤེས་ཡོན་འདི་ཚུ་ག་ཅི་བཟུམ་ར་སྤྲོད་དེ་ག། ཨ་ལུ་འདི་ལུ་ཕན་ཐོགས་ནུག་ག་མ་ཐོགས་ནུག་ག། ཡང་ཅིན་དེ་ལས་ལྷག་པའི་གི་གནོད་པ་ཅིག་འབྱུང་ནུག་ག། ཏེ་ཨ་ནི་འདི་ཚུ་ག་ར་ལྟ་རྟོག་འབད་ཞིནམ་ལས་ཏེ་དུས་ཡུན་ཟླ་ངོ་དྲུག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནེམ་ཅིག་གི་ནང་འཁོད་ལུ་ཏེ་ང་བཅས་ཀྱིས་སྙན་ཞུ་ཅིག་ག་ར་ཆ་ཚང་སྦེ་སྦེ་ཏེ་ཁ་སྒྱུར་འདི་ཡིག་ཚང་ག་ཏེ་ལས་བཏང་བཏངམ་སྨོ། ཏེ་ཨ་ནི་ནང་ལུ་ཕུལ་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ནང་ལུ་ཕུལ་ཚར་བའི་གི་ཤུལ་ལུ་ཏེ་ང་བཅས་ཀྱི་སྙན་ཞུ་འདི་ནང་ལུ་ཨ་ལུ་གི་བྱ་སྤྱོད་འདི་སྔོན་མ་ལས་ཕྱདཔ་ད་ལུ་ཏེ་ལོག་ལྟབ་ཀྱིས་ལེགས་ཤོམ་ཡར་སོ་ཡི་ཟེར། ནཱ་ལས་ཕར་ཁོ་གིས་དེ་བཟུམ་གྱི་བྱ་ངན་འཐབ་འོང་ཟེར་བའི་གི་དོགས་པ་མེད་ཟེར་བའི་གི་ཏེ་ཨ་ནི་བཟུམ་གྱི་རྟགས་ལེགས་ཤོམ་སྟོན་ཏེ་གི་སྦེ་ཐོནམ་འདྲཝ་ཅིག་འབད་བ་ཅིན་དེ་ལས་ཨ་ལུ་གི་ཁ་སྒྱུར་གྱི་དུས་ཚོད་འདི་ཚང་པས་ལགས། ཨིན་རུང་འདི་ནང་ལུ་མ་བཏུབ་འདྲཝ་ཅིག་འབད་བ་ཅིན་ད་རུང་ལོག་སྟེ་གི་སྦེ་འབད་དགོཔ་ག་ཅི་འདུག་ག། དེ་ཚུ་ག་ར་བསྟུན་ཏེ་སྦེ་ཡང་ཅིན་ཁྲིམས་ཀྱི་འདུན་སར་བཏང་དགོཔ་ཨིན་ན། ཡང་ཅིན་ནང་ན་ར་འབད་ཐབས་འདུག་ག། ཨ་ནི་འདི་ཚུ་ཡང་བལྟ་འོང་ཟེར་ཞུ་ནི་ཨིན། ད་ཨ་ནི་བརྟག་ཞིབ་ཀྱི་དབྱེ་ཁག་དང་བརྟག་ཞིབ་ཀྱི་དགོས་དོན་གྱི་ཁ་ཐུག་ལས་ཅིག་གསུང་གནང་ཟེར་ལགས། ད་ང་བཅས་ཀྱིས་བརྟག་ཞིབ་འབདཝ་ད་ལུ་ཏེ་དང་པ་ར་རུང་ཨ་ལུ་འདི་གི་བཟའ་ཚང་གི་གནས་སྟངས་འདི་ག་དེ་སྦེ་ཡོད་ག་ཅིག། ཏེ་ཨ་ལུ་འདི་གནས་སྟངས་ག་བཟུམ་ཅིག་ལས་འོངམ་ཨིན་ན། ཁོ་རའི་ཕམ་སྤུན་ཆ་འདི་ཚུ་ག་དེ་སྦེ་འདུག་ག། ཏེ་ཤེས་ཚད་འབད་བ་ཅིན་ཤེས་ཚད་ག་དེམ་ཅིག་ལྷབ་ནུག་ག། དེ་བཟུམ་སྦེ་ཁོ་ར་སྡོད་སའི་གི་གནས་སྟངས་འདི་འབད་བ་ཅིན་ག་བཟུམ་སྦེ་ཡོདཔ་ཨིན་ན། སྡོད་སའི་གི་ཁྱིམ་འདི་ཚུ་ཨོ་ཏོག་ཏོ་སྦེ་ཡོད་ག་མེད་ག་ཅིག། ཏེ་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་དེ་ལས་དེ་དང་འབྲེལ་ཏེ་གིས་སྦེ་ང་བཅས་ཀྱིས་ད་ཁོ་ར་གི་སེམས་ཁམས་དང་འབྲེལ་བ་ཡོད་པའི་གི་འདི་ཚུ་ག་དེ་སྦེ་འདུག་ག། སྟབས་བདེ་ཏོག་ཏོ་འདུག་ག་མིན་འདུག་ག། དེ་ལས་ཁག་ཆེ་ཏོག་ཏོ་འདི་ར་ཨ་ལུ་ཁོ་ར་གི་ཁོ་ན་ལུ་དམིགས་ཏེ་གིས་སྦེ་ར་ཁོ་ར་གི་མཐའ་དོན་ལུ་ཕན་ནི་མས་ག་མི་ཕན་ནི་མས་ག། ཏེ་ཨ་ནི་འདི་ཚུ་ཡང་ང་བཅས་ཀྱིས་བལྟ་ཞིནམ་ལས་སྦེ་དེ་ལས་ཁ་བསྒྱུར་གྱི་ལས་རིམ་འདི་ཨ་ལུ་གི་ཁོ་ར་གི་ཨ་ནི་ཚུ་ད་ཅི་གོང་ལུ་ཞུ་དོ་བཟུམ་ཨ་ནི་ཚུ་ག་ར་ལེགས་ཤོམ་སྦེ་བལྟ་སྟེ་གིས་སྦེ་ཨ་ནི་དང་གཅིག་ཁར་བལྟ་དྲངས་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ཁ་བསྒྱུར་གྱི་ལས་རིམ་ག་ཏེ་བཏང་ནི་ཨིན་ན། ཏེ་ཁོ་ར་གི་སྤྲོ་བ་ཡོད་མི་འདི་དང་གཅིག་ཁར་ལུ་ཏེ་འབྲེལ་ཏེ་གིས་སྦེ་ག་ཏེ་བཏངམ་དྲག་ག། ཨ་ནི་འདི་ང་བཅས་ཀྱིས་ཨ་ནི་དང་གཅིག་ཁར་སྦེ་འབྲེལ་བ་འཐབ་ཞིནམ་ལས་སྦེ་ར་འབད་འོང་ཟེར་ཞུ་ནི་ཨིན་ལགས། ད་ཅི་ནཱ་གཉིས་ཀྱིས་གསུངས་གནང་དོ་བཟུམ་སྦེ་ཏེ་ད་ང་བཅས་ར་ཨ་ལུ་ཅིག་ད་ཚེམ་དྲུབ་ཀྱི་ཏེ་ད་འདི་ནང་ལུ་ལམ་སྟོན་ནཱ་བུ་གིས་གནང་། ཁོ་ར་གིས་སྤྲོ་བ་དང་དུ་ལེན་ཏེ་གིས་སྦེ་མི་ཚེ་རང་མགོ་རང་འདྲོངས་སྦེ་ཏེ་སྡོད་པའི་གི་ཏེ་ལོ་རྒྱུས་འདི་ཚུ་དཔེ་དང་སྦྲགས་ཏེ་གིས་སྦེ་གསུངས་གནང་སྟེ། ད་ཨ་ནི་འབདཝ་ད་ལུ་ང་ར་ཁ་ཐུག་ལས་དོགས་སེལ་ཅིག་འདི་ད་རེས་ནངས་པ་ང་བཅས་ར་གི་ཉེས་འགེལ་ཁྲིམས་དང་འཁྲིལ་ཏེ་གིས་སྦེ་བཅའ་ཁྲིམས་སོ་སོ་གི་དགོངས་དོན་དང་འཁྲིལཝ་ད་ལུ་སྐྱེས་ལོ་18ཡར་བྱོན་པའི་སྒང་ལས་དེ་ལས་ང་བཅས་ར་ག་ཅི་ར་འབད་རུང་ཁྲིམས་ཀྱི་བྱ་སྒོ་རིམ་པ་དང་འཁྲིལ་ཏེ་ཐོབ་ཐང་བཅའ་ཐང་ག་ཅི་ར་འབད་རུང་འདི་དང་འཁྲིལ་དགོ་པས། ད་ན་གཞོན་འདི་སྐྱེས་ལོ་18མ་ལངམ་ཅིག་ཁར་ལུ་ཁོ་ཏེ་ན་གཞོན་ཁ་བསྒྱུར་གྱི་ལས་རིམ་ནང་ཚུད་ཚུདཔ་ཨིན་ལགས། ཁོ་གིས་ད་འདི་ནང་ལུ་ནཱ་བུ་གིས་ལམ་སྟོན་གནང་མི་དང་འཁྲིལ་ཏེ་ཏེ་ག་ཅི་ནང་ཨིན་ཏེ་འབད་ཟེར་ཅི་རུང་ཞབས་ཏོག་ལེགས་ཤོམ་སྦེ་ཞུ། ད་འདི་ནང་འདི་གི་ཡོན་ཏན་དང་རིག་རྩལ་ལས་བརྟེན་ཏེ་གིས་སྦེ་ཁོ་སྐྱེས་ལོ་18བྱོན་ཞིནམ་ལས་འདི་ཚོང་ལཱ་ཅིག་ཁོ་གིས་འགོ་བཙུགས་ནི་ཨིནམ་འདྲཝ་ཅིག་འབད་བ་ཅིན་ད་ཁྲིམས་ཀྱི་ལམ་ལུགས་ལྟར་དུ་འབད་བ་ཅིན་དོ་རུང་ནཱ་ལས་ཕར་ང་བཅས་ར་གི་ཉོགས་མེད་ཀྱི་ལག་ཁྱེར་ལོ་ཁྲིམས་སྲུང་གི་ཉོགས་མེད་ལག་ཁྱེར་ལོ་ཟེར་NOCཟེར་མས་སྨོ་ལགས། ད་ཨ་ནི་བཟུམ་འདི་ཚུ་ཏེ་ཐོབ་ནི་ནང་ལུ་ལཱ་ཁག་བཏངམ་མས་པ་ལགས། ད་ཨ་ནི་བཟུམ་འདི་ཚུ་ཏེ་འདི་ཐོབ་དང་མ་ཐོབ་ག་དེ་སྦེ་ཡོདཔ་ཨིན་ན། ནཱ་བུ་གིས་རྒྱབ་སྐྱོར་ག་དེ་སྦེ་གནང་ནི་ཨིན་ན། ཨ་ནི་ཅིག་མཁྱེན་དགོཔ་ཁག་ཆེ་བས་ལགས། ལགས། ཁག་ཆེ་ཏོག་ཏོ་དོན་ཚན་གནམ་མེད་ས་མེད་ཁག་ཆེ་ཏོག་ཏོ། དེ་དང་གཅིག་ཁར་ལུ་ཏེ་ད་ལྟོ་གི་གནས་སྟངས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་གདོང་ལེན་ཅིག་འབྱུང་འགྱུར་བའི་གི་དོན་ཚན་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་ང་བཅས་ར་ད་ཁྲིམས་ལུགས་གཞན་མི་འདི་ཕར་བཞག་ད་ཏེ་སྤྱིར་བཏང་གི་ང་བཅས་ར་ཨ་ལུ་གི་ཐད་ཁར་ལུ་འབད་བའི་གི་ཁྲིམས་ལུགས་ཏེ་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་ཀྱི་གཞི་རྩ་འདི་ཚུ་གུ་གཞི་བཞག་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ར་ཨ་ལུ་འདི་གིས་བྱ་ངན་ཅིག་འཐབ་སྟེ་འདི་ཁ་བསྒྱུར་བཏང་སྟེ་འབད་དེ་འབད་ས་ཅི་རུང་ག་ཅི་འབད་དེ་འབད་ས་ཅི་རུང་དུས་ཡུན་འདི་ཚང་པའི་སྒང་ལས་ཏེ་ཨ་ནི་བཟུམ་གྱི་འདི་ནང་ལུ་ཉོགས་མེད་ཀྱི་ལག་ཁྱེར་ལོ་འདི་ཚུ་གུ་ལུ་ཐོབ་མ་ཕོགཔ་སྦེ་འབད་དགོ་པའི་གི་གནད་དོན་འདི་ཚུ་ཡང་ཏེ་བཅའ་ཁྲིམས་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་འདི་ནང་ལུ་ཁ་བསྒྱུར་ཟེར་བའི་གི་སྐབས་སུ་ལུ་ཁ་བསྒྱུར་གྱི་ཐད་ཁར་ལུ་འདི་ཏེ་གནམ་མེད་ས་མེད་སྟབས་མ་བདེཝ་ཅིག་ར་འདི་མེད་ཟེར་ཞུ་ནི་སྦེ་ཨིན་ལགས། ཁ་བསྒྱུར་གྱི་ནང་ལུ་ཨིན་ཏེ་ར་འབད་དེ་འབད་ས་ཅི་རུང་སྟབས་མ་བདེཝ་སྦོམ་ཤོས་འདི་ག་ཏེ་ལས་ཐོན་ཏེ་ཡོད་གོ་ཟེར་བ་ཅིན་ང་བཅས་ར་ཁ་བསྒྱུར་འབད་མ་ཚུགས་པའི་གི་ཨ་ལུ་ད་ཅི་འབད་བ་ཅིན་ཁྲིམས་འདི་ལོག་ཅི་ལོག་ཅི་ར་བྱ་ངན་འཐབ་མི་ཡང་ན་ཏེ་ང་བཅས་ར་ཁྲིམས་ཀྱི་དབྱེ་རིམ་ཏེ་བཞི་པ་ལས་ཡར་ལྟ་འབད་མི་འདི་ཚུ་གིས་འབད་བའི་སྐབས་སུ་ལུ་ཁ་བསྒྱུར་བཏང་ནི་གི་ཐབས་ལམ་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་མཇུག་ར་འགྱོ་སའི་མཐར་ཐུག་ས་ཡོད་རུང་མེད་རུང་ང་བཅས་ར་ཨ་ལུ་ཀུན་སྤྱོད་དང་བཅའ་སྲུང་ལྟེ་བ་གི་ཏེ་མ་རྩིས་མ་གཤམ་ལུ་ཡོད་པའི་གི་YDRCསླབ་མི་ནང་ཨིན་པས། ཏེ་ཨ་ནཱ་ལུ་སྡོད་པའི་གི་སྐབས་སུ་ལུ་ཨ་ནཱ་སྡོད་དེ་འདི་ནང་ལས་ཚང་སྦེ་འོང་པའི་སྐབས་སུ་ལུ་སྟབས་མ་བདེཝ་འདི་ངོ་མ་ར་ཏེ་ཨ་ནཱ་ལས་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་སྔོན་མ་གི་ནང་ལུ་ད་ང་གིས་ནཱ་ལས་ཕར་དཔྱེ་སྦེ་ཞུ་གེ། ཏེ་ང་བཅས་ར་ཨ་ལུ་ལ་ལུ་ཅིག་ཡོད་ལགས། ཁོང་གིས་བྱ་ངན་འདི་འཐབ་པའི་གི་སྐབས་སུ་ལུ་ཏེ་ད་ཅི་ནཱ་ལས་གསུངས་གནང་དོ་བཟུམ་སྦེ་སྐྱེས་ལོ་18མན་ཆད་སྦེ། དེ་ལས་མར་ལས་བྱ་ངན་འདི་འཐབ་འདི་དང་འཁྲིལ་ཏེ་སྦེ་གི་ཁྲིམས་འདི་ཚང་པའི་སྒང་ལས་སྐྱེས་ལོ་18ཡན་ཆད་སྦེ་སྦེ། དེ་ལས་མར་ལས་དཔེ་ཆ་ལྟ། ཏེ་དཔེ་ཆ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་མཐར་ཕྱིན་སྦེ་ལྟ། ཏེ་ཁོང་ར་གི་སློབ་རིམ་12པ་དང་10པ་འདི་ཚུ་ནང་ལས་གྲུབ་འབྲས་གནམ་མེད་ས་མེད་ལེགས་ཤོམ་ཐོན། ཏེ་ལ་ལུ་ཅིག་ང་བཅས་ར་ཕྱི་རྒྱལ་ཁབ་ལས་ཕར་དཔེ་ཆ་ལྷབ་ནི་གི་གོ་སྐབས་ཐོབ་སྦེ། དེ་བཟུམ་སྦེ་ལ་ལུ་ཅིག་ང་བཅས་ར་རྒྱལ་ཁབ་ནང་འཁོད་ཀྱི་གཙུག་ལག་སློབ་སྡེ་འདི་ཚུ་ནང་ལས་ཕར་དཔེ་ཆ་ལྟ་ནི་གི་གོ་སྐབས་ཐོབ་མི་ལེ་ཤ་ར་ཡོད་ལགས། ཨིན་རུང་ང་བཅས་ར་ད་ཅི་ནཱ་ལས་གསུངས་དོ་བཟུམ་སྦེ་ཉོགས་མེད་ཀྱི་ལག་ཁྱེར་འདི་ལས་བརྟེན་ཏེ་གིས་སྦེ་ལ་ལུ་ཅིག་གིས་གོ་སྐབས་བཀག་ཐོགས་ཏེ་ལུས་མི་ཏེ་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་མ་གཞི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དོན་ཚན་ཅིག་ཨིན་པས། ཏེ་ད་ལྟོ་ཚུན་ཚོད་ཀྱི་ནང་ན་ལུ་ཡང་ང་བཅས་ར་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་འདི་ཚུ་གི་ཁ་ཐུག་ལས་ག་དེ་དྲག་དྲག་ཅིག་ཕུལ་ཚུགསཔ་ཅིག་ཕུལ། ཨིན་རུང་འདི་ནང་ལུ་གདོང་ལེན་ཅིག་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ང་བཅས་ར་རེ་ཀོཌ་ཟེར་སླབ་མས་སྨོ་ལགས། ད་ཏེ་ཉོགས་མེད་ཀྱི་གནས་ཁ་ལུ་འབདཝ་ད་ལུ་ཨ་ནི་རེ་ཀོཌ་འདི་མ་པ་ལས་ར་མེདཔ་སྦེ་བཟོ་བཏང་དགོ་པས། ཏེ་ཨིན་རུང་འདི་ཚུ་བཟོ་མ་ཚུགས་པར་ལུས་ཏེ་ཡོད་ལགས། ཏེ་ཨ་ནི་གདོང་ལེན་འདི་ད་ལྟོ་ཡང་གདོང་ལེན་སྦེ་ར་ལུས་ཏེ་ཡོད། ནཱ་ལས་ཕར་འབད་དེ་འབད་ས་ཅིག་རུང་ ཏེ་ང་བཅས་ཀྱིས་སེལ་ནི་གི་ཐབས་ལམ་འདི་ག་དེ་དྲག་དྲག་ཅིག་སྟོན་དོ་ལགས། དེ་ནང་ལུ་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་འདི་ཚུ་དང་གཅིག་ཁར་འཛོམས་ཏེ་གིས་སྦེ་ཁ་སླབ་དགོ་པའི་གི་གནད་དོན་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་མ་གཞི་སྔོན་མ་ཡང་ལོ་རྒྱུས་དང་འདི་ཚུ་ཏེ་ལེ་ཤ་ར་སླབ་ཅི། ཨིན་རུང་སེལ་མ་ཚུགས་ལགས། ཏེ་ནཱ་ལས་ཕར་ཡང་ད་རུང་སེལ་ཏེ་གིས་སྦེ་ལོ་རྒྱུས་སླབ་སྟེ་གིས་སྦེ་སེལ་ནི་གི་ཐབས་ལམ་ཅིག་ག་དེ་སྦེ་འདུག་ག་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་འདི་ནང་ལུ་བཀོད་ཁྱབ་མདོ་ཆེན་ཁ་ཐུག་ལས་ག་ཅི་ཚོར་ནི་ཡོད་ལགས། ད་ན་གཞོན་ལམ་སྟོན་གྱི་ཁ་ཐུག་ལས་ད་ཨ་ནི་བཟུམ་ཅིག་ལས་རིམ་འགོ་འདྲེན་འཐབ་འབྲེལ་བ་ཡོད་པའི་ཚོགས་སྡེ་འདི་ཚུ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་འགན་འཁྲི་སྦོམ་བསྣམས་ཏེ་གིས་སྦེ་ཏེ་ཕྱག་ལཱ་ཨ་ནེམ་ཅིག་མཛད་པའི་གི་མཐར་ཐུག་ལུ་གྲུབ་འབྲས་འདི་ད་ང་བཅས་ར་ད་སློབ་གྲྭ་འགོ་བཙུགས་ཏེ་གིས་སྦེ་མར་སློབ་གསོ་སློབ་རིམ་ནང་ལས་འགོ་བཙུགས་པའི་སྒང་ལས་ཡར་མཐོ་རིམ་ཤེས་ཚད་ཚུན་ཚོད་དེ་ལས་ལྷག་སྟེ་གིས་སྦེ་ཏེ་བལྟ་སྟེ་གིས་སྦེ་མཐར་ཐུག་ལུ་ཏེ་ཁོ་ར་གི་དགོས་འདོད་ཅིག་འདུག་པ་ལགས། ཨ་ནི་སྒྲུབ་ནི་གི་དམིགས་གཏད་བསྐྱེདཔ་ཨིན། ཏེ་ད་རེས་ནངས་པ་གི་ཏེ་ད་འགྱོ་ས་ཅིག་འགོ་བཙུགས་བཞག་ཐོན་ས་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་སྟབས་མ་བདེཝ་སྦོམ་སྦེ་ར་མཇལཝ་ཨིན་པས། ད་ཨ་ནི་བཟུམ་ཏེ་ཁོང་ལུ་ད་ཉོགས་མེད་ཀྱི་ལག་ཁྱེར་འདི་ཚུ་ཐོབ་མ་ཚུགས་པའི་དཀའ་ངལ་ལས་བརྟེན་ཏེ་ཏེ་ཨ་ནེམ་ཅིག་དཀའཝ་སྤྱད་འབད་ཞིན་ན་རྐྱེན་འདི་ལས་བརྟེན་ཏེ་གིས་སྦེ་དོ་རུང་འདི་བ་ལྷག་པའི་གི་ཏེ་ད་བྱ་ངན་ནང་འབྲེལ་གཏོགས་འབད་ནི་གི་ཉེན་ཁ་སྦོམ་སྦེ་ར་མཇལཝ་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ངོ་མ་ཨིནམ་འདྲཝ་ཅིག་འབད་བ་ཅིན་ན་ཚོད་མ་སྨིན་པའི་གི་ཏེ་བྱ་ངན་ཨིན་པས་ཧེ་མ། ཏེ་ད་འདི་ལས་བརྟེན་ཏེ་གིས་སྦེ་ཚོགས་སྡེ་ཆ་ཁྱབ་མཉམ་འབྲེལ་གྱི་ཐོག་ལས་འབད་རུང་ཏེ་ལམ་སྟོན་ནང་ཁོ་ར་གིས་འདི་ནང་ངོས་ལེན་འབད་མི་ཚེ་ལེགས་བཅོས་ཡར་སོང་ནུག་ལགས། ཏེ་ད་འགྱོ་ཚར་བའི་གི་ཤུལ་མ་ལུ་ཏེ་འདི་བཟུམ་ཅིག་དེ་སྦེ་དཀའ་ངལ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་ཐུགས་བཞེད་ག་དེ་སྦེ་གནངམ་མས་ག་ཟེར། ང་བཅས་ལུ་གདོང་ལེན་ངོ་མ་འདི་ར་ནི་ཨིན་ཟེར་ཞུ་ནི་ལགས། ད་རུང་ཨ་ལུ་འདི་ད་ཁོ་གི་ཉེས་པ་ཡང་དྲགས་ལས་བརྒལ་ཏེ་གིས་སྦེ་ཏེ་ཁོ་གི་ཕར་ཁྲིམས་འདི་ཕོག་སྦེ་མར་རྩིབ་མ་ཤངམ་ལུ་ཏེ་ལོ་གཅིག་ལོ་གཉིས་ཀྱི་ཏེ་ཁྲིམས་འདི་ཕོག་མར་ཡར་སོང་འགྱོ་ཅི་སྦེ། ཏེ་མར་ལུ་སྡོདཔ་ད་ལུ་ཡང་ཏེ་རུང་ཁོ་སློབ་གྲྭ་ནང་ཡང་འགྱོ་ཆོག། དེ་བཟུམ་སྦེ་སྦྱོང་བརྡར་རྣམ་པ་སྣ་ཚོགས་ལེ་ཤ་ར་ཡོད་ལགས། ཏེ་ཨ་ནི་སྦྱོང་བརྡར་ཚུ་ཡང་འབད། ཏེ་ད་ཁོ་མར་ལས་ཚང་འོངམ་ད་ལུ་ཏེ་ང་བཅས་ར་ཨ་ལུ་གཅེས་སྐྱོང་དང་ཉེན་སྲུང་གི་རྩ་ཁྲིམས་གནམ་ལོ་2011ནང་འབད་བ་ཅིན་ཏེ་རུང་ཨ་ལུ་འདི་མར་ལས་ཚང་སྦེ་འོང་མི་སྒང་ལས་ཏེ་ཨ་ལུ་ལུ་ཏེ་ངོ་མའི་ལག་ཁྱེར་འདི་སྤྲོད་དགོཔ་སྦེ་ཨིན་མས་པ་ལགས། ཐོབ་ཐང་ཡོདཔ་སྦེ་ཨིན་མས། ཏེ་དེ་འབདཝ་ད་ལུ་ཨ་ལུ་ཚུ་མར་ལས་ཚང་སྦེ་ང་བཅས་འབད་ས་རུ་འགག་སྟེ་གིས་ང་བཅས་ལུ་རྩིས་སྤྲོད་པའི་སྒང་ལས་ཏེ་ང་བཅས་ཀྱིས་ཡང་གོ་སྐབས་འདི་ཚུ་ཡང་གཞུང་གི་ཁ་ཐུག་ལས་སྒེར་སྡེའི་ཁ་ཐུག་ལས་གོ་སྐབས་འདི་ཚུ་གནང་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཨ་ལུ་འདི་ཡང་འགྲུལ་བཞུད་འབད་དགོ་པས་ཟེར་ཏེ་ཨ་ནི་སྦེ་འགྱོཝ་ད་ལུ་ཏེ་ཡང་ངོ་མའི་གི་ལག་ཁྱེར་འདི་མེད་པ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་འདི་ཚུ་མང་ཤོས་ཅིག་ར་ཨ་ནཱ་ལས་སེམས་པ་ཞུམ་སྟེ་གིས་སྦེ་ཏེ་མར་ད་རུང་ལོག་སྟེ་ར་བྱ་བ་ངན་པ་ལུ་ད་རུང་ཧེ་མ་ཁོང་ར་གི་ལང་ཤོར་འདི་གུ་ཤུགས་ཐལ་ཏེ་གིས་སྦེ་ད་རུང་མར་རྩིབ་མ་ཤངམ་ལོག་འགྱོ་མི་ལེ་ཤ་ཅིག་ར་ཡོད་ལགས། ཕྱི་ཁར་ཐོན་ཟླཝ་གཉིས་མ་ལངམ་ལས་ད་རུང་ཨརཝ་ཅིག་རྐྱབ། ད་རུང་ཤོབ་ཅིག་རྐྱབ། ད་རུང་བྱ་བ་ངན་པ་ཅིག་འབད་སྦེ་ཏེ་ཁྲིམས་ལས་འགལ་བའི་གི་ལཱ་འབད་སྦེ་ཏེ་ལོག་ཅི་ལོག་ཅི་ར་ད་རུང་མར་འགྱོ་མི་ལེ་ཤ་ཅིག་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་གནད་དོན་སྟབས་མ་བདེཝ་ངོ་མ་འདི་ཅིག་ནི་ཨིན་མས་ཟེར་ལགས། ཏེ་དེ་འབདཝ་ལས་བརྟེན་ད་ང་བཅས་ཀྱིས་ད་ང་བཅས་ར་གིས་ཚོང་ལཱ་ཅིག་བཟོ། ང་བཅས་ར་གིས་མ་དངུལ་ཅིག་འཚོལ་སྦེ་ཏེ་ཨ་ལུ་ཁོང་ར་ལུ་ཚོང་ཁང་ཆུང་ཀུ་རེ་བཙུགས་བྱིན། དེ་ལས་ཨ་ནི་སྦེ་ཁོང་ར་གིས་འབད་ཚུགསཔ་ད་དེ་གིས་སྦེ་ཏེ་ཨ་ནི་བཟུམ་སྦེ་འབད་བཅུག་མ་གཏོགས་ཅིག་པོ་ཏེ་ཁོང་ལུ་འཕྲལ་མཁར་དུ་ད་གོ་སྐབས་འདི་ཚུ་ལེན་པར་འགྱོ་དགོ་པས་ཟེར་མནོ་བ་ཅིན་ཏེ་ཨ་ནི་ངོ་མའི་ལག་ཁྱེར་འདི་གིས་སྦེ་གནམ་མེད་ས་མེད་སྟབས་མ་བདེཝ་འདུག་ལགས། ཏེ་ང་བཅས་ཀྱི་འབྲེལ་བ་ཡོད་པའི་ལས་སྡེ་རུ་འགག་སྡེ་དེ་བཟུམ་སྦེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ད་ཚུ་ཁར་ལུ་ང་བཅས་ཀྱིས་འབྲེལ་བ་འཐབ་འཐབ་ས་ར་ཡོད། ད་ཨ་ནི་འདི་བསྐྱར་གསོ་འབད་དགོཔ་ནཱ་ཏེ་ར་རན་ཆི་ནུག། ད་ཨ་ལུ་ལུ་ངོ་མའི་ལག་ཁྱེར་འདི་ཏེ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ། དེ་མེན་པ་ཅིན་ང་བཅས་ཀྱིས་རྩ་འགེངས་འགེངས་སྦེ་ད་ལྟོ་ཚུན་ཚོད་འབད་མི་འདི་ཏེ་མཇུག་མཐའ་མཇུག་ལུ་ལྷོདཔ་ད་ལུ་ཏེ་ཨ་ལུ་འདི་ག་ཏེ་འགྱོ་ས་མེད་པར་སྦེ་ཏེ་ག་ར་འཕྲོ་བརླག་འགྱོཝ་མས་ཟེར་ལགས། ཏེ་ད་སྐབས་ཅིག་ལས་ཏེ་ད་ཨ་ནི་ཨ་ལུ་གཅེས་སྐྱོང་དང་ཉེན་སྲུང་གི་རྩ་ཁྲིམས་འདི་ད་དབྱེ་ཞིབ་འབད་དེ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གསལ་ཏོག་ཏོ་སྦེ་ར་གསུངས་གནང་ཡི། ད་ང་རའི་ཁ་ཐུག་ལས་འདི་ནང་ལུ་དོགས་པ་སྦོམ་སྦེ་ར་ཆགས་མི་འདི་ད་འདི་ས་གོ་འདི་ནང་ལུ་འགྱོ་ནི་གི་དོན་ལས་ཏེ་ལམ་ར་སོ་སོ་ཨིན་མས་པ་ལགས། ན་གཞོན་སྐྱེས་ལོ་18མ་སྨིན་པ་འདི་གིས་འོག་འཇུག་འབདཝ་ལས་བརྟེན་ཏེ་གིས་སྦེ་ཚོགས་སྡེ་ཆ་ཁྱབ་ཀྱིས་རྒྱབ་སྐྱོར་གནང་ལམ་སྟོན་གནང་འདི་ནང་ལས་ཕར་མི་ཚེ་རང་མགོ་རང་འདྲོངས་བཟོ་ནི་གི་ཏེ་ཐབས་བྱུས་འདྲ་མི་འདྲ་ལེ་ཤ་བཏོན། ཏེ་མཐར་ཐུག་ལུ་དེ་གི་གྲུབ་འབྲས་འདི་ཐོན་ཚརཝ་ད་ཏེ་ད་ཁོ་ར་ཡང་ཏེ་ད་གོ་སྐབས་འདི་ལེན་ནི་གི་དོན་ལས་ཏེ་ད་སྟབས་མ་བདེཝ་དེ་སྦེ་ཐོན་སོང་པ་ཅིན་དོ་རུང་དེ་བ་ལྷག་པའི་གི་ཏེ་སྐྱེས་ལོ་18བྱོན་ཞིནམ་ལས་བྱ་ངན་འབད་ནི་གི་ནང་ཏེ་དེ་ལས་ཏེ་ཉེན་ཁ་དེ་བ་ཆེཝ་མིན་འདུག་ཟེར། ཨ་ནི་འབད་ནི་གི་དོགས་སེལ་ཕུལ་མི་འདི་འདི་ཨིན། ད་ཡུདཔ་ཅིག་ཧ་ལམ་གནད་དོན་མང་ཤོས་ཅིག་འདི་ནང་ལུ་ད་ལྟོ་ང་བཅས་ཀྱིས་གྲོས་བསྡུར་འབད་མི་ནང་ལུ་བཀབ་ཚརཝ་བཟུམ་ཅིག་སྦེ་ང་ར་གིས་མཐོང་ཡི། ཨིན་རུང་དོ་རུང་ཨ་ནི་ནང་ལུ་ད་གསང་རྒྱ་ཟེར་མི་ཅིག་ད་ཨ་ནི་གསང་རྒྱ་ཟེར་བའི་སྒང་ལས་ཏེ་ག་ལུ་ཡང་མ་སླབ་པར་ཁུ་སིམ་སི་སྦེ་ཏེ་ག་གིས་ཡང་མ་ཤེསཔ་ཅིག་དང་ག་གིས་ཡང་མ་མཐོངམ་ཅིག་སྦེ་འབད་དགོ་པའི་གི་ཏེ་ད་སྒྲིག་གཞི་ཅིག་འདི་ནང་ལུ་ཚུད་དེ་གིས་སྦེ་ཏེ་བཞག་ནུག། དེ་གི་ཐད་ཁར་ལྷོདཔ་ད་ཨིན་ཏེ་ག་དེ་སྦེ་ཨིན་ན་ཟེར། ལགས་སོ། བཀའ་དྲིན་ཆེ་ལགས། ད་གསང་རྒྱ་བཟོ་བའི་གི་སྐབས་སུ་ལུ་ང་བཅས་ར་ཏེ་སྤྱིར་བཏང་ཏེ་ཨ་ལུ་དང་འབྲེལ་བའི་གི་གནད་དོན་འཛིན་སྐྱོང་ཏེ་ཨ་ལུ་དཀའ་ངལ་གྱི་གནས་སྟངས་ཐོག་ལུ་ཡོད་མི་ཨིན་ཏེ་འབད་ས་ཅི་རུང་ད་ ཁྲིམས་དང་རྒྱབ་འགལ་བྱུང་བའི་གི་འབད་དེ་འབད་ས་ཅི་རུང་ར་ཏེ་ཨ་ནི་ཚུ་དང་གཅིག་ཁར་འབྲེལ་བ་འཐབ་པའི་གི་སྐབས་སུ་ལུ་ཏེ་ང་བཅས་ར་གསང་རྒྱ་གི་ཐོག་ལས་བཞག་དགོ་པའི་གི་འདི་གཙོ་བོ་ར་གཞི་རྩ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ཡང་གཙོ་བོ་དང་པ་ཅིག་ང་བཅས་ར་ཨ་ལུ་འདི་གི་དབང་ཆ་ལུ་དམིགས་ཏེ་གིས་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་གསང་རྒྱ་མ་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཨ་ལུ་ཅིག་འདི་ཚུ་ཏེ་གཞན་མི་མི་སྡེ་ནང་གི་མི་ངོམ་ཏེ་རང་གཅིག་རང་གི་ཆ་རོགས་ཏེ་མི་ངོམ་ག་འབད་དེ་འབད་ས་ཅི་རུང་འདི་ཚུ་གི་ཁ་ཐུག་ལས་ཞེན་འདོད་དང་ད་ཁ་བཏང་ཨ་ནི་བཟུམ་འབད་ནི་གི་ཉེན་ཁ་ཡང་གནམ་མེད་ས་མེད་འདུག་ལགས། ཏེ་ཨ་ནི་བཟུམ་བྱུངམ་འདྲཝ་ཅིག་འབད་བ་ཅིན་ཨ་ལུ་འདི་གི་གནས་སྟངས་འདི་ཧིང་གིས་སྐྱོ་དྲགས་ཅིག་འགྱོ་ནི་མ་གཏོགས་ཅིག་པོ་སྟབས་བདེ་ཏོག་ཏོ་ཅིག་མི་འགྱོ་ནི་ཨིན་མས་ཟེར་ཞུ་ནི་ཨིན་ལགས། ད་གསང་བསྒྲགས་ཟེར་བའི་གི་སྐབས་སུ་ལུ་ཁག་ཆེ་ཏོག་ཏོ་ཅིག་ང་བཅས་ར་ཏེ་སྤྱིར་བཏང་ཏེ་མི་ངོམ་ག་ར་གིས་ཐུགས་བཞེད་གནང་དོ་འོང་ག་ཨིན་པས་ཤེས་ལགས། གསང་ཟེར་བའི་སྐབས་སུ་ལུ་ཏེ་རང་གི་ཕམ་ལུ་ཡང་མ་སླབ། ག་ལུ་ཡང་མ་སླབ་པར་ཏེ་དེ་མ་ཚད་གཞན་མི་འབྲེལ་བ་ཡོད་པའི་ཡིག་ཚང་འདི་ཚུ་ལུ་ཡང་མ་སླབ་པར་བཞག་དགོཔ་འདྲས་ཟེར་མནོ་སྟེ་གིས་འབད་འབད་ལགས། ད་གསང་བསྒྲགས་ཟེར་བའི་གི་སྐབས་སུ་ལུ་དེ་ནང་ལུ་ཁག་ཆེ་ཏོག་ཏོ་ཐུགས་ལུ་བསྣམ་དགོཔ་ཅིག་འདི་ད་དཔྱེ་འབད་བ་ཅིན་ཏེ་ང་ཚོད་ལྟ་དགོཔ་ཨིན་པས། ཏེ་ནཱ་ན་གཞོན་ལམ་སྟོན་ཡིག་ཚང་ནང་ལས་འབད་འབད་ཏེ་ང་བཅས་ར་ཞབས་ཏོག་ཕུལ་མི་ཅིག་ཐོན་ནུག་ལགས། ཏེ་ཨ་ནཱ་འབྲེལ་བ་འཐབ་པའི་གི་སྐབས་སུ་ལུ་ཏེ་ཨིན་ཅི་མིན་ཅི་ང་གིས་ཏེ་ཨ་ལུ་འདི་གི་ཐད་ཁར་གྱི་གནད་དོན་ཏེ་ཨ་ལུ་འདི་གི་སྙན་ཞུ་འདི་ཚུ་ཏེ་ཨ་ལུ་གི་སྐོར་ལས་ག་ཅི་ར་འབད་དེ་འབད་སོང་འགོ་ལས་མཇུག་ཚུན་ཚོད་ཨིན་ཅི་མིན་ཅི་སླབ་དགོ་ཟེརཝ་མེན་ཟེར་ཞུ་ནི་ཨིན་ལགས། ད་དཔྱེ་འབད་བ་ཅིན་ང་གིས་ན་གཞོན་ལམ་སྟོན་ཡིག་ཚང་ལུ་བཏངམ་འདྲཝ་ཅིག་འབད་བ་ཅིན་ཞབས་ཏོག་གི་དོན་ལུ་བཏངམ་འདྲཝ་ཅིག་འབད་བ་ཅིན་ཕར་གྱི་ཡིག་ཚང་འདི་གི་ཁ་ཐུག་ལས་མཁྱེན་དགོཔ་གནད་དོན་ངོ་མ་ཁག་ཆེ་ཏོག་ཏོ་ག་ཅི་ཡོདཔ་སྨོ། ཏེ་ཨ་ནི་བཟུམ་ཅིག་རྐྱངམ་ཅིག་ཏེ་འདི་ནང་ལུ་བརྗེ་སོར་འབད། ཏེ་ཨ་ནི་མེན་པ་ཅིན་ཡོད་རིགས་ཡོད་ཚད་ཚུ་འགོ་ལས་མཇུག་ཚུན་ཚོད་ག་ར་པགས་ཀོ་ཤུབས་ནང་འཛུལ་བཏོན་ཏེ་གིས་འབད་དེ་བཟུམ་འབད་དགོཔ་མེད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་གསང་བསྒྲགས་འདི་ང་བཅས་ར་ད་ཨིང་སྐད་ནང་ལས་འབད་བ་ཅིན་need to know basis ཟེར། ཕར་གྱི་མི་ངོམ་ཕར་གྱི་ཡིག་ཚང་འདི་གི་ཁ་ཐུག་ལས་ཤེས་དགོ་པའི་གི་གནད་དོན་འདི་ག་ཅི་སྨོ། ཨ་ནི་རྐྱངམ་ཅིག་བརྗེ་སོར་འབད་ནི་མ་གཏོགས་ཅིག་པོ་ག་ར་འབད་དགོ་ཟེརཝ་འདི་མེད་ཟེར་ཨ་ནི་ཨིན་ཟེར་ཞུ་ནི་ཨིན། ལགས་སོ། ད་མ་པ་གཙོ་བོ་ར་འདི་ཚུ་ག་ར་ཏེ་པགས་ཀོ་ཤུབས་ནང་འཛུལ་བཏོན་དོ་འདྲཝ་ཅིག་འབད་བ་ཅིན་ཏེ་ད་ཨ་ལུ་འདི་ལུ་ཧེང་སྐལ་ར་ཏེ་ཁོ་ལུ་གནོད་ནི་འབྱུང་ནི་ཨིན་པས་ཟེར་བའི་གི་བཅུད་ངོ་མ་འདི་འདི་ཨིན་པས་ཟེར། ད་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་ང་བཅས་ར་ན་གཞོན་ལམ་སྟོན་གྱི་ཡིག་ཚང་ནང་ལུ་ད་ཅི་ཞུ་དོ་བཟུམ་སྦེ་ཨིན། ད་གཞི་རྟེན་གྱི་མཐུན་རྐྱེན་འདི་ཚུ་ཡང་ཏེ་ང་ར་གིས་བལྟ་བ་ཅིན་ཆ་ཚང་དགོཔ་ཅིག་སྦེ་ར་མཐོངམ་ཨིན་པས་ལགས། ད་ན་གཞོན་ཆ་ཁྱབ་ཁ་བསྒྱུར་ཏེ་འོང་མི་ག་ལས་ཏེ་འོང་སའི་གི་ས་གོ་ཏེ་ན་གཞོན་ལམ་སྟོན་གྱི་ཡིག་ཚང་ནང་ཨིན་པས། སྡོད་སའི་ས་གོ་ཡང་ཅིག་འབད་ས་ཨིན་པས། ག་ཏེ་ལས་ད་ང་བཅས་ར་བཟུམ་ཅིག་འབད་བ་ཅིན་ག་ཏེ་འགྱོ་ནི་ཨིན་ན་སྒུག་སྡོད་སའི་གི་ས་གོ་ཅིག་ཏེ་ད་ན་གཞོན་ལམ་སྟོན་ནང་ཨིན་མས་པ་ལགས། ད་ཨ་ནི་གི་མཐུན་རྐྱེན་གཞི་རྟེན་མཐུན་རྐྱེན་འདི་ཚུ་ཡང་ད་ལྟོ་ག་དེ་སྦེ་ཡོདཔ་ཨིན་ན། ཏེ་ཐད་ཀར་ཁ་བསྒྱུར་ཏེ་འོངམ་ཅིག་ད་རིས་ནཱ་ལྷོད་པའི་གི་འདི་གི་ནངས་པ་ད་ཕམ་ཁོང་ར་གི་འཚོ་འཛིན་འབད་མི་འདི་ཚུ་དང་གཅིག་ཁར་རྐྱངམ་ཅིག་བཞག་ཞིནམ་ལས་འདི་གི་ནངས་པ་ཏེ་ད་ས་གོ་འདི་ནང་ལུ་སོང་ཟེར་ཏེ་ཁྱེད་ཁ་ཐུག་ལས་ཏེ་ད་བརྡ་དོན་ཅིག་གནང་སྦེ་བཏོན་བཏང་དོ་བཟུམ་ཅིག་སྦེ་འགྱོ་ནི་ཨིན་པས། ཨ་ནི་ཚུ་ག་དེ་སྦེ་ཡོད་ལགས། ལགས། ད་རུང་མི་སྡེ་ལས་ཚོགས་དང་ང་བཅས་ར་གཞུང་འདི་ཏེ་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལཝ་མས་ལགས་ང་གིས། ད་རུང་ད་ལྟོ་དཔེ་སྦེ་ཞུ་བ་ཅིན་ད་རུང་ང་བཅས་ར་གི་ཕྱི་རྒྱལ་ཁབ་ནང་ལས་ཕར་གྱི་རྒྱལ་ཁབ་ཚུ་གི་གནས་གཞི་ཏེ་ང་བཅས་ཀྱིས་མཇལ་བལྟཝ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་གོང་འཕེལ་འདི་བཏང་དགོཔ་འདྲཝ་ཅིག་འབད་བ་ཅིན་ད་རུང་མི་སྡེ་ལས་ཚོགས་དང་གཞུང་འདི་མཉམ་འབྲེལ་གྱི་ཐོག་ལས་ར་ཏེ་གཞུང་གིས་དེ་ནང་ལུ་རྒབ་མ་ཚུགས་མི་འདི་མི་སྡེ་ལས་ཚོགས་འདི་ཚུ་གིས་དེ་ནང་ལུ་གཞུང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་དེ་ནང་ལུ་གཞུང་གིས་རྒབ་མ་ཚུགས་མི་འདི་ཏེ་མི་སྡེ་ལས་ཚོགས་ཀྱི་ཁ་ཐུག་ལས་ཨ་ནེ་སྦེ་རྒབ་ཨིན་མས་ལགས། ཆ་རོགས་འབད་དེ་གིས་སྦེ། ཏེ་ཨ་ནེ་འབདཝ་ད་ལུ་གཞུང་གི་ཁ་ཐུག་ལས་དེ་ལུ་གྲོགས་རམ་ཅིག་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ད་ང་བཅས་མི་སྡེ་ལས་ཚོགས་ན་གཞོན་ལམ་སྟོན་འདི་ཆུང་ཀུ་ཅིག་འབད་བ་ལས་བརྟེན་ཏེ་ད་ང་བཅས་དང་གཅིག་ཁར་ད་རུང་ཨ་ལུ་གནས་སྟངས་འཚུབ་དྲགས་ནང་ཡོད་མི་ཨ་ལུ་སྐྱེས་ལོ་18་ལས་མར་ད་ཡོད་མི་ཨ་ལུ་བཞག་སའི་གི་ཁྱིམ་ཤེལ་ཊར་ཧོམ་ཟེར་སླབ་མས་ལགས། ཨ་ནི་འདི་ཚུ་འདི་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་མེན། འདི་ཚུ་འདི་ཨ་ལུ་གནས་སྟངས་གནམ་མེད་ས་མེད་འཚུབ་དྲགས་ནང་ཡོད་མི་ཨ་ལུ། ད་གནས་སྟངས་འཚུབ་དྲགས་ནང་ཟེརཝ་ད་ལུ་ཏེ་ཨ་ལུ་བཟའ་ནི་མེད་འཐུང་ནི་མེད་གྱོན་ནི་མེད་སྡོད་ས་མེད་འབད་མི་འདི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1-2་དེ་ཅིག་འོང་ལགས། དེ་འབདཝ་ད་ལུ་བརྒྱ་ཆ་99་འདི་ག་ར་ང་བཅས་ར་ཕམ་འདི་ཚུ་གི་བྱ་སྤྱོད་ངན་པ་ལས་བརྟེན་ཕམ་འདི་ཚུ་ཁོང་ར་ཆང་དང་སྨྱོ་རྫས་ལུ་ལང་ཤོར་ཐལ། ཁོང་ར་ཁ་འབྱལ་འགྱོ། ཨ་ལུ་བདག་མེད་སྦེ་བཀོ་བཞག་འབདཝ་ལས་ད་རུང་མི་སེར་ཚུ་གིས་མཐོང་། ཏེ་འབདཝ་ལས་རུང་ནཱ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ཐད་ཀར་ཨང་ལུ་ཏེ་བརྒྱུད་འཕྲིན་གནང་མི་སྒང་ལས་ད་རུང་རྒྱལ་ཡོངས་ཨམ་སྲུ་དང་ཨ་ལུ་གིས་ཕར་འགྱོ་བལྟཝ་སྒང་ལས་ཏེ་ཨ་ལུ་འདི་ཁོ་ར་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ལུ་འདི་དེ་ནང་བཞག་པ་ཅིན་ད་མ་ཨ་ལུ་ལུ་སྐྱེ་ས་སྦོམ་སྐྱེ་ནི་མས། ཏེ་དེ་བ་འདི་ཨ་ལུ་འདི་ཕར་ཉེན་སྲུང་ཡོད་པའི་གི་ས་གོ་ནང་བསྐྱལ་དགོ་པས་ཟེར། ཏེ་ང་བཅས་ཀྱི་ཤེལ་ཊར་ཧོམ་ནང་ལུ་ཨ་ནི་བཟུམ་ཨ་ལུ་ཙང་ཙ་ལྷོད་པས་ལགས། ད་གཅིག་འདི་ཨ་ནི་སྦེ་ཡར་སོ་ཡི་ལགས། ད་གཉིས་པ་ཟེརཝ་ད་ལུ་ཨ་ལུ་ཁྲིམས་དང་གཅིག་ཁར་རྒྱབ་འགལ་འགྱོ་མི་ཨ་ལུ་ད་མ་རྩིས་མ་ཤམ་ཁྲིམས་ཚང་སྟེ་འོང་མི་ཨ་ལུ་གི་སྡེ་ཚན་ཅིག་ནི་ནི་ར་ཡོད་ལགས། ལགས། ཏེ་ད་ཁ་བསྒྱུར་ནང་ལས་འོང་མི་ཨ་ལུ་ཚུ་ཡང་སྡེ་ཚན་སྡེ་ཚན་དེ་སྦེ་ར་ཡོད་ལགས། ཏེ་ནཱ་འབདཝ་ད་ལུ་ད་རུང་ད་ལྟོ་ནཱ་ལུ་ཀརྨ་གསུངས་དོ་བཟུམ་སྦེ་དེ་ནང་ལུ་མཐུན་རྐྱེན་མ་དངུལ་གྱི་སྟབས་མ་བདེཝ་གནམ་མེད་ས་མེད་ད་ལྟོ་ལས་ར་ང་བཅས་ལུ་དཀའ་སྡུག་ཕོག་དོ་ཟེར་ཞུ་ནི་ལགས། ད་ཨ་ལུ་རེ་རེ་ལུ་ད་ཨ་ལུ་ཅིག་ཨེ་ཙི་བོ་བཙུགས་དོ་བཟུམ་སྦེ་ར་བཙུགས་ཏེ་བདག་འཛིན་འཐབ་སྟེ་གིས་སྦེ་ར་ཐེངས་ཐེངས་མི་རློབས་ཀྱིས་མི་ལང་མས། ཐེངས་ཐེངས་མ་དངུལ་གྱིས་མི་ལང་མས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ད་ འཛམ་གླིང་སྤྱི་ཚོགས་ཀྱི་ཏེ་ཨ་ལུ་གི་མ་དངུལ་ལུ་ཡང་ང་བཅས་ཀྱིས་ཁོང་ལུ་ཨ་ཙི་ཙི་ད་དེ་ནང་ལུ་ཆ་རོགས་ཅིག་འབད་ཐབས་ཡོད་པ་ཅིན་ཟེར། ཏེ་དེ་བཟུམ་སྦེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་དེ་ལས་ད་སེབ་ད་ཅིལ་ཌེན་ཟེར་མི་འདི་ཚུ་ལུ་ཡང་ང་བཅས་ཀྱིས་ད་རྒྱབ་སྐྱོར་ཚུ་འཚོལ་འཚོལ་ས་ཡོད་ལགས། ད་དེ་ནང་ལུ་ག་ར་ང་བཅས་རྒྱལ་སྤྱི་གི་ང་བཅས་ར་ག་ར་གིས་མཉམ་འབྲེལ་གྱི་ཐོག་ལས་སྦེ་ཏེ་དེ་ནང་ལུ་རབ་རུབ་བཏང་ཚུགས་པ་ཅིན་ཏེ་ཨ་ལུ་ཨ་ནི་ཚུ་ལུ་ཏེ་ལམ་ལེགས་ཤོམ་ཅིག་དང་ང་བཅས་མཐུན་རྐྱེན་ལེགས་ཤོམ་ཅིག་ཞབས་ཏོག་ལེགས་ཤོམ་སྦེ་ཕུལ་ཚུགས་ནི་མས་ཟེར་ལགས། ལགས་སོ། བཀའ་དྲིན་ཆེ། ད་སྐར་མ་རེ་རེ་གོ་སྐབས་ཕུལ་གེ་ལགས། ནཱ་ཁ་ཐུག་ལས་ད་ལྟོ་གི་དོན་ཚན་དང་འབྲེལ་བའི་ཁ་ཐུག་ལས་ད་ང་བཅས་ལས་རིམ་འདི་ཨ་ནེམ་ཅིག་སྦེ་ད་མཇུག་བསྡུ་ནི། ད་མཇུག་མ་བསྡུ་བའི་ཧེ་མ་ག་ཅི་གསུང་ནི་ཡོད་རུང་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ཏེ་ང་རའི་ཁ་ཐུག་ལས་ཞུ་ནི་ཟེར་ཏེ་འབད་ས་ཅིག་རུང་ང་བཅས་ར་མི་དབང་རིམ་བྱོན་ཚུ་གི་ཁ་ཐུག་ལས་ཏེ་དུས་རྒྱུན་དུ་ཏེ་ང་བཅས་ར་མི་སེར་ཡོངས་ལུ་ཏེ་བཀའ་སློབ་གནང་དོ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་ནང་གི་རྒྱུ་ནོར་ཟེར་ཏེ་འབད་ས་ཅིག་རུང་འདྲ། མ་འོངས་པའི་གི་མི་སེར་འབད་དེ་འབད་ས་ཅིག་རུང་འདྲ། ང་བཅས་ར་རྒྱལ་ཁབ་ནང་གི་ཏེ་ཨ་ལུ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་གིས་ནམ་ར་འབད་དེ་འབད་ས་ཅིག་རུང་གཅེས་འདི་ང་བཅས་ར་ཤིང་བཙུགས་དོ་བཟུམ་ཅིག་ལུ་གཞི་བཞག་པས་ཟེར་ཞུ་ནི་སྦེ་ཨིན་ལགས། ཤིང་འདི་གཡོ་གཡོཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྦོམ་མ་འགྱོ་བར་ཆུང་ཀུ་སྒང་ལས་ར་ཏེ་འདི་ནང་ལུ་རབ་རུབ་བཏང་ཏེ་ཐབས་ལམ་འདི་ཚུ་སྟོན་ཏེ་གིས་སྦེ་དྲང་ནི་གི་ཐབས་ལམ་སྟོན་པ་ཅིན་ཏེ་དྲང་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཏེ་སྦོམ་འགྱོ་ཤིང་སྦོམ་ཐལ་སྒང་ལས་འདི་དྲང་མ་ལུ་ལཱ་ཁག་ཡོད་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་ཨ་ལུ་འདི་ཚུ་འབད་དེ་འབད་ས་ཅིག་རུང་ཏེ་སྐྱེ་བའི་སྒང་ལས་ར་ང་བཅས་ར་ཨ་ལུ་འདི་བྱ་ངན་འཐབ་མི་ཅིག་སྦེ་ཡང་ཅིན་ཨརཝ་རྐུ་མི་ཅིག་སྦེ་ཆང་འཐུང་མི་ཅིག་སྦེ་ཡང་ཅིན་འཐབ་འཛིང་འབད་མི་ཅིག་སྦེ་མ་པ་ལས་མི་སྐྱེ་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ག་ར་ང་བཅས་ར་མི་སྡེ་ནང་གཅིག་གཅིག་ལུ་མིག་ཏོ་བལྟ་ཕམ་གྱི་བྱ་སྤྱོད་འདི་ཚུ་ལུ་བལྟ་སྟེ་གིས་སྦེ་སྦེ་ཏེ་ཨ་ནི་བཟུམ་ལྷབ་སྦྱང་འབད་ལ་ལུ་ཅིག་གནས་སྟངས་ཀྱིས་སྦེ་སྦེ་ར་འབད་བཅུག་དོ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་མི་སྡེ་ནང་ལུ་ཏེ་ག་ར་གི་ཁ་ཐུག་ལས་འགན་ཁུར་ཐེབས་ཅིག་འབག་སྟེ་གིས་སྦེ་རབ་རུབ་བཏང་ཨ་ལུ་འདི་ལུ་མ་ཤེས་པའི་བྱ་ངན་འདི་གཏན་ནས་མེན་པར་ཞིནམ་ལས་བྱ་ངན་འཐབ་ས་མཐོངམ་འདྲཝ་ཅིག་འབད་བ་ཅིན་ལེགས་ཤོམ་སྦེ་བསྟན་ཏེ་གིས་སྦེ་ལེགས་བཅོས་འབད་ནི་འདི་ཨིན་པས་ཟེར་ཞུ་ནི་སྦེ་ལགས། དེའི་ནང་དུ་ཉིད་ལས་འགན་ཁུར་ཁག་ཆེ་ཏོག་ཏོ་ཅིག་ག་ལུ་ཕོགཔ་སྨོ་ཟེར་བ་ཅིན་དང་པ་ར་ང་བཅས་ཨ་ལུ་གི་ཕམ་འདི་ཚུ་ལུ་ཕོགཔ་མས་ཟེར་ཞུ་ནི་སྦེ་ལགས། ད་རེས་ནངས་པ་བྱ་ངན་འཐབ་མི་གི་ཨ་ལུ་འདི་ཚུ་གི་རྒྱབ་ཁུངས་བལྟཝ་འདྲཝ་ཅིག་འབད་བ་ཅིན་ལ་ལུ་ཅིག་ཕམ་སྨྱོ་ཆང་ལག་ལེན་འཐབ་མི་ལ་ལུ་ཅིག་དེ་ནང་ལུ་ཕམ་ཡར་གྲལ་འགྱོ་འགྱོ་གི་ལ་ལུ་ཅིག་ཕམ་གྱིས་གནང་མི་སྦེ་བཀོ་བཞག་བཞག་མི་ལེ་ཤ་ར་ཡོད་ཟེར་ཞུ་ནི་སྦེ་ལགས། ལགས་སོ། བརྒྱ་ཆ་ལས་90དེ་ཅིག། ལགས་སོ། ཏེ་ཨ་ནི་སྦེ་འབདཝ་ད་ལུ་ཕམ་གྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ག་དེ་དྲག་དྲག་ཅིག་རྩ་འགེངས་ཏེ་གིས་འབད་ན་ཏེ་ང་བཅས་གཙུག་སྡེ་དང་ཡིག་ཚང་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྩ་འགེངས་གེ་ཏེ་ག་ར་རབ་རུབ་བཏང་སྟེ་སྦེ་ང་བཅས་ར་མ་འོངས་པའི་གི་མི་སེར་འདི་སྒྲིང་སྒྲིང་ཅིག་བཟོ་རྒྱལ་ཁབ་ལུ་ཕན་ཐོགས་ཚུགསཔ་ཅིག་ཏེ་ག་དེ་དྲག་དྲག་བཟོཝ་འདྲཝ་ཅིག་འབད་བ་ཅིན་ཤུལ་ལས་ཕན་པ་འདི་ང་བཅས་ར་གི་རྒྱལ་ཁབ་ལུ་ར་འོང་། གཞན་མི་ལུ་འདི་མ་པ་ལས་མི་འོང་ཟེར་ཏེ་ང་རའི་ཁ་ཐུག་ལས་གསོལ་འདེབས་བཟུམ་ཅིག་སྦེ་ཞུ་ནི། ལགས་སོ། བཀའ་དྲིན་ཆེ། དེ་བཟུམ་སྦེ་མདོ་ཆེན་ཁ་ཐུག་ལས་ལགས། ལགས་སོ། ད་ཨ་ལུ་སྲུང་སྐྱོབ་ཀྱི་འགན་ཁུར་འདི་རུང་ང་བཅས་ར་མི་རེ་རེ་བཞིན་དུ་གི་འགན་ཁུར་ཨིན་མས་ཟེར་ཞུ་ནི། ད་ལས་སྡེ་ཅིག་དང་གཙུག་སྡེ་ཅིག་གི་འགན་ཁུར་མེན་མས། དེ་ལས་དེ་བ་ལྷག་པའི་ང་བཅས་ར་གི་ཨ་ལུ་གི་དོན་ལས་རྩ་ཁྲིམས་སྒྲིག་གཞི་དེ་ལས་ལམ་སྟོན་གཞི་རྩ་ག་ནི་བ་ལེགས་པས་ག་ནི་བ་ཏེ་དཔྱད་ལྟ་བཏུབ་སྦེ་བརྩམས་གནང་ནུག་ཟེར་ཞུ་ནི་ལགས། ད་ཨ་ནི་ད་ཀི་དེབ་ནང་རྐྱངམ་ཅིག་སྦེ་མེན་པར་ཞིནམ་ལས་ཏེ་འབྲེལ་བ་ཡོད་པའི་ལས་སྡེ་ལས་ཁུངས་ག་ར་གིས་འབད་རུང་ཏེ་ཀི་དེབ་ནང་བྲིས་དོ་བཟུམ་སྦེ་ར་མར་ལག་ལེན་འཐབ་ད་ཨ་ནི་སྦེ་འཐབ་ད་པ་ཅིན་ཏེ་མཇུག་ལས་མཇུག་སུ་སྟབས་མ་བདེཝ་འདི་ཚུ་མ་ཐོན་མི་སྒང་ལུ་ཏེ་ཨ་ལུ་འདི་ཚུ་ལས་ཞབས་ཏོག་འདི་ཚུ་ཡང་དུས་ཚོད་ཁར་ལུ་ཐོབ་ནི་མས་ཟེར་ངེའི་ཁ་ཐུག་ལས་ཅིག་ཨ་ནི་ཞུ་ནི་ཡོད་པས་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་ང་བཅས་ར་ཁྲིམས་དང་རྒྱབ་འགལ་བྱུང་བའི་གི་ཨ་ལུ་ཁ་བསྒྱུར་གྱི་ཏེ་ད་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་འདི་ནང་ལུ་ང་བཅས་ར་གི་ན་གཞོན་ལམ་སྟོན་གྱི་ཁ་ཐུག་ལས་བཀོད་ཁྱབ་མདོ་ཆེན་དང་ཏེ་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཁ་ཐུག་ལས་བསླབ་སྟོན་པ་བཀྲ་ཤིས་རྡོ་རྗེ་གཉིས་ཀྱི་ཁ་ཐུག་ལས་ཆུ་དྭངས་མ་ཉ་གསལ་སྦེ་ཧིང་སངས་ས་སྦེ་ཏེ་ད་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ཅིག་ཁར་ལུ་ད་ལས་རིམ་འགོ་འདྲེན་འཐབ་མི་ང་ར་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ར་ད་ན་གཞོན་ཨིན་རུང་འདྲ་ཏེ་ན་ཚོད་མ་སྨིན་པའི་གི་ཨ་ལུ་ཨིན་ཏེ་འབད་དེ་འབད་ས་ཅིག་རུང་འདྲ་ད་འདི་ཚུ་ལུ་ང་བཅས་ར་གིས་ཁ་བཏང་སྟེ་གིས་སྦེ་རྩུབ་སྤྱོད་འབད་ནི་དང་ཁ་བཏང་ནི་དང་ཞེ་འདོད་བཏང་ནི་མེན་པར་འབད་ཞིན་ན་འདི་གི་གནད་དོན་དང་ཁུངས་རྒྱབ་ཁུངས་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་མཁྱེན་དགོཔ་དང་པ་ཨ་ནི་ཁག་ཆེ་ཟེར་ལགས། འདི་ལས་བརྟེན་ཏེ་གིས་སྦེ་ཁོང་ལུ་ཞབས་ཏོག་ག་དེ་སྦེ་སྤྲོད་ནི་ཨིན་ན་རྒྱབ་སྐྱོར་ག་དེ་སྦེ་ཕུལ་ནི་ཨིན་ན་ཨ་ནི་ཚུ་ཡང་ང་བཅས་ར་གི་འགན་འཁྲི་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ཐུགས་ལུ་བསྣམས་ཏེ་གིས་སྦེ་མཛད་ནི་དང་ཏེ་ད་ཅི་འདི་ང་བཅས་ར་གིས་ད་གཟིགས་ཏེ་གིས་སྦེ་སྙན་གསན་ཏེ་གིས་སྦེ་ཡོདཔ་འདྲཝ་ཅིག་འབད་བ་ཅིན་ན་གཞོན་སྐྱེས་ལོ་12ལས་18ཀྱི་འོག་འཇུག་བར་ན་རྐྱངམ་ཅིག་མེན་པར་འབད་ཞིན་ན་ན་གཞོན་ག་ར་འབད་དེ་འབད་ས་ཅིག་རུང་ར་ད་འབདན་ང་བཅས་ལུ་ཁ་བསྒྱུར་གྱི་ལས་རིམ་ཟེར་མི་ཅིག་ལས་བརྟེན་ཏེ་གིས་སྦེ་ཁྲིམས་ཡང་མི་ཕོག་ནི་ཨིན་པས། ང་བཅས་ཏེ་ད་ག་ཅི་ར་ཉེས་ལས་ག་ཅི་ར་འཐབ་སྟེ་འབད་དེ་འབད་ས་ཅིག་རུང་སྟབས་བདེ་ཏོག་ཏོ་འོང་ནི་ཨིན་པས་ཟེར་ལ་ལུ་གིས་གོ་བ་ཕྱི་འགྱུར་སྦེ་ལེན་ནི་གི་ཉེན་ཁ་ཡང་འདུག། ཏེ་དེ་སྦེ་རྩ་དང་སྤུ་ལས་ར་མེན་ཟེར། ཁྲིམས་མེདཔ་རྩ་དང་སྤུ་ལས་ར་མེན་ལགས། ག་ཅི་ར་འབད་དེ་འབད་ས་ཅིག་རུང་ཁྲིམས་འདི་ཡོད་ར་ཡོད། དེ་འབདཝ་ད་ལུ་ཁྲིམས་ཀྱི་ཐད་ཁར་ལྷོདཔ་ད་གི་འདི་རང་དང་རང་གི་ལྕོགས་གྲུབ་དང་བསྟུན་མི་གི་རང་གི་ཁེ་གོ་དང་བསྟུན་མི་གི་ཁུར་ཆ་འདི་འདུག་ར་འདུག་ཟེར་ཞུ་ནི། འདི་འབག་ར་འབག་དགོ། འགན་འཁྲི་འབག་ར་འབག་དགོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་ཐུགས་དྲན་པ་བཏོན་ཏེ་གིས་སྦེ་འབད་ཞིན་ན་ནཱ་ལས་ཕར་ང་བཅས་ར་གི་མི་སེར་ལེགས་སྒྱུར་འདི་ཏེ་ད་ག་དེ་དྲག་དྲག་ཏེ་ག་ར་གིས་རྒྱབ་སྐྱོར་ཕུལ་ཏེ་གིས་སྦེ་མཛད་དགོཔ་འདི་འགན་ཁུར་ཕོགཔ་ཨིན་པས་ཟེར་ཞུ་ནི་དང་གཅིག་ཁར་ཏེ་ད་རེས་འདི་བཟུམ་སྦེ་ལས་རིམ་ནང་ལུ་གྲལ་གཏོགས་མཛད་གནང་མི་འདི་ལུ་ང་ར་གི་ཁ་ཐུག་ལས་ཧིང་དང་མི་དགེ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་དངུལ་རྩིས་འགོ་དཔོན་གཅིག་དང་སྒྲ་དོན་འཕྲུལ་རིག་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཕུན་ཚོགས་གླིང་འབྲུག་རྒན་ཤོས་ཚད་འཛིན་ལུ་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་འབྲུག་མི་ཚུ་རྐྱངམ་གཅིག་གདམ་འཐུ་དྲི་ལན་གྱི་དོན་ལུ་དྲན་སྐུལ་འབད་ནི་དང་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་གལ་སྲིད་དགོས་མཁོའི་ཡིག་ཆ་ཚུ་མ་ཚང་པ་ཅིན་ངོས་ལེན་མེད་པས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་87དང་253་ཀླད་ཀོར་89ནང་ལུ་འབྲེལ་བ་འཐབ་ནི་དང་ཁ་གསལ་འགན་ལེན་དང་གཡོག་གི་ཁྱད་ཚད་ཚུ་གི་དོན་ལུ་https://corp.bll.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། བཏུབ་དེ། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་ནི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཆུམ་ཆ་ལས་ཉིམ་སྒང་ཅེཀ་པོསཊ་ཚུན་ཚོད་ཀྱི་གཞུང་ལམ་དང་དེ་བཟུམ་སྦེ་ར་བསམ་རྩེ་ཡུལ་ཟ་སྒང་གི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་7ཕྱི་རུ་ཆུ་ཚོད་3དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btགི་ཐོག་ལས་གཟིགས་གནང་ཟེར་ཨིན་མས། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་སའི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རིན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་1747-0245ཡང་ན་reservations@hotelnordenma.comགི་ཐོག་ལས་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གཡུས་དམ་ཆོས་ལས་ངོ་སྤྲོད་ལག་ཁྱེར་ཨང་1-240-383ཅན་མ་ཆགས་མི་ཚོད་བདག་ཕུརཔ་སྒྲོལམ་འདི་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཁྲི་དང་པའི་གི་ཁྲིམས་ཀྱི་འདུན་ས་རྩོད་བཤེར་འཕྲོ་མཐུད་འབད་ནི་གི་དོན་ལུ་བཅར་མ་བཏུབ་ལས་ཚོད་བདག་ཕུརཔ་སྒྲོལམ་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་གི་ཉིནམ་ལས་འགོ་བཟུང་སྟེ་ཞག་གྲངས་10གྱི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོཔ་དང་ག་དེམ་ཅིག་སྦེ་མི་ངོམ་མོ་ར་བཅར་མ་ཚུགས་པ་ཅིན་རྩོད་རྩ་གི་ཞུ་བ་ཕུལ་མི་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། Kuzuzangpo la, you're watching BBS News with me, Kulawati Guragai. In the headlines. Group of travelers denied visas in Nepal for carrying travel documents instead of passports. MOIC, MOEA and two individuals appeal in run over Desuup case conviction. And more than 345 million people worldwide suffering from acute hunger. It came as a shock when a group of Bhutanese travelers had their trip to Nepal cut short right after it started. Seven people were denied entry at the Tribhuvan International Airport in Nepal and had to return home today. They said they were refused visas since they were carrying travel documents instead of passports. And just as they left, they were back in Paro from their trip to Nepal. Some of them had gone for official purposes, while some were on business trips and some on vacation. Unlike in the past, when travelers could get visa on arrival at the airport, they said the seven of them were denied the service since they were carrying travel documents. And to make matters worse, they said those who had not purchased their return tickets had to pay for their flight back. One of the passengers said he incurred around 24,000 ngultrum for the round trip. And I have the blue passport. My mother, she got the green one, travel document. And I was taking her for a holiday. In the airport, they didn't allow us to, they didn't give us a visa on arrival. That's it. And then we were deported back. Now I don't know how to go about. Like, who should we blame? You know, the government? Okay. Nobody told us, like, you know. The officials at the airport said our travel document is not accepted and that they cannot allow us to enter their country. They said this is according to their law. They refused to even look at the document, so we had to fly back. Our case may be a minor one, but I'm worried about those who are traveling to far off places. The Foreign Ministry has been issuing travel documents in place of passports after it ran out of passport booklets more than a week ago. While ordinary passports are blue in color with a validity of 10 years, travel documents are green with 5-year validity. Meanwhile, the foreign minister said some countries such as Nepal require prior visa when entering with travel documents, meaning people need to process their visa in advance before traveling to the destination country. He said travelers need to cross-check the visa procedures in the destination countries before flying out. It is unclear whether the ministry notified the public on this information previously. With additional information from Namgay Wangchuk, Kelzang Choden, BBS News. After a gap of 2 years amid COVID-19 restrictions, 40 students from schools across the country came together in the capital for one of the most celebrated events of the youth, the Golden Youth Award. This time was held for 2 years, for this year and the year before, when the event could not be held due to the COVID situation. Instituted in 2008, the Golden Youth Award is a platform to inspire and motivate youth to excel holistically. This time, only 20 participants, each from two cohorts of 2021 and 2022, got the chance to attend the camp in the capital. Ngawang Pelden Jamtsho from Motithang Higher Secondary School won the Golden Youth Award for 2022. Meanwhile, Sangay Yeshe from Gonzim Ugyen Dorji Central School in Haa was awarded the Golden Youth for 2021, becoming the first ever student from the school to receive the award. I had a wonderful journey and I met with people, with new friends from all over the country. I got to understand their cultural backgrounds. I got to see their different talents and then also got to interact with them, share ideas, and then we did so many fun activities such as innovation challenges, design thinking, physical activities, cultural, social engagements. ན་གཞོན་གསེར་གྱི་རྟགས་མ་རྒྱལ་ཁ་ཐོབ་ཅི་ཟེརཝ་ད་ལུ་འདི་ང་ལུ་ང་སེམས་ཁ་ལུ It's not just about being happy for winning the title. It's more than that. I feel I have an extra responsibility to fulfill now. I have to show people why I won the title. After completing my education, I'm going to serve my king and my country in the best possible way. རྒྱལ་ཁབ་མི་སེར་ལུ་ཕྱག་རང་གིས་ག་ལྕོགས་ཅིག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། The participants were assessed based on academic competencies, extra-curricular activities, innovation, talent, and communication skills. Usually we have the Golden Youth Award camp for a week la. We have actually shortened the number of days of the camp, but it's also the reason that since we already had the virtual competitions done at the national level, where the National Organizing Committee was involved, through the camp here, we try to encourage young people to participate la. And also through the talks that we have in the evenings, we actually provide young people with information, and also they would talk on leadership la. The winners will receive scholarships to study abroad. Golden Youth Award is one of the flagship programs of the Bhutan Youth Development Fund. And it is the only award for the youth that excel in the country. Kelzang Choden, BBS News. Almost 2 years after an accident left a Desuup on duty, excuse me, confined to bed, the wait for justice is still not over. The Ministry of Information and Communications, the Economic Affairs Ministry, and two private individuals appealed to the High Court yesterday after the District Court found them guilty of causing the accident. The Thimphu District Court earlier this month ordered the two ministries and two private individuals to pay more than 28 million ngultrum to Desuup Phupkem and the state. The district court ordered the two ministries to compensate Desuup Phupkem for failing to carry out their responsibilities and duties. The ministries were told to pay 9.4 million ngultrum each. According to the judgment, the MOIC failed to monitor unlicensed driving and driving under the influence on the highway, and the MOEA failed to monitor bar licenses and its operations. The ministries were also ordered to refund 1.1 million ngultrum each to the state for the medical expenditure incurred. Meanwhile, the workshop owner, Kuenzang Wangchuk, and the vehicle owner, Nima, have to pay 3.1 million ngultrum each to Desuup Phupkem. The accident, according to the judgment, happened because the owner of the workshop where the truck was being repaired allowed his mechanic to drive it without a driving license. The owner of the truck failed to inform the workshop about the brake failure. They also have to refund nearly 370,000 ngultrum each to the state for medical expenses incurred for treating Phupgyem. The court, however, pardoned late Gyembo, the driver, of the compensation since he was already convicted in a criminal case for the same accident. The criminal bench of the district court last year ordered him to pay more than 300,000 ngultrum as compensation to Deso Phupgyem. This is as per the Civil and Criminal Procedure Code of Bhutan, where a defendant acquitted or convicted of a specific offence may not be penalized for the second time. Deso Phupgyem and another female Desuup were hit by a pickup truck while they were on duty in 2020. The vehicle was parked a few meters from the site of the accident while the driver had gone to a bar. When he returned, he removed the stone from under the tire as the brake of the vehicle was not working. And before he could get in, the driverless truck sped downward and ran over the two female Desuups. Kinley Dem for BBS News. Planning an outdoor makeover is expected to become easier now. Through the Skills Development Program, the Labour Ministry for the first time trained eight youths to become landscape designers. Landscape design is the art of planning, arranging and modifying features in a landscape to achieve beautiful outdoor spaces. In the first batch, six of them will further undergo on-the-job training for 2 months in Thailand. 20-year-old Kinzang Thinley completed his high school last year. In his pursuit to get employed after high school, he registered as a job seeker under the Labour Ministry. Then he got selected by the ministry for a 3-month basic landscape training. 1 month འདི་ཅིག་འདི། In the first month, we were all lazy. We gradually developed the interest, and that is when it got interesting each day. Taking this as an opportunity, after coming back from Thailand, we will not just focus on designing gardens, but we are planning to design outdoors for hotels and resorts. I am looking forward to replicating whatever we learn in Thailand. དེ་ཙམ་གྱི་གོ་སྐབས་འདི་ཚུ་ཐོབ་ཡི་ཟེར་ཞུ་ནི། Like Kinzang, seven others underwent the training. ང་བཅས་ཀི་ལཱསི་12པཱས་ཨའུཊ་འགྱོ་ཅི་ར་ང་བཅས། The moment we complete class 12, we don't know what to do. So I'm thankful to have gotten this opportunity. Moreover, after returning from Thailand, we will be able to create employment opportunities by setting up our own business. Employment opportunity create འབད་ཚུགས་པས་ལགས། And the eight of them are also the brains behind this 3D landscape design of the Chumey Technical Training Institute in Bumthang. The Labour Ministry plans to employ them as training instructors after they return from Thailand. ང་བཅས་ཀྱི་ལེནཌ་སི་ཀེ་པིང་གི་ཨེགསི་པར་ཊིསི། Right now, we do not have landscaping expertise in Bhutan. After the 2 months of on-the-job training, which is like upskilling, these trainees will return. We are giving them opportunities to hire them as contract trainers in TTIs. འདི་གི་ཨ་ནི་གོ་སྐབས་ཕུལ་དོ། The trainees will be provided apartments and living allowances by the companies in Thailand. Some company, they have another job, no, I mean in the design from another country. They have project in India, Bangladesh, and I think worldwide. So most of them is an international company in Thailand. The master trainer added Bhutan can focus on landscape design to enhance tourist experiences. The first batch of trainees is expected to leave for Thailand next month. The participants are expected to return with diverse knowledge that will not just help them make a living, but also make the country more beautiful. Samten Dolkar, BBS News. Over in Lhuentse, residents of Minjee Gewog are distressed over the slow pace of repair works on their farm road. The road is currently being surfaced with GSB, which is a mixture of gravel and sand that acts as the principal foundation of the road. The people are also claiming that local authorities do not carry out frequent quality checks and should do so to ensure durability. This 16-kilometer-long farm road begins from Chengling village and ends at the Gewog center. Its first phase of GSP surfacing works and the construction of a drainage system covering about 11 kilometers were awarded to a contractor in December of 2020. The GSP prevents the road from getting excessively wet during the monsoon, which deteriorates its condition. So far, 85% of the works have been completed. The contractor failed to meet the deadline, which was in October last year, citing COVID restrictions. The district administration has given him time extension till the end of next month. Amid the delay, residents say they are the most affected. It has been a year and a half since the GSP works began here, but it is taking ages to finish the work. ད་ཁོང་གི་ཀོན་ཊེཀ་ཊར་འདི་ཚུ་གིས་ད་ག་དེ་སྦེ་ལཱ་ཅིག་འབདཝ་ཨིན་ན། ན་ཧིང་ར་མཇུག་བསྡུ་དགོཔ་ཨིན་པས་ལགས། དེ་འབད་རུང་ད་ཨ་ནི་ཀོན་ཊེཀ་ཊར་འདི་ཚུ་ག་ཅི་སྦེ་གཏན་མཇུག་མ་བསྡུཝ་ཨིན། The slow work progress has affected us. Farmers taking milk to the milk processing unit are facing difficulty traveling via this farm road, which is still in bad shape due to incomplete GSP surfacing works. ཨ་ནི་ལམ་ག་རི་ཆརཔ་རྐྱབ་ད་ལུ་ལམ་མ་ཐལ། The Minje Gup Jigme Tenzin Zangpo says the contractor started the work 3 months late from the official commencement date. The work was also not up to the mark then. He said the district administration also sent several reminder letters to the contractor to finish the work on time. The contractor was unavailable for comment. The GSP surfacing works along the farm road are being executed at a cost of 29 million ngultrum. More than 3,000 people of Minje use the road to visit the primary health center, Minje Middle Secondary School and the Gewog office. For Sonam Tshering in Lhuentse, Phupkhe for BBS News. And in international news, the COVID pandemic and the war in Ukraine has proved to be a deadly combination, with the outcome being food and fuel shortages worldwide. According to the World Food Programme, the number of people suffering from acute hunger worldwide has more than doubled to 345 million people since 2019 due to the COVID pandemic, conflict and climate change. The numbers are expected to soar further because of climate change and conflict. Before the coronavirus pandemic, 135 million people suffered from acute hunger worldwide, according to Corinne Fletcher, the WFP's regional director for the Middle East, North Africa, and Eastern Europe. As per the Reuters media agency, the impact of environmental challenges is another destabilizing factor that can drive food scarcity and lead to conflict and mass migration happening. The senior official said the impact of the Ukraine crisis has had massive repercussions in the Middle East and North Africa. The WFP supports 13 million of the 16 million people who are in need of food assistance, but their assistance only covers half a person's daily needs because of lack of funds. Costs had gone up by 45% on average since COVID, and Western donors have faced economic challenges with the war in Ukraine. For oil exporting countries such as Iraq, which benefited from the surge in oil prices due to the war in Ukraine, food security is at risk. Iraq needs about 5.2 million tons of wheat, but only produced 2.3 million tons. The rest had to be imported, which cost more. Tshering Zam, BBS News. Schools in Bangladesh will close an additional day each week, and government offices and banks will shorten their work days by an hour to reduce electricity usage. This comes amid concerns over rising fuel prices and the impact of the Ukraine war. According to media reports, the reduced hours took effect from yesterday. In Bangladesh, most schools are closed on Fridays, but will now also close on Saturdays, according to the country's cabinet secretary. He added, government offices and banks will cut their work days to 7 hours from 8, but private offices will be allowed to set their own schedules. According to the Al Jazeera news agency, supply disruptions caused by the Ukraine war have led to soaring world prices for energy and food. Bangladesh has been taking measures in recent weeks to ease pressure on its declining foreign currency reserves. Last month, fuel prices were raised by more than 50%. The government says it is exploring options to get cheaper fuel from Russia under a special arrangement. Small street protests have taken place in recent weeks, and the government said domestic prices will be adjusted after international prices ease. The country has been suffering from frequent power cuts after the government suspended operations of all diesel-run power plants. In July, Bangladesh sought an unspecified loan from the International Monetary Fund, becoming the third country in South Asia to do so recently after Sri Lanka and Pakistan. Bangladesh's foreign currency reserves have fallen to about 40 billion US dollars. Yeshe Gyaltsuen, BBS News. Reminder of the headlines. Group of travelers denied visas in Nepal for carrying travel documents instead of passports. MOIC, MOEA and two individuals appeal in run over Desuups case conviction. And more than 345 million people worldwide suffering from acute hunger. In our weather forecast, the next 2 days are expected to be partly to mostly cloudy, with light rain over isolated places towards the evening and night hours. The weather on Sunday is expected to be mostly cloudy, with moderate rain over southern parts. The rest of the country can expect partly cloudy weather with light rain. That brings us to the end of the news bulletin. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for watching. The Bhutan Lottery Limited, a state-owned enterprise under the Ministry of Finance, announces the vacancies for one finance officer and one IT officer for immediate recruitment. For the post of finance officer, interested candidates must have minimum qualification of degree in BBA or BCom with minimum of 4 years experience in related field. For IT officer, candidates should have minimum qualification of bachelor's degree in computer science with minimum of 4 years experience in related field. Therefore, interested eligible Bhutanese candidates may submit your application along with the relevant documents to the office of Bhutan Lottery Limited, Phuentsholing, within 8th of September 2022 during office hours. Only shortlisted candidates will be contacted for the interview, and the original documents should be produced during the time of interview. Shortlisting shall be based on experiences and qualification relevance. For further details, you may contact AFD at 05253087 or 05253089 during office hours. For details on eligibility criteria and terms of reference, please log on to https://corp.bll.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2023 shall begin from the 10th of September till the 31st of December 2022. Therefore, all concerned are requested to pay the above premium to your respective gewog or thromdes within the stipulated time frame. The RICB shall not entertain any claims if the insurance premium is not paid within the above period. For details, please visit nearest RICB branch office or call 1818. The Department of Roads Regional Office Phuentsholing invites bids via EGP system from eligible and qualified national competitive bidders for the resurfacing works from 0 kilometers Jumja to Nimgang check post 7 kilometers on Jumja Manita Redak PNH and on Samtse Wezugang Road 7 kilometers to 25 kilometers. The tender documents must be submitted within 7th of September 2022 before 3:30 PM. For details, please log on to www.egp.gov.bt. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02-322-600 during office hours. From Georges Méliès's lunar landscape to the sands of Tatooine, movies have been transporting us to different worlds since the beginning of cinema. Designated as a wildlife sanctuary in 1996, Manas Park has the country's most exquisite bird, plant and animal species, making it one of the world's most biodiversity-rich sites. We'll discuss some common mistakes and how to avoid them, and we'll give you practical tips to create an essay that will make you memorable for all the right reasons. I love prototyping tools because they enable people to prototype. I think more people should be prototyping. Popular perceptions like this helped usher in a new era of the open office. Exclusively on BBS Channel 3. Learn something. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02-322-600 during office hours. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do. Every day to help me grow, multiple kinds for my body and mind. Beans Any kind of physical activity is required to be fit and physically active. Cycling is easy to learn and practice, unlike other activities which people take a lot of time just to learn, and best of all, once you learn cycling, you will never forget it. You won't even feel as if you are doing some kind of physical exercise, and you are more likely to continue cycling compared to other indoor activities. Cycling on regular basis is one of the simplest and fun ways to stay away from health issues related to sedentary lifestyle. It is a low-impact exercise which causes less injuries and strains to your body. Does cycling improve your health? The definite answer would be yes. There are lots of great reasons other than good old-fashioned fun to do it. Riding a bicycle is fun and has mental, physical, and emotional health benefits. Bicycling is known for its positive impact on emotional wellness. Riding a bicycle is a developmental milestone that introduces a lifetime of confidence, mobility, joy, and overall well-being. It improves the functioning of the whole body. There is direct relationship between cycling and our cardiorespiratory and muscular fitness. It is proven to provide favorable body composition and strengthens the heart and many more. Cycling empower you. It is a source of feeling successful and a way for positive self-transformation. You gain self-esteem and confidence through the experience of freedom, autonomy, and independence. It widens and stimulates your imagination. Children love the feeling of adventure and exploration. Cycling uses major muscles in your body, thus provides overall good muscle workout. Cycling improves your stamina and strength. Riding a bicycle helps fine-tune motor skills such as balance and coordination, as well as building up strength in their legs and core. Apart from above, cycling has some serious health benefits as well. Cycling is second to swimming as a low-impact activity that offers a full body workout. When you're cycling, almost entire major muscle groups gets into action. So even though riding a bike primarily depends on the muscles on the lower body, the muscles on the upper body are also engaged. When you allow your kids to cycle, they use their legs to push the pedals. As they do, they recruit the quadriceps and the hamstrings. Besides, they also use the smaller soleus muscles and the gastrocnemius muscles. You will also have the advantage of working your arms. As one rides, you engage the deltoid muscles on your shoulders. The biceps and triceps also get into action when gripping the handle for stability, especially when leaning at an aerodynamic angle. The lower back muscles are also worked by cycling. In this case, it is more of a give and take situation. You utilize the back muscles to stroke the pedals and they get strengthened in the process. The back muscles become more strengthened for the children who do more uphill cycling or cycling through rough terrains. Therefore, encourage the kids to strengthen their backs when cycling to reduce backaches after long rides. Riding a bike also works out the core and the abs. As it is a great exercise, cycling builds the abs for kids. In addition, when a kid is cycling, they get to strengthen their core, which increases coordination and balance. Always encourage to engage the core when cycling. However, this should only be done after they have learned how to ride a bike and are confident. Apart from the health benefits, cycling helps create strong family bonds, build social skills, and contribute to the environment. It is some sort of statement for eco-conscious kids that we must love the world through action. As bikes do not have engines, the chances of pollution are none. I love cycling. It's so much fun. Cycling is good. The bicycle is one of the most fun means of transport there is. Also, it is very ecological and has many health benefits, thanks to this great invention. Talking about invention, do you know who invented and when was bicycle invented? The answer is a little more complicated than you may think. Like many other inventions, the bicycle was invented in various phases, and it was various people who intervened in its evolution until reaching the bicycle we know today. Bicycles nearly looked very different. Let's look at the history of early bicycles and the developments that led up to the modern bicycle. This bicycle was made almost entirely from wood. It didn't have pedals, and you had to push it with feet on the ground. Next came a little modified one with pedals on the front wheel, but because it didn't balance correctly, this idea didn't succeed either. Another came with the front wheel a lot bigger than the back one. Although the falls from so high up were dangerous, it was made easier to drive. Then came a safe bicycle which had brakes and was a lot lower. Falls were less frequent and less dangerous. It was more secure. From then, the bicycle became famous throughout the whole world. But the bicycle's history hasn't ended. There are still new bikes being invented, like mountain bikes, race bikes, electric, or some which won't move no matter how fast you pedal, like at the gym. Riding a bicycle can be so much fun. It is important to ride safely, and there are things you can do to help keep yourself safe. Make sure you have the right bicycle. It should not be too big. That way, you will have trouble riding it. When you sit on the bike, you should be able to touch the ground with both feet. If you can't touch the ground, you need a smaller one. What you wear is important. You need to wear something bright for drivers to see you if you are on the road. And being seen is a big part of being safe. No iPod on wheels. Headphones need to be off when riding a bicycle. But the most important thing you should wear is a helmet. It protects your head if you crash. It should fit snug your head and sit low on your forehead. And it should always be buckled. Ride with an adult. A group of bikes can also be called a pedal of bikes. We have all heard the story of the Wright brothers and their groundbreaking developments in aircraft technology. But did you know Orville and Wilbur owned their own bike repair shop? This same shop was used when they designed and built the infamous 1903 Wright Flyer. Cycling is one of the best pastimes for people who want to reduce the risk of having heart disease or a stroke. Smallest bicycle ever made has wheels of the size of silver dollars. Fred A. Birchmore, 25, circled the globe by bicycle in 1935. The entire trip through Europe, Asia, and the United States covered 40,000 miles. He pedaled about 25,000 miles. The rest was traveled by boat. He wore out seven sets of tires. Hello again. again, dear kids. This is Dr. D for you. Cycling has tremendous benefits. Like any other exercises, it helps to keep your cardiovascular and pulmonary lung functions alive. It improves your mental health, helps you keep fit and healthy. Overall, it increases your lifespan by helping you develop a good aerobic endurance and anaerobic capacity, overall muscle strength, good coordination and bike handling skills. That means it also helps build up your balance, control and coordination, which I think has an important applications in adventures of life. Biking is fun, isn't it? Yes. And with fun comes all these benefits. You have fun and feel happy cycling. Payment comes in the form of good health. Always remember, kids and parents, that spending a little bit of money on health goes a long way. You have longer, happier and healthier life. And parents, you can go out cycling with your kids too. Minimum adequate recommended exercise for an adult is a moderate intensity exercise for about 2.5 hours per week. 1 hour of moderate cycling burns about 300 calories of your energy. And this happens because when you cycle, you put to use major muscles. They burn your calories. Main muscles that are put to use when you bike, when you cycle, are mainly hamstring, quadriceps muscles of your thigh. Apart from, of course, your leg muscles like gastrocnemius, your back muscles, neck, arm, forearm. These muscles are bulky muscles that burn a lot of calories when you exercise them. One aspect that makes cycling different from other forms of exercise is that it's a low impact exercise. It means that when you cycle, a lot of muscles are put to use, are made to exercise without impacting the joints, without putting a lot of stress across the joints of your body, especially the joints of the lower limbs, like your hip, your knee, your ankle, which otherwise during other forms of exercise like running, jumping, the joints are put under a lot of stress. Cycling protects these joints without compromising on the exercise quota. So low impact, good, isn't it? Yes, and a little bit of no. Because if you have watched the session on running and skipping and jumping that was broadcast before, you'd remember what I said about bone mineral density. Impact exercises like running, jumping increases your bone mineral density. But cycling, on the other hand, is a low impact exercise. That this is where low impact exercises like cycling and swimming falls back a little bit. But it's still okay because you're still exercising your muscles, protecting the joints. So this will come handy in certain situations, like for adults, for example, if you have arthritis of your knee, hip or ankle, and it hurts when you exercise, you can still go ahead and exercise cycling. You can go ahead with cycling. That will protect these joints. Risk of injuries are inadvertent in any outdoor sports. When it comes to cycling, one could get traumatic injuries or overuse injuries. Traumatic injuries, like when you fall, occurs in about 45% of the times, and overuse injuries is when you don't take care of the posture, or you don't take care of, if there's a mismatch between your bicycle and yourself, the length, height. This causes overuse injuries, occurs in about 55% of the time. Most traumatic injuries, as in when you fall, occurs in upper extremity, the most common being shoulder. When it comes to fractures, for example, clavicle fracture is the most common. And overuse injuries most commonly occur in lower extremity, knee being most common. Even in knee, different kinds of injuries occurs, but the most common being the anterior knee pain. That means the pain in front side of the knee. And that happens when the height of your seat is too low, or you're too much pushed back in your bicycle, or when you are climbing uphill too much. You use big gears too many times, or the crank is too long. So you need to take care of these aspects if you want to prevent certain injuries. You don't have a bike? No problem. You can do free cycling on bed. Lie supine on your bed, face upwards, put up your legs and cycle in the air. That helps too. May not be as good an exercise as, you know, actual cycling, but it's not so bad at all. Or there are so many open gyms around these days which have stationary bikes. You can use that to pedal around. Same benefit, just that you'll be staying in the same place, that's all. Cycle safe, have fun. Bye bye. Cycling at a moderate pace burns more calories than which sport? Water aerobics, swimming, golfing, all of the above. According to Harvard University, a 155-pound person would burn 252 calories in 30 minutes of moderate stationary cycling, compared to 216 calories swimming, 190 calories golfing, or 144 calories doing water aerobics. Which scientist reportedly came up with one of his or her most famous ideas while riding a bike? Albert Einstein, Isaac Newton, Carl Sagan. In explanation in Einstein supposedly saying, "I thought of that while riding my bicycle," referring to his theory of relativity. You know your bicycle seat is at the correct height if your seat is at a thigh level when you stand beside your bike. Your knees bend slightly when your foot is at the bottom of the pedal stroke. Your leg is fully extended when your foot is at the bottom of the pedal stroke. Your knee extends in front of the pedal when riding. For the best fit, your seat should be aligned with your hip bone when standing next to your bike, and your knees should bend slightly at the bottom of your pedal stroke. Which is true about cycling if you have arthritis? Cycling can reduce joint pain and stiffness. The repetitive motion can trigger flares and make joint pain worse. Cycling on a stationary bike is okay, but experts recommend against outdoor cycling. Experts say any type of cycling is a great choice for people with arthritis because it strengthens the muscles that support your knees and helps you keep your weight down. Bicycles became a word several years after their invention. What were they called originally? Two-wheeler, demi-car, velocipedes, a thing of magic. A velocipedes is a human-powered land vehicle with one or more wheels. The most common type of velocipede today is the bicycle. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get up from the chair, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Bhutan Lottery Limited, a state-owned enterprise under the Ministry of Finance, announces the vacancies for one finance officer and one IT officer for immediate recruitment. For the post of finance officer, interested candidates must have minimum qualification of degree in BBA or B.Com with minimum of 4 years experience in related field. For IT officer, candidates should have minimum qualification of bachelor's degree in computer science with minimum of 4 years experience in related field. Therefore, interested eligible Bhutanese candidates may submit your application along with the relevant documents to the office of Bhutan Lottery Limited, Phuentsholing, within 8th of September 2022 during office hours. Only shortlisted candidates will be contacted for the interview, and the original documents should be produced during the time of interview. Shortlisting shall be based on experiences and qualification relevance. For further details, you may contact AFD at 05253087 or 05253089 during office hours. For details on eligibility criteria and terms of reference, please log on to https://corp.bll.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2023 shall begin from the 10th of September till the 31st of December 2022. Therefore, all concerned are requested to pay the above premium to your respective Gewog or Thromdes within the stipulated time frame. The RICB shall not entertain any claims if the insurance premium is not paid within the above period. For details, please visit nearest RICB branch office or call 1818. The Department of Roads Regional Office Phuentsholing invites bids via EGP system from eligible and qualified national competitive bidders for the resurfacing works from 0 kilometers Jumja to Nimgang check post, 7 kilometers on Jumja Manita Redak PNH and on Samtse Wezigang Road, 7 kilometers to 25 kilometers. The tender documents must be submitted within 7th of September 2022 before 3:30 PM. For details, please log on to www.egp.gov.bt. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02-322-600 during office hours. From Georges Méliès's lunar landscape to the sands of Tatooine, movies have been transporting us to different worlds since the beginning of cinema. Designated as a wildlife sanctuary in 1996, Manas Park has the country's most exquisite bird, plant and animal species, making it one of the world's most biodiversity-rich sites. We'll discuss some common mistakes and how to avoid them, and we'll give you practical tips to create an essay that will make you memorable for all the right reasons. I love prototyping tools because they enable people to prototype. I think more people should be prototyping. Popular perceptions like this helped usher in a new era of the open office. Exclusively on BBS Channel 3. Learn something. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02-322-600 during office hours. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo la, you're watching BBS News with me, Kulawati Guragai. In the headlines. Group of travelers denied visas in Nepal for carrying travel documents instead of passports. MOIC, MOEA and two individuals appeal in run over Desuups case conviction. And more than 345 million people worldwide suffering from acute hunger. It came as a shock when a group of Bhutanese travelers had their trip to Nepal cut short right after it started. Seven people were denied entry at the Tribhuvan International Airport in Nepal and had to return home today. They said they were refused visas since they were carrying travel documents instead of passports. And just as they left, they were back in Paro from their trip to Nepal. Some of them had gone for official purposes, while some were on business trips and some on vacation. Unlike in the past, when travelers could get visa on arrival at the airport, they said the seven of them were denied the service since they were carrying travel documents. And to make matters worse, they said those who had not purchased their return tickets had to pay for their flight back. One of the passengers said he incurred around 24,000 ngultrum for the round trip. And I have the blue passport. My mother, she got the green one, travel document. And I was taking her for a holiday. In the airport, they didn't allow us to, they didn't give us a visa on arrival. That's it. And then we were deported back. Now I don't know how to go about, like, who should we blame? You know, the government? Okay. Nobody told us, like, you know. The officials at the airport said our travel document is not accepted and that they cannot allow us to enter their country. They said this is according to their law. They refused to even look at the document, so we had to fly back. Our case may be a minor one, but I'm worried about those who are traveling to far off places. The Foreign Ministry has been issuing travel documents in place of passports after it ran out of passport booklets more than a week ago. While ordinary passports are blue in color with a validity of 10 years, travel documents are green with 5-year validity. Meanwhile, the foreign minister said some countries such as Nepal require prior visa when entering with travel documents, meaning people need to process their visa in advance before traveling to the destination country. He said travelers need to cross-check the visa procedures in the destination countries before flying out. It is unclear whether the ministry notified the public on this information previously. With additional information from Namgay Wangchuk, Kelzang Choden, BBS News. After a gap of 2 years amid COVID-19 restrictions, 40 students from schools across the country came together in the capital for one of the most celebrated events of the youth, the Golden Youth Award. This time was held for 2 years, for this year and the year before, when the event could not be held due to the COVID situation. Instituted in 2008, the Golden Youth Award is a platform to inspire and motivate youth to excel holistically. This time, only 20 participants, each from two cohorts of 2021 and 2022, got the chance to attend the camp in the capital. Ngawang Pelden Jamtsho from Motithang Higher Secondary School won the Golden Youth Award for 2022. Meanwhile, Sangay Yeshe from Gonzim Ugyen Dorji Central School in Haa was awarded the Golden Youth for 2021, becoming the first ever student from the school to receive the award. I had a wonderful journey and I met with people, with new friends from all over the country. I got to understand their cultural backgrounds. I got to see their different talents and then also got to interact with them, share ideas, and then we did so many fun activities such as innovation challenges, design thinking, physical activities, cultural, social engagements. ན་གཞོན་གསེར་གྱི་རྟགས་མ་རྒྱལ་ཁ་ཐོབ་ཅི་ཟེརཝ་ད་ལུ་འདི་ང་ལུ་ང་སེམས་ཁ་ལུ་ It's not just about being happy for winning the title. It's more than that. I feel I have an extra responsibility to fulfill now. I have to show people why I won the title. After completing my education, I'm going to serve my king and my country in the best possible way. རྒྱལ་ཁབ་མི་སེར་ལུ་ཕྱག་རང་གིས་ག་ལྕོགས་ཅིག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། The participants were assessed based on academic competencies, extra-co-curricular activities, innovation, talent, and communication skills. Usually we have the Golden Youth Award camp for a week la. We have actually shortened the number of days of the camp, but it's also the reason that since we already had the virtual competitions done at the national level, where the National Organizing Committee was involved, through the camp here, we try to encourage young people to participate la. And also through the talks that we have in the evenings, we actually provide young people with information, and also they would talk on leadership la. The winners will receive scholarships to study abroad. Golden Youth Award is one of the flagship programs of the Bhutan Youth Development Fund. And it is the only award for the youth that excel in the country. Kelzang Choden, BBS News. Almost 2 years after an accident left a Desuup on duty confined to bed, the wait for justice is still not over. The Ministry of Information and Communications, the Economic Affairs Ministry, and two private individuals appealed to the High Court yesterday after the District Court found them guilty of causing the accident. The Thimphu District Court earlier this month ordered the two ministries and the two private individuals to pay more than 28 million ngultrum to Desuup Phupkhem and the state. The district court ordered the two ministries to compensate Desuup Phupkhem for failing to carry out their responsibilities and duties. The ministries were told to pay 9.4 million ngultrum each. According to the judgment, the MOIC failed to monitor unlicensed driving and driving under the influence on the highway, and the MOEA failed to monitor bar licenses and its operations. The ministries were also ordered to refund 1.1 million ngultrum each to the state for the medical expenditure incurred. Meanwhile, the workshop owner, Kuenzang Wangchuk, and the vehicle owner, Nima, have to pay 3.1 million ngultrum each to Desuup Phupkyem. The accident, according to the judgment, happened because the owner of the workshop where the truck was being repaired allowed his mechanic to drive it without a driving license. The owner of the truck failed to inform the workshop about the brake failure. They also have to refund nearly 370,000 ngultrum each to the state for medical expenses incurred for treating Phupkyem. The court, however, pardoned late Gyembo, the driver, of the compensation since he was already convicted in a criminal case for the same accident. The criminal bench of the district court last year ordered him to pay more than 300,000 ngultrum as compensation to Desuup Phupkyem. This is as per the Civil and Criminal Procedure Code of Bhutan, where a defendant acquitted or convicted of a specific offence may not be penalized for the second time. Desuup Phupkyem and another female Desuup were hit by a pickup truck while they were on duty in 2020. The vehicle was parked a few meters from the site of the accident while the driver had gone to a bar. When he returned, he removed the stone from under the tire as the brake of the vehicle was not working. And before he could get in, the driverless truck sped downward and ran over the two female Desuups. Kinley Dem for BBS News. Planning an outdoor makeover is expected to become easier now. Through the Skills Development Program, the Labour Ministry for the first time trained eight youths to become landscape designers. Landscape design is the art of planning, arranging and modifying features in a landscape to achieve beautiful outdoor spaces. In the first batch, six of them will further undergo on-the-job training for 2 months in Thailand. 20-year-old Kinzang Thinley completed his high school last year. In his pursuit to get employed after high school, he registered as a job seeker under the Labour Ministry. Then he got selected by the ministry for a 3-month basic landscape training. 1 month ཅིག་འདི། In the first month, we were all lazy. We gradually developed the interest, and that is when it got interesting each day. Taking this as an opportunity, after coming back from Thailand, we will not just focus on designing gardens, but we are planning to design outdoors for hotels and resorts. I am looking forward to replicating whatever we learn in Thailand. དེ་བཟུམ་གྱི་གོ་སྐབས་འདི་ཚུ་ཐོབ་ཡི་ཟེར་ཞུ་ནི། Like Kinzang, seven others underwent the training. ང་བཅས་ཀི་ལཱསི་12པཱསི་ཨའུཊ་འགྱོ་ཅི་ར་ང་བཅས། The moment we complete class 12, we don't know what to do. So I'm thankful to have gotten this opportunity. Moreover, after returning from Thailand, we will be able to create employment opportunities by setting up our own business. ལོག་འོངམ་ད་དོ་རུང་ང་བཅས་ཀྱིས་ཨེམ་པོལོའི་མེནཊ་ཨོ་པོར་ཅུ་ནི་ཊི་ཀི་རི་ཨེཊ་འབད་ཚུགས་པས་ལགས། And the eight of them are also the brains behind this 3D landscape design of the Chumey Technical Training Institute in Bumthang. The Labour Ministry plans to employ them as training instructors after they return from Thailand. ང་བཅས་ཀྱི་ལེནཌ་སི་ཀེ་པིང་གི་ཨེགསི་པར་ཊིསི། Right now, we do not have landscaping expertise in Bhutan. After the 2 months of on-the-job training, which is like upscaling, these trainees will return. We are giving them opportunities to hire them as contract trainers in TTIs. གི་ཨ་ནི་ཡ་གོ་སྐབས་ཕུལ་དོ། The trainees will be provided apartments and living allowances by the companies in Thailand. Some company, they have another job, no, I mean in the design from another country. They have project in India, Bangladesh, and I think worldwide. So most of them is an international company in Thailand. The master trainer added Bhutan can focus on landscape design to enhance tourist experiences. The first batch of trainees is expected to leave for Thailand next month. The participants are expected to return with diverse knowledge that will not just help them make a living, but also make the country more beautiful. Samten Dolkar, BBS News. Over in Lhuentse, residents of Minjee Gewog are distressed over the slow pace of repair works on their farm road. The road is currently being surfaced with GSB, which is a mixture of gravel and sand that acts as a principal foundation of the road. The people are also claiming that local authorities do not carry out frequent quality checks and should do so to ensure durability. This 16-kilometer long farm road begins from Chengling village and ends at the Gewog Center. Its first phase of GSB surfacing works and the construction of a drainage system covering about 11 kilometers were awarded to a contractor in December of 2020. The GSB prevents the road from getting excessively wet during the monsoon, which deteriorates its condition. So far, 85% of the works have been completed. The contractor failed to meet the deadline, which was in October last year, citing COVID restrictions. The district administration has given him time extension till the end of next month. Amid the delay, residents say they are the most affected. It has been a year and a half since the GSB works began here, but it is taking ages to finish the work. ད་ཁོང་གི་ཀོན་ཊེཀ་ཊར་འདི་ཚུ་གིས་ད་ག་དེ་སྦེ་སྦེ་ལཱ་ཅིག་འབདཝ་ཨིན་ན། ན་ཧིང་ར་མཇུག་བསྡུ་དགོཔ་ཨིན་པས་ལགས། དེ་འབད་རུང་ད་ཨ་ནི་ཀོན་ཊེཀ་ཊར་འདི་ཚུ་ག་ཅི་སྦེ་གཏན་མཇུག་མ་བསྡུཝ་ཨིན་ན། The slow work progress has affected us. Farmers taking milk to the milk processing unit are facing difficulty traveling via this farm road, which is still in bad shape due to incomplete GSB surfacing works. ཨ་ནི་ལམ་ག་རི་ཆརཔ་རྐྱབ་ད་ལུ་ལམ་མ་ཐལ། The Minjee Gup Jigme Tenzin Zangpo says the contractor started the work 3 months late from the official commencement date. The work was also not up to the mark then. He said the district administration also sent several reminder letters to the contractor to finish the work on time. The contractor was unavailable for comment. The GSB surfacing works along the farm road are being executed at a cost of 29 million ngultrum. More than 3,000 people of Minjee use the road to visit the primary health center, Minjee Middle Secondary School and the Gewog office. For Sonam Tshering in Lhuentse, Phupkhe, BBS News. And in international news, the COVID pandemic and the war in Ukraine has proved to be a deadly combination, with the outcome being food and fuel shortages worldwide. According to the World Food Programme, the number of people suffering from acute hunger worldwide has more than doubled to 345 million people since 2019 due to the COVID pandemic, conflict and climate change. The numbers are expected to soar further because of climate change and conflict. Before the coronavirus pandemic, 135 million people suffered from acute hunger worldwide, according to Corinne Fletcher, the WFP's regional director for the Middle East, North Africa, and Eastern Europe. As per the Reuters media agency, the impact of environmental challenges is another destabilizing factor that can drive food scarcity and lead to conflict and mass migration happening. The senior official said the impact of the Ukraine crisis has had massive repercussions in the Middle East and North Africa. The WFP supports 13 million of the 16 million people who are in need of food assistance, but their assistance only covers half a person's daily needs because of lack of funds. Costs had gone up by 45% on average since COVID, and Western donors have faced economic challenges with the war in Ukraine. For oil exporting countries such as Iraq, which benefited from the surge in oil prices due to the war in Ukraine, food security is at risk. Iraq needs about 5.2 million tons of wheat, but only produced 2.3 million tons. The rest had to be imported, which cost more. Tshering Zam, BBS News. Schools in Bangladesh will close an additional day each week, and government offices and banks will shorten their work days by an hour to reduce electricity usage. This comes amid concerns over rising fuel prices and the impact of the Ukraine war. According to media reports, the reduced hours took effect from yesterday. In Bangladesh, most schools are closed on Fridays, but will now also close on Saturdays, according to the country's cabinet secretary. He added, government offices and banks will cut their work days to 7 hours from 8, but private offices will be allowed to set their own schedules. According to the Al Jazeera news agency, supply disruptions caused by the Ukraine war have led to soaring world prices for energy and food. Bangladesh has been taking measures in recent weeks to ease pressure on its declining foreign currency reserves. Last month, fuel prices were raised by more than 50%. The government says it is exploring options to get cheaper fuel from Russia under a special arrangement. Small street protests have taken place in recent weeks, and the government said domestic prices will be adjusted after international prices ease. The country has been suffering from frequent power cuts after the government suspended operations of all diesel-run power plants. In July, Bangladesh sought an unspecified loan from the International Monetary Fund, becoming the third country in South Asia to do so recently after Sri Lanka and Pakistan. Bangladesh's foreign currency reserves have fallen to about 40 billion US dollars. Yeshe Gyaltsuen, BBS News. Reminder of the headlines. Group of travelers denied visas in Nepal for carrying travel documents instead of passports. MOIC, MOEA and two individuals appeal in run over Desuup case conviction. And more than 345 million people worldwide suffering from acute hunger. And in our weather forecast, the next two days are expected to be partly to mostly cloudy with light rain over isolated places towards the evening and night hours. The weather on Sunday is expected to be mostly cloudy with moderate rain over southern parts. The rest of the country can expect partly cloudy weather with light rain. That brings us to the end of the news bulletin. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for watching. The Bhutan Lottery Limited, a state-owned enterprise under the Ministry of Finance, announces the vacancies for one finance officer and one IT officer for immediate recruitment. For the post of finance officer, interested candidates must have minimum qualification of degree in BBA or BCom with minimum of 4 years experience in related field. For IT officer, candidates should have minimum qualification of bachelor's degree in computer science with minimum of 4 years experience in related field. Therefore, interested eligible Bhutanese candidates may submit your application along with the relevant documents to the office of Bhutan Lottery Limited, Phuentsholing, within 8th of September 2022 during office hours. Only shortlisted candidates will be contacted for the interview, and the original documents should be produced during the time of interview. Shortlisting shall be based on experiences and qualification relevance. For further details, you may contact AFD at 05253087 or 05253089 during office hours. For details on eligibility criteria and terms of reference, please log on to https://corp.bll.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2023 shall begin from the 10th of September till the 31st of December 2022. Therefore, all concerned are requested to pay the above premium to your respective Gewog or Thromdes within the stipulated time frame. The RICB shall not entertain any claims if the insurance premium is not paid within the above period. For details, please visit nearest RICB branch office or call 1818. The Department of Roads Regional Office Phuentsholing invites bids via EGP system from eligible and qualified national competitive bidders for the resurfacing works from 0 kilometers Jumja to